པའི་རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ཏེ་ང་བཅས་ལས་རིམ་གོ་རིམ་སྒྲིག་སྟེ་སྦེ་ཕུལ་མི་ཚུ་ཁ་ཐུག་ལས་སྦེ་འཆི་མེད་རྡོ་རྗེ་གིས་སྐུ་གཟུགས་བཟང་ཞུ་ནི། ད་ལྟོ་དང་པ་ར་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ། དེ་ལས་ཉིནམ་གསུམ་གྱི་གནམ་བཟང་ངན་དང་གཟའ་སྐར་འཕྲོད་སྦྱོར་འདི་ཚུ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ་ཞིནམ་ལས་མི་མང་གསལ་བསྒྲགས་ཁག་དང་པ་ཅིག་རྒྱང་བསྒྲགས་ཞུ། དེ་ལས་འཕྲལ་གྱི་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། དགེ་ལེགས་ཕུག་གི་དྲན་ཤེས་ཁྲོམ་ཁ་ལུ་ད་ལྟོ་ཚུན་ཚོད་ཁས་བླངས་ཀྱི་ཞབས་ཏོག་འདི་ཐེངས་དྲུག་འགོ་འདྲེན་འཐབ་སྟེ་ཡོདཔ་ཨིན་པས། ཏེ་དེ་བཟུམ་སྦེ་ར་ད་རེས་ཁས་བླངས་ཀྱི་ཞབས་ཏོག་ཐེངས་བདུན་པ་འདི་འགོ་འདྲེན་འཐབ་མི་ཨིན་མི་དང་བསྟུན་ཏེ་གིས་སྦེ་ཁས་བླངས་པ་འདི་ཚུ་གིས་སླབ་མི་ནང་ལུ་ལས་རིམ་དེ་གི་སྐབས་ལུ་བཟའ་འཐུང་དང་བཞེས་སྒོའི་རིགས་འདི་ཚུ་ཁོང་ར་གིས་ར་འབག་ནི་སྦེ་སླབ་དོ་ཡོདཔ་ཨིན་པས། ཏེ་དེ་གིས་སྦེ་དགེ་ལེགས་ཕུག་དྲན་ཤེས་ཁྲོམ་གྱིས་ཉི་མ་གི་ལྟོ་གི་དོན་ལུ་བཏང་མི་གི་ཟད་འགྲོ་འདི་ཚུ་ཡང་གཞན་མི་ཁག་ཆེ་བའི་ལས་འགུལ་འདི་ཚུ་གི་དོན་ལུ་བཏང་ནི་ནང་ལུ་ཕན་ཐོགས་བྱུང་ནུག་ཟེར་ཨིན་པས། དགེ་ལེགས་ཕུག་ཁྲོམ་ཁ་འབད་བ་ཅིན་ཁས་བླངས་ཀྱི་ཐོག་ལས་ཞབས་ཏོག་ཞུ་མི་འདི་ལེ་ཤ་སྦེ་འོང་དོ་ཡོདཔ་ཨིན་མས། ཏེ་འདས་པའི་ཁས་བླངས་ཞབས་ཏོག་གི་ལས་རིམ་ཐེངས་དྲུག་པ་ཚུན་རྒྱལ་ཁབ་ཀྱི་ས་གནས་ཁག་ལས་མི་སྟོང་ཕྲག་ལས་བཅད་མི་ཚུ་གིས་དྲན་ཤེས་ཁྲོམ་འདི་ཁར་ཞབས་ཏོག་ཚུ་ཞུ་བར་འོང་ཡོདཔ་ཨིན། འདི་གི་ནང་ལས་ཐེངས་གཅིག་གི་སྐབས་ལུ་མི་སྟོང་ཕྲག་17་དེ་ཅིག་འོང་མི་འདི་མཐོ་ཤོས་ཅིག་ཨིན་མས། དེ་སྒང་ཞབས་ཏོག་ཞུ་བར་འོང་མི་ཚུ་ལུ་ཉི་མའི་ལྟོ་ཁ་འདི་ཡང་གནང་སྲོལ་ཡོདཔ་ཨིན། ཨིན་རུང་ད་རེས་ཁོང་ཁས་བླངས་པ་ཚུ་གིས་བཤད་མི་ནང་ཁས་བླངས་ཀྱི་ཐོག་ལས་ཞབས་ཏོག་ཞུ་མི་འདི་ལེ་ཤ་སྦེ་ཐོན་མི་དང་བསྟུན་བཟའ་ནི་འཐུང་ནི་ཚུ་གི་དོན་ལུ་འགྲོ་སོང་ཡང་ཅིག་དྲག་སྦེ་ར་གནས་ནི་མས་ཟེར་ཨིན་མས། དེ་འབད་ནི་འདི་གིས་ཉི་མའི་ལྟོ་འདི་ཁོང་ར་གིས་ར་བདེ་སྒྲིག་འབད་ཚུགས་ཟེར་ཨིན་མས། ང་བཅས་བོ་ལིན་ཊིར་འོངམ་ད་ལུ་ག་ར་གི་སེམས་ཀྱི་གཏིང་ལས་ར་ང་བཅས་བོ་ལིན་ཊིར་འབདཝ་ད་ལུ་ཏེ་ནཱ་ལྷོདཔ་ད་ལུ་ཏེ་ལཱན་ཆ་འདི་གཞུང་གིས་པྲོ་བའིཌ་མ་འབད་རུང་བཏུབ་པས་ལགས། ག་ཅི་སྨོ་ཟེར་བ་ཅིན་གཞུང་གིས་པྲོ་བའིཌ་འབདཝ་ད་ལུ་ལ་ལུ་ཅིག་མང་སུ་ཅིག་ར་ཝེསཊ་འགྱོ་ས་ཐོན་ཡི་ལགས། ང་ར་འབད་བ་ཅིན་ཏེ་རང་རང་སོ་སོའི་ལཱན་ཆ་རང་གིས་ར་འབག་སྦེ་འབད་བ་ཅིན་ཝེསཊ་མི་འགྱོ་ནི་མས་ལགས། ཨ་ནི་ཅིག་འབདཝ་ད་གནམ་མེད་ས་མེད་ལེགས་ཤོམ་ཅིག་མས་ལགས། དེ་འབདཝ་ད་ལུ་ཨ་ནི་བ་ཇེཊ་འདི་གིས་གཞུང་གིས་ང་བཅས་ཀྱི་ཨ་ནི་བོ་ལིན་ཊིར་ནང་ལཱན་ཆ་གནང་མི་བ་ཇེཊ་འདི་གིས་རུང་ཨ་ནི་འདི་བ་ཇེཊ་འདི་སོ་སོ་ཕིལཌ་ནང་ལེགས་ཤོམ་སྦེ་ཡུསི་འབད་ཚུགས་པ་ཅིན་ཨ་ནི་གནམ་མེད་ས་མེད་བཀའ་དྲིན་ཆེ་ནི་མས་ལགས། ཏེ་ནཱ་ལས་ཕར་འདི་ཏེ་ཉི་མ་གི་ལྟོ་མེདཔ་སྦེ་ཏེ་ཞབས་ཏོག་ཞུ་དགོ་པས་འབད་བ་ཅིན་ཏེ་དང་འདོད་ཀྱི་ལས་ར་གཞུང་ལུ་ཞབས་ཏོག་རང་གིས་ར་ལྟོ་བྱིནམ་སྦེ་འབད་བ་ཅིན་ཏེ་དེ་བཟུམ་མི་དྲག་ག་ཟེར་ང་གི་བསམ་འཆར་ཨིན་ལགས། ཏེ་དོ་རུང་ར་ཏེ་འདྲ་མི་འདྲ་ལེ་ཤ་ཐོན། ཏེ་ང་གི་རེ་བ་འབད་བ་ཅིན་ཏེ་མིང་གཏམ་ཞབས་ཏོག་ཨིན་པས། ལུས་ངག་ཡིད་གསུམ་གྱི་ཐོག་ལས་ག་ཅི་ར་འབད་རུང་ཏེ་ཕྱག་ཞུ་བ་ཅིན་ཏེ་མི་དྲག་ག་ཟེར་དེ་སྦེ་མནོ་བསམ་བཏང་ཡི་ཟེར་ཞུ་ནི་ལགས། ཏེ་དགེ་ལེགས་ཕུག་ཁྲོམ་ཚོགས་དབང་འཛིན་གྱིས་བཤད་མི་ནང་དེ་བཟུམ་མའི་བསམ་འཆར་ཚུ་ཧེ་མ་ཡང་བཀོད་མི་ཐོན་མི་དང་བསྟུན་ད་རེས་ཀྱི་སྐོར་ཐེངས་ནང་ཉི་མའི་ལྟོ་འདི་མེདཔ་སྦེ་གྲོས་ཐག་ཆོད་ནུག། མི་ཚུ་གིས་ལོག་ཅི་ར་ང་བཅས་ལུ་ག་ཅི་གསུང་ནི་འདུག་ག་ཟེར་བ་ཅིན་ད་དེ་སྦེ་ལྟོ་བྱིན་མི་ཟེར་འབད་མི་དགོ་པས་ཟེར། ཏེ་ལྟོ་འབད་རུང་ཁོང་ར་ནཱ་ ཁྲོམ་ཁ་ལས་ཟ་ཁང་ནང་ལས་ཉོ་ཟ་རུང་ཡང་བཏུབ་པས། ཏེ་མང་ཤོས་ནཱ་ཁོང་ར་གི་ངོ་ཤེས་མི་ཁྱིམ་ནང་ལས་ཕར་སྡོད་མི་འདུག། ཏེ་ཨ་ནི་སྦེ་སློབ་གྲྭ་ཚུ་ནང་ལས་ཕར་སྡོད་མི་ཚུ་ཡང་ཁོང་ར་ལུ་ལྟོ་འབད་ཟ་ནི་གི་ཅ་ཆས་འབག་འོང་སྟེ་ཁོང་ར་གིས་འབད་དེ་ཁོང་ར་གིས་བཅིངས་ཏེ་གིས་སྦེ་ལཱ་འབད་ས་གི་ས་གོ་ནང་འོང་སྦེ་འབག་བཏུབ་པས། ཏེ་ལོ་གཅིག་ར་དེ་སྦེ་སླབ་ཐོན་འོངམ་ལས་བརྟེན་ཏེ་གིས་སྦེ་ད་རེས་ལས་འགོ་བཙུགས་ད་ལས་ཕར་ང་བཅས་ཀྱིས་ད་མི་མང་གིས་ད་ལྟོ་འདི་མ་བྱིན་ནི་སྦེ་ཨ་ནི་སྦེ་བཞག་ཡི་ཟེར་ཞུ་ནི་ཨིན་ལགས། དེ་མ་ཚད་ད་རེས་ཀྱི་ཞབས་ཏོག་ལས་རིམ་འདི་དགེ་ལེགས་ཕུག་ཁྲོམ་གྱི་ས་གནས་ཚུ་ནང་འགོ་འདྲེན་འཐབ་ནི་ཨིནམ་ལས་ཚོང་ཁང་ཚུ་ནང་ལས་ཉོ་ཚོང་འཐབ་ནི་འདི་ཡང་སྟབས་བདེ་ནི་ཨིན་མས། ད་རེས་ཀྱི་ཞབས་ཏོག་གི་ལཱ་འབད་ས་གི་ས་གོ་འདི་མང་ཤོས་ང་བཅས་ར་ནཱ་དགེ་ལེགས་ཕུག་ཁྲོམ་གྱི་ནང་ན་དང་ཁྲོམ་གྱི་ཉེ་འདབས་ཀྱི་ས་གོ་ཚུ་ནང་འབདཝ་ལས་བརྟེན་ཏེ་གིས་སྦེ་དང་པ་ནཱ་ཁྲོམ་ཁར་འོང་སྦེ་ཟ་ཁང་མ་བཏུབ་བཏུབ་སྦེ་ཡོད། ཨ་ནཱ་ལས་ཕར་བྱོན་སྦེ་བཞེས་རུང་བཏུབ་ལགས། ཏེ་དེ་སྦེ་མེན་ཏེ་ར་འབད་རུང་ང་བཅས་ཀྱི་ད་ཞབས་ཏོག་གི་ལཱ་འབད་ས་གི་ས་གོ་ཚུ་ནང་ལས་ཕར་ད་ཟ་ཁང་ཚུ་དང་དེ་གུ་ནཱ་ལུ་ཟ་ཁང་གི་ལཱ་འབད་མི་ཚུ་གཅིག་ཁར་བློ་སླབ་ཞིནམ་ད་ཏེ་གོང་ཚད་ཉུང་དྲགས་སྦེ་དེ་སྦེ་བློ་སླབ་སྦེ་སྒྲིག་རིམ་ནང་སྒྲིག་ཞིནམ་ད་ས་གོ་ཐེམ་ཐད་ཁར་ལས་ཕར་དེ་བཟུམ་ལྟོ་འདི་ཚུ་ད་ཉོ་ཟ་ས་གི་ས་གོ་ང་བཅས་ཀྱིས་དེ་སྦེ་བཟོ་སྦེ་ཕུལ་འོང་ཟེར་ཞུ་ནི་ཨིན་ལགས། ཏེ་ཁས་བླངས་ཞབས་ཏོག་གི་ལས་རིམ་ཐེངས་བདུན་པ་འདི་སྤྱི་ཟླ་འདི་གི་སྤྱི་ཚེས་28ལས་30ཚུན་འགོ་འདྲེན་འཐབ་ནི་ཨིན་མས། དེ་སྒང་ས་གཞི་གོང་འཕེལ་དང་རང་བཞིན་གནས་སྟངས་ཉམས་སྲུང་དང་ཡང་སྦྲགས་དེ་བཟུམ་སྦེ་ར་འཁོར་ལམ་ལེགས་བཅོས་དང་གཞན་མི་ལཱ་ཚུ་ཡང་འགོ་འདྲེན་འཐབ་ནི་ཨིན་མས། ཏེ་ལཱ་འདི་ཚུ་ཡང་མཆོད་རྟེན་108བཞེངས་ནི་ཨིན་མི་ས་ཁོངས་ནང་དང་དགེ་ལེགས་ཕུག་གི་ཁྲོམ་རྙིངམ་དེ་ལས་ད་རེས་ཡོད་པའི་གནམ་གྲུ་ཐང་གི་ཉེ་འདབས་དང་གཞན་མི་ས་ཁོངས་ཚུ་ནང་ཡང་འགོ་འདྲེན་འཐབ་ནི་ཨིན་མས། འདི་གི་དོན་ལས་བཅའ་མར་གཏོགས་ཏེ་ཡོད་མི་ཚུ་གིས་གཞུང་འབྲེལ་གྱི་ཡོངས་འབྲེལ་བརྒྱུད་དེ་སྤྱི་ཟླ་འདི་གི་སྤྱི་ཚེས་25གི་ནང་འཁོད་ཐོ་བཀོད་འབད་དགོཔ་དང་ཐོ་བཀོད་འདི་མི་ངོ་རྐྱང་སྡེ་ཚན་སྦེ་འོང་མི་ག་ར་གིས་ར་འབད་དགོ་ནི་ཨིན་མས། དེ་མ་ཚད་ཞབས་ཏོག་ཞུ་བར་འོང་པའི་སྐབས་ལུ་ཐུགས་ཁར་བསྣམས་ཏེ་འབག་འོང་དགོཔ་ཚུ་ཡང་ཕྱག་སྒ་དང་ཉིང་དུག་ཆུའི་དམ་སྦྱིས་དང་སྟ་རི་ཏོག་ཙེ་བཟུམ་མའི་ཉེར་མཁོ་བའི་ཅ་ཆས་ཚུ་བསྣམས་བྱོན་དགོཔ་དང་ཁག་ཆེ་ཤོས་ཅིག་འདི་ཉི་མའི་ལྟོ་འདི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་དང་པ་སངས་རྡོ་རྗེ་གི་སྙན་ཞུ་འདི་པ་སངས་ཀྱིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་རྫོང་ཁག་ཕོ་མི་རྒེད་འོག་འདེམ་མཁར་གཡུས་ཚན་གྱི་ནང་ལས་སྐྱེས་ལོ་52ལང་མི་གི་ནོར་བུ་རྒྱལ་མཚན་གྱིས་ཏེ་སྐྱེ་ལྡན་མེ་རླུང་ལས་ཐོན་པའི་གི་ཕྱགས་སྙིགས་འདི་ཚུ་ལས་བརྟེན་ཏེ་གིས་སྦེ་འོང་འབབ་དུམ་གྲ་རེ་བཟོ་ཚུགས་པའི་གི་ཐབས་ལམ་ཚུ་ཡང་སྟོན་ཏེ་སྦེ་འདུག། དེ་ཡང་ཁོ་གིས་ཏེ་ར་རོ་འདི་ཚུ་ལུད་སྦེ་བཟོ་ཞིནམ་ལས་ཏེ་ཚོང་འབྲེལ་འཐབ་དོ་ཡོདཔ་ཨིན་པས། ནོར་བུ་རྒྱལ་མཚན་དང་ཁོ་རའི་ཨམ་སྲུ་གཉིས་ཀྱིས་ལོ་ངོ་བཞི་དེ་ཅིག་གི་རིང་སྐྱེ་ལྡན་མེ་རླུང་འདི་ལག་ལེན་འཐབ་ཡོདཔ་ཨིན་མས། དེ་གི་དོན་ལུ་ལུད་དང་གཞན་མི་རང་བཞིན་གྱི་རྫས་སྦྱོར་ཚུ་ལག་ལེན་འཐབ་སྟེ་ཁྱིམ་ནང་བཞེས་སྒོ་འབད་ནི་ལུ་ལྷན་ཐབས་སྦོམ་སྦེ་ར་འབད་དོ་ཡོདཔ་ཨིན་མས། ཨིན་རུང་དུས་ཅི་ལོ་འགོ་བཙུགས་ཁམས་ཅིག་ལས་སྐྱེ་ལྡན་མེ་རླུང་ལས་ཐོན་མི་ཕྱགས་སྙིགས་ཚུ་གིས་བའི་ཨོ་སི་ལ་རི་ཟེར་མི་རང་བཞིན་གྱི་ལུད་ཚུ་བཟོ་ནི་འགོ་བཙུགས་ནུག། ཏེ་ཨ་ནི་བའི་ཨོ་སི་ལ་རི་ཟེར་མི་དེ་ཡང་དུང་ཕྱུར་གཅིག་བརྒྱུད་དེ་བཙག་དོ་ཡོདཔ་ད་དེ་ཚུ་བདུན་ཕྲག་གཅིག་དེ་ཅིག་གི་རིང་ལུ་ཉི་མའི་ནང་སྐམ་བཞག་དོ་ཡོདཔ་ཨིན་མས། དེ་ལས་ལེགས་ཤོམ་སྦེ་སྐམ་པའི་ཤུལ་ལུ་ཕྱི་སེལ་རྐྱབ་སྟེ་བཙོང་ནིའི་དོན་ལས་སྒམ་རྐྱབ་དོ་ཡོདཔ་ཨིན་མས། ཡུ་རི་ཡ་ཟེར་མི་འདི་ཨ་ནི་རྒྱ་གར་ལས་ཉོ་མི་ལུད་འདི་ཏེ་ང་བཅས་གོང་ཡང་མངམ་ཨིན་པས། དེ་འབདཝ་ད་རང་གི་ནང་འབྲེལ་འབདཝ་ད་ཏི་རུ་ཡང་ཕྱི་ཁར་མངམ་འགྱོ་མི་ཟེར་མནོ་བསམ་བཏང་སྟེ་ཏེ་ང་བཅས་ར་ཏེ་ནོར་གྱི་ལུད་འདི་ཨ་ནི་སྦེ་རང་ཏེ་བཀོ་བཏང་མི། ཏེ་ང་བཅས་ནཱ་ཨ་ནི་བཟུམ་སྦེ་སི་ལ་རི་གི་ལུད་བཟོ་ཞིནམ་ལས་ཏེ་མེ་ཏོག་ནང་བླུག་རུང་བཏུབ་པས། ཚོད་བསྲེ་ལྡུམ་ར་ནང་བླུག་རུང་བཏུབ་པས། ཏེ་ཡུདཔ་ཅིག་ཤུལ་ལས་ཤུལ་ལས་ལེགས་ཤོམ་རང་འགྱོ་ད་པ་ཅིན་ཏེ་ང་བཅས་ནཱ་ཨ་རིང་ནང་ཡང་ཏེ་ཨ་ནི་བཟུམ་བླུག་ནི་གི་རེ་བ་དང་རེ་ཆེ་ཡོད་ཟེར་ཞུ་ནི། ཁོ་གིས་ཐོན་ཤུགས་སྒམ་རེ་ལུ་དངུལ་ཀྲམ་100རེ་སྦེ་བཀྲ་ཤིས་སྒང་རྫོང་ཁག་ནང་འཁོད་ལུ་ཚོང་འབྲེལ་འཐབ་དོ་ཡོདཔ་ཨིན་མས། དེ་མ་ཚད་ཁོ་གིས་ཐོན་ཤུགས་འདི་མེ་རག་གི་ས་གནས་ཤེལ་ཏེ་མི་ལུ་སྦེ་འགོ་འདྲེན་འཐབ་མི་དུས་ཅི་གི་ལོའི་ཨེ་ཏོ་མེ་ཏོག་བདུན་ཕྲག་གི་སྐབས་ལུ་ཡང་གསལ་སྟོན་འབད་ནུག། ད་ལྟོ་ང་བཅས་འགོ་དང་པ་འབད་ནི་དེ་གིས་གནམ་མེད་ས་མེད་ཨ་ནི་ཡོངས་གྲགས་སྦེ་དར་ཁྱབ་སྦེ་མ་འགྱོ་ནི་པས་ལགས། ཏེ་ཤུལ་ལས་གོ་ལེ་གོ་ལེ་སྦེ་ཏེ་དང་པ་ར་ང་བཅས་ནཱ་རྒེད་འོག་ནང་ས་ཚིགས་བཟུམ་ཅིག་བཀལ། ཏེ་རྒེད་འོག་ནང་ལས་ཏེ་ཕར་རྫོང་ཁག་བཟུམ་ཅིག་བཀལ། རྫོང་ཁག་ལས་ཏེ་ཕར་ཏེ་ནཱ་ལུང་ཕྱོགས་བཟུམ་ཅིག་བཀལ་འབད་བ་ཅིན་ཏེ་རོགས་ཀྱིས་ཉོ་མི་མངམ་རེ་ཐོན་པ་ཅིན་ཏེ་ང་བཅས་ཏེ་རྒྱ་སྦོམ་སྦེ་ར་འབད་ནི་གི་རེ་བ་རེ་ཆེ་ཟེར་ཞུ་ནི། དེ་ལུ་རྫོང་ཁག་སྒོ་ནོར་འགོ་དཔོན་གྱིས་སླབ་མི་ནང་ཨ་ནི་ལུད་ལས་བརྟེན་ས་བཅུད་བཏང་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན་མས། ཏེ་ཨ་ནི་ལུད་འདི་གཞན་མི་སྤྱིར་བཏང་གི་ལུད་བཟུམ་དང་ཕྱདཔ་ད་རྫས་སྦྱོར་ཚུ་ཡང་དེ་ཅིག་ར་མེདཔ་མ་ཚད་དྲིམ་ཡང་དེ་ཅིག་ར་མི་མནམ་དོ་ཡོདཔ་ལས་ཐོག་ཚུ་ལུ་ཡང་ཁེ་ཕན་སྦོམ་ར་ཡོདཔ་ཨིན་མས། དེ་མ་ཚད་བཀྲ་ཤིས་སྒང་རྫོང་ཁག་གིས་རང་བཞིན་གྱི་ལུད་རྒྱ་ཆེ་སུ་སྦེ་བཟོ་ནི་ནང་ཡང་གཙོ་བོ་བཏོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚར་ཏེ་གི་སྦེ་ནཱ་ལས་མར་ལུ་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། རྒྱལ་ཁབ་ནང་ལུ་ཏེ་ཉིནམ་གསུམ་གྱི་རིང་ལུ་ས་སྨུག་སྤུབས་ཏེ་གི་སྦེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ས་གནས་ལ་ལུ་ཅིག་ནང་འབད་བ་ཅིན་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཨིན་མི་གི་སྔོན་བརྡ་ཡང་འབད་དེ་འབད་འདུག། ད་གཟའ་སྐར་འཕྲོད་སྦྱོར་དེ་འཕྲོ་མཐུད་དེ་སྦེ་ཞུ་བ་ཅིན་ཏེ་ནངས་པ་རང་ཟླ་བདུན་པའི་གི་ཚེས་10་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་པའི་གི་ཏེ་ཀླུ་མཆོད་ནི་དང་ཀླུ་གཏོར་བཏང་ནི་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གོང་མའི་ཞབས་ས་ལུ་བཅར་ནི་དང་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ལྷོ་དང་དབྱངས་འཆར་ལས་ཏེ་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་བདུན་པའི་གི་ཚེས་11་གཟའ་ཟླཝ་ལུ་འབད་བ་ཅིན་ཏེ་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་ཏེ་སྦེ་ཚེ་ཆོག་གནང་ནི་དང་ཚེ་དབང་ཞུ་ནི་ཏེ་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་ཏེ་ཀླུ་མཆོད་ནི་དང་ཀླུ་ཡི་བུམ་གཏེར་བཙུགས་ནི་ཚུ་ཏེ་ཀླུ་བསང་བཏང་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་གོང་མའི་ཞབས་ས་ལུ་བཅར་ནི་དང་ཞིང་ཁ་ལུ་སོན་བཏབ་ནི་དང་སྨན་སྦྱོར་ནི་དང་བསྟེན་ནི་ཚུ་ལེགས་ཤོམ་འདུག། ཨིན་རུང་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་དང་མགྱོནམ་སྐྱེལ་ལེན་འབད་ནི་དེ་ལས་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། གནངས་ཚེ་ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། གནས་ཚུལ་གནམ་བཟང་ངན་གཟའ་སྐར་འཕྲོད་སྦྱོར་ཚུ་གོ་རིམ་ཞིབ་ཏོ་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་སྦེ་རྒྱང་བསྒྲགས་ཞུ་ཞིནམ་ལས་ཏེ་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་ཐིམ་ཕུག་ལྕང་རྒེད་འོག་ལྷ་རྫོང་ཕན་བདེ་ཁ་དགོན་པ་ལུ་བརྩེ་གཟིམ་སྐུ་བགྲེས་སློབ་བཙན་རྒྱལ་དབུ་བཞུགས་ཀྱི་ཐོག་རང་ཟླ་བདུན་པའི་ཚེས་10ལས་མ་ཎི་དུང་སྒྲུབ་གནང་ནི་ཨིནམ་ད་ཚེས་14ལས་15ཚུན་ཕན་བདེ་མཆོད་པའི་འཆམ་མཇལ་ཁ་གནང་ནི་ཨིནམ་ལས་ཐུགས་སྨོན་གནང་བར་བྱོན་གནང་ཟེར་དགོན་པའི་བླམ་གིས་ཞུ་བ་འབདཝ་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་ཁར་སྤྱི་ཟླ་11པའི་སྤྱི་ཚེས་1ལུ་མཆོད་རྟེན་108བཞེངས་ནི་གི་དོན་ལུ་ཁས་བླངས་ཐོག་ལས་ཐོ་བཀོད་ཚུ་འབད་ཚུགས་ཟེར་ཨིན་མས། དང་འདོད་ཡོད་མི་ཚུ་གིས་https://sites.google.com/view/gmc-project108གི་ཐོག་ལས་ཐོ་བཀོད་འབད་གནང་ཟེར་ཨིནམ་ད་བཅའ་མར་གཏོགས་མི་ཚུ་གིས་ཉེན་སྲུང་དང་སྲུང་སྐྱོབ་སྐྱེལ་འདྲེན་དང་གཞན་མི་ལས་རིམ་གྱི་བཅའ་སྒྲིག་འབད་ཐབས་ལུ་ག་ར་གིས་ངེས་པར་དུ་ཐོ་བཀོད་འབད་དགོཔ་ད་དེ་མིན་ལས་འགུལ་གྱི་དོན་ལུ་དྲན་ཤེས་ཁྲོམ་ཁར་བྱིན་འབྲེལ་འཐབ་མི་བཅུག་ཟེར་ཨིན་མས། ཐོ་བཀོད་འདི་སྤྱི་ཟླ་དགུ་པའི་སྤྱི་ཚེས་30གི་ནང་འཁོད་འབད་དགོཔ་ད་ག་ར་གིས་བྱ་སྟབས་བདེ་ཏོག་ཏོ་འོང་ཐབས་ལུ་གོང་འཁོད་ཚེས་གྲངས་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་བཟུམ་སྦེ་ཧེ་མ་ལས་ཐོ་བཀོད་འབད་དེ་ཡོད་མི་ཚུ་གིས་ད་རེས་རིམ་ལུགས་གསརཔ་གི་ཐོག་ལས་བསྐྱར་ཞིབ་དང་དེ་མཐུན་དེ་ལས་ཐོ་བཀོད་ཁ་གསལ་ཚུ་གཏན་འཁེལ་བཟོ་གནང་ཟེར་ཨིན་མས། སྐྱེལ་འདྲེན་གྱི་ཞབས་ཏོག་ཁས་བླངས་པ་ཚུ་འཛོམས་ས་ལས་རིམ་དངོས་གཞི་གི་སྐོར་ལས་མཇུག་འབྲེལ་དུ་གསལ་བསྒྲགས་འབད་འོང་ཟེར་ཨིན་མས། ག་ར་གིས་དེ་མཐུན་སྙན་ཞུ་ཁྱབ་བསྒྲགས་སྐད་ཆ་གནས་ཚུལ་ཚུ་ཤེས་ཐབས་ལུ་དུས་དང་དུས་སུ་ཐོ་བཀོད་རིམ་ལུགས་འདི་ལག་ལེན་འཐབ་གནང་ཟེར་ཨིནམ་མ་ཚད་གོང་ལུ་ཞུ་དོ་བཟུམ་སྐྱེལ་འདྲེན་སྡོད་གནས་ཉེན་སྲུང་དང་གཞན་མི་ལས་རིམ་ཚུ་ཐོགས་ཆགས་མེདཔ་སྦེ་འགོ་འདྲེན་འཐབ་ནི་གི་དོན་ལུ་ཐོ་བཀོད་ཁ་གསལ་ཚུ་ངེས་ཏིག་བཟོ་དགོ་ཟེར་ཨིན་མས། ཁས་བླངས་ཀྱི་ཐོ་བཀོད་སྐོར་ལས་ཁ་གསལ་སྦེ་མཁྱེན་ཐབས་ལུ་འཆི་མེད་ལྷ་མོ་དང་གཅིག་ཁར་17617837དང་པྲ་ཎི་ཏཱ་ག་ལེ་དང་གཅིག་ཁར་77858031། རེཤ་མ་རའི་དང་གཅིག་ཁར་17535752། ཕྱོགས་ལས་རྣམ་རྒྱལ་དང་གཅིག་ཁར་17329984དང་ཡང་ན་cnamgyal@gmc.bt། བསོད་ནམས་ཚེ་དབང་དང་གཅིག་ཁར་17908817ཡང་ན་stsewang@gmc.bt། མགོན་པོ་བསྟན་འཛིན་དང་གཅིག་ཁར་17111666ཡང་ན་gtenzin@gmc.bt། ཀརྨ་བསྟན་འཛིན་དང་གཅིག་ཁར་17662027དང་ཀརྨ་tenzin@gmc.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལས་འགུལ་ཚོགས་ཆུང་གིས་ཁས་བླངས་པ་རེ་རེ་བཞིན་དུ་ལུ་ངལ་རངས་དང་དགའ་ཚོར་ཡོད་ཟེར་ཨིནམ་ད་མི་དབང་མངའ་བདག་རིན་པོ་ཆེ་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཉིནམ་གཅིག་ལུ་རྒྱལ་རབས་ཅན་གྱི་མཆོད་རྟེན་108བཞེངས་ནི་ནང་ལུ་འབྲེལ་གཏོགས་འབད་གནང་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་7ལས་15ཚུན་ངོ་སྤྲོད་སློབ་སྦྱོང་ལས་རིམ་སྡེ་ཚན་ཁག་གསུམ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་སློབ་སྦྱོང་ལས་རིམ་འདི་ཡང་དམིགས་བསལ་དུ་ཁག་འབགཔ་ཚུ་གིས་ཧེ་མའི་ལོ་ནང་ལུ་ངོ་སྤྲོད་སློབ་སྦྱོང་ནང་ལུ་བཅའ་མར་གཏོགས་མ་ཚུགས་མི་ཚུ་གི་དོན་ལུ་དང་ཆོག་ཐམ་སྤྱི་ཟླ་དགུ་པའི་སྤྱི་ཚེས་1ལས་སྤྱི་ལོ་2027སྤྱི་ཟླ་དང་པའི་སྤྱི་ཚེས་31ཚུན་གྱི་ནང་འཁོད་དུས་ཚོད་ཚང་མི་ཚུ་གི་དོན་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་དང་ཐོ་བཀོད་མཛད་ནིའི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bt གི་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌིའོ་གི་སྒྲིང་ཁྱིམ་ཚུ་རང་ལུགས་ཚོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་ཨིན་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་བརྒྱད་པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲེལ་ལྡན་ལས་སྡེ་ཚུ་གིས་ཐོན་སྐྱེད་ཅན་གྱི་མཉམ་འབྲེལ་ལུ་རྒྱབ་སྐྱོར་འབད་ནི་གི་དོན་ལུ་ཕྱིའི་ཞབས་ཏོག་སྤྲོད་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་དགུ་པའི་སྤྱི་ཚེས་10གྱི་ཕྱི་རུ་ཆུ་ཚོད་3གྱི་ནང་ཁར་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ཤེས་རབ་G@moal.gov.bt དེ་ལས་ཀརྨ་དབང་ཕྱུག@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས། ཨ་ནེམ་ཅིག་ཁར་ཏེ་ལེགས་བཤད་ལམ་བཟང་གི་ཏེ་ལས་རིམ་ཕུལ་བའི་གི་སྲོལ་ཡོད་དོ་བཟུམ་སྦེ་ད་རེས་ཕུལ་ནི་འགོ་བཙུགསཔ་ད་ཅིག་ཁར་ལུ་གཟིགས་མི་དང་ཉན་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་ད་རེས་ནངས་པ་ང་བཅས་ར་གི་ཆོས་ཀྱི་བྱང་ཆུབ་སེམས་དཔའ་དཔལ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་བླ་ན་མེད་པ་བཞེས་ཏེ་སྦེ་དགེ་ལེགས་ཕུག་གི་ས་གོ་ནང་ལུ་དྲན་ཤེས་ཁྲོམ་ཚོགས་ཟེར་འཆར་གཞི་རྣམ་པ་སྣ་ཚོགས་བསྒྲིགས་ཏེ་སྦེ་དེ་སྦེ་ཡོད་ཟེར་ཞུ་ནི། དེ་གི་ནང་དོན་ཉིད་ལས་མཆོད་རྟེན་བརྒྱ་རྩ་བརྒྱད་བཞེངས་གནང་ནི་ཨིནམ་གིས་མ་ཚད་བླམ་རིན་པོ་ཆེ་དང་དེ་བཟུམ་སྦེ་མཁས་གྲུབ་གཉིས་ལྡན་གྱི་བླམ་ཆ་ཁྱབ་ཀྱིས་འབད་ཞིནམ་ལས་ལྷ་ཁང་དགོན་སྡེ་ཏེ་དེ་བཟུམ་སྦེ་ར་རྟེན་འདི་ཚུ་མ་འདྲཝ་སྦེ་བཞེངས་ཏེ་སྦེ་ཏེ་ང་བཅས་ར་གི་གསང་སྔགས་རྡོ་རྗེ་ཐེག་པའི་གི་བསྟན་པ་ངོ་མ་ཅིག་སྦེ་བཟོ་གནང་ནི་གི་འཆར་གཞི་དང་ལས་རིམ་དེ་སྦེ་ཡོད་ཟེར་ཞུ་ནི། ཏེ་དེ་གི་གྲས་ལས་ཅིག་ཏེ་ང་བཅས་ར་གི་ཆོས་ཀྱི་དབུ་ཁྲིད་ཏེ་སྐྱབས་རྗེ་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་ཏེ་དེ་བཟུམ་སྦེ་ར་ཏེ་ཕྱག་ལཱ་མཛད་གནང་མི་ཅིག་འདི་ང་བཅས་ར་གི་བླམ་ཚེ་རིང་དབང་འདུས་རིན་པོ་ཆེ་ཟེར་ག་ར་གིས་མ་མཁྱེནམ་མེད་ཟེར་ཞུ་ནི། ཏེ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཨ་ནི་ཚུན་ཚོད་ཀྱི་ཏེ་འཛམ་གླིང་ནང་མེད་པའི་གི་བསྟན་པ་མདོ་སྡེ་མ་ཚད་ལས་བརྒལ་བའི་གི་བསྟན་པ་སྐུ་འདྲ་སྦོམ་ཅིག་ཏེ་བཞེངས་ཏེ་ཡོད་མི་འདི་གཙོ་བོ་ར་བླམ་ཚེ་རིང་དབང་འདུས་ཀྱི་སྐུ་དང་གྲིབ་མ་ལས་བརྟེན་ཏེ་སྦེ་ཨིན་ཟེར་ཞུ་ནི། ཏེ་དགེ་ལེགས་ཕུག་ཁྲོམ་ཚོགས་ནང་ལུ་ཡང་ཏེ་རྡོ་རྗེ་གདན་གྱི་མཆོད་རྟེན་ག་ནི་བ་ཡ་མཚན་ཆེ་ཏོག་ཏོ་རྟེན་གྱི་ཐད་ལས་འབད་དེ་འབད་ས་ཅིག་རུང་གངས་ཅན་བཙུགས་ཏེ་སྦེ་བཞེངས་ནི་གི་ལོ་རྒྱུས་འདུག་ཟེར་ཞུ་ནི། ཏེ་བཞེངས་དགོ་པའི་དམིགས་ཡུལ་ག་ཅི་ལས་བརྟེན་ཏེ་ཨིན་ན། དེ་ནང་ལུ་རྟེན་འབད་བ་ཅིན་ག་ཅི་བཟུམ་ཅིག་ཡོད་ག་ཏེ་ནཱ་ལས་མར་ལས་རིམ་ཅིག་ཕུལ་གེ་ཟེར་ཞུ་ནི། རིན་པོ་ཆེ་ཐུགས་འཚེར་བ་ལུ་མ་གཟིགས་པར་ཏེ་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་ཞུ་བ་ཕུལ་བཞིན་དུ་ཞལ་གྱིས་བཞེས་གནང་མི་ལུ་ཧིང་དྭངས་མའི་དཀྱིལ་ལས་ར་བྱོན་པ་ལེགས་སོ་ཕུལཝ་ཨིན་ཟེར་ཞུ་ནི་ཨིན་ལགས། ལགས་སོ། གོང་ལུ་ངོ་སྤྲོད་དུམ་གྲ་ཅིག་ཕུལ་དོ་བཟུམ་སྦེ་ར་ཏེ་དགེ་ལེགས་ཕུག་གི་ཁྲོམ་ཚོགས་ནང་ལུ་གསང་སྔགས་རྡོ་རྗེ་ཐེག་པའི་གི་བསྟན་པ་འཛམ་གླིང་ནང་མེད་པའི་གི་བསྟན་པ་ངོ་མ་ཅིག་བཟོ་གནང་ནི་ཨིན་ཟེར། ཏེ་ཧེ་མ་ལས་ང་བཅས་འབྲུག་རྒྱལ་ཁབ་འདི་ཆོས་ལྡན་གྱི་ཨིན་པའི་ཁར་ལུ་ཏེ་དགེ་ལེགས་ཕུག་གི་ཁྲོམ་ཚོགས་འདི་ཏེ་གཞན་དང་མ་འདྲཝ་ཅིག་བཟོ་གནང་ནི་ཨིན་ཟེར་ཐུགས་བཞེད་གནང་ཞིནམ་ད་ཏེ་ཕྱག་ལཱ་གནང་མི་ག་དེ་སྦེ་ཡོད་ཟེར་ཞུ་ནི། འདི་ནང་ལུ་རིན་པོ་ཆེ་དེ་བཟུམ་སྦེ་མཁན་པོ་འདི་ཚུ་གིས་འབད་ཞིནམ་ད་ལས་ཏེ་ལྷ་ཁང་ཡང་མ་འདྲཝ་སྦེ་བཞེངས་གནང་ནི་མས་ལགས། དེ་གི་ནང་དོན་ཉིད་ལས་ཅིག་ཏེ་རྡོ་རྗེ་གདན་གྱི་མཆོད་རྟེན་བཀྲ་ཤིས་སྒོ་མང་ཟེར་ཡ་མཚན་ཆེ་ཏོག་ཏོ་ཅིག་ནཱ་བླམ་ཚེ་རིང་དབང་འདུས་ཀྱི་དབུ་བཞུགས་ཀྱི་ཐོག་ལས་འབད་ཞིནམ་ད་ལས་བཞེངས་གནང་ནི་གི་ལོ་རྒྱུས་འདུག། ད་ང་བཅས་ར་མི་སེར་གྱིས་མཁྱེན་དགོཔ་འདུག་ཟེར་མནོ་སྟེ་སྦེ་ད་རིས་ལས་རིམ་འགོ་འདྲེན་འཐབ་མི་འདི་དེ་ལས་བརྟེན་ཏེ་སྦེ་ཨིན་ཟེར་ཞུ་ནི། དང་པ་ར་དགེ་ལེགས་ཕུག་གི་ཁྲོམ་ཚོགས་ནང་ལུ་ བཀྲ་ཤིས་སྒོ་མོ་མཆོད་རྟེན་ཟེར་རྡོ་རྗེ་གདན་གྱི་མཆོད་རྟེན་བཞེངས་གནང་དགོ་པའི་གི་མོས་གུས་ཅིག་ག་དེ་སྦེ་ཐོན་སོངམ་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ་ནི། དེ་གི་ཤུལ་ལས་དྲི་བ་གོ་རིམ་བཞིན་དུ་ཕུལ་གེ་ཟེར་ཞུ་ནི། ལགས་སོ། བཀའ་དྲིན་ཆེ། ད་འདི་ལས་ད་ལྟོ་དེ་སྦེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ། ད་ང་བཅས་ཀྱིས་མདོར་བསྡུས་ཅིག་ཞུ་བ་ཅིན་ད་དང་པ་རྒྱ་གར་འཕགས་པའི་ཡུལ་ལུ་དེ་ལས་རྫོགས་པའི་སངས་རྒྱས་ཀྱི་ཐུགས་སྨོན་ལྟར་དུ་སྦེ་ཤུལ་ལས་དེ་ལས་བྲམ་ཟེ་སྤུན་གསུམ་གྱིས་སྦེ་བཞེངས་མི་རྡོ་རྗེ་གདན་གྱི་མཆོད་རྟེན་ཨིན་མས། ཏེ་ཨ་ནཱ་ཁ་ལས་ཆོས་རྗེ་མྱ་ངན་མེད་ཀྱི་སྐབས་སུ་ལུ་ཞབས་ཏོག་དང་ཉམས་བཅོས་ལེགས་ཤོམ་སྦེ་ཞུ་སྦེ་སྦེ། དེ་གི་ཤུལ་ལས་བོད་གངས་ཅན་ལྗོངས་ལུ་དེ་ལས་སྤྱན་རས་གཟིགས་ཀྱི་ཞིང་ཁམས་འཕགས་པ་སྤྱན་རས་གཟིགས་ཀྱི་སྤྲུལ་པ་རྒྱལ་བ་སྲོང་བཙན་སྒམ་པོ་རྒྱལ་པོའི་གཟུགས་སུ་བྱོན་སྦེ་སྦེ་ཆོས་ཀྱི་བསྟན་པ་སྤེལ་གནང་ནུག། དེ་གིས་མ་ཚད་པར་ཡང་དེ་ལས་རྒྱལ་རབས་ལྔ་ཡི་ཤུལ་ལས་ཆོས་རྒྱལ་ཁྲི་སྲོང་ལྡེ་བཙན་ཟེར་འཇམ་པའི་དབྱངས་ཀྱི་སྤྲུལ་པ་ཨིན་མས། འདི་ལུ་ཨོ་རྒྱན་གུ་རུ་པདྨ་འབྱུང་གནས་གདན་འདྲེན་ཞུ། མཁན་ཆེན་བོ་དྷི་ས་ཏྭ་གདན་འདྲེན་ཞུ། མཁན་སློབ་ཆོས་གསུམ་གྱིས་སྦེ་དེ་ཡང་གི་ཕེབས་ཆོས་ཀྱི་བསྟན་པ་བཙུགས་གནང་། རྒྱ་གར་གྱི་པཎྜི་ཏ་དང་བསམ་གྱིས་མ་ཁྱབ་པ་501 ཡར་གདན་འདྲེན་ཞུ། བོད་ཀྱི་རིག་པ་ཅན་མཁས་མཆོག་ལོ་ཙཱ་བ་བརྒྱ་དང་བརྒྱད་ལ་སོགས་པའི་ཆོས་ཀྱི་བསྟན་པ་སྤེལ། ཨ་ནི་ཚུ་ལུ་འཛམ་གླིང་ལུ་ཡོངས་གྲགས་ལུ་སྤེལ་གནང་། ཨ་ནི་བ་འདི་བ་འདི་བཟུམ་ཅིག་གིས་ཏེ་ང་བཅས་ཀྱི་འབྲུག་ཆོས་ལྡན་གྱི་རྒྱལ་ཁབ་ལུ་མི་དབང་མངའ་བདག་ཡབ་མེས་སྲས་གསུམ་གྱི་དགོངས་པ་ཡང་དེ་ལས་ཆོས་རྒྱལ་སྲོང་བཙན་སྒམ་པོ་དང་ཆོས་རྒྱལ་ཁྲི་སྲོང་ལྡེ་བཙན་དང་བཟུམ་ཅིག་ཁྱད་པར་ག་ནི་ཡང་མེདཔ་ཅིག་གི་ཐུགས་ཀྱི་དགོངས་པ་བླ་ན་མེད་པ་བཞེས་ཏེ་སྦེ་དེ་ལས་མར་ད་དགེ་ལེགས་ཕུག་ལུ་དྲན་ཤེས་ཁྲོམ་ཚོགས་ཟེར་བཟོ་གནང་མི་འདི་ལུ་ཡང་ཧ་ལམ་དེ་རྒྱལ་བ་སྲོང་བཙན་སྒམ་པོ་གི་མཛད་པ་དང་ཆོས་རྒྱལ་ཁྲི་སྲོང་ལྡེ་བཙན་གྱི་མཛད་པ་བཟུམ་ཅིག་ཨིན་མས། ཁྱད་དུ་འཕགས་པ་ཨིན་མས། བསམ་གྱིས་མ་ཁྱབ་པ་ཨིན་མས། འདི་ལུ་ཨོ་རྒྱན་གུ་རུ་པདྨ་འབྱུང་གནས་ཨིན་པས། ཏེ་འདི་ནང་ཆེན་གྱི་མཁན་ཆེན་བོ་དྷི་ས་ཏྭ་པ་ལ་སོགས་པའི་གི་ཆོས་ཀྱི་བསྟན་པ་དེ་སྦེ་སྤེལ་གནང་ནུག། ད་ནི་འབདཝ་ད་ལུ་ཏེ་མི་དབང་མངའ་བདག་རིན་པོ་ཆེ་དང་སྐྱབས་རྗེ་ཁོང་གཉིས་ཐུགས་མཐུན་ཁྲིམས་གཙང་གི་ཐོག་ལས་ང་ལུ་ཐུགས་གཏདཔ་ད་ལུ་ང་གིས་བློ་སྙིང་བྲང་གསུམ་བཏོན་ཞིནམ་སྦེ་གྲུབ་འབྲས་བཏོན་ནི་ཡོདཔ་ཟེར་སྨོན་ལམ་བཏབ་སྟེ་ཡོད་ཟེར་ཞུ་ནི། ལགས། བཀའ་དྲིན་ཆེ་ལགས། དེ་གི་ཆོས་ཀྱི་དབུ་ཁྲིད་ཏེ་སྐྱབས་རྗེ་རིན་པོ་ཆེ་དང་དེ་བཟུམ་སྦེ་ནཱ་ཕྱག་ལཱ་མཛད་མི་འདི་ཚུ་བླམ་ཚེ་རིང་དབང་འདུས་ཟེར་ད་ནཱ་རིན་པོ་ཆེ་གི་དབུ་ཁྲིད་ཀྱི་ཐོག་ལས་མཛད་གནང་ནི་མས། ཨ་ནི་འབདཝ་ད་ལུ་རྡོ་རྗེ་གདན་གྱི་མཆོད་རྟེན་བཞེངས་དགོ་པའི་དམིགས་ཡུལ་འདི་དེ་སྦེ་གསུངས་ཏེ་དེ་ནང་ལུ་བརྒྱ་ཚད་གཟུངས་འདི་ཚུ་ག་དེ་སྦེ་ཡོད་ག། ནམ་སྒྲུབ་ནི་ཨིན་ན་མཇུག་ག་ཅི་ཨིན་ན་ད་མི་གིས་ཤེས་དགོ་པས། ཨ་ནི་འབདཝ་ད་ལུ་ཏེ་བརྒྱ་ཚད་ལ་ག་དེམ་ཅིག་ཚུན་ཚོད་བཞེངས་ནི་ཨིན་ན། རྒྱ་གར་ནང་ཡོད་པའི་གི་རྡོ་རྗེ་གདན་གྱི་མཆོད་རྟེན་འདྲ་འདྲ་སྦེ་ར་བཞེངས་ནི་ཨིན་ན། དེ་བ་སྦོམ་སྦེ་ཨིན་ན་ཆུང་སྦེ་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ་ནི་ལགས། ཏེ་ཆེ་ཆུང་འདི་ཐད་ཁར་དེ་འབདཝ་ད་ད་ཡར་གསེར་ཏོག་གི་མན་ཆད་འདི་ག་ཨིནམ་འདི་ཏེ་བཟོ་བ་བཏུབ་པས་ཟེར། ད་13་འཁོར་ལོ་གི་ཡན་ཆད་འདི་ང་བཅས་གསང་སྔགས་རྡོ་རྗེ་ཐེག་པ་དང་ཐེག་ཆེན་གྱི་འབདཝ་ད་ལུ་ད་ནཱ་ཁ་ལུ་དེ་ལས་ཁ་གཏང་མི་ཐོན་འོང་། ཏེ་འདི་13་འཁོར་ལོ་འདི་བཟོ་ར་བཟོ་དགོ་ཟེར་བཀའ་གནང་ཡི། དེ་ལས་ཡར་ཟ་ར་ཚ་དང་རིགས་ལྔ་ཡང་བསྐྱེད་ར་བསྐྱེད་དགོ། གསེར་ཏོག་ཡང་བསྐྱེད་ར་བསྐྱེད་དགོ། ཨ་ནི་འབདཝ་ད་ལུ་སྤྱིར་གྱི་དེ་ལས་ཡར་མི་ཊར་79་བཟོ་བ་ཅིན་ཟེར་བཀའ་གནང་ཡི། དེ་ཤུལ་ལས་འབདཝ་ད་ལུ་འདི་ད་ནི་13་འཁོར་ལོ་དང་ཟ་ར་ཚ་རིགས་ལྔ་དེ་ལས་ཨ་ནཱ་ཁ་ལས་ཐོག་ལས་གསེར་ཏོག་བསྐྱེད་འབདཝ་ད་ལུ་ཨ་ཙི་ཅིག་ཐེབས་འགྱོ་ནི་ཨིན་པས། ཏེ་མ་གཞི་གཙོ་བོ་འདི་79་སྦེ་ར་བཞག་སྟེ་ཨ་ཙི་རེ་ཐེབས་འགྱོ་རུང་ཁྱད་མི་འོང་། ད་ཨ་ནཱ་ཁ་ཏེ་དོ་རུང་ཕབ་སྡོད་པ་ཅིན་ཏེ་དུས་ཚོད་ལེ་ཤ་ཨ་ནི་གི་ཨར་ཀི་ཊེག་ཅར་ཚུ་འབད་རུང་དུས་ཚོད་རྩ་བ་ལས་ར་འབདཝ་ད་ལུ་མི་བཏུབ་པས་ཟེར་ཁོང་གིས་ཨ་ནི་སྦེ་འབདཝ་མས་ཟེར་ང་དེ་སྦེ་ཞུ་ཡི། ཏེ་ད་ནཱ་ལས་ཡར་སེང་བཞག་པ་འདི་མི་བཏུབ་པས་ཟེར་མ་བཏུབ་མིན་འདུག་ཟེར་གསུངས་ཏེ། ད་འབད་བ་ཅིན་ད་13་འཁོར་ལོ་ཅིག་ཟེརཝ་ད་ལུ་ཨ་ཙི་ཅིག་ཡར་79་ལས་ལྷགཔ་ཅིག་ཐོན་ནི་བཟུམ་ཅིག་འདུག། ཏེ་ད་མར་རྩ་བ་འདི་ང་བཅས་ཀྱི་མར་ལུ་བང་རིམ་མིན་འདུག་པ། བང་རིམ་མེད་མི་འདི་ཁོང་གིས་ཕྱི་རོལ་པ་ཚུ་གིས་རྡོ་རྗེ་གདན་མིག་ར་མ་མཐོངམ་བཟོ་ནི་ཟེར་ས་སྤུངས་བཅུག་སའི་འོག་ནང་བཀབ་བཞག་ནུག་པ། ཤུལ་ལས་ཆོས་རྗེ་མྱ་ངན་མེད་སྐབས་སུ་ལུ་ཏེ་ས་བརྐོ་རྡོ་ལུ་ཆ་མཉམ་བཏོན་སྦེ་མར་རྡོ་རྗེ་གདན་འདི་ད་ཧོ་ཀ་ནང་ཡོད་མི་འདི་ཨ་ནི་མས། ཁྱོད་བང་རིམ་ཡར་བཏོན་མ་ཚུགས་པ། ཏེ་མཆོད་རྟེན་བཞེངསམ་ད་ལུ་མཆོད་རྟེན་གྱི་བང་རིམ་སྐྱབས་འགྲོ་རྣམ་གསུམ་ཟེར་ཡོད་ར་ཡོད། ག་ཏེ་ལས་བཞེངས་རུང་མ་གི་སྐྱབས་འགྲོ་རྣམ་གསུམ་མ་མཐོང་མི་འདི་མར་སའི་འོག་ལུ་བཀབ་བཞག་ནི་འདི་ཨ་ནི་མཐོང་མ་ཚུགསཔ་མས། ད་ཨ་ནི་འབདཝ་ད་ལུ་ཏེ་ད་མཆོད་རྟེན་གྱི་ཡན་ཆད་ཅིག་ཡོད། ད་ཨ་ནི་འབདཝ་ད་ང་བཅས་ནཱ་ད་འོག་ལས་སྐྱབས་འགྲོ་རྣམ་གསུམ་འདི་བཟོ་དགོ་ཟེར་སྐྱབས་རྗེ་གིས་དེ་གསུངས། སྐྱབས་འགྲོ་རྣམ་གསུམ་སྐྱབས་འགྲོ་རྣམ་གསུམ་གྱི་མར་བང་རིམ་གྱི་འབདཝ་ད་ལུ་མཆོད་རྟེན་ཁོ་མ་ར་འདི་ནེ་ཅིག་མེད། བང་རིམ་གྱི་འབདཝ་ད་ལུ་ ད་ཕི་ཊི་190དང་ཅིག་འོང་ནི་མས། སྒྲུབ་གཞི་མ་བང་རིམ་བརྩིཝ་ད་བང་རིམ་མར་ས་འོག་ལས་སྦེ། ཏེ་196དང་ཅིག་འོང་ནི་མས། དེ་ལས་མཆོད་རྟེན་ངོ་མ་འདི་ཏེ་ཨ་ནེམ་ཅིག་ཕར་དང་ཚུར་བང་རིམ་གྱིས་འབདཝ་ད་256ཨིན་མས། མང་རྒྱབ་རྩ་བ་ལས་256། ཏེ་ཨ་ནཱ་ལས་ཕར་ལས་ཚུར་ལས་ཏེ་སྐོར་ལམ་གྱིས་འབདཝ་ད་ཕི་ཊི་60དོ་ཡར་སོ་ཡི་པ། དོ་ད་ལུ་འདི་ཡར་གྱི་སྒྲུབ་གཞི་རྩ་བ་འདི་ཕི་ཊི་196དང་ཅིག་འོང་ནི་མས། ཏེ་མཆོད་རྟེན་གྱི་རྩ་བ་ངོ་མ་འདི་ཕི་ཊི་100ལྷགཔ་ཅིག་འོང་ནི་མས། རྩ་བ་གཙོ་བོ་ངོ་མ་འདི་ཨ་ནེམ་ཅིག་མ་གཏོགས་མིན་འདུག། དེ་ལས་ཨིན་ནི་འདི་མ་གི་ག་ཨིནམ་ཅོག་ར་འཐདཔ་སྦེ། དེ་ཡང་མ་འདྲཝ་13འཁོར་ལོ་ཅིག་ཨ་ནེམ་ཅིག་འདི་ད་ང་བཅས་ཀྱི་འདི་ཏེ་ང་བཅས་མཆོད་རྟེན་བཞེངས་པ་མིན་འདུག། ཁ་བཏང་མི་ཐོན་པ་ཅིན་ཁོང་ལུ་ཁ་འདི་བསགས་སྦེ་ངན་སོང་ལུ་འགྱོ་ནི་ཅིག་ཨིན་པས། དེ་ལས་མཆོད་རྟེན་ཧེ་མ་ཨ་ནི་སྦེ་བཞེངས་ནི་ཨིན་ཟེར་ཐུགས་སྨོན་གནང་ཚར་ཞིནམ་ལས་ཕབ་ད་པ་ཅིན་ཕབ་དགོ་ཟེར་སླབ་པ་ཅིན་མིའུ་ཐུང་ལུ་སྐྱེ་འོང་ཟེར་མས། མིའུ་ཐུང་ཨ་ནི་མི་ཁྲུ་གང་འབད་མི་འདི་ལུ་དམྱལ་བ་འདི་མི་འགྱོ། དེ་འབདཝ་ད་ཁ་ལས་ཐོན་མི་གི་ཁོ་ར་སྐྱེ་བ་500ཚུན་ཚོད་མི་ཁྲུ་གང་འབད་མི་ལུ་སྐྱེ་བ་ལེན་སྡོད་དགོ་ཟེར་མས། སྐྱེ་ས་ཅིག་ཨ་ནཱ་སྐྱེ་སྦེ་ག་ཅི་སྨོ་ཟེར་རྟེན་འབྲེལ་མི་བཏུབ་པ་དེ་མཆོད་རྟེན་ལུ་མི་བཏུབ་ཟེར་མས། ལགས་ལགས། མཆོད་རྟེན་བཞེངས་དགོ་མི་གི་མི་གིས་དེ་བཟུམ་སྦེ་ར་མཆོད་རྟེན་གྱི་རྒྱ་ཚད་ལགས་སྦོམ་ཤོས་འདི་ཏེ་ད་རྒྱ་གར་རྒྱལ་ཁབ་ནང་ཡོད་པའི་གི་མཆོད་རྟེན་དང་འདྲ་འདྲ་སྦེ་བཞེངས་ནི་ཨིན་ན། ཏེ་དེ་བ་སྦོམ་སྦེ་བཞེངས་ནི་ཨིན་ན་ག་ར་གིས་མཁྱེན་མཁྱེནམ་འོང་ཟེར་ཞུ་ནི། ལེགས་ཤོམ་སྦེ་ར་གསུངས་གནང་དེས་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ཅིག་ཏེ་ང་བཅས་ར་གི་མི་གིས་ད་རེས་ནངས་པ་གནས་ཚུལ་གོ་རེ་གོ་ས་ཅིག་ཏེ་དེ་བཟུམ་སྦེ་ར་མི་སེར་མང་ཤོས་ཅིག་གིས་ག་དེ་སྦེ་སླབ་སྨོ་ཟེར་བ་ཅིན་རྒྱུ་ག་ཅི་གིས་བཞེངས་ཨིན་ན་སྨོ་ཟེར་མི་ཅིག་དོགས་པ་ཨ་ནེ་སྦེ་འདུག་ལགས། གསེར་དངུལ་ཟངས་གསུམ་ལས་ག་དེ་གིས་བཞེངས་ཨིན་ན་ཅིག་གསུངས་གནང་། ད་འདི་ད་ང་གིས་རིག་པའི་བརྟག་ཅིང་དཔྱད་འབདཝ་ད་ལུ་མགྱོགས་པ་སྒྲུབ་དགོ་མི་ཅིག་འབད་ནི་འདི་གིས་ང་བཅས་ཀྱིས་ས་དང་རྡོ་གིས་སྦེ་བཞེངས་པ་ཅིན་ལོ་10ལུ་ཡང་མཐར་སྐྱེལ་མི་ཚུགས་ནི་ཨིན་པས། ཏེ་ཁོང་བཞེངས་ནི་འདི་རྡོ་གིས་འབད་བ་ཅིན་རྒྱ་གར་འདྲ་འབད་བ་དེ་འབདཝ་ད་ལོ་10ལུ་མཐར་སྐྱེལ་མི་ཚུགས་ཟེར་སླབ་སྟེ་ང་རྒྱ་གར་དང་ཕྱད་ཅི། ཨ་ནི་འབདཝ་ད་ལུ་ང་བཅས་ཀྱིས་ལོ་10འགོར་ལུགས་མིན་འདུག། ཏེ་མགྱོགས་པ་སྒྲུབ་དགོ་པ་ཅིན་དེ་ལས་རྒྱུ་ཆ་ཐབས་ཤེས་གནས་སྐབས་བསྟུན་མ་ཇི་ཨོ་ལོ་ཇིསཊ་གི་ཨ་ནི་ས་གཏེར་ལས་ཁུངས་ཀྱི་ཏེ་སྙན་ཞུ་དང་འཁྲིལཝ་ད་ལུ་མ་མི་ཊར་30དང་ཅིག་གདོང་པད་ཀ་བ་མར་ས་ཁར་བཙུགས་དགོ་པས། ཏེ་ཀ་བ་160བཙུགས་དགོ་པས། སའི་ནང་ན་ར། ཏེ་ཨ་ནཱ་ཀ་བ་160བཙུགས། ཀ་བ་སྦོམ་ཤོས་ཡང་མི་ཊར་གང་ཨིན་མས་སྦོམ་ཤོས། ཨ་ནི་གིས་འབདཝ་ད་ལུ་ཧ་ལམ་ས་ནང་ན་ཀ་བ་འདི་གིས་ར་དེ་ལས་ཧ་ལམ་དེ་ལས་ང་བཅས་འབྲུག་པའི་ཏི་རུ་ལུ་ཕབ་པ་ཅིན་ཁོང་གིས་རྩིས་ཧྲོབ་ཟེར་ཅིག་བརྒྱ་ཆ་100འདི་སྟོན་མི་ཚུགས་པས་སྨོ་ཤིག། ད་ཨ་ནི་འབདཝ་ད་ལུ་ཧ་ལམ་ཏེ་ས་ཡ་850དང་ཅིག་འགྱོ་ནི་མས། སའི་ནང་ན་ཀ་བ་རྐྱངམ་ཅིག་གི་དོན་དག་ལུ། ད་ཨ་ནཱ་ཁ་ལས་ཏེ་ཡར་ལུ་ས་དང་ཨ་ནི་ལྷོད་ཞིནམ་ལས་དེ་ལས་ཡར་ལས་ཐེམ་པོ་ཅིག་འདྲ་ལི་ལུ་ཁ་སྙོམས་སྒྲིང་སྒྲིང་བཟོ་ཚར་ཞིནམ་ལས་ད་ཨ་ནཱ་ཁ་ལས་ནང་ན་ལས་ཀ་བ་འདི་ཨིན་ཕ་སི་ཊག་ཅར་ཟེར་སླབ་མི་མེན་ན་ཕྱི་གླིངཔ་ཁ་ལུ། ད་ཨ་ནི་འབདཝ་ད་ནང་གི་ང་བཅས་ཀྱི་མི་འབད་བ་ཅིན་གཟུགས་བཟུམ་ཅིག་རུས་པ་བཟུམ་ཅིག་འབད་བ་ཅིན་ལྕགས་འདི་བཙུགས། ལྕགས་རྩ་གིས་མ་ཤེས་མི་རྩ་འདི་དེ་ལས་ལོ་ཏེ་ཁྲིག་ཁྲ་འབུམ་ཕྲག་ཐུབ་མི་གི་ལྕགས་འདི་བཙུགས། ཕྱི་འདི་མཆོད་རྟེན་འདི་ཏེ་ལི་དང་ཟངས་གསེར་གཉིས་ཀྱིས་ག་འབད་རུང་ཅིག། ད་གསེར་འདི་ང་བཅས་འབད་མི་ཚུགས། ཏེ་ད་རྫུ་འཕྲུལ་གྱིས་འབད་མ་ཤེས། དངུལ་གྱིས་ཡང་འབད་མི་ཚུགས། ཏེ་ཟངས་འབད་བ་ཅིན་འདི་ཟངས་དང་ལི་འདི་དེ་ལས་ད་འོས་འབབ་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ལ་འཇོ་ཧིང་གི་ཁྱད་པར་དང་འབྲི་ཧིང་གི་ཁྱད་པར་དང་དེ་ལས་བྱ་ཧིང་གི་ཁྱད་པར་དང་ཏེ་སྤུས་ཚད་ཀྱི་ཡང་ལྡན་ཏོག་ཏོ། འདི་ནང་དེ་ལས་ང་བཅས་དགེ་ལེགས་ཕུག་ལུ་ས་གཡོ་ཤུགས་འོང་སའི་གི་ལམ་ཅིག་མས། ཨ་ནི་འབདཝ་ད་ལུ་རྡོ་གིས་འབད་བ་ཅིན་དེ་ལས་ས་གཡོ་ཤུགས་ཅན་སྦེ་རྐྱབ་པ་ཅིན་མར་ཞིག་འགྱོ་ནི་གི་ཉེན་ཁ་ཡང་འདུག། ཨ་ནི་འབདཝ་ད་ལུ་མར་ར་ཏོ་ལ་ས་ནང་ལུ་དེ་སྦེ་བཙུགས། ད་ནཱ་ཁ་ལས་ནང་ན་ལས་ཏེ་ནང་གི་ཀ་བ་དང་བིམ་ཀ་བ་དང་གདུང་རྒྱ་གྲམ་འདི་ཚུ་ཆ་མཉམ་ལྕགས་ཀྱིས་སྦེ་སྤུས་ཚད་ལྡན་ཏོག་ཏོ་སྦེ་བཟོ་བཞག་ཞིནམ་ལས་ཏེ་ཁ་དོག་འདི་གསེར་བཟུམ་ཅིག་བཟོ་རུང་བཟོ་ཚུགས་ནི་མས། གསེར་འདི་མེན། དེ་འབདཝ་ད་ཏེ་གསེར་བཟུམ་ཅིག་ར་བཟོ་ནི་ཟེར་རུང་བཏུབ་ནི་ཨིན་པས། ཏེ་ཨ་ནི་འབདཝ་ད་གསེར་བཟུམ་ཅིག་བཟོ་རུང་ཨ་ཙི་ཅིག་འོས་འབབ་མིན་འདུག། ད་ལགས་ཨ་ནི་ད་གསེར་མདོག་བཟུམ་ཅིག་དེ་ལས་སྦེ་ཌིམ་ལའིཊ་ཟེར་སླབ་ནི་འདུག་མེན་ན། ཨ་ནི་བཟུམ་ཅིག་སྦེ་བྱ་ནི་བཟུམ་ཅིག་འདུག། འོག་ལས་རྡོ་གིས་སྦེ་ར་བརྐོ། ཏེ་མཆོད་རྟེན་ལྔ་པོ་འདི་ལས་ཡན་ཆད་འདི་ཏེ་གསེར་མདོག་ཅིག་སྦེ་ཏེ་ཨ་ནི་ལི་གིས་སྦེ་བཟོ། ཡར་གྱི་གསེར་ཏོག་ངོ་མ་ཚུ་འདི་ཏེ་གསེར་ངོ་མ་སྦེ་ར་སྒྲོན་སྦེ་སྦེ། ད་ནཱ་ཁ་ལུ་དེ་ལས་ཨ་ནཱ་ཁ་ལུ་ཡར་གྱི་ ཏེ་གསེར་ཏོག་ནང་ན་ལུ་སངས་རྒྱས་འོད་སྲུང་གི་ཚེམས་ཀྱི་རིང་བསྲེལ་ཅིག་ཡོད་པས། ཏེ་ད་རིང་བསྲེལ་གྱི་གཙོ་འདི་ཨ་ནི། ད་མཆོད་རྟེན་འདི་ག་གིས་བཞེངས་ཚུགས། ད་རིང་བསྲེལ་འདི་ཏེ་འཛམ་བུ་གླིང་ལུ་ད་རིན་ཆེན་གསེར་ལས་བརྐོས་ནི་འདི་གིས་དུང་ཕྱུར་བྱེ་བ་ཕྲག་བརྒྱ་བྱིན་གྱིས་ཟེར་རུང་ཡང་ཏེ་སངས་རྒྱས་ཀྱི་རིང་བསྲེལ་མི་ཐོབ། ད་ཨ་ནི་ཁྱད་ཆོས་འདི་ཨ་ནི་སངས་རྒྱས་འོད་སྲུང་གི་ཚེམས་ཀྱི་རིང་བསྲེལ་ཅིག་ཡོད་པས། ཨ་ནི་འདི་རིན་ཐང་ལས་འདས་པ་འདི་ཨ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ཕྱི་གི་མཆོད་རྟེན་གྱི་རྒྱུ་ག་ཅི་གིས་བཞེངས་ནི་ཨིན་ན། ཏེ་ཁ་གསལ་སྦེ་ར་དེ་སྦེ་གསུངས་གནང་ཡི་ཟེར་ཞུ་ནི། ཏེ་འདི་དང་གཅིག་ཁར་ལུ་ཕྱིའི་མཆོད་རྟེན་གྱི་འོས་འབབ་གིས་མི་བཏུབ་པས་ལགས། ནང་ན་གི་ཏེ་ང་བཅས་ར་གི་རྟེན་གཟུངས་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར། ནང་གཟུངས་འབད་བ་ཅིན་ག་ཅི་དང་ག་ཅི་བཙུགས་ནི་ཨིན་ན། ཨ་ནི་ད་ནང་གཟུངས་འདི་གཞན་ཏེ་སྐྱབས་རྗེ་བཀའ་གནང་མི་གཞན་ག་ཅི་ར་བཙུགས་རུང་གཟུངས་རུལ་འགྱོ་ནི་གི་ཅིག་མས། ལོ་བརྒྱ་ཕྲག་སྟོང་ཕྲག་འབད་བའི་སྒང་ལས་ཨ་ནི་འབདཝ་ད་ལུ་ཡུན་རིངམོ་སྦེ་ཐུབ་ནི་ཅིག་བཟོ་དགོ་པས་ཟེར་ཨ་ནི་ཐབས་ཤེས་བཏོན་ཟེར་གསུངས་ཏེ། ད་ཨ་ནི་འབདཝ་ད་ལུ་ས་འདི་རྡོ་ཕྱེ་གིས་སྦེ་རྡོ་ཕྱེ་སྦེ་བཟོ་སྦེ་ཨ་ནི་ཕར་ཁོང་ལུ་སླབ་སྦེ་ང་བཅས་ཀྱིས་ད་འབད་བ་ཅིན་མི་ཐུབ་པས། ད་མི་གཞན་ཅིག་ཀོན་ཊེཀ་ལེན་ཞིན་ན་སྦེ་བཟོ་ད་ཟེར་སླབ་སྦེ་ཁོང་ལས་ཞུ་ཚད་བཙུགས། ཨ་ནི་སྦེ་ཧེ་མ་ལས་ར་བཟོ་སྟེ་མི་ཤིན་ཨ་ནི་ཉོ་སྦེ་ཁོང་སྦེ་ལཱ་འབད་ག་འདུག། ཏེ་ས་རེ་རེ་ནང་ལུ་ང་བཅས་འབྲུག་པའི་ཏི་རུ་མི་ཡོད་མི་གིས་ཏེ་ད་ཁྲི་དང་འབུམ་དུང་ཕྱུར་འབད་ཚུགས་པས། མེད་མི་གིས་ཏེ་ཤིག་གི་ཏི་རུ་ཅིག་བཏོན་པ་ཡང་ལྷག་འདུག་ཟེར་མནོ་སྦེ་ས་གཅིག་ལུ་ཏེ་ཏི་རུ་ཁལ་རེ་ལྔ་ལྔ་སྦེ་གོ་སྐབས་ཆ་མཉམ་གྱིས་འབད་ཚུགས་ནི་གི་དོན་དག་ལུ་ཏེ་ཆ་མཉམ་སངས་རྒྱས་དགོ་སྨོ་ཤིག། ཁོ་རའི་མི་ང་ར་གི་ཁ་ཐུག་ལས་ད་ཏི་རུ་100ཅིག་མེད་རུང་ཁལ་གཅིག་ལྔ་འདི་བཏོན་ཚུགས་ནི་མེན་པ། ཨ་ནི་འབད་ནི་འདི་གིས་འདི་ང་གིས་གོ་སྐབས་ཆ་མཉམ་གྱི་གོ་སྐབས་ལེན་ནིའི་དོན་དག་ལུ་ཏི་རུ་ཁལ་གཅིག་ལྔ་ས་ནང་ལུ། ཏེ་ཨ་ནི་འབདཝ་ད་ཏེ་ས་གིས་མེན་པར་ཞིན་ན་རྡོ་ཕྱེ་གིས་སྦེ་སྤུས་ཚད་ལྡན་ཏོག་ཏོ་སྦེ་མི་ཤིན་གྱིས་ཕར་ཨ་ནི་སྦེ་ཨོ་ཊོ་མེ་ཊིཀ་སྦེ་རྩིས་བཏངམ་ད་ལུ་ཏེ་རྡོ་ཁོ་ར་རྡོ་བཟུམ་སྦེ་ར་འགྱོ་བཏུབ་པས། ཨ་ནི་ཡུན་རིངམོ་སྦེ་ཐུབ་ནི་མས། ཐུབ་ནི་འདི་ཡང་སྤུས་ཚད་ལྡན་ཏོག་ཏོ་སྦེ། ཏེ་ཨ་ནི་གཟུངས་དང་འདི་ཚུ་བཙུགས་པ་ཅིན་མི་བཏུབ་པས་ཟེར། ཡིག་གཟུངས་ནང་ན་མ་བཙུགས་པར་ཡི་གེ་གཟུངས་ཡི་གེ་ཕྱི་ཁར་བྲིས་ཏེ་ང་བཅས་ཕྱི་ཁར་བྲིས་བཀོ་ཨ་ནི་ལེགས་ཤོམ་སྦེ་ཐོན་ཚར་ཡི། ཡི་གེ་དྭངས་ཏོག་ཏོ་ཡོད། བྲིས་ཏེ་བཙུགས་པ་འདི་ད་ཨ་ནི་འདྲ་བས་ཟེར། ཏེ་སྐྱབས་རྗེ་ལུ་གཟིགས་ཕུལ་འབདཝ་ད་བཏུབ་པས་ཟེར་གསུངས་ཏེ། ད་ནཱ་ལུ་ང་བཅས་ཀྱི་རིང་བསྲེལ་རིལ་བུ་རེ་རེ་ཡོད་ནང་ན། རིང་བསྲེལ་ལེ་ཤ་འདི་མེན་ན་ང་བཅས་རིལ་བུ་བྲིས་ཞིན་ན་སྦེ་དེ་ལས་རིང་བསྲེལ་རེ་རེ་ཡོད་ནང་ན། ཨ་ནཱ་ནང་ན་ལུ་ས་ནང་ན་ལུ། ད་ཨ་ནི་འབདཝ་ད་ས་དུང་ཕྱུར་གཅིག་འབད་བ་ཅིན་ཆ་མཉམ་ལུ་གོ་སྐབས་ཨིན་མས། ད་ས་རེ་རེ་ལུ་ང་བཅས་ཀྱིས་ཏི་རུ་ཁལ་རེ་ལྔ་ལྔ་སྦེ་སླབ་སྟེ་ཡོད། ཏེ་བཟོ་ད་ང་དེམ་ཅིག་འགྱོ་དགོ་རུང་ཨ་ནེམ་ཅིག་འདི་བཟོ་དགོ་པས། ལྷག་མཇུག་ལུས་ཏེ་རུང་མཆོད་རྟེན་ཁར་ཕན་ཏེ་འོང་། ཏེ་ག་ཏེ་ཡང་མི་འགྱོ། ཏེ་ལྷག་མཇུག་ལུས་པ་ཅིན་ཕར་མཆོད་རྟེན་ནང་ར་ཕན་ནི་སྦེ་ཨ་ནི་སྦེ་ཨིན། ད་འདི་མཆོད་རྟེན་གྲུབ་ཚུགས་པའི་ཤུལ་ལས་ག་ཅི་ལོ་ཤུལ་ལས་ཏེ་ཉམས་བཅོས་དང་འཛིན་སྐྱོང་གི་ལས་དགོ་པས་པ་ཏེ། ཏེ་པར་པཎ་ཌི་བཟོ་བཞགཔ་ད་མི་བཏུབ་པས་ཏེ། ཨ་ནི་ཏེ་ང་བཅས་ས་ལེ་ཤ་ཕུལ་མི་ཐུབ་པ་ཅིན་ཨ་ནི་ལྷག་མཇུག་ལུས་པ་ཅིན་ཨ་ནི་ཉམས་བཅོས་དང་འཛིན་སྐྱོང་གི་ནང་ན་ལུ་མ་དངུལ་ལུས་ཏེ་འོང་སྟེ། ཏེ་ད་ལྟོ་འཕྲོ་མཐུད་དེ་ར་ཞུ་བཞག་དགོ་པས། ཏེ་མ་གཞི་ང་བཅས་ཚ་ཚ་བཟུམ་ཅིག་འབད་བ་ཅིན་ཏེ་རང་བཟུམ་ཅིག་འབད་དེ་འབད་རུང་ཚ་ཚ་ཧ་ལམ་བརྒྱ་དང་སྟོང་སྦེ་ཏེ་ཞལ་འདེབས་ཕུལ་ཚུགས་ནི་མས་ལགས། ཚ་ཚ་རེ་རེ་ལུ་ཏི་རུ་ཁལ་རེ་ལྔ་ལྔ་གིས་མི་གནས་པས། ཨ་ནི་འབདཝ་ད་ལུ་ཏེ་དེ་ལས་མང་ཤོས་ཅིག་གིས་ར་ཕུལ་དགོ་མནོ་སྡོད་མི་ཙང་ཙ་ར་འོང་། ཏེ་ཚ་ཚ་ཕུལ་ཚུགསཔ་བཟུམ་ཅིག་འབད་བ་ཅིན་ཚ་ཚ་ཕུལ་དོ་ཅིག་གིས་མེད་རུང་ཞལ་འདེབས་ཏི་རུ་ཁལ་གཅིག་ལྔ་གིས་མེན་མས་ལགས། ཕུལ་ཚུགས་པ་ཅིན་འདི་གིས་ཕན་པ་འདི་མཆོད་རྟེན་བཞེངས་མི་གི་ཕན་པ་ཏན་ཏན་ར་ཐོབ་ཚུགས། ཕན་པ་འདི་ཅོག་ར་འཐད་ལགས། ད་འདི་ད་མཆོད་རྟེན་འདི་ལུ་ཕན་པ་འདི་མཆོད་རྟེན་བཞེངས་རབ་གནས་འབད་ཚར་ཞིནམ་ལས་འདི་ལུ་ཤ་དང་མེ་ཤ་རོགསཔ་དང་དེ་ལས་ཤ་སེམས་ཅན་ཕགཔ་འབད་རུང་རི་ཕགཔ་འབད་ས་ཅིག་རུང་མཆོད་རྟེན་སྐོར་ར་གཅིག་གིས་བསད་མི་གཅིག་འདི་ཁོ་ཤི་ནི་ལུ་འདྲོག་སྟེ་འགྱོ་འགྱོཝ་མས། ཤན་པ་གིས་འདི་ཁོ་བསད་ཟ་ནི་གི་ཁོ་ཆོད་སེམས་མིན་འདུག་ཁོ་གཉིས་ཆ་ར། ཨིན་རུང་མཆོད་རྟེན་སྦོ་ལོགས་ཁར་ལྷོད་པའི་གི་བྱིན་རླབས་ཀྱིས་སྦེ་ཐར་པ་ཐོབ་འོང་ཟེར་མས། ད་ནི་འབདཝ་ད་ལུ་མཆོད་རྟེན་ཆུང་ཀུ་ཅིག་ཚ་ཚ་ཅིག་ཕུལཝ་དང་སྦོམ་ཅིག་བཞེངས་པ་ལུ་ཕན་ཡོན་ལུ་འདྲ་འདྲ་ཨིན་མས། སྲོག་ར་འདས་པ་ཨིན་པས། རྒྱ་མཚོ་ནང་ལུ་ང་བཅས་ཀྱིས་ཆུ་ཐིགས་པ་ཅིག་བླུགས་པ་ཅིན་རྒྱ་མཚོ་མ་སྐམ་པ་ཅིན་ཆུ་ཐིགས་པ་སྐམ་ནི་མིན་འདུག་པ་ཏེ་ཨ་ནི་ཨིན་པས། ཏེ་ང་བཅས་དགེ་བའི་རྩ་བ་འདི་ཨ་ནི་ད་ཕར་མམ་གི་སྦུག་ལུ་ཅིག་ཐིགས་པ་ཅིག་བླུགས་པ་ཅིན་ཏེ་ཏི་རུ་ཁལ་གཅིག་ལྔ་བཙུགས་པ་ཅིན་ཏེ་ཆུ་ཐིགས་པ་ཅིག་ཡར་སོ་བ་ཏེ། ད་ཨ་ནི་གི་ཕན་ཡོན་འདི་གིས་རང་སངས་མ་རྒྱས་ཀྱི་བར་དུ་ཨ་ནི་དགེ་བ་འདི་ཡར་འཕོ་རྒྱ་དེ་ར་སྡོད་འོང་ཟེར་མས་པ། ཡར་ཉིནམ་གཅིག་གི་ཚེ་ཨ་ནི་དགེ་བ་འདི་གིས་ར་ཏེ་ང་བཅས་ར་སངས་རྒྱས་ཀྱི་ས་ལུ་ལྷོད་དཔ་མས་པ་འདི་གིས། ཏེ་ཡར་ཨ་ཙི་ཨ་ཙི་སྦེ་སྟབས་སྟབས་ལས་ཏེ་འོང་ཡར་ཡར་ཡར་འགྱོ་བའི་སྒང་ལས་ཏེ་ཚར་གཅིག་ཉིནམ་གཅིག་གི་ཚེ་སངས་རྒྱས་གོ་འཕང་ཐོབ་ནི་མས་པ། ལགས། ཐབས་ཅིག་ཁར་ཐེངས་མ་གཅིག་ལུ་ར་སངས་རྒྱས་མ་ཚུགས། ལགས། ཚར་ཚར་ཅིག་ཕུལ་ཏེ་འབད་རུང་ཡང་ཨ་ནི་ཕན་པ་དང་དགེ་བ་བསམ་གྱིས་མ་ཁྱབ། ཏེ་དད་པ་ཧིང་ལས་ར་དད་པ་བསྐྱེད་དེ་སྦེ་ཕུལ་ད་པ་ཅིན། ལགས་སོ། འདི་དང་གཅིག་ཁར་ལུ་ཚ་ཚ་འདི་དུང་ཕྱུར་གཅིག་བཙུགས་ནི་གནང་ནི་མས་ལགས། རྟེན་གནམ་མེད་ས་མེད་ཚ་ཚ་འདི་ནང་ལུ་གཟུངས་ཡང་མ་འདྲཝ་ཡོད་པའི་གི་ལོ་རྒྱུས་མས། ཏེ་འདི་དང་གཅིག་ཁར་ལུ་ཅིག་ཨ་ནི་རྟེན་མ་འདྲཝ་ཕྱག་ན་རྡོ་རྗེ་གི་སྐུ་འདི་ཏེ་ཡོད་པའི་གི་ལོ་རྒྱུས་ཨིན་མས། ཏེ་འདི་ཚུ་ཕྱག་ན་རྡོ་རྗེ་འདི་ང་བཅས་ཀྱིས་ད་སྤྱིར་འདི་ག་ཅི་ར་འབད་རུང་ཅོག་ར་འཐདཔ་སྦེ་དེ་ལས་རྒྱལ་བའི་སྐུ་གསུང་ཐུགས་རྟེན་ལུ་དབྱེ་བ་ག་ནི་ཡང་མིན་འདུག། ཏེ་སངས་རྒྱས་སྟོང་གི་གྲས་ལས་ཧེ་མ་འཁོར་ལོས་སྒྱུར་བའི་རྒྱལ་པོ་འོད་ཁུར་སྲུང་བཙུན་མོ་2000ཡོད་ཟེར་མས། ཨ་ནི་ཁར་ལུ་སྲས་2000འཁྲུངས་ནུག། ཨ་ནི་འབདཝ་ད་ལུ་སྲས་1000འཁྲུངསམ་ད་ལུ་བཙུན་མོ་ཆུང་བ་གཉིས་ལུ་སྲས་མ་འཁྲུངས་པར་ཏེ་ཁ་ཙ་ཅིག་དེ་ལས་སྐྱོ་སོ་ཅིག་སྦེ་བཞུགསཔ་ད་ལུ་ཏེ་འཁོར་ལོས་སྒྱུར་བའི་རྒྱལ་པོ་འོད་ཁུར་སྲུང་གིས་མཁྱེན་ཞིནམ་ལས་ཏེ་ཕར་སྐྱོ་སངས་ལུ་བྱོན་འབདཝ་ད་ལུ་ཆ་མཉམ་ར་བྱོནམ་ད་ལུ་ཏེ་ཁྲུས་ཀྱི་རྫིང་བུ་ནང་སྦེ་ཏེ་ཁོང་གཉིས་ཨ་ནི་སྦེ་ཁྲུས་ཀྱི་རྫིང་བུ་ནང་སྡོད་བཞུགསཔ་ད་ལུ་དེ་ལས་ཡར་ནམ་མཁའ་ལས་མེ་ཏོག་རེ་རེ་བབས་ཅི་ཟེར་མས་པ། མེ་ཏོག་རེ་རེ་ཁོང་བཙུན་མོ་ཆུང་བ་གཉིས་ཀྱི་ལག་པར་ཕངམ་སྦེ་མེ་ཏོག་རེ་རེ་མེ་ཏོག་ལག་པར་ལྷོད་ཚརཝ་ཅིག་མེ་ཏོག་ལེགས་ཤོམ་འདུག་ཟེར་མེ་ཏོག་གིས་སྲས་ལུ་འགྱུར་འགྱོ། སྲས་གཉིས་མེ་ཏོག་ནང་ལས་འཁྲུངས་སྦེ་ཨ་ནི་སྦེ་སྦེ། ཏེ་ཁོང་གཉིས་མོ་ག་ར་ད་ང་བཅས་ཁོག་པ་ལས་སྲས་མ་འཁྲུངས་རུང་ཡང་ཏེ་ང་བཅས་འཁྲུངས་འཁྲུངསམ་བཟུམ་ཅིག་ང་བཅས་ལག་པ་ལས་སྦེ་མེ་ཏོག་ལྷོདཔ་ཅིག་མེ་ཏོག་ལས་སྦེ་སྲས་ནང་འགྱུར་ཡར་སོ་ཡི་ཟེར་མི་འདི་ཡབ་ལུ་སྙན་སེང་ཕབ་ད་ཏེ་ཡབ་ཀྱིས་ཡང་འདི་ལུ་སངས་རྒྱས་སྣོད་ལྡན་རྡོ་རྗེ་འཆང་ཟེར་བཞུགས་ནུག། ཨ་ནཱ་ཁར་ལུ་གཟིགས་ཕུལ་ཕུལཝ་ད་ལུ་འདི་ཡ་མཚན་ཨིན་མས། རྟེན་འབྲེལ་ལེགས་ཤོམ་ཡོད་ཟེར་གསུངས་སྦེ་སྦེ། ཤུལ་ལས་དེ་ལས་སངས་རྒྱས་2000ཀྱི་སྲས་2000ཀྱི་མཚན་བྲིས་ཏེ་རིན་ཆེན་སྣ་བདུན་གྱི་བུམ་པ་ནང་ལུ་བཙུགས། འཁོར་ལོས་སྒྱུར་བའི་རྒྱལ་པོ་འོད་ཁུར་སྲུང་དང་ཏེ་སྣོད་ལྡན་རྡོ་རྗེ་འཆང་གཉིས་གདོང་སྐོར་གནང་སྦེ་ཞག་བདུན་ཉམས་བཞེས་ནང་བཞུགས་སྦེ་ཕོ་བྲང་ནང་བཅས་སྦེ་ཡར་ནམ་མཁའ་ཕར་ཡར་སོ་ཡི་ཟེར་མས། ཏེ་འཁོར་ལོས་སྒྱུར་བའི་རྒྱལ་པོ་འོད་ཁུར་སྲུང་གིས་ཐུགས་རྗེ་ཆེ་ནུག། ཏེ་ངེའི་སྲས་2000འདི་སངས་རྒྱས་མེན་པའི་ལོ་རྒྱུས་སླབ་དགོ་ར་མིན་འདུག། ཕོ་བྲང་ར་ཡར་ནམ་མཁའ་ལུ་ཏེ་ལྡིང་འགྱོཝ་ཨིན་མས་ཟེར། ད་སངས་རྒྱས་ཐལ་བ་ར་ཨིན་མས་ཟེར་མི་འདི་ཁོ་ར་ལུ་བློ་ཐག་ཆོད་ཅི་ཟེར་མས། དེ་ལས་ཞག་བདུན་འབདཝ་ད་ཕོ་བྲང་མ་དོ་རུང་ས་ཁར་ཨ་ད་ཁར་ག་ཨིན་པས་ཆགས། དེ་ལས་ཁོ་སངས་རྒྱས་སྣོད་ལྡན་རྡོ་རྗེ་འཆང་གིས་སྦེ་བུམ་པ་ནང་ལས་བཅུད་ལེན་རེ་རེ་རེ་ལུང་བསྟན་གནངམ་ད་དང་པ་ར་སངས་རྒྱས་འཁོར་བ་འཇིག་བྱོན། གསེར་ཏོག་འོད་སྲུང་དེ་ཤཱཀྱ་ཐུབ་པ་རྣམ་འདྲེན་བཞི་པ་འདི་བྱོན། མཇུག་སངས་རྒྱས་མོས་པ་མཐའ་ཡས་ཀྱིས་མཇུག་བསྡུ། སངས་རྒྱས་100000ཐོནམ་ད་ལུ་མཚན་རྫོགས་སྦེ་གཉིས་མ་ཐོན་ཟེར་མས། བུམ་པ་ནང་ག་ལས་མཚན་མིན་འདུག་ཟེར་མས། ད་མཚན་མིན་འདུག་ཟེར་ག་དེ་འབད་ན་ཟེརཝ་ད་ཡབ་ཀྱིས་འདི་ད་ག་དེ་འབད་ན་ཟེརཝ་ད་ཁོང་ར་གཉིས་འབོ་སྦེ་ཁས་བླངས་འབད་བཅུག་གེ་ཟེར་སངས་རྒྱས་འདི་བཀའ་གནང་ཡི། ཏེ་ད་ཁྱེད་ར་གཉིས་ཁས་བླངས་འབད་དེ་ག་དེ་ཨ་ཅུ་སྤུན་ཆ་1000འབད་རུང་སངས་རྒྱས་རེ་རེ་སྦེ་ལུང་བསྟན་གསུངས་ཚར་ཡི། ད་ཁྱེད་ར་གཉིས་ག་ཅི་འབད་ན་ཁས་བླངས་འབད་ཟེར། ཏེ་ཡབ་ཀྱིས་འདི་གསུངམ་ད་ལུ་སངས་རྒྱས་སྐུ་མདུན་ལུ་འདི་ད་ང་བཅས་གཉིས་ཨ་ཅུ་གཉིས་ཀྱིས་རྫོགས་པའི་སངས་རྒྱས་སྦེ་འཇིག་རྟེན་ཁམས་ལུ་བྱོནམ་ད་ལུ་ཆོས་ལུ་བསྐུལ་མ་འབད་མི་འདི་ལྷ་ཚངས་པ་ཚངས་པའི་རྒྱལ་པོ་སྦེ་ཏེ་སྨོན་ལམ་བཏབ་གེ་ཟེར། ཚངས་པའི་རྒྱལ་པོ་འཇིག་རྟེན་ཁམས་བྱེ་བ་ཕྲག་བརྒྱ་ཁོ་གཅིག་གི་དབང་དུ་བསྡུ་ཚུགས་ཟེར་མས་པ། སངས་རྒྱས་2000བསྟན་པ་བཙུགས་ཏེ་རྫོགས་རུང་ཡང་ཚངས་པའི་ཚེ་འདི་མི་རྫོགས་ཟེར་མས། ཨ་ནི་བཟུམ་ཅིག་ཁོ་གི་ཚེ་འདི་ཨ་ནི་སྦེ་ཁོ་ར་སྨོན་ལམ་བཏབ་སྦེ་ཨ་ནི་འབདཝ་ད་ལུ་འདི་ཁོ་ལྷ་ཚངས་པ་ཨིན་མས། ཏེ་ད་ལྟོ་གནས་སྐབས་ཅིག་ལུ་ལྷ་ཚངས་པ་ཨིན། ཤུལ་ལས་ཁྱོད་ར་ཡང་རྫོགས་པའི་སངས་རྒྱས་ཚངས་པ་སྦེ་ར་འགྱོ་བཏུབ་ཟེར་ཨ་ནི་ལུང་བསྟན་གནང་ནུག། ཏེ་ཕྱག་ན་རྡོ་རྗེ་འདི་ད་ཨ་ནི་ཁར་ལུ་སྲས་གཅིག་ལུ་འདི་ཏེ་ཁྱོད་ར་གིས་ག་དེ་འབད་ནི་ཟེརཝ་ད་ཏེ་ཨ་ཅུ་1000ལུ་སངས་རྒྱས་སྦེ་བྱོནམ་ད་ལུ་བར་ཆད་ཨ་ཙི་རེ་ཐོན་ཐོན་སྲིད། སངས་རྒྱས་འབད་ས་ཅིག་རུང་ཨ་ནི་ཁར་ལུ་སྐུ་སྲུང་སྦེ་དེ་ལས་སངས་རྒྱས་ཀྱི་བསྟན་པ་ལུ་སྐུ་སྲུང་སྦེ་སྲུང་སྐྱོབ་མཛད་ནི་མ་ཚད་ཆོས་ཀྱི་བསྟན་པ་ལུ་ག་འབད་ས་ཅིག་རུང་སངས་རྒྱས་ཀྱི་སློབ་མ་སྦེ་ཆོས་འབད་མི་ཆ་ཁྱབ་ལུ་ཁོ་གིས་སྲུང་སྐྱོབ་མཛད། དེ་ལས་སྲུང་སྐྱོབ་མཛད་དེ་ལས་བར་ཆད་ཐམས་ཅད་བཟློག་ནི་གི་ཁས་བླངས་ཨིན་ཟེར་མས་ཕྱག་ན་རྡོ་རྗེ་འདི། ཨ་ནི་འབད་ནི་འདི་གིས་ཏེ་ཁོ་དེ་སངས་རྒྱས་ཀྱིས་འདི་ཆོས་འདི་འབད་བ་ཅིན་ཁྱོད་རྫོགས་ཕྱག་ན་རྡོ་རྗེ་ཨིན་ཟེར་སངས་རྒྱས་ཀྱིས་ལུང་བསྟན་གནང་། མཇུག་ལུ་ཁོ་ཡང་མཇུག་ར་ཁོ་གིས་བསྡུཝ་མས་པ། ཕྱག་ན་རྡོ་རྗེ་གིས་ད་སངས་རྒྱས་2000ཀྱི་བསྟན་པ་འདི་མོས་པ་མཐའ་ཡས་ཀྱིས་རྫོགས་མི་རྫོགས་ནི་འདི་ད་ཁོ་མཇུག་འདི་ཁོང་གཉིས་གཟུགས་ཀྱིས་འབད་ནི་འདི། ཏེ་ཕྱག་ན་རྡོ་རྗེ་གིས་མཇུག་བསྟན་པ་ར་ཁོ་གིས་མཇུག་བསྡུ། ཏེ་ཁོ་ར་ཡང་རྫོགས་པའི་སངས་རྒྱས་དེ་ལས་ད་སྔགས་ཀྱི་ཁྱད་པར་ཅན་ད་ལྟོ་གཟུངས་ཆ་མཉམ་གྱི་ནང་ལས་ཕྱག་ན་རྡོ་རྗེ་ཏེ་ཨ་ནི་ཁྱད་དུ་འཕགས་པ་ཅིག་བརྩི་དགོ་མི་འདི་ཨ་ནི་མས། ཏེ་ད་ང་བཅས་མར་རྡོ་རྗེ་གདན་རྡོར་གདན་བཀྲ་ཤིས་སྒོ་མང་ཟེར་མི་འདི་ལུ་ཕྱག་ན་རྡོ་རྗེ་སྐུ་འབུམ་ཕྲག་གཅིག་བཞག་དགོ་མི་འདི་ཡང་ཏེ་དགོས་པ་ཨ་ནི་ལས་བརྟེན་ཏེ། ཏེ་ང་བཅས་རྒྱལ་ཁབ་ལུ་རྟེན་འབྲེལ་འགྲིག་དགོ་པས་སྨོ་ཤིག། ཨ་ནི་གིས་མོན་གྷ་ནང་སྐུ་ཚེ་དབང་ཐང་ལས་ཕན་འོང་། རྒྱལ་ཁབ་ལུ་ཡང་ཕན་འོང་། ཆབ་སྲིད་ལུ་ཡང་ཕན་འོང་། ཆོས་ཀྱི་བསྟན་པ་ལུ་ཡང་ཕན་ནི་ཨིན་པས། ཆ་མཉམ་ལུ་ཕན་ནི་གི་དོན་དག་ལུ་ཏེ་སྐྱབས་རྗེ་གིས་ཨ་ནི་ད་ཕྱག་ན་རྡོ་རྗེ་འབད་བ་ཅིན་འོས་འབབ་འདུག་ཟེར་ཨ་ནི་གསུང་ནི་དེ་གིས་ཏེ་ཕྱག་ན་རྡོ་རྗེ་ཐག་བཅད་ཅི་ཟེར་ཞུ་ནི། ལགས་བཀའ་དྲིན་ཆེ་ལགས། ཏེ་ཕྱག་ན་རྡོ་རྗེ་ད་ལམ་འབུམ་ཕྲག་གཅིག་བཙུགས་ནི་མས། འབུམ་ལྷགཔ་ཅིག་ཏེ་བཙུགས་པ་ད་ལུ་ཕྱག་ན་རྡོ་རྗེ་རེ་རེ་ལུ་མ་དངུལ་ག་དེམ་ཅིག་བྱུང་། ཨ་ནཱ་རྡོ་ཞབས་ཏོག་ཞུ་མི་རེ་ཞབས་ཏོག་ཞུ་མི་རེ་ཐོན་ རྡོ་ཀ་མ་རུ་པ་གིས་སྦེ་རྡོ་ལེགས་ཤོམ་གྱིས་བཟོ་བ་ཅིན་ཏེ་རེ་རེ་ལུ་ཌོ་ལར་700 800 900 སྟོང་ཕྲག་ནི་འོང་མས། དེ་འབདཝ་ད་ང་བཅས་འབྲུག་པའི་སྡེ་འབད་ཚུགས་མི་མེད་པ། ཨ་ནི་གོ་སྐབས་སྤྲོད་ནིའི་དོན་དག་ལུ་ང་གིས་ཌོ་ལར་100་རེ་སྦེ་བཞག་གེ་ཟེར་ཨ་ནི་སྦེ་ཐག་བཅད་དེ། ཆ་མཉམ་གྱིས་འབད་ཚུགས་ནིའི་དོན་དག་ལུ། གཅིག་ལུ་ལགས། གཅིག་ལུ་ཌོ་ལར་100། དགུ་དང་བཅུ་ཐམ་གྱི་བར་ན། ཨ་ནཱ་འོང་། ལགས་སོ། ཏེ་མང་ཤོས་ཅིག་གིས་ར་ཞབས་ཏོག་ཞུ་ཚུགས་ནི་མས་ལགས། ད་ཌོ་ལར་100་རེ་འབད་བ་ཅིན་ག་གིས་འབད་ཚུགས་ནི་མེད་པ། སྟོང་ཕྲག་གཅིག་900་སྟོང་འབད་བ་ཅིན་འབད་མི་ཚུགས། ཆ་མཉམ་གྱིས་རྒྱབ་བཤུད་རྐྱབ་ད། ཏེ་ཨ་ནཱ་ཁ་ལུ་གོ་སྐབས་སྤྲོད་ནི་གི་དོན་དག་ལུ་བཟོ་བཟོཝ་ཨིན། དེ་འབདཝ་ད་འབུམ་ཕྲག་གཅིག་ར་ལང་ག་ཟེར་བ་ཅིན་ཏེ་མི་ལང་། དེ་ལས་ས་གནས་ས་སྐོར་ནི་སྦོམ་སྦེ་ས་ས་དུང་ཕྱུར་གཅིག་གིས་ལང་ག་ཟེར་ཡང་དེ་ཡང་མི་ལང་། ཏེ་ཐེབས་ཐོན་པ་ཅིན་དུང་ཕྱུར་གཉིས་གསུམ་ཅིག་ཕུལ་རུང་ས་སྐོར་འདི་ལང་། ཏེ་ཕྱག་རྡོར་སྐུ་ཡང་ཏེ་འབུམ་ཕྲག་གཉིས་གསུམ་ཅིག་ཕུལ་ནི་ཟེར་རུང་ས་སྐོར་ལང་། ལགས། ས་གོ་འདི་ལང་ནི། ས་གོ་འདི་ལང་། འདི་ད་གཙོ་བོ་ར་ང་བཅས་རྒྱུ་དང་བསྟུན་དགོ་ནི། རྒྱུ་དང་བསྟུན། ལགས། དེ་མེད་པ་ཅིན་ཏེ་ས་ས་དུང་ཕྱུར་གཅིག་རྒྱུ་འདུག། སྐུ་ཡང་འབུམ་ཕྲག་གཅིག་སྦེ་བཞག། འབུམ་གཅིག་སྦེ། དེ་ལས་ལེ་ཤ་ཐོན་པ་ཅིན་ཆ་མཉམ་ལུ་གོ་སྐབས་ཨིན་མས། ལགས། རྡོ་རྗེ་གདན་གྱི་ཨ་ནི་མཆོད་རྟེན་གྱི་ནང་ན་འདི་ཤོང་ནི་མས་སྨོ་ལགས། ནང་ན་འདི་ཤོང་། བཀའ་དྲིན་ཆེ་ལགས། ཨ་ནི་འབད་ནི་འདི་ང་གིས་གོང་མ་ཕབ་དགོ་མི་འདི་ར་ཏེ་གོ་སྐབས་སྤྲོད་ནི་ཡོད་དོན་དག་ལུ། ལགས། གོ་སྐབས་ཁོང་གིས་གོ་སྐབས་དགོ་ཟེར་སླབ་མས་པ། ཏེ་ང་ཆ་རོགས་འབད་ན་ཟེར་ང་གིས་མ་ཞུ་ག་ལུ་ཡ། ལགས། བཀའ་དྲིན་ཆེ་ལགས། ཨ་ནི་འབདཝ་ད་འདི་སྦེ་ཨིན་ལགས། ལགས། བཀའ་དྲིན་ཆེ། མ་དངུལ་འདི་ད་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་འགྱོ་ནི་མས་ལགས། ད་ང་བཅས་ཀྱི་སེམས་ཁ་ལས་འབད་བ་ཅིན་ད་ཏི་རུ་གྱངས་ཁ་ཡང་མི་ཆོད་ནི་མས། ད་ཨ་ནི་འབདཝ་ད་ལུ་ད་ལྟོ་ནཱ་ང་བཅས་རའི་སྐྱབས་རྗེ་རིན་པོ་ཆེ་དང་ནཱ་བླམ་ཚེ་རིང་དབང་འདུས་རིན་པོ་ཆེ་གི་ཕྱག་ལུ་ཏེ་ཏི་རུ་འདི་ད་ལྟོ་མ་ལྷོད་པས། ག་དེ་སྦེ་ལགས་ཏེ་ཐུགས་བཞེད་གནངམ་ལགས། གྲུབ་ཚུགས་ཟེར་མི་གི་ཐུགས་བཞེད་ཅིག་གནངམ་ལགས། ད་ཨ་ནི་སེམས་ལུ་དོགས་པ་འདི་མེད། ག་ཅི་སྨོ་ཟེར་བ་ཅིན་ཧེ་མ་རྫོགས་པའི་སངས་རྒྱས་ཀྱིས་བཀའ་གནང་ནུག་པ། ད་ང་ནི་བསྐལ་པ་གྲངས་མེད་བསྐལ་པ་གྲངས་མེད་པའི་གྲངས་མེད་པའི་གོང་ལས་དཀའ་བ་སྤྱད་སྤྱད་སྤྱད། སངས་རྒྱས་ཀྱི་བསྟན་པ་དང་སེམས་ཅན་གྱི་དོན་ལུ་མཛད་མཛདཔ་ཨིན། ད་ང་གིས་བཀའ་འགྱུར་འབད་ས་ཅིག་རུང་ཆོས་ཤོ་ལོ་ཀ་རེ་རེ་ནང་ལུ་དབུ་སྦྱིན་པ་རེ་རེ་གནང་། དེ་མ་ཚད་རྒྱལ་ཁབ་འཁོར་ལོས་སྒྱུར་བའི་རྒྱལ་པོ་འབད་ས་ཅིག་རུང་དབུ་སྦྱིན་པ་ཕྱག་གཡས་སྤྱན་ཨ་ནི་ཚུ་སྦྱིན་པ་གནང་། ཐ་ན་བཙུན་མོ་སྲས་དང་སྲས་མོ་ཡང་སྦྱིན་པ་གནང་ཞིནམ་ལས་ཆོས་ཀྱི་བསྟན་པ་ཨ་ནི་སྦེ་བཙུགས་བཙུགསཔ་ཨིན། ད་ང་ར་རྫོགས་པའི་སངས་རྒྱས་འབད་ཞིནམ་ལས་འཇིག་རྟེན་ཁམས་ལུ་ད་ང་གི་རྒྱུ་ཨ་ནཱ་ཁ་ལས་འགྱོ་ཡི། ཏེ་ང་དཀའ་བ་སྤྱད་མི་འདི་ག་དེ་སྦེ་འོང་ག་ཟེར། ཏེ་ཨ་ནེམ་ཅིག་ཐུགས་རྗེ་གནང་མས་ཟེར་ཞུཝ་ད་ལུ་བྱང་ཆུབ་སེམས་དཔའ་ས་ཡ་ས་ཡ་ལས་སྐྱེས་ཏེ་ཡར་ལོང་ཕྱག་རླུང་ཕོག་དོ་འདི་ཕོག་ཕྱག་འཚལ། རྫོགས་པའི་སངས་རྒྱས་ཁྱོད་དེ་སྦེ་གསུངམ་ད་ཁྱོད་ར་ཐུགས་མི་ར་གནང་། ཏེ་ང་བཅས་འདི་བྱང་ཆུབ་སེམས་དཔའ་ཚུ་གིས་ཁས་བླངས་དམ་བཅའ་ཕུལ་ནི་ཟེར། བསྟན་པ་རྩ་དང་པོ་ལས་ང་བཅས་ཉམས་མི་བཅུག་ཟེར། ཁྱོད་ར་སངས་རྒྱས་ཀྱིས་མཛད་མཛདཔ་བཟུམ་ཅིག་ང་བཅས་བཞག་ནི་ཟེར། ག་དེ་འབད་ནི་ཟེར་བ་ཅིན་ཁོང་གིས་ཁས་བླངས་ཕུལ་ནུག་པ། ལ་ལུ་གིས་ས་གནས་ཀྱི་རྒྱལ་པོ། ལ་ལུ་གིས་ཚོང་པ་སྦོམ། ལ་ལུ་གིས་དམག་དཔོན། ལ་ལུ་གིས་དམག་མི། ལ་ལུ་གིས་སྦྱིན་བདག། ལ་ལུ་གིས་མི་སེར། ཏེ་ལ་ལུ་གིས་དེ་ལས་བཟོ་དཔོན། ལ་ལུ་གིས་དེ་ལས་བཟོ་རིག། ལ་ལུ་གིས་ལྷ་རིག། ལ་ལུ་གིས་སྐུ་བཞེངས་མི། ཨ་ནི་ཚུ་ཆ་མཉམ་སོ་སོ་གི་ཆ་མཉམ་བྱང་ཆུབ་སེམས་དཔའི་སྤྲུལ་པ་ཨིན་མས་ཨ་ནི་ཚུ། ཨ་ནི་སྦེ་ཏེ་བསྟན་པ་རྩ་ལས་མི་ཉམས་ཟེར་མས། ཏེ་ང་བཅས་ར་ལྟཝ་ད་ལུ་འདི་ད་ང་བཅས་ར་ལྟཝ་ད་ལུ་ཏེ་ཁོ་བྱང་ཆུབ་སེམས་དཔའི་སྤྲུལ་པ་ཨིན། ཕུ་འདི་འཇམ་པ་ཅིག་ཅིག་ཁོ་བྱང་ཆུབ་སེམས་དཔའ་ཨིན་མས་ཟེར་སླབ་ནི་མས་སྨོ། ཏེ་ང་བཅས་ད་ང་བཅས་ཅིག་ཅིག་ཡང་ཆེ་སོ་ཡི་ཏེ་བྱང་ཆུབ་སེམས་དཔའི་སྤྲུལ་པ་ཏེ་འོང་ག་ཡང་མི་ཤེས། ཏེ་ང་བཅས་མི་ཤེས་པ་མངོན་ཤེས་མེད་ནི་དེ་གིས་རྟོགས་མི་ཚུགས་པ། ཨ་ནི་འབདཝ་ད་ལུ་འདི་ད་རྒྱུ་སངས་རྒྱས་ཨིན་མས་པ་ཆ་མཉམ། ད་ཨ་ནི་འབད་ནི་དེ་གིས་ཏེ་ང་བཅས་ཨ་ནེམ་ཅིག་འབད་ནི་ཟེར་བ་ཅིན་འདི་གཏམ་རྒྱུད་ཅིག་བཤད་ནི་ཡོད་མེན་ན། སྤྲིན་གྱི་ནང་ལས་འབྲུག་གིས་ལྡིརཝ་ད་ལུ་རྨ་བྱ་གི་རྣམ་ཅོ་ནང་ལུ་ཏེ་སྒྲ་ཐོས་དོ་བཟུམ་ཅིག་གིས་དགའ་བ་ཡོད་ཟེར་དོ་བཟུམ་ཅིག། ཨ་ནི་བཟུམ་ཅིག་ད་ཨ་ནི་བཟུམ་བཤད་ནི་ཟེརཝ་ད་ཏེ་ཆ་མཉམ་གྱིས་དང་འདོད་དང་སྤྲོ་བ་ལེན་མི་མེན་ན་ཏེ། ཨ་ནི་འབདཝ་ད་ལུ་ཏེ་སྒྲུབ་མི་ཚུགས་ཟེར་ཏེ་དོགས་པ་ར་མེད། སྒྲུབ་ར་སྒྲུབ་ཚུགས་ནི་མས། ཏེ་ཁོང་ཁོ་འདི་ཚུ་གིས་ད་ཕྱི་རྒྱལ་ཁབ་ལུ་སྦྱིན་བདག་ཚུ་འབད་ས་ཅིག་ར་ཁོང་སྔོན་གྱི་ད་བྱང་ཆུབ་སེམས་དཔའི་སྤྲུལ་པ་འབད་ནི་དེ་གིས་སྐྱེ་བ་ག་ཏེ་ལེན་རུང་ད་ཨ་ནི་བཟུམ་ཅིག་ནང་རྣམ་ཅོ་ནང་སྒྲ་ཐོས་པའི་སྒང་ལས་ཁོ་ཡང་དགའ་དོ་མས་པ། ཨའོ་ད་ང་གིས་འདི་ལུ་གོ་སྐབས་ཅིག་ལེན་ཞིནམ་ལས་ཞབས་ཏོག་ཞུ་ཚུགས་པ་ཅིན་སྦྱིན་བདག་འབད་ཚུགས་པ་ཅིན་དགའ་ནི་ཨིན་མས་ཟེར་མི་འདི། དེ་འབདཝ་ད་རྒྱལ་ཁབ་རེ་རེ་ནང་རང་སོའི་སྲིད་བྱུས་ཀྱིས་སྦེ་ཏི་རུ་སྦྱིན་བདག་ཐོན་ཞིནམ་ཏི་རུ་ཕུལ་ནི་ཟེར་མི་ཡོད་རུང་གཞུང་གི་སྲིད་བྱུས་ཀྱིས་སྦེ་ཏི་རུ་བཏང་མི་བཏུབ་པ། ཨ་ནི་དཀའ་ངལ་ཅིག་འདུག། ལགས། ང་བཅས་ར་བསྟན་པ་མདོ་སྡེ་མ་གིས་ང་བཅས་ར་རྒྱལ་ཁབ་དང་མི་སེར་ལུ་ཕན་སྦོམ་སྦེ་ར་ཐོགས་ཏེ་ཡོད་ཟེར་ཞུ་ནི། སྐུ་སྨོ་ལགས། དེ་ལས་གསུང་འདི་བཀའ་འགྱུར། ནད་ཡམས་ཀྱི་སྐབས་ལུ་ ཏེ་ཧ་ལམ་སྤར་ཚར་500་དེ་ཅིག་བཏབ་སྦེ་ཏེ་མི་སེར་ལུ་བཀྲམ་ཚར་ནུག་ལོ། གསུང་ཡང་གྲུབ་སོང་ནུག། སངས་རྒྱས་བཅོམ་ལྡན་འདས་སྐུ་གསུང་ཐུགས་ཟེརཝ་ད་ལུ་ཐུགས་འདི་རྡོ་རྗེ་གདན་མཆོད་རྟེན་འདི་སྒྲུབ་གནང་ནི་མས། མི་དབང་མངའ་བདག་རིན་པོ་ཆེའི་དགོངས་བཞེད་དང་བསྟུན་ཏེ་སྦེ་དྲན་ཤེས་ཁྲོམ་ཚོགས་ཀྱི་ནང་ལུ་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་མས་ཟེར་ཞུ་ནི། ཚ་ཚ་གིས་ཞལ་འདེབས་ཕུལ་མི་དེ་བཟུམ་སྦེ་ཕྱག་ན་རྡོ་རྗེ་གིས་ཞལ་འདེབས་ཕུལ་མི་ཡོད་དེ་སྦེ་ཟེར་ཞུ་རུང་ཨ་ནི་ཁ་བྱང་ཅིག་དགོ་པས་ལགས། ག་དང་གཅིག་ཁར་འབྲེལ་བ་འཐབ་དགོ། ཁ་བྱང་འདི་ མི་སྡེ་བརྡ་བརྒྱུད་ཚུ་ནང་ལུ་མར་ ཨ་ནཱ་ཡོད་ག་ལགས། ང་བཅས་མར་ནཱ་ཐིམ་ཕུག་འབད་བ་ཅིན་ས་གོ་ག་ཏེ་ཡོད་ག་ཨ་ནི་ཅིག། ཐིམ་ཕུག་ཡར་མུ་ཏིག་ཐང་ཡར་འགྱོ་བའི་ལམ་ཁ་ལུ་མཐོ་རིས་ལམ་ཟེར་སླབ་མི་མེན་ན། ཧེ་མ་དགྲ་ཤིང་གི་ལམ་གྱི་གཟིམ་ཅུང་གི་ཨ་ནཱ་ཁར་ཨ་ནི་མཐའ་འཁོར་ལུ་ཡིག་ཚང་ཨ་ནཱ་བཙུགས་ཏེ་ཡོད། རྡོར་གདན་བཀྲ་ཤིས་སྒོ་མང་.org ཟེར་བཟོ་སྟེ་ཡོད། ཧོམ་པེཇ་ནང་བཟོ་སྟེ་ཡོད། ཞབས་ལས་གནང་བ་ཐོབ་ཞིནམ་ལས་དེ་ལས་ང་བཅས་ཝེབ་སའིཊ་ཅིག་བཟོ་ད་ཡི། ཆ་མཉམ། རྡོར་གདན་བཀྲ་ཤིས་སྒོ་མང་གི་པེཇ་ནང་ཡོད་དམ་མེད། པེཇ་ནང་ཡོད་ལགས། བེངཀ་འདི་སྒྲིག་གི་ནང་ཨིན། ཚ་ཚ་ལེ་ཤ་ཕུལ་མི་ཐོན་ཏེ་དུང་ཕྱུར་གཉིས་གསུམ་རེ་ཐོན་རུང་ཁྱད་མེད་དེ། ཏི་རུ་ལྷག་འགྱོ་རུང་དེ་མར་མེན་ཊེ་ནེནསི་གི་ཏེ་ཏི་རུ་འདི་མར་ཨ་ནཱ་ལུས་ཏེ་འོང་པ་ཏེ། ཏི་རུ་ག་གིས་འབག་མི་ཆོག་སྟེ། མ་དངུལ་མེད་པ་ཅིན་དེ་ལས་ཉམས་བཅོས་ཞུ་དེ་ལས་སོ་ཏོ་ཁོ་ཁོ་ཐལ་བ་ཁོ་ཁོ་འགྱོ་ནི་ཉེན་ཁ་འདུག་པ་ཏེ། ཏེ་མ་དངུལ་ཡོད་པ་ཅིན་ཧུམ་ཤིག་ཤིག་སྦེ་བཞག་ཚུགས་པས་པ། ཨ་ནི་གི་ཁྱད་པར་ཅིག། ལགས། པ་འདི་ར་མེན་པ་ཤིག་ནོ། ལགས། བཀའ་དྲིན་ཆེ་ལགས། ད་རིས་རྐྱངམ་ཅིག་མེན་པར་འབད་ཞིནམ་ལས་ཏེ་མཆོད་རྟེན་འདི་བཞེངས་མ་ཚར་ཚུན་ཚོད་ཀྱི་ནང་ན་ལུ་ང་བཅས་ཀྱིས་མི་སེར་ཚུ་ལུ་ཏེ་གོ་བརྡ་སྤྲོད་དེ་ར་སྡོད་འོང་ཟེར་ཞུ་ནི། ནཱ་རིན་པོ་ཆེ་བཟུམ་དེ་བཟུམ་སྦེ་ཕྱག་ལཱ་མཛད་མི་ཕྱག་ཞབས་དང་གཅིག་ཁར་ལུ་དྲི་བ་དྲིས་ལན་གྱི་ཐོག་ལས་སྦེ་ཏེ་ང་བཅས་ཀྱིས་མི་སེར་ལུ་གོ་བརྡ་སྤེལ་ཏེ་ར་སྡོད་འོང་ཟེར་ཞུ་ནི། ད་རིས་ཐུགས་འཚེར་བ་ལུ་མ་གཟིགས་པར་ཏེ་ང་བཅས་འབྲུག་རྒྱང་བསྒྲགས་ཁ་ཐུག་ལས་ཞུ་བ་ཕུལ་བཞིན་དུ་མི་དབང་མངའ་བདག་རིན་པོ་ཆེ་གི་ཐུགས་དགོངས་ལས་འཁྲུངས་མི་གི་ཕྱག་བཞེས་དང་འཁྲིལ་ཏེ་སྦེ་མཆོད་རྟེན་ག་དེ་སྦེ་བཞེངས་ནི་ཨིན་ན་རྒྱུ་ག་ཅི་གིས་བཞེངས་ནི་ཨིན་ན་དེ་བཟུམ་སྦེ་ལགས་གཟུངས་བཟུམ་ཅིག་འབད་དེ་འབད་ཟེར་ཞུ་རུང་ག་ཅི་བཟུམ་ཅིག་ཨིན་ན་ད་ང་བཅས་ར་གི་མི་སེར་འདི་ཚུ་ལུ་གོ་སྐབས་སྦེ་འདྲ་འདྲ་ཕུལ་གེ་ཟེར་ཚོགས་བསགས་སྒྲིབ་སྦྱང་གི་གོ་སྐབས་སྦེ་འདྲ་འདྲ་ཡོད་ཟེར། ཚ་ཚ་བཟུམ་ཅིག་འབད་བ་ཅིན་ཚ་ཚ་ཕུལ་དོ་ཅིག་ལུ་ཏི་རུ་ཁལ་གཅིག་ལྔ་ཨིན་མས་ལགས། ག་གིས་ཕུལ་མ་ཚུགསཔ་མིན་འདུག། ཚ་ཚ་ཕུལ་དོ་ཅིག་ཕུལ་ཏེ་འབད་རུང་ཡང་ང་བཅས་ར་གི་མཆོད་རྟེན་བཞེངས་མི་གི་ཕན་ཡོན་འདྲ་འདྲ་ཐོབ་ཟེར་ནཱ་བླམ་ཚེ་རིང་དབང་འདུས་རིན་པོ་ཆེ་གིས་བཀའ་སློབ་དེ་སྦེ་གནང་ཡི་ཟེར་ཞུ་ནི། ང་བཅས་ག་ར་སང་མཉམ་དུ་དགྱེས་པའི་གི་རྟེན་འབྲེལ་ཡོད་ཟེར། ཨ་ནི་འབད་ནི་དེ་གིས་སྐུ་ཡང་ཕུལ་མ་ཚུགསཔ་མེད་ནི་མས་ལགས། ཚ་ཚ་ཡང་ཕུལ་མ་ཚུགསཔ་མེད་ནི་མས། ཏེ་གྱངས་ཁ་འདི་འབད་བ་ཅིན་གྱངས་ཁ་འདི་རང་རང་སོ་སོ་གི་བློ་དང་འཁྲིལ་ནི་མས་ཟེར་ཞུ་ནི། ག་ར་གིས་ཕུལ་ནི་གི་གོ་སྐབས་ཡོད་ཟེར། ཏེ་ཕུལ་ནི་གི་གྱངས་ཁ་འདི་འབད་བ་ཅིན་ཞལ་འདེབས་ཞུ་ནི་གི་རེ་བ་ར་ཡོདཔ་བཟུམ་ཅིག་འབད་བ་ཅིན་རྡོར་གདན་བཀྲ་ཤིས་སྒོ་མང་གི་ཨ་ནི་པེཇ་ཅིག་ཡོད་ཟེར། ཨ་ནཱ་བྱོན་པ་ཅིན་ཏེ་ཞལ་འདེབས་ཕུལ་ཚུགས་ཟེར་བཀའ་སློབ་དེ་སྦེ་གནང་དེས་ཟེར་ཞུ་ནི། ག་ར་གིས་རྒྱབ་སྐྱོར་གནང་མི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས། རྒྱང་མཐོང་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲེལ་ལྡན་ལས་སྡེ་ཚུ་གིས་ཐོན་སྐྱེད་ཅན་གྱི་མཉམ་འབྲེལ་ལུ་རྒྱབ་སྐྱོར་འབད་ནི་གི་དོན་ལུ་ཕྱིའི་ཞབས་ཏོག་སྤྲོད་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་9པའི་སྤྱི་ཚེས་10གྱི་ཕྱི་རུ་ཆུ་ཚོད་3གྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ཤེས་རབ་g@moal.gov.bt དེ་ལས་ཀརྨ་དབང་ཕྱུག@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌིའོ་གི་སྒྲིང་ཁྱིམ་ཚུ་རང་ལུགས་ཚོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2322600 ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། དགེ་ལེགས་ཕུག་དྲན་ཤེས་ཁྲོམ་ཁར་སྤྱི་ཟླ་11པའི་སྤྱི་ཚེས་1ལུ་མཆོད་རྟེན་108བཞེངས་ནི་གི་དོན་ལུ་ཁས་བླངས་ཐོག་ལས་ཐོ་བཀོད་ཚུ་འབད་ཚུགས་ཟེར་ཨིན་མས། དང་འདོད་ཡོད་མི་ཚུ་གིས་https://sites.google.com/view/gmc-project108གི་ཐོག་ལས་ཐོ་བཀོད་འབད་གནང་ཟེར་ཨིནམ་ད་བཅའ་མར་གཏོགས་མི་ཚུ་གིས་ཉེན་སྲུང་དང་སྲུང་སྐྱོབ་སྐྱེལ་འདྲེན་དང་གཞན་མི་ལས་རིམ་གྱི་བཅའ་སྒྲིག་འབད་ཐབས་ལུ་ག་ར་གིས་ངེས་པར་དུ་ཐོ་བཀོད་འབད་དགོཔ་དང་དེ་མིན་ལས་འགུལ་གྱི་དོན་ལུ་དྲན་ཤེས་ཁྲོམ་ཁར་བྱིན་འབྲེལ་འཐབ་མི་བཅུག་ཟེར་ཨིན་མས། ཐོ་བཀོད་འདི་སྤྱི་ཟླ་9པའི་སྤྱི་ཚེས་30གི་ནང་འཁོད་འབད་དགོཔ་དང་ག་ར་གིས་བྱ་སྟབས་བདེ་ཏོག་ཏོ་འོང་ཐབས་ལུ་གོང་ཁའི་ཚེས་གྲངས་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་བཟུམ་སྦེ་ཧེ་མ་ལས་ཐོ་བཀོད་འབད་དེ་ཡོད་མི་ཚུ་གིས་ད་རེས་རིམ་ལུགས་གསརཔ་གི་ཐོག་ལས་བསྐྱར་ཞིབ་དང་དེ་མཐུན་དེ་ལས་ཐོ་བཀོད་ཁ་གསལ་ཚུ་གཏན་འཁེལ་བཟོ་གནང་ཟེར་ཨིན་མས། སྐྱེལ་འདྲེན་གྱི་ཞབས་ཏོག་ཁས་བླངས་པ་ཚུ་འཛོམས་ས་ལས་རིམ་དངོས་གཞི་གི་སྐོར་ལས་གཞུང་འབྲེལ་དུ་གསལ་བསྒྲགས་འབད་འོང་ཟེར་ཨིན་མས། ག་ར་གིས་དེ་མཐུན་སྙན་ཞུ་ཁྱབ་བསྒྲགས་སྐད་ཆ་གནས་ཚུལ་ཚུ་ཤེས་ཐབས་ལུ་དུས་དང་དུས་སུ་ཐོ་བཀོད་རིམ་ལུགས་འདི་ལག་ལེན་འཐབ་གནང་ཟེར་ཨིནམ་མ་ཚད་གོང་ལུ་ཞུ་དོ་བཟུམ་སྐྱེལ་འདྲེན་སྡོད་གནས་ཉེན་སྲུང་དང་གཞན་མི་ལས་རིམ་ཚུ་ཐོགས་ཆགས་མེདཔ་སྦེ་འགོ་འདྲེན་འཐབ་ནི་གི་དོན་ལུ་ཐོ་བཀོད་ཁ་གསལ་ཚུ་ངེས་ཏིག་བཟོ་དགོ་ཟེར་ཨིན་མས། ཁས་བླངས་ཀྱི་ཐོ་བཀོད་སྐོར་ལས་ཁ་གསལ་སྦེ་མཁྱེན་ཐབས་ལུ་འཆི་མེད་ལྷམོ་དང་གཅིག་ཁར་1767837དང་པྲ་ནི་ཏ་ག་ལེ་དང་གཅིག་ཁར་77858031། རེཤ་མ་རའི་དང་གཅིག་ཁར་17535752། ཕྱོགས་ལས་རྣམ་རྒྱལ་དང་གཅིག་ཁར་17329984དང་ཡང་ན་cnamgyal@gmc.bt། བསོད་ནམས་ཚེ་དབང་དང་གཅིག་ཁར་17908817ཡང་ན་stsewang@gmc.bt། མགོན་པོ་བསྟན་འཛིན་དང་གཅིག་ཁར་17111666ཡང་ན་gtenzin@gmc.bt། ཀརྨ་བསྟན་འཛིན་དང་གཅིག་ཁར་1766207དང་ཀརྨ་tenzin@gmc.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལས་འགུལ་ཚོགས་ཆུང་གིས་ཁས་བླངས་པ་རེ་རེ་བཞིན་དུ་ལུ་ངལ་རངས་དང་དགའ་ཚོར་ཡོད་ཟེར་ཨིནམ་ད་མི་དབང་མངའ་བདག་རིན་པོ་ཆེ་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཉིནམ་གཅིག་ལུ་རྒྱལ་རབས་ཅན་གྱི་མཆོད་རྟེན་108བཞེངས་ནི་ནང་ལུ་འབྲེལ་གཏོགས་འབད་གནང་ཟེར་ཨིན་མས། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་7ལས་15ཚུན་ངོ་སྤྲོད་སློབ་སྦྱོང་ལས་རིམ་སྡེ་ཚན་ཁག་གསུམ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་སློབ་སྦྱོང་ལས་རིམ་འདི་ཡང་དམིགས་བསལ་དུ་ཁག་འབགཔ་ཚུ་གིས་ཧེ་མའི་ལོ་ནང་ལུ་ངོ་སྤྲོད་སློབ་སྦྱོང་ནང་ལུ་བཅའ་མར་གཏོགས་མ་ཚུགས་མི་ཚུ་གི་དོན་ལུ་དང་ཆོག་ཐམ་སྤྱི་ཟླ་9པའི་སྤྱི་ཚེས་1ལས་སྤྱི་ལོ་2027སྤྱི་ཟླ་དང་པའི་སྤྱི་ཚེས་31ཚུན་གྱི་ནང་འཁོད་དུས་ཚོད་ཚང་མི་ཚུ་གི་དོན་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་དང་ཐོ་བཀོད་མཛད་ནིའི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bt གི་ནང་ལུ་གཟིགས་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་ཐིམ་ཕུག་ལྕང་རྒེད་འོག་ལྷ་རྫོང་ཕན་བདེ་ཁ་དགོན་པ་ལུ་བརྩེ་སེམས་སྐུ་བགྲེས་སློབ་བཙན་རྒྱལ་དབུ་བཞུགས་ཀྱི་ཐོག་རང་ཟླ་7པའི་ཚེས་10ལས་མ་ཎི་དུང་སྒྲུབ་གནང་ནི་ཨིནམ་ད་ཚེས་14ལས་15ཚུན་ཕན་བདེ་མཆོད་པའི་འཆམ་མཇལ་ཁ་གནང་ནི་ཨིནམ་ལས་ཐུགས་སྨོན་གནང་བར་བྱོན་གནང་ཟེར་དགོན་པའི་བླམ་གིས་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ཨ་ལོ་ཝེ། ཨ་ལ་ལ་ལ། ཨ་ལོ་ཝེ། ཨ་ལོ་ཝེ། ཨ་ལ་ལ་ལ། ཨ་ལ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 ། ཝའི་བསམ་འཕེལ་ག་ཅི་སྨོ་ཝའི། སྐྱེ་མ་ཅིག་སྨ་རེ་ཝའི། ནོ་མེ་ཡ། ག་ཅི་ནོ་མོ། སུ་ནོ་མི་སི། ང་ཁྱེད་ཅུ་གི་ཤོག། ཆ་བེ་ཅིག་ཤོག་ཨ། ཨམ་ཅི་ནི་འོང་པ་དེ་མེ་ང་ཅོ་བ་ཤོག། Next, next. ཞུ་ཞུ། ཨོ་ཀེ། བསམ་འཕེལ་ཡང་རྫོགས་པ་ཅིག་སྦེ། སོ་ན་འདི་ནམ་ལས་ན་ཡི། ཁ་ཙ་3་days དེ་ཅིག་ཡར་སོ་ཡི། དེ་ལས་ད་ལྟོ་ང་བཅས་ཀྱིས་སྨན་བྱིན་གེ། གཅིག་གི་ནང་ལས་སྨན་ལེན་འབད་བ་ནི་ཁྱོད་ལུ་ཨེན་ཊི་བའོ་ཊིཀ་ཨེ་མོག་སི་སི་ལིན་ཡོད། དེ་པེན་ཀི་ལར་ཁྱོད་ལུ་པེ་ར་སི་ཊ་མོལ་དང་བུ་རུ་ཕེན་བྱིན་འོང་ང་བཅས་ཀྱིས། བསམ་འཕེལ་ཡང་བཟུམ་ཨིན་ན་ལགས། ལགས། ནཱ་གི་ཨ་ནི་གཉིས་འདི་པེན་ཀི་ལར་ཨིན། དྲོ་པ་ཉིནམ་ཕྱི་རུ་བཞེས་སྒོ་གི་ཤུལ་ལས། དེ་ལས་ཨ་ནི་གཉིས་འབད་བ་ཅིན་ཨེན་ཊི་བའོ་ཊིཀ་ཨིན་འདུག་ལགས། ནཱ་ཊའིམ་འདི་འདི་དྲོ་པ་བ་ཛ་དྲུག་ཉིནམ་བ་ཛ་གཉིས་ཕྱི་རུ་བ་ཛ་བཅུ་ཐམ། ཨ་ནི་སྨན་དང་གཅིག་ཁར་ཆང་འདི་ཚུ་འཐུང་མི་བཏུབ། ཉིནམ་གི་ག་ར་ཚང་སྟེ་ཞིནམ་ལས་དེ་ག་དེམ་ཅིག་སྦེ་ཅིག་ཨ་ནི་ཨེན་ཊི་བའོ་ཊིཀ་ཟ་སྦེ་ཟུར་ཡ་ཁ་ལུ་ཆུ་མ་ཟུར་ཡ་སྨན་འདུག་པ་སྦེ་ཌོག་ཊར་ཅིག་ཁར་ཕྱད་དགོ་འདུག་ལགས། ད་སྨན་འདི་ཚུ་ཟ་བའི་ཁུངས་ཅིག་མིན་འདུག། དྲན་དྲན་སྟེ་ཁོ་ད་དྲན་ནི་མས། ཏེ། ལགས་སོ་ལགས། ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་དང་པ་མི་དབང་རིམ་བྱོན་གྱི་བཀའ་དྲིན་དང་གཉིས་པ་འབྲུག་གཞུང་བཀའ་དྲིན་ཆེ་ནི་དེ་གིས་གསོ་བའི་ཞབས་ཏོག་ཚུ་འགྲོ་སོང་ས་ཡ་ས་ཡ་སྦེ་བཏང་སྟེ་གིས་སྦེ་ག་ར་ལུ་ཞབས་ཏོག་རིན་མེད་སྟོང་པ་སྦེ་ཕུལ་ཏེ་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་གི་ཕྱི་རྒྱལ་ཁབ་ལས་ཕར་འགྱོཝ་འདྲཝ་ཅིག་འབད་བ་ཅིན་ག་ར་ཏི་རུ་སྤྲོད་དེ་གིས་སྦེ་བཏང་དགོ་ཟེར་ཞུ་ནི་ལགས། ང་བཅས་རའི་འབྲུག་རྒྱལ་ཁབ་ནང་ལུ་དེ་བཟུམ་མའི་གི་རིན་མེད་སྟོང་པ་སྦེ་གནང་བའི་གི་སྐབས་སུ་ལུ་ང་བཅས་འབྲུག་མི་ཆེ་ཆུང་ག་ར་གིས་མནོ་བསམ་རྒྱ་ཆེ་སྦེ་བཏང་སྟེ་གིས་སྦེ་སྨན་གྱི་ཞབས་ཏོག་དེ་འཕྲོ་བརླག་མ་བཏང་པར་འབད་ཞིནམ་ལས་ལེགས་ཤོམ་སྦེ་སྤྱོད་དེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན། གཞུང་གིས་ལྟ་བཤལ་དང་འབྲེལ་བའི་གི་གཞི་རྟེན་མཐུན་རྐྱེན་འདི་ཚུ་ཡར་བཏང་སྦེ་ག་ར་འདུག། རྒྱལ་ཁབ་ནང་ལུ་ཚོང་ལཱ་འབད་མི་འདི་ཚུ་གིས་སྐྱིན་འགྲུལ་ལེན་པའི་སྐབས་ལུ་གཏའ་མ་བཙུགས་དགོ་མི་དང་སྐྱིན་མཐོ་སུ་སྦེ་ཡོད་མི་ལུ་བརྟེན་ཏེ་སྦེ་མ་དངུལ་མ་ཐོབ་པའི་དཀའ་ངལ་འདི་ཚུ་ཐོན་ཏེ་ར་ཡོདཔ་ཨིན་པས། ད་གནས་ཚུལ་ཁ་གསལ་ཏེ་གིས་སྦེ་རྒྱང་བསྒྲགས་ཞུ་གེ། འབྲུག་ལུ་ལྟ་བཤལ་གྱི་གྱངས་ཁ་འདི་ཡར་སེང་འགྱོ་དོ་ཡོད་དེ་འབད་རུང་ཏེ་ལྟ་བཤལ་འོང་ས་གི་ས་གོ་འདི་ཚུ་ནང་ལུ་གཞི་རྟེན་གྱི་མཐུན་རྐྱེན་འདི་ཚུ་ལངམ་སྦེ་མེདཔ་ཨིན་པས། ཏེ་དེ་གིས་སྦེ་དཀའ་ངལ་འདི་སེལ་ནི་གི་དོན་ལས་སྦེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་ཆབ་གསང་འདི་ཚུ་རྐྱབ་ནི་དང་ཉམས་བཅོས་འབད་ནི་དེ་ལས་འཁོར་ལམ་ཚུ་བདའ་སྟེ་གིས་སྦེ་མཐུན་རྐྱེན་འདི་ཚུ་བཙུགས་ནི་གི་དོན་ལུ་དངུལ་ཀྲམ་ས་ཡ་11་བགོ་བཀྲམ་འབད་དེ་སྦེ་འདུག། ཏེ་གནད་དོན་འདི་ཡང་ད་རེས་ཀྱི་ཟླཝ་ནང་ལུ་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་བཤད་དེ་ཡོདཔ་ཨིན་པས། ལྟ་བཤལཔ་ཚུ་གི་དོན་ལས་ཆབ་གསང་གི་མཐུན་རྐྱེན་ཚུ་གཙང་སྦྲ་དང་ལྡནམ་སྦེ་དགོཔ་འདི་ཁག་ཆེ་ཤོས་ཅིག་ཨིན་མས། ཨིན་རུང་ལྟ་བཤལ་ལམ་སྟོན་པ་ཚུ་དང་འཁྲིལཝ་ད་ས་གོ་ལ་ལུ་ཅིག་ནང་གཞི་རྟེན་མཐུན་རྐྱེན་ཚུ་ལངམ་སྦེ་མེདཔ་ལས་ལྟ་བཤལཔ་ཚུ་ལུ་སྟབས་མ་བདེཝ་ཐོནམ་མས་ཟེར་བཤད་ཅི། ང་བཅས་ཡར་སྟག་ཚང་ལུ་མགྱོནམ་འགྲོ་འགྲུལ་འབད་སྦེ་འགྱོ་བའི་སྐབས་འདི་ལུ་ད་ཆབ་གསང་ཅིག་ཨ་ཙི་ཅིག་ལེགས་ཤོམ་ཅིག་མེད་པའི་གི་གནས་སྟངས་ཅིག་མཇལ་ཡི་ཟེར་ཞུ་ནི་ལགས། རེ་ཚེ་སྐབས་ཤོག་ཀོ་མི་འོང་མས། ཆུ་མི་འོང་མས། སོ་ཨ་ནི་བཟུམ་མའི་གི་དཀའ་ངལ་ཅིག་འགྱོཝ་མས་ལགས། ད་ཨ་ནི་ཅིག་ལེགས་ཤོམ་སྦེ་བདག་འཛིན་འཐབ་སྦེ་ཞིནམ་ལས་འབད་བ་ཅིན་ཏེ་ག་ར་ལུ་ཡར་འགྱོ་མི་དང་དེ་ལས་ཆབ་གསང་འབད་མི་ཚུ་ལུ་ག་ར་ལུ་སྟབས་བདེ་ཟེར་ཞུ་ནི་ལགས། ཏེ་ང་བཅས་ར་ནཱ་མགྱོནམ་དང་གཅིག་ཁར་ནཱ་ལས་ཁྲོམ་ཁ་ནང་ལས་ཕར་ཨ་ནི་སྦེ་བཤལ་འོང་པའི་སྐབས་སུ་ད་ཆབ་གསང་མི་མང་གི་ཆབ་གསང་ལེགས་ཤོམ་ཅིག་མེད་པའི་སྒང་ལས་ཏེ་ཐབས་ར་མེད་པར་ནཱ་ཏེ་ལག་བཟོ་ཚོང་ཁང་དང་དེ་ནང་ལུ་ཀེ་ཕེ་དེ་ལས་ཟ་ཁང་ཚུ་ནང་ལས་ཕར་ཏེ་དེ་ནང་ལུ་འཁྱིད་དོ་ཟེར་ཞུ་ནི་ལགས། ཏེ་དེ་ནང་ལུ་ཨ་ཙི་ཅིག་མི་མང་གི་ཆབ་གསང་དང་མགྱོནམ་ཚུ་ལག་ལེན་འཐབ་བཏུབ་པའི་ཆབ་གསང་ཨ་ཙི་ཅིག་ཧིང་སངས་སངས་སྦེ་ཡོད་པ་ཅིན་ཏེ་ང་བཅས་འབད་རུང་མགྱོནམ་གྱི་གདོང་ཨ་ཙི་གཙང་ལམ་ལམ་སྦེ་ཆབ་གསང་ཧིང་སངས་སངས་འདུག་ཟེར་བའི་སྒང་ལས་ཨ་ཙི་ང་བཅས་སེམས་དགའ་ཡི་ཟེར་ཞུ་ནི་ལགས། ལྷན་ཁག་འདི་གིས་དངུལ་ཀྲམ་ས་ཡ་11་བགོ་བཀྲམ་འབད་མི་དང་གཅིག་ཁར་ལྟ་བཤལ་ལས་ཁུངས་ཀྱིས་ལྟ་བཤལ་གཞི་བསྐྱེད་ཀྱི་འོག་ལུ་ལྟ་བཤལ་དང་འབྲེལ་བའི་མཐུན་རྐྱེན་གཞི་བཙུགས་ཀྱི་ལས་རིམ་ཅིག་འགོ་བཙུགས་ཏེ་ཡོདཔ་ཨིན་མས། ཏེ་ལས་རིམ་འདི་ལས་བརྟེན་ལྟ་བཤལ་གྱི་ས་གོ་དང་གཞི་རྟེན་མཐུན་རྐྱེན་ཚུ་གནས་ཚད་དང་ལྡནམ་སྦེ་བཟོ་ནི་གི་དམིགས་གཏད་བསྐྱེདཔ་ཨིན་མས། གནས་ཚུལ་ཞལ་འཛོམས་ཚོགས་པའི་སྐབས་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ཧེ་མའི་དྲུང་ཆེན་གྱིས་མོ་རའི་གནས་ཡུན་འདི་མཇུག་མ་བསྡུ་ཅིག་ཁར་བཤད་མི་ནང་ཐབས་ལམ་འདི་གིས་གཞུང་གི་ལས་སྡེ་དང་ལྟ་བཤལ་དེ་ལས་ཚོགས་པ་དང་ཚོང་ལཱ་འབད་མི་དེ་བཟུམ་སྦེ་ས་གནས་ཀྱི་མི་སྡེ་ཚུ་གི་ནང་འཁོད་མཉམ་འབྲེལ་ཚུ་འབད་ནི་ནང་ཕན་ཐོགས་ཟེར་ཨིན་མས། ད་རུང་ལྷན་ཁག་གི་ཧོངས་ལས་གཞི་རྟེན་མཐུན་རྐྱེན་ཚུ་ཡར་དྲག་གཏང་ནི་གི་དོན་ལས་འོས་འབབ་དང་འཁྲིལ་ཏེ་སྒེར་གྱི་མ་རྩ་གཞི་བཙུགས་འབད་ནི་ནང་ཡང་སེམས་ཤུགས་བྱིན་དོ་ཟེར་བཤད་ཅི། ཏེ་ད་ལྟོ་ཚུན་ཚོད་གཞུང་གིས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ཆབ་གསང་100་ལྷགཔ་ཅིག་རྐྱབ་སྟེ་འདུག། ཨིན་རུང་ཧེ་མའི་དྲུང་ཆེན་གྱིས་བཤད་མི་ནང་སྟབས་མ་བདེཝ་ཚུ་བཤད་མི་དང་བསྟུན་དེ་དང་དེ་ཚུ་ལུ་མཐུན་རྐྱེན་ཐེབས་ཚུ་དགོཔ་ཡོད་མེད་ཀྱི་ཐད་ཁར་བརྟག་ཞིབ་ཚུ་འབད་དོ་ཟེར་ཨིན་མས། དེ་གིས་སྦེ་བརྟག་ཞིབ་ཀྱི་སྙན་ཞུ་དང་འཁྲིལ་ཏེ་མཐུན་རྐྱེན་བཙུགས་དགོཔ་ཡོད་མི་ཚུ་ནང་དཀའ་ངལ་ཚུ་སེལ་ཏེ་ར་ཡོདཔ་ཨིན་མས། མ་གཞི་གཞི་རྟེན་མཐུན་རྐྱེན་ཚུ་བཙུགས་མི་དེ་གིས་ལྟ་བཤལཔ་ཚུ་ལུ་ཉམས་མྱོང་ཡར་དྲག་གཏང་ནི་ནང་ཕན་ཐོགས་ནི་ཨིན་རུང་མཐུན་རྐྱེན་ཚུ་གནས་ཚད་དང་ལྡན་པའི་ཁར་གཙང་སྦྲ་དང་ལྡནམ་སྦེ་བཞག་དགོཔ་དེ་ཡང་ཁག་ཆེ་ཤོས་ཅིག་ཨིན་མས། དེ་གིས་སྦེ་གཞི་རྟེན་མཐུན་རྐྱེན་དང་འབྲེལ་བའི་འགན་ཁུར་ཚུ་འབག་ནི་ནང་གཞུང་གི་ལས་སྡེ་དང་ས་གནས་ཀྱི་བདག་སྐྱོང་དེ་ལས་ལྟ་བཤལ་གྱི་ཚོང་ལཱ་འབད་མི་དང་མི་སྡེ་ཚུ་གིས་མཉམ་འབྲེལ་འབད་བའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་དང་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། དགེ་ལེགས་ཕུག་གི་དྲན་ཤེས་ཁྲོམ་ཁ་ལུ་ད་ལྟོ་ཚུན་ཚོད་ཁས་བླངས་ཀྱི་ཞབས་ཏོག་འདི་ཐེངས་དྲུག་འགོ་འདྲེན་འཐབ་སྟེ་སྦེ་ཡོདཔ་ཨིན་པས། ཏེ་དེ་བཟུམ་སྦེ་ར་ད་རེས་ཁས་བླངས་ཀྱི་ཞབས་ཏོག་ཐེངས་བདུན་པ་དེ་འགོ་འདྲེན་འཐབ་ནི་ཨིན་མི་དང་བསྟུན་ཏེ་སྦེ་ཁས་བླངས་པ་འདི་ཚུ་གིས་སླབ་མི་ནང་ལུ་ལས་རིམ་གྱི་སྐབས་ལུ་ཏེ་བཟའ་འཐུང་དང་བཞེས་སྒོའི་རིགས་འདི་ཚུ་ཁོང་ར་གིས་ར་འབག་ནི་སྦེ་སླབ་དོ་ཡོདཔ་ཨིན་པས། དེ་གིས་སྦེ་དགེ་ལེགས་ཕུག་གི་དྲན་ཤེས་ཁྲོམ་གྱིས་ཉིན་མ་གི་ལྟོ་གི་དོན་ལུ་བཏང་མི་གི་འགྲོ་སོང་འདི་ཚུ་གཞན་མི་ཁག་ཆེ་བའི་ལས་འགུལ་འདི་ཚུ་གི་དོན་ལུ་བཏང་ནི་ནང་ལུ་ཕན་ཐོགས་བྱུང་ཟེར་ཨིན་པས། དགེ་ལེགས་ཕུག་ཁྲོམ་ཁར་འབད་བ་ཅིན་ཁས་བླངས་ཀྱི་ཐོག་ལས་ཞབས་ཏོག་ཞུ་མི་འདི་ལེ་ཤ་སྦེ་འོང་དོ་ཡོདཔ་ཨིན་མས། ཏེ་འདས་པའི་ཁས་བླངས་ཞབས་ཏོག་གི་ལས་རིམ་ཐེངས་དྲུག་པ་ཚུན་རྒྱལ་ཁབ་ཀྱི་ས་གནས་ཁག་ལས་མི་སྟོང་ཕྲག་ལས་བཅད་མི་ཚུ་གིས་དྲན་ཤེས་ཁྲོམ་འདི་ཁར་ཞབས་ཏོག་ཚུ་ཞུ་བར་འོང་ཡོདཔ་ཨིན། འདི་གི་ནང་ལས་ཐེངས་གཅིག་གི་སྐབས་ལུ་མི་སྟོང་ཕྲག་17་དེ་ཅིག་འོང་མི་འདི་མཐོ་ཤོས་ཅིག་ཨིན་མས། དེ་སྒང་ཞབས་ཏོག་ཞུ་བར་འོང་མི་ཚུ་ལུ་ཉིན་མའི་ལྟོ་ཁ་འདི་ཡང་གནང་སྲོལ་ཡོདཔ་ཨིན། ཨིན་རུང་ད་རེས་ཁོང་ཁས་བླངས་པ་ཚུ་གིས་བཤད་མི་ནང་ཁས་བླངས་ཀྱི་ཐོག་ལས་ཞབས་ཏོག་ཞུ་མི་འདི་ལེ་ཤ་སྦེ་ཐོན་མི་དང་བསྟུན་བཟའ་ནི་འཐུང་ནི་ཚུ་གི་དོན་ལུ་འགྲོ་སོང་ཡང་ཅིག་དྲག་སྦེ་ར་གནས་ནི་མས་ཟེར་ཨིན་མས། དེ་འབད་ནི་འདི་གིས་ཉིན་མའི་ལྟོ་འདི་ཁོང་ར་གིས་ར་གྲ་སྒྲིག་འབད་ཚུགས་ཟེར་ཨིན་མས། ང་བཅས་བོ་ལན་ཊིར་འོངམ་ད་ལུ་ག་ར་གི་སེམས་ཀྱི་གཏིང་ལས་ར་ང་བཅས་བོ་ལན་ཊིར་འབདཝ་ད་ལུ་འདི་ ནཱ་ལྷོདཔ་ད་ལུ་ཏེ་ལཱན་ཆི་འདི་གཞུང་གིས་པོརོ་བའིཌ་མ་འབད་རུང་བཏུབ་པས་ལགས། ག་ཅི་སྨོ་ཟེར་བ་ཅིན་གཞུང་གིས་པོརོ་བའིཌ་འབདཝ་ད་ལུ་ལགས་ལ་ལུ་ཅིག་མང་སུ་ཅིག་ར་ཝེསཊ་འགྱོ་ས་ཐོན་ཡི་ལགས། ང་ར་འབད་བ་ཅིན་ཏེ་རང་རང་སོ་སོའི་ལཱན་ཆི་རང་གིས་ར་འབག་སྦེ་འབད་བ་ཅིན་ཝེསཊ་མི་འགྱོ་ནི་མས་ལགས། ཨ་ནི་ཅིག་འབདཝ་ད་གནམ་མེད་ས་མེད་ལེགས་ཤོམ་ཅིག་མས་ལགས། དེ་འབདཝ་ད་ལུ་ཨ་ནི་བ་ཇེཊ་འདི་གིས་གཞུང་གིས་ང་བཅས་ཀྱི་ཨ་ནི་བོ་ལན་ཊིར་ནང་ལཱན་ཆི་གནང་མི་བ་ཇེཊ་འདི་གིས་རུང་ཨ་ནི་འདི་བ་ཇེཊ་འདི་སོ་སོ་ཕིལཌ་ནང་ལེགས་ཤོམ་སྦེ་ཡུསི་འབད་ཚུགས་པ་ཅིན་ཨ་ནི་གནམ་མེད་ས་མེད་བཀའ་དྲིན་ཆེ་ནི་མས་ལགས། ཏེ་ནཱ་ལས་ཕར་འདི་ཏེ་ཉིནམ་གི་སྟོབས་མེདཔ་སྦེ་ཏེ་ཞབས་ཏོག་ཞུ་དགོཔ་འབད་བ་ཅིན་ཏེ་དང་འདོད་ཀྱི་ལས་ར་གཞུང་ལུ་ཞབས་ཏོག་རང་གིས་ར་སྟོབས་ཆེན་སྦེ་འབད་བ་ཅིན་ཏེ་དེ་བཟུམ་མི་དྲག་ག་ཟེར་ང་གི་བསམ་འཆར་ཨིན་ལགས། ཏེ་ད་རུང་ར་ཏེ་འདྲ་མི་འདྲ་ལེ་ཤ་ཐོན། ཏེ་ང་གི་རེ་བ་འབད་བ་ཅིན་ཏེ་མིང་གཏམ་ཞབས་ཏོག་ཨིན་པས། ལུས་ངག་ཡིད་གསུམ་གྱི་ཐོག་ལས་ག་ཅི་ར་འབད་རུང་ཏེ་ཕྱག་ཞུ་བ་ཅིན་ཏེ་མི་དྲག་ག་ཟེར་དེ་སྦེ་མནོ་བསམ་བཏང་ཡི་ཟེར་ཞུ་ནི་ལགས། ཏེ་དགེ་ལེགས་ཕུག་ཁྲོམ་ཚོགས་དབང་འཛིན་གྱིས་བཤད་མི་ནང་དེ་བཟུམ་མའི་བསམ་འཆར་ཚུ་ཧེ་མ་ཡང་བཀོད་མི་ཐོན་མི་དང་བསྟུན་ད་རེས་ཀྱི་སྐོར་ཐེངས་ནང་ཉི་མའི་ལྟོ་འདི་མེདཔ་སྦེ་གྲོས་ཐག་ཆོད་ནུག། མི་ཚུ་གིས་ལོག་ཅི་ར་ང་བཅས་ལུ་ག་ཅི་གསུང་ནི་འདུག་ག་ཟེར་བ་ཅིན་ད་དེ་སྦེ་ལྟོ་བྱིན་མི་ཟེར་འབད་མི་དགོ་པས་ཟེར། ཏེ་ལྟོ་འབད་རུང་ཁོང་ར་ནཱ་ཁྲོམ་ཁ་ལས་ཟ་ཁང་ནང་ལས་ཉོ་ཟ་རུང་བཏུབ་པས། ཏེ་མང་ཤོས་ནཱ་ཁོང་ར་གི་ངོ་ཤེས་མི་ཁྱིམ་ནང་ལས་ཕར་སྡོད་མི་འདུག། ཏེ་ཨ་ནི་སྦེ་སློབ་གྲྭ་ཚུ་ནང་ལས་ཕར་སྡོད་མི་ཚུ་ཁོང་ར་ལུ་ལྟོ་འབད་ཟ་ནི་གི་ཅ་ཆས་འབག་འོང་སྟེ་ཁོང་ར་གིས་འབད་དེ་ཁོང་ར་གིས་བྱིན་ཏེ་གིས་སྦེ་ལཱ་འབད་ས་གི་ས་གོ་ནང་འོང་སྦེ་འབག་བཏུབ་པས། ཏེ་ལོག་ཅི་ར་དེ་སྦེ་སླབ་ཐོན་འོངམ་ལས་བརྟེན་ཏེ་གིས་སྦེ་ད་རེས་ལས་འགོ་བཙུགས་ད་ལས་ཕར་ང་བཅས་ཀྱིས་ད་མི་མང་གི་ད་ལྟོ་འདི་མ་བྱིན་ནི་སྦེ་ཨ་ནི་སྦེ་བཞག་ཡི་ཟེར་ཞུ་ནི་ཨིན། དེ་མ་ཚད་ད་རེས་ཀྱི་ཞབས་ཏོག་ལས་རིམ་འདི་དགེ་ལེགས་ཕུག་ཁྲོམ་གྱི་ས་གནས་ཚུ་ནང་འགོ་འདྲེན་འཐབ་ནི་ཨིནམ་ལས་ཚོང་ཁང་ཚུ་ནང་ལས་ཉོ་ཚོང་འཐབ་ནི་འདི་ཡང་སྟབས་བདེ་ནི་ཨིན་མས། ད་རེས་ཀྱི་ཞབས་ཏོག་གི་ལཱ་འབད་ས་གི་ས་གོ་འདི་མང་ཤོས་ང་བཅས་ར་ནཱ་དགེ་ལེགས་ཕུག་ཁྲོམ་གྱི་ནང་ན་དང་ཁྲོམ་གྱི་ཉེ་འདབས་ཀྱི་ས་གོ་ཚུ་ནང་འབདཝ་ལས་བརྟེན་ཏེ་གིས་སྦེ་དང་པ་ནཱ་ཁྲོམ་ཁར་འོང་སྦེ་ཟ་ཁང་མ་བཏུབ་བཏུབ་སྦེ་ཡོད། ཨ་ནཱ་ལས་ཕར་བྱོན་སྦེ་བཞེས་རུང་བཏུབ་ལགས། ཏེ་དེ་སྦེ་མེན་ཏེ་ར་འབད་རུང་ང་བཅས་ཀྱི་ད་ཞབས་ཏོག་གི་ལཱ་འབད་ས་གི་ས་གོ་ཚུ་ནང་ལས་ཕར་ད་ཟ་ཁང་ཚུ་དང་ཏེ་རུང་ནཱ་ལུ་ཟ་ཁང་གི་ལཱ་འབད་མི་ཚུ་གཅིག་ཁར་བློ་སླབ་ཞིནམ་ད་ཏེ་གོང་ཚད་ཉུང་དྲགས་སྦེ་དེ་སྦེ་བློ་སླབ་སྦེ་སྒྲིག་རིམ་ནང་སྒྲིག་ཞིནམ་ད་ས་གོ་ཐེམ་ཐད་ཁར་ལས་ཕར་དེ་བཟུམ་ལྟོ་འདི་ཚུ་ད་ཉོ་ཟ་ཚུགས་པའི་ས་གོ་ང་བཅས་ཀྱིས་དེ་སྦེ་བཟོ་སྦེ་ཕུལ་འོང་ཟེར་ཞུ་ནི་ཨིན་ལགས། ཏེ་ཁས་བླངས་ཞབས་ཏོག་གི་ལས་རིམ་ཐེངས་བདུན་པ་འདི་སྤྱི་ཟླ་འདི་གི་སྤྱི་ཚེས་28ལས་30ཚུན་འགོ་འདྲེན་འཐབ་ནི་ཨིན་མས། དེ་སྒང་ས་གཞི་གོང་འཕེལ་དང་རང་བཞིན་གནས་སྟངས་ཉམས་སྲུང་དང་ཡང་སྦྲགས་དེ་བཟུམ་སྦེ་ར་འཁོར་ལམ་ལེགས་བཅོས་དང་གཞན་མི་ལཱ་ཚུ་ཡང་འགོ་འདྲེན་འཐབ་ནི་ཨིན་མས། ཏེ་ལཱ་འདི་ཚུ་ཡང་མཆོད་རྟེན་108བཞེངས་ནི་ཨིན་མི་ས་ཁོངས་ནང་དང་དགེ་ལེགས་ཕུག་གི་ཁྲོམ་རྙིངམ་དེ་ལས་ད་རེས་ཡོད་པའི་གནམ་གྲུ་ཐང་གི་ཉེ་འདབས་དང་གཞན་མི་ས་ཁོངས་ཚུ་ནང་ཡང་འགོ་འདྲེན་འཐབ་ནི་ཨིན་མས། འདི་གི་དོན་ལས་བཅའ་མར་གཏོགས་ཏེ་ཡོད་མི་ཚུ་གིས་གཞུང་འབྲེལ་གྱི་ཡོངས་འབྲེལ་བརྒྱུད་དེ་སྤྱི་ཟླ་འདི་གི་སྤྱི་ཚེས་25གི་ནང་འཁོད་ཐོ་བཀོད་འབད་དགོཔ་དང་ཐོ་བཀོད་འདི་མི་ངོ་རྐྱང་སྡེ་ཚན་སྦེ་འོང་མི་ག་ར་གིས་ར་འབད་དགོ་ནི་ཨིན་མས། དེ་མ་ཚད་ཞབས་ཏོག་ཞུ་བར་འོང་པའི་སྐབས་ལུ་ཐུགས་ཁར་བསྣམས་ཏེ་འབག་འོང་དགོཔ་ཚུ་ཡང་ཕྱག་སྒ་དང་ཉིང་དུག་ཆུའི་དམ་སྦྱིས་དང་སྟ་རི་ཏོག་ཙེ་བཟུམ་མའི་ཉེར་མཁོ་བའི་ཅ་ཆས་ཚུ་བསྣམས་བྱོན་དགོཔ་དང་ཁག་ཆེ་ཤོས་ཅིག་འདི་ཉི་མའི་ལྟོ་འདི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་དང་པ་སངས་རྡོ་རྗེ་གི་སྙན་ཞུ་འདི་པ་སངས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ལུ་དངུལ་འབྲེལ་གྱི་ཞབས་ཏོག་འདི་ཚུ་སྟབས་བདེ་ཏོག་ཏོ་སྦེ་ཏེ་དུས་ཚོད་ཁར་ལུ་ཐོབ་མ་ཚུགས་མི་ལུ་བརྟེན་ཏེ་སྦེ་ཚོང་ལཱ་གོང་འཕེལ་བཏང་ནི་གི་ནང་ལུ་ཐོ་སྦོམ་སྦེ་ར་ཕོག་དོ་ཡོདཔ་ཨིན་པས། ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་དང་འཁྲིལཝ་འདྲཝ་ཅིག་འབད་བ་ཅིན་གཏའ་མ་བཙུགས་དགོ་མི་དང་སྐྱེད་མཐོ་སུ་སྦེ་ཡོད་མི་དེ་ལས་དངུལ་འབྲེལ་གྱི་ཞབས་ཏོག་འདི་ཚུ་ཚད་གཅིག་ལས་བརྒལ་ཏེ་མེད་མི་ལས་བརྟེན་ཏེ་སྦེ་ཚོང་ལཱ་རྒྱ་སྐྱེད་བཏང་ནི་གི་ནང་ལུ་ཐོ་ཕོག་དོ་ཡོདཔ་སྦེ་བཀོད་ནུག། ཚོང་ལཱ་འབད་ནི་གི་སེམས་ཡོད་མི་ཚུ་གིས་ཚོང་ལཱ་འདི་འཇམ་ཏོང་ཏོ་ཅིག་སྦེ་འགོ་བཙུགས་མི་ཚུགས་དོ་ཡོདཔ་ཨིན་མས། དེ་ཡང་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་བཀོད་མི་ནང་གཏའ་མ་བཙུགས་དགོ་མི་དེ་གིས་ཚོང་ལཱ་འབད་ནི་འདི་གདོང་ལེན་ཅན་ཅིག་སྦེ་ཡང་ཐོན་དོ་ཡོདཔ་སྦེ་བཀོད་དེ་འདུག། དེ་འབད་ནི་དེ་གིས་དངུལ་ཁང་ཚུ་ནང་ལས་སྐྱིན་འགྲུལ་ལེན་ནི་དང་དངུལ་འབྲེལ་ཞབས་ཏོག་ཚུ་གི་དོན་ལས་རྒྱུ་དངོས་ཚུ་གཏའ་མ་བཙུགས་དགོ་མི་དེ་གིས་ན་གཞོན་ཚོང་ལཱ་འབད་དེ་ཡོད་མི་ཚུ་ལུ་གདོང་ལེན་བྱུང་དོ་ཡོདཔ་ཨིན་མས། ང་བཅས་ད་མཐའ་ཟུར་ལས་འབད་ནི་དེ་གིས་ད་ག་ཅི་ཅིག་བྱིན་ལེན་འདི་འབད་རུང་ཨ་ཙི་ཙི་ད་གི་ཕར་གྱི་ད་ལེནཌ་གི་པ་རའིསི་དང་འཁྲིལ་བཅུག་མས། ད་ཨ་ནི་འབདཝ་ད་ད་གི་ང་བཅས་ཕར་མཐའ་ཟུར་གྱི་མི་གིས་ད་སྐབས་ཅིག་ད་ཚུ་མ་པ་ད་ལྟོ་གཞུང་གིས་ད་ལྟོ་སེམས་ཚ་རྐྱབ་རྐྱབ་སྦེ་དེ་ར་ཨིན། འདི་འབད་རུང་ཡང་ད་རུང་ང་བཅས་མ་པ་ད་ཨ་ཙི་ཙི་ཕར་གྱི་ད་ཅིག་ད་ནཱ་གི་བཟུམ་ར་ཕུལ་ཚུགས་པ་ཅིན་ཏེ་ཨ་ཙི་བཀའ་དྲིན་ཆེ་ཟེར་མནོ་ནི་ཡོད། དེ་མ་ཚད་ཚོང་ལཱ་འབད་མི་ཅིག་གིས་ངོ་མ་སྟོན་པར་སྦེ་སླབ་མི་ནང་སྐྱིན་འགྲུལ་དེ་གི་དོན་ལུ་དངུལ་འབྲེལ་བཙུགས་སྡེ་ཚུ་གིས་ས་གི་ཞིབ་དཔྱད་ཚུ་ཡང་འབད་དོ་ཡོད་མི་དེ་གིས་ཞབས་ཏོག་ཧྲིལ་བུམ་སྦེ་ཐོབ་མི་ཚུགས་དོ་ཡོདཔ་ཨིན་མས། བེངཀ་གི་འདི་ད་སི་ཊཱཊ་ཨཔ་ ཆུང་ཀུ་འདི་ཚུ་ལུ་འདི་མ་པ་ར་རྒྱབ་སྐྱོར་མེད་པས་ཟེར་ཞུ་དོ་ལགས། ག་ཅི་ཟེར་བ་ཅིན་ཁོང་གིས་འདི་ད་རྒྱབ་སྐྱོར་ག་ཅི་བཟུམ་ལུ་འབད་འོང་ལགས་ཅིན་འདི་ཧེ་མ་ལས་ར་རོགས་མི་ཌི་ཡམ་ཨེན་ཊར་པ་རའིཛ་ལོ་དེ་ལས་ཨ་ནི་ལཱརཇ་ཨེན་ཊར་པ་རའིཛ་འདི་ཚུ་འགྱོ་མི་ལགས། ག་ཅི་ཟེར་བ་ཅིན་ཁོང་ལུ་འདི་འབད་རུང་ར་ཕར་ལས་ཡར་བཏབ་ཚུགས་པའི་གི་ཨ་ནི་དམིགས་གཏད་མེད་པ་ལགས། ཁོང་གིས་འདི་ཨ་ནི་གིས་འབདཝ་ད་ལུ་ཁོང་གི་ཁ་ཐུག་ལས་འདི་རོགས་ས་དང་ཁྱིམ་དང་ཨ་ནི་ཀོ་ལེ་ཊ་རལ་ཟེར་མི་འདི་ཚུ་སེ་ཀུ་རི་ཊི་འདི་ཚུ་བཙུགས་ཚུགས་ནི་དེ་གིས་ལགས། དེ་མ་ཚད་སྙན་ཞུ་དེ་དང་འཁྲིལ་བ་ཅིན་གཏའ་མ་བཙུགས་དགོ་པའི་ལམ་ལུགས་དེ་གིས་ཧེ་མ་ལས་གཞི་བཙུགས་འབད་དེ་ཡོད་པའི་ཚོང་ལཱ་ཚུ་ལུ་ཡང་སྟབས་མ་བདེཝ་ཚུ་ཐོན་དོ་ཡོདཔ་ཨིན་མས། དེ་ཡང་ཚོང་ལཱ་གི་དོན་ལས་ལས་མི་དང་རྒྱུ་ཆ་དེ་ལས་ཉིན་ལྟར་གྱི་ཟས་སོང་བཟུམ་མའི་མཐུན་རྐྱེན་འཛིན་སྐྱོང་འཐབ་ནི་ནང་ཡང་ཐོ་ཕོག་དོ་ཡོདཔ་སྦེ་བཀོད་དེ་འདུག། ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་བཀོད་མི་ནང་ལམ་ལུགས་དེ་ལས་བརྟེན་ཚོང་ལཱའི་འོང་འབབ་དང་རྒྱ་སྐྱེད་འབད་ནིའི་དོན་ལུ་དགོ་པའི་དངུལ་འབྲེལ་གྱི་གདོང་ལེན་ཚུ་ཡང་སྦོམ་སྦེ་ར་བྱུང་འོང་ཟེར་ཨིན་མས། དེ་བཟུམ་སྦེ་ར་དངུལ་བསྐྱི་བའི་སྐབས་ལུ་འབད་རུང་ཡང་གདོང་ལེན་ཚུ་བྱུང་དོ་ཡོདཔ་ཨིན་མས། དེ་ཡང་སྙན་ཞུ་དེ་དང་འཁྲིལ་བ་ཅིན་དངུལ་བསྐྱི་བའི་སྐབས་སྐྱེད་བརྒྱ་ཆ་7དང་15གི་བར་ན་བྱིན་དགོཔ་སྦེ་བཀོད་དེ་ཡོདཔ་ད་དེ་ཡང་སྐྱེད་མཐོ་སུ་སྦེ་ཡོད་མི་དེ་གིས་འོང་འབབ་དང་མ་རྩ་གཞི་བཙུགས་འབད་ནི་དེ་བཟུམ་སྦེ་ར་ཚོང་ལཱ་རྒྱ་སྐྱེད་བཏང་ནི་དང་ལཱ་གཡོག་གི་གོ་སྐབས་ཚུ་བཟོ་ནི་ནང་གདོང་ལེན་ཚུ་བྱུང་དོ་ཡོདཔ་ཨིན་མས། དེ་འབད་ནི་དེ་གིས་སྙན་ཞུ་དེ་གིས་འབད་བ་ཅིན་གཏའ་མའི་དོན་ལུ་ས་དང་སྒྲིང་ཁྱིམ་ཞིབ་དཔྱད་ཚུ་ཡང་གཅིག་མཚུངས་སྦེ་འབད་མི་དེ་གིས་བརྟག་ཞིབ་འོས་འབབ་དང་ལྡན་ཏོག་ཏོ་སྦེ་འོང་ནི་ཨིན་པའི་རྒྱབ་སྣོན་ཚུ་ཡང་འབད་དེ་འདུག། དེ་མ་ཚད་གཞུང་དང་སྒེར་གཞུང་དངུལ་ལས་དབང་འཛིན་གྱིས་ར་འབད་རུང་སྐྱེད་ཀྱི་ཚད་གཞི་གཞི་བཀོད་ཀྱི་ཐད་ཁར་ཡང་བསྐྱར་ཞིབ་འབད་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ལྷག་པར་དུ་གཏའ་མ་གི་དོན་ལུ་ས་བཟུམ་མའི་རྒྱུ་དངོས་ལས་ལྷག་སྟེ་གཞན་མི་ཐབས་ལམ་ཚུ་ཡང་བལྟ་དགོ་པའི་རྒྱབ་སྣོན་ཚུ་འབད་དེ་འདུག། དེ་མ་ཚད་གནམ་བྱཱར་གྱི་ཚོགས་ཐེངས་སྐབས་ལུ་སྤྱི་ཚོགས་ཀྱིས་དངུལ་རྩིས་ལྷན་ཁག་དང་སྒེར་གཞུང་དངུལ་ལས་དབང་འཛིན་ལུ་སྐྱེད་ཀྱི་ཚད་གཞི་ཉུང་སུ་བཟོ་ནི་གི་ཐབས་ལམ་ཚུ་བལྟ་དགོ་པའི་བཀོད་རྒྱ་གནང་ཡོདཔ་ཨིན་མས། ཏེ་སྒེར་གཞུང་དངུལ་ལས་དབང་འཛིན་དང་ལྷན་ཁག་གཉིས་ཀྱིས་མཉམ་འབྲེལ་གྱིས་དང་ལེན་བསྐྱར་ཞིབ་ཅིག་ཡང་དཔལ་འབྱོར་དང་དངུལ་རྩིས་ཚོགས་ཆུང་ལུ་ཕུལ་ནུག། ད་རུང་དངུལ་ཁང་ལྟེ་བ་གིས་ཤུལ་མའི་ཟླཝ་ནང་ལས་བསྟར་སྤྱོད་འབད་ནི་ཨིན་མི་བསྐྱར་ཞིབ་འབད་དེ་ཡོད་པའི་སྐྱེད་ཀྱི་ཚད་གཞི་བརྒྱ་ཆ་5.72ལས་5.37ལུ་མར་ཕབ་འབད་དེ་ཡོད་པའི་གནས་ཚུལ་གསར་བཏོན་ཅིག་ཡང་ད་རེས་ཀྱི་ཟླཝ་འགོ་བཙུགས་ཁམས་ལུ་བཏང་ཡོདཔ་ཨིན། དེ་མ་ཚད་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་འབད་བ་ཅིན་བསྐྱར་ཞིབ་འབད་དེ་ཡོད་པའི་སྐྱེད་ཀྱི་ཚད་གཞི་དེ་དངུལ་འབྲེལ་གཙུག་སྡེ་ཚུ་གིས་བསྟར་སྤྱོད་འབད་མ་འབད་ཀྱི་ཐད་ཁར་ལྟ་རྟོག་ཚུ་ཡང་འབད་འོང་ཟེར་ཨིན་མས། ཏེ་དངུལ་ཁང་ལྟེ་བ་གིས་སྐྱེད་ཀྱི་ཚད་གཞི་དེ་ཡང་ཟླཝ་དྲུག་གི་ནང་འཁོད་བསྐྱར་ཞིབ་འབད་དོ་ཡོདཔ་ཨིན་མས། ཏེ་འབྲུག་གི་སྒེར་སྡེ་ཚུ་གིས་དཔལ་འབྱོར་ལུ་ཕན་ཐབས་འབད་ནིའི་དོན་ལས་མ་རྩ་གཞི་བཙུགས་འབད་ནིའི་གོ་སྐབས་རྐྱངམ་ཅིག་མེན་པར་དངུལ་འབྲེལ་གྱི་ཞབས་ཏོག་ཚུ་ཡང་སྟབས་བདེ་ཏོག་ཏོ་སྦེ་འོང་དགོཔ་འདི་ཁག་ཆེ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཕྲིན་ལས་ནོར་བུ་དང་གཅིག་ཁར་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཆུ་ཁ་རྫོང་ཁག་བྱ་མཆོག་རྒེད་འོག་གི་ནང་ལུ་ཁྱིམ་གུང་པ་བརྒྱ་ལས་གཅིག་མི་དེ་ཚུ་གིས་ཐོག་ཚད་གསུམ་འབད་མི་གི་ལྷ་ཁང་ཅིག་བཞེངས་མི་ག་ཡོད་མི་དེ་གྲུབ་ནི་གུ་ལུ་ལྷོད་དེ་འདུག། དེ་ཡང་ད་རེས་ལྷ་ཁང་བཞེངས་ནི་གི་ལཱ་དེ་ཚུ་བརྒྱ་ཆ་90དེ་ཅིག་མཇུག་བསྡུ་སྟེ་སྦེ་ཡོདཔ་ཨིན་པས། ཏེ་ལྷ་ཁང་དེ་ཧེ་མ་གི་ལྷ་ཁང་རྙིངམ་གི་ཚབ་སྦེ་འོང་ནི་ཨིནམ་ལས་བརྟེན་ཏེ་སྦེ་མི་སྡེ་ནང་ལུ་ཕན་སྦོམ་སྦེ་ར་ཐོགས་པའི་གི་རེ་བ་འདུག། རྒེད་འོག་འདི་ནང་གི་མི་སེར་ཚུ་གིས་ལོ་ལེ་ཤ་ཅིག་གི་རིང་བྱ་མཆོག་མི་སྡེ་ལྷ་ཁང་འདི་ཆོས་དང་ལམ་སྲོལ་གྱི་ལྟེ་བ་ཅིག་སྦེ་ལག་ལེན་འཐབ་སྟེ་སྡོད་ནུག། ཨིན་རུང་ཧེ་མའི་ལོ་ཚུ་ནང་ལས་ལྷ་ཁང་གི་གནས་སྟངས་འདི་སྐྱོ་སུ་ཐལ་ཏེ་ཡོད་པའི་ཁར་ས་ཡོམ་ཚུ་རྐྱབ་མི་ལས་བརྟེན་གྱང་ཚུ་གུ་ལུ་འགག་འགྲམ་ཚུ་ཕོག་སྟེ་ཡོདཔ་ཨིན་མས། དེ་མ་ཚད་ལྷ་ཁང་གི་ས་གོ་འདི་ཆུང་ཀུ་ཅིག་ལས་བརྒལ་མེདཔ་ལས་རྒེད་འོག་དགེ་རྩ་དང་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་པའི་སྐབས་མི་མ་ཤོང་པའི་དཀའ་ངལ་ཐོན་ཏེ་འདུག། ཕྱག་དང་མཆོད་པ་ཕུལ་ནི་འདི་ཚུ་ལུ་ཨ་ཙི་ཅིག་དཀའ་ངལ་ཡོད་ནི་འདི་གིས་ཏེ་དེ་ལས་མ་དངུལ་འདི་ཚུ་ཏེ་ཕར་དང་ཚུར་ལས་འཚོལ་ཏེ་ང་བཅས་འདི་ད་ལྟོ་ནཱ་ལྷ་ཁང་གསརཔ་ཏེ་ད་རིས་གསརཔ་བཞེངས་དགོ་མི་འདི་ཏེ་གཙོ་བོ་ར་ཨ་ནི་སྟབས་གཅིག་ཨིན། དེ་གི་གུ་ལུ་དེ་ལས་ཉམས་གསོ་ཅིག་ཞུ་སོང་སྦེ་སྦེ་ན་ནིང་གཞེས་ནིང་ཚར་གཉིས་དེ་ཅིག་ས་ཡོམ་འདི་གིས་ཏེ་ལྷ་ཁང་འདི་ག་ར་ཨ་ནི་སྦེ་འགག་འགྲམ་ཐོན། ཨིན་རུང་ད་རིས་ལྷ་ཁང་རྙིངམ་གི་རྩ་བར་ར་ལྷ་ཁང་གསརཔ་ཅིག་བཞེངས་དོ་ཡོདཔ་ཨིན་མས། ཏེ་ལས་འགུལ་འདི་གི་དོན་ལས་དངུལ་ཀྲམ་ས་ཡ་40ལྷགཔ་ཅིག་གནས་ནི་ཨིནམ་ད་དེ་ཡང་རྒེད་འོག་དང་ས་གནས་ཀྱི་མི་སེར་དེ་ལས་ཆུ་ཁ་གློག་མེ་ལས་འགུལ་ཚུ་གིས་ཞལ་འདེབས་སྦེ་ཕུལ་ནུག། ད་དང་པ་གི་ལྷ་ཁང་འདི་ཨ་ཙི་ཅིག་ཏེ་ད་སྤུ་ཡང་ཆུང་སུ་ཅིག་སྦེ། དེ་ལས་ལྷ་ཁང་ནང་ལུ་ཏེ་ད་ང་བཅས་ར་མི་སེར་གྱིས་ཏེ་ད་དགེ་བ་དགེ་རྩ་རེ་དྲིལ་བུམ་ནི་རེ་ཨ་ནི་བཟུམ་འབདཝ་ད་ལུ་ཏེ་ད་ལྷ་ཁང་འདི་ཨ་ཙི་ཅིག་གནམ་མེད་ས་མེད་ཏེ་ས་གོ་ཡང་ཆུང་དྲགས་ཨིན་ས་ཏེ་ལྷ་ཁང་འདི་ཏེ་དང་ཕུ་ལས་ལྷ་ཁང་ཅིག་སྦེ་ཏེ་ཉམས་བཅོས་གནམ་མེད་ས་མེད་ཉམས་བཅོས་ཚུ་ཨ་ནི་ང་བཅས་ར་མི་སེར་གྱི་བསམ་འཆར་སྦེ་ར་ཨ་ནི་ཡོད་ལགས། ད་ལྷ་ཁང་འདི་ནམ་འགྲུབ་ན་ཟེར་མནོ། ཏེ་ང་བཅས་ར་གནམ་མེད་ས་མེད་ཏེ་ང་བཅས་ར་གི་ཐོག་ལས་ང་བཅས་ར་གི་མི་སེར་གྱི་ཁ་ཐུག་ལས་ཏེ་ད་ཅི་ཚུགས་གང་ཚུགས་ར་ད་ལྷ་ཁང་འདི་ད་གྲུབ་ཚར་ཞིནམ་ལས་ཏེ་ང་བཅས་ར་མི་སེར་ལུ་གནམ་མེད་ས་མེད་ཕན་ཐོགས་སྦོམ་འོང་ཟེར་མནོ་ཡི། དང་ལྷ་ཁང་ནང་ལུ་ཏེ་མི་འཛོམས་པའི་སྐབས་ལུ་མི་མ་ཤོང་མི་གི་དཀའ་ངལ། གཉིས་པ་ཟེརཝ་ད་ཏེ་ལྷ་ཁང་འདི་ས་ཡོམ་གྱིས་སྦེ་རྐྱེན་སྦོམ་ར་ཐོན་མི་འབདཝ་ད་ཏེ་ལྷ་ཁང་འདི་གི་ནང་ན་ཟེར་ནང་འཁོད་ལུ་ སྐུ་རྟེན་གསུང་རྟེན་ལས་ང་བཅས་ར་མི་ཚུ་གནམ་མེད་ས་མེད་རྐྱེན་ངན་དང་ཏེ་འདི་ཚུ་ཐོན་ནི་གི་ཉེན་ཁ་སྦོམ་ར་ཡོདཔ་ལས་བརྟེན་ལྷ་ཁང་འདི་གསར་བཞེངས་རྐྱབ་ནི་འདི་གིས་མི་སེར་ལུ་གནམ་མེད་ས་མེད་ཕན་སྦོམ་ཐོགས་ནི་མས་ཟེར་ཞུ་ནི་ལགས། ཏེ་ལྷ་ཁང་རྙིངམ་འདི་དུས་རབས་17པའི་ནང་བཞེངས་ཡོདཔ་སྦེ་ཡིད་ཆེས་བསྐྱེདཔ་ཨིན་མས། དེ་ཡང་ས་གནས་ཀྱི་བྱུང་རབས་དང་འཁྲིལཝ་ད་ལྷ་ཁང་འདི་ད་རེས་ཡོད་པའི་ས་གོ་གི་གདོང་ཕྱོགས་ལུ་སྒང་ཏོག་ཅིག་གུ་ལུ་ཆགས་ཡོདཔ་སྦེ་ཨིན་མས། ཨ་ཕ་སྒང་འདི་གུ་ཨིན་མས་ལགས། ལྷ་ཁང་རྙིངམ་འདི་འབད་བ་ཅིན་ཏེ་ཕར་ལས་ལྷ་ཁང་འདི་མི་ཤུལ་བཞི་སྦེ་སྦེ་ཏེ་ད་ལྟོ་ནཱ་གསུང་དང་འདི་ཚུ་ཏེ་ཀིརྟི་འདི་ཚུ་མེད་མི་འདི་ཏེ་ཨ་ནི་མས་ལགས། ང་བཅས་ཀྱི་རྟེན་གྱི་གཙོ་བོ་འདི་ཕུརཔ་ཨིན་ལགས། ཏེ་ཕུརཔ་འདི་ཏེ་ང་བཅས་ཀྱི་ནཱ་གཡུས་ཁ་ལས་ཏེ་མཚམས་མེ་ཏོག་དཔལ་བཟང་ཟེར་མི་ཅིག་ཏེ་ནཱ་ལས་ཁམས་སངས་འགྱོ་ནི་འབདཝ་ད་ཏེ་ང་བཅས་ཀྱི་ཨ་ནི་ཕུརཔ་འདི་ཏེ་ད་ལྟོ་ནཱ་ལྷ་ཁང་རྙིངམ་ཡོད་ས་གི་ས་གོ་ནང་ཏེ་ཕུརཔ་འདི་ཨ་ནཱ་བཞུགས་ནི་འདི་གིས་ཏེ་དེ་ལས་མི་སེར་འདི་ཚུ་གིས་ཏེ་ད་སྨོན་ལམ་ཅིག་བཏབ་སྦེ་སྦེ་ཏེ་གདན་ས་འདི་ནཱ་བཅག་དགོ་ནི་འོང་མས་ཟེར་སྦེ་སྦེ། ལྷ་ཁང་གསརཔ་བཞེངས་ནི་གི་ལཱ་ཚུ་ཡང་ལོ་བཞི་ལྷགཔ་ཅིག་གི་ཧེ་མ་ལས་འགོ་བཙུགས་མི་དང་བསྟུན་ཤུལ་མའི་ཟླཝ་དག་པ་ཅིག་ནང་བཞེངས་ཚར་བའི་རེ་བ་བསྐྱེདཔ་ཨིན་མས། ཏེ་ལྷ་ཁང་འདི་ལས་བརྟེན་རྒེད་འོག་འདི་ནང་མི་རབས་ལས་མི་རབས་བརྒྱུད་དེ་དགེ་བ་དགེ་རྩ་ཚུ་སྒྲུབ་ནི་དང་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་ནི་ནང་ཕན་སྦོམ་སྦེ་ར་ཐོགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་རྫོང་ཁག་ཕོངས་མེད་རྒེད་འོག་འདེམ་མཁར་གཡུས་ཚན་གྱི་ནང་ལས་སྐྱེས་ལོ་52ལང་མི་གི་ནོར་བུ་རྒྱལ་མཚན་གྱིས་ཏེ་སྐྱེ་ལྡན་མེ་རླུང་ལས་ཐོན་པའི་གི་ཕྱགས་སྙིགས་འདི་ཚུ་ལས་བརྟེན་ཏེ་སྦེ་འོང་འབབ་དུམ་གྲ་རེ་བཟོ་ཚུགས་པའི་གི་ཐབས་ལམ་ཚུ་ཡང་སྟོན་ཏེ་སྦེ་འདུག། དེ་ཡང་ཁོ་གིས་ར་རོ་འདི་ཚུ་ལུད་སྦེ་བཟོ་ཞིནམ་ལས་ཚོང་འབྲེལ་འཐབ་དོ་ཡོདཔ་ཨིན་པས། ནོར་བུ་རྒྱལ་མཚན་དང་ཁོ་རའི་ཨམ་སྲུ་གཉིས་ཀྱིས་ལོ་ངོ་བཞི་དེ་ཅིག་གི་རིང་སྐྱེ་ལྡན་མེ་རླུང་འདི་ལག་ལེན་འཐབ་ཡོདཔ་ཨིན་མས། དེ་གི་དོན་ལུ་ལུད་དང་གཞན་མི་རང་བཞིན་གྱི་རྫས་སྦྱོར་ཚུ་ལག་ལེན་འཐབ་སྟེ་ཁྱིམ་ནང་བཞེས་སྒོ་འབད་ནི་ལུ་ལྷན་ཐབས་སྦོམ་སྦེ་ར་འབད་དོ་ཡོདཔ་ཨིན་མས། ཨིན་རུང་དུས་ཅི་ལོ་འགོ་བཙུགས་ཁམས་ཅིག་ལས་སྐྱེ་ལྡན་མེ་རླུང་ལས་ཐོན་མི་ཕྱགས་སྙིགས་ཚུ་གིས་བའི་ཨོ་སི་ལ་རི་ཟེར་མི་རང་བཞིན་གྱི་ལུད་ཚུ་བཟོ་ནི་འགོ་བཙུགས་ནུག། ཏེ་ཨ་ནི་བའི་ཨོ་སི་ལ་རི་ཟེར་མི་དེ་ཡང་དུང་ཅུང་ཅིག་བརྒྱུད་དེ་བཙག་དོ་ཡོདཔ་ད་དེ་ཚུ་བདུན་ཕྲག་གཅིག་དེ་ཅིག་གི་རིང་ལུ་ཉི་མའི་ནང་སྐམ་བཞག་དོ་ཡོདཔ་ཨིན་མས། དེ་ལས་ལེགས་ཤོམ་སྦེ་སྐམ་པའི་ཤུལ་ལུ་ཕྱི་སེལ་རྐྱབ་སྟེ་བཙོང་ནིའི་དོན་ལས་སྒམ་རྐྱབ་དོ་ཡོདཔ་ཨིན་མས། ཡུ་རི་ཡ་ཟེར་མི་འདི་ཨ་ནི་རྒྱ་གར་ལས་ཉོ་མི་ལུད་འདི་ཏེ་ང་བཅས་གོང་ཡང་མངམ་ཨིན་པས། དེ་འབདཝ་ད་རང་གི་ནང་འབྲེལ་འབདཝ་ད་ཏི་རུ་ཡང་ཕྱི་ཁར་མངམ་འགྱོ་མི་ཟེར་མནོ་བསམ་བཏང་སྟེ་ཏེ་ང་བཅས་ར་ཏེ་ནོར་གྱི་ལུད་འདི་ཨ་ནི་སྦེ་རང་ཏེ་བཀོ་བཏང་མི། ཏེ་ང་བཅས་ནཱ་ཨ་ནི་བཟུམ་སྦེ་སི་ལ་རི་གི་ལུད་བཟོ་ཞིནམ་ལས་ཏེ་མེ་ཏོག་ནང་བླུག་རུང་བཏུབ་པས། ཚོད་བསྲེ་ལྡུམ་ར་ནང་བླུག་རུང་བཏུབ་པས། ཏེ་ཡུདཔ་ཅིག་ཤུལ་ལས་ཤུལ་ལས་ལེགས་ཤོམ་རང་འགྱོ་བ་ཅིན་ཏེ་ང་བཅས་ནཱ་ཨ་རི་ནང་ཡང་ཏེ་ཨ་ནི་བཟུམ་བླུག་ནི་གི་རེ་བ་དང་རེ་ཆེ་ཡོད་ཟེར་ཞུ་ནི། ཁོ་གིས་ཐོན་ཤུགས་སྒམ་རེ་ལུ་དངུལ་ཀྲམ་100་རེ་སྦེ་བཀྲ་ཤིས་སྒང་རྫོང་ཁག་ནང་འཁོད་ལུ་ཚོང་འབྲེལ་འཐབ་དོ་ཡོདཔ་ཨིན་མས། དེ་མ་ཚད་ཁོ་གིས་ཐོན་ཤུགས་འདི་མེ་རག་གི་ས་གནས་ཤེལ་ཏེ་མི་ལུ་སྦེ་འགོ་འདྲེན་འཐབ་མི་དུས་ཅི་གི་ལོའི་ཨེ་ཏོ་མེ་ཏོག་བདུན་ཕྲག་གི་སྐབས་ལུ་ཡང་གསལ་སྟོན་འབད་ནུག། ད་ལྟོ་ང་བཅས་འགོ་དང་པ་འབད་ནི་དེ་གིས་གནམ་མེད་ས་མེད་ཨ་ནི་ཡོངས་གྲགས་སྦེ་དར་ཁྱབ་སྦེ་མ་འགྱོ་ནུག་པ་ལགས། ཏེ་ཤུལ་ལས་གོ་ལེ་གོ་ལེ་སྦེ་ཏེ་དང་པ་ར་ང་བཅས་ནཱ་རྒེད་འོག་ནང་ས་ཚིགས་བཟུམ་ཅིག་བཀལ། ཏེ་རྒེད་འོག་ནང་ལས་ཏེ་ཕར་རྫོང་ཁག་བཟུམ་ཅིག་བཀལ། རྫོང་ཁག་ལས་ཏེ་ཕར་ཏེ་ནཱ་ལུང་ཕྱོགས་བཟུམ་ཅིག་བཀལ་འབད་བ་ཅིན་ཏེ་རོགས་ཀྱིས་ཉོ་མི་མངམ་རེ་ཐོན་པ་ཅིན་ཏེ་ང་བཅས་ཏེ་རྒྱ་སྦོམ་སྦེ་ར་འབད་ནི་གི་རེ་བ་རེ་ཆེ་ཟེར་ཞུ་ནི། དེ་ལུ་རྫོང་ཁག་སྒོ་ནོར་འགོ་དཔོན་གྱིས་སླབ་མི་ནང་ཨ་ནི་ལུད་ལས་བརྟེན་ས་བཅུད་བཏང་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན་མས། ཏེ་ཨ་ནི་ལུད་འདི་གཞན་མི་སྤྱིར་བཏང་གི་ལུད་བཟུམ་དང་ཕྱདཔ་ད་རྫས་སྦྱོར་ཚུ་ཡང་དེ་ཅིག་ར་མེདཔ་མ་ཚད་དྲིམ་ཡང་དེ་ཅིག་ར་མི་མནམ་དོ་ཡོདཔ་ལས་ཐོག་ཚུ་ལུ་ཡང་ཁེ་ཕན་སྦོམ་ར་ཡོདཔ་ཨིན་མས། དེ་མ་ཚད་བཀྲ་ཤིས་སྒང་རྫོང་ཁག་གིས་རང་བཞིན་གྱི་ལུད་རྒྱ་ཆེ་སུ་སྦེ་བཟོ་ནི་ནང་ཡང་གཙོ་བོ་བཏོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། གཞུང་གི་ལྟ་བཤལ་གྱི་ཏེ་གཞི་རྟེན་མཐུན་རྐྱེན་འདི་ཚུ་ཡར་དྲག་བཏང་སྦེ་ག་ར་འདུག། རྒྱལ་ཁབ་ནང་ལུ་ཚོང་ལཱ་འབད་མི་འདི་ཚུ་གིས་སྐྱིན་འགྲུལ་ལེན་པའི་གི་སྐབས་ལུ་གཏའ་མ་བཙུགས་དགོ་མི་དང་སྐྱེད་མཐོ་སུ་སྦེ་ཡོད་མི་ལས་བརྟེན་ཏེ་སྦེ་དེ་ལས་མ་དངུལ་མ་ཐོབ་པའི་དཀའ་ངལ་འདི་ཚུ་ལུ་ཐོན་ཏེ་ར་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ས་གནས་ལ་ལུ་ཅིག་ནང་འབད་བ་ཅིན་གློག་བཀྱེ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་སྦེ་འདུག། ད་གཟའ་སྐར་འཕྲོད་སྦྱོར་དེ་འཕྲོ་མཐུད་དེ་སྦེ་ཞུ་བ་ཅིན་ཏེ་ནངས་པ་རང་ཟླ་7པའི་གི་ཚེས་10་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་པའི་གི་ཏེ་ཀླུ་མཆོད་ནི་དང་ཀླུ་གཏོར་བཏང་ནི་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཏེ་གོང་མའི་ཞབས་ས་ལུ་བཅར་ནི་དང་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་བདུན་པའི་གི་ཚེས་11གཟའ་ཟླཝ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་ཏེ་སྦེ་ཚེ་ཆོག་གནང་ནི་དང་ཚེ་དབང་ཞུ་ནི་ཏེ་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་ཀླུ་མཆོད་ནི་དང་ཀླུ་ཡི་བུམ་གཏེར་བཙུགས་ནི་ཀླུ་བསང་བཏང་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་རིག་གནས་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་དེ་ལས་དགའ་སྟོན་རྟེན་འབྲེལ་རྩིས་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་གོང་མའི་ཞབས་ས་ལུ་བཅར་ནི་ཞིང་ཁ་ལུ་སོན་བཏབ་ནི་དང་སྨན་སྦྱོར་ནི་དང་བསྟེན་ནི་ཚུ་ལེགས་ཤོམ་འདུག། ཨིན་རུང་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་དང་མགྱོནམ་སྐྱེལ་ལེན་འབད་ནི་དེ་ལས་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། གནས་ཚུལ་གནམ་བཟང་ངན་གཟའ་སྐར་འཕྲོད་སྦྱོར་སྐོར་མི་ཤེས་དུ་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་དང་ལས་རིམ་འཕྲོ་མཐུད་དེ་སྦེ་གཟིགས་གནང་། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་ཐིམ་ཕུག་ལྕང་རྒེད་འོག་ལྷ་རྫོང་ཕན་བདེ་ཁ་རྒན་པ་ལུ་བརྩེ་གཟིམ་སྐུ་བགྲེས་སློབ་བཙན་རྒྱལ་དབུ་བཞུགས་ཀྱི་ཐོག་རང་ཟླ་བདུན་པའི་ཚེས་10ལས་མ་ཎི་དུང་སྒྲུབ་གནང་ནི་ཨིནམ་ད་ཚེས་14ལས་15ཚུན་ཕན་བདེ་མཆོད་པའི་འཆམ་མཇལ་ཁ་གནང་ནི་ཨིནམ་ལས་ཐུགས་སྨོན་གནང་བར་བྱོན་གནང་ཟེར་དགོན་པའི་བླམ་གིས་ཞུ་བ་འབདཝ་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་ཁར་སྤྱི་ཟླ་11པའི་སྤྱི་ཚེས་1ལུ་མཆོད་རྟེན་108བཞེངས་ནི་གི་དོན་ལུ་ཁས་བླངས་ཐོག་ལས་ཐོ་བཀོད་ཚུ་འབད་ཚུགས་ཟེར་ཨིན་མས། དང་འདོད་ཡོད་མི་ཚུ་གིས་https://sites.google.com/view/gmc-project108 གི་ཐོག་ལས་ཐོ་བཀོད་འབད་གནང་ཟེར་ཨིནམ་ད་བཅའ་མར་གཏོགས་མི་ཚུ་གིས་ཉེན་སྲུང་དང་སྲུང་སྐྱོབ་སྐྱེལ་འདྲེན་དང་གཞན་མི་ལས་རིམ་གྱི་བཅའ་སྒྲིག་འབད་ཐབས་ལུ་ག་ར་གིས་ངེས་པར་དུ་ཐོ་བཀོད་འབད་དགོཔ་ད་དེ་མིན་ལས་འགུལ་གྱི་དོན་ལུ་དྲན་ཤེས་ཁྲོམ་ཁར་བྱིན་འབྲེལ་འཐབ་མི་བཅུག་ཟེར་ཨིན་མས། ཐོ་བཀོད་འདི་སྤྱི་ཟླ་དགུ་པའི་སྤྱི་ཚེས་30གི་ནང་འཁོད་འབད་དགོཔ་ད་ག་ར་གིས་བྱ་སྟབས་བདེ་ཏོག་ཏོ་འོང་ཐབས་ལུ་གོང་འཁོད་ཚེས་གྲངས་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་བཟུམ་སྦེ་ཧེ་མ་ལས་ཐོ་བཀོད་འབད་དེ་ཡོད་མི་ཚུ་གིས་ད་རེས་རིམ་ལུགས་གསརཔ་གི་ཐོག་ལས་བསྐྱར་ཞིབ་དང་དེ་མཐུན་དེ་ལས་ཐོ་བཀོད་ཁ་གསལ་ཚུ་གཏན་འཁེལ་བཟོ་གནང་ཟེར་ཨིན་མས། སྐྱེལ་འདྲེན་གྱི་ཞབས་ཏོག་ཁས་བླངས་པ་ཚུ་འཛོམས་ས་ལས་རིམ་དངོས་གཞི་གི་སྐོར་ལས་གཞུང་འབྲེལ་དུ་གསལ་བསྒྲགས་འབད་འོང་ཟེར་ཨིན་མས། ག་ར་གིས་དེ་མཐུན་སྙན་ཞུ་ཁྱབ་བསྒྲགས་སྐད་ཆ་གནས་ཚུལ་ཚུ་ཤེས་ཐབས་ལུ་དུས་དང་དུས་སུ་ཐོ་བཀོད་རིམ་ལུགས་འདི་ལག་ལེན་འཐབ་གནང་ཟེར་ཨིནམ་མ་ཚད་གོང་ལུ་ཞུ་དོ་བཟུམ་སྐྱེལ་འདྲེན་སྡོད་གནས་ཉེན་སྲུང་དང་གཞན་མི་ལས་རིམ་ཚུ་ཐོགས་ཆགས་མེདཔ་སྦེ་འགོ་འདྲེན་འཐབ་ནི་གི་དོན་ལུ་ཐོ་བཀོད་ཁ་གསལ་ཚུ་ངེས་ཏིག་བཟོ་དགོ་ཟེར་ཨིན་མས། ཁས་བླངས་ཀྱི་ཐོ་བཀོད་སྐོར་ལས་ཁ་གསལ་སྦེ་མཁྱེན་ཐབས་ལུ་འཆི་མེད་ལྷམོ་དང་གཅིག་ཁར་1767837 དང་པྲ་ཎི་ཏཱ་ག་ལེ་དང་གཅིག་ཁར་77858031། རེཤ་མ་རའི་དང་གཅིག་ཁར་17535752། ཕྱོགས་ལས་རྣམ་རྒྱལ་དང་གཅིག་ཁར་17329984 དང་ཡང་ན་cnamgyal@gmc.bt། བསོད་ནམས་ཚེ་དབང་དང་གཅིག་ཁར་79008817 ཡང་ན་stsewang@gmc.bt། མགོན་པོ་བསྟན་འཛིན་དང་གཅིག་ཁར་17111666 ཡང་ན་gtenzin@gmc.bt། ཀརྨ་བསྟན་འཛིན་དང་གཅིག་ཁར་1766207 དང་karmatenzin@gmc.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལས་འགུལ་ཚོགས་ཆུང་གིས་ཁས་བླངས་པ་རེ་རེ་བཞིན་དུ་ལུ་ངལ་རངས་དང་དགའ་ཚོར་ཡོད་ཟེར་ཨིནམ་ད་མི་དབང་མངའ་བདག་རིན་པོ་ཆེ་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཉིནམ་གཅིག་ལུ་རྒྱལ་རབས་ཅན་གྱི་མཆོད་རྟེན་108བཞེངས་ནི་ནང་ལུ་འབྲེལ་གཏོགས་འབད་གནང་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་7ལས་15ཚུན་ངོ་སྤྲོད་སློབ་སྦྱོང་ལས་རིམ་སྡེ་ཚན་ཁག་གསུམ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་སློབ་སྦྱོང་ལས་རིམ་འདི་ཡང་དམིགས་བསལ་དུ་ཁག་འབགཔ་ཚུ་གིས་ཧེ་མའི་ལོ་ནང་ལུ་ངོ་སྤྲོད་སློབ་སྦྱོང་ནང་ལུ་བཅའ་མར་གཏོགས་མ་ཚུགས་མི་ཚུ་གི་དོན་ལུ་དང་ཕྱོགས་མཐའམ་སྤྱི་ཟླ་དགུ་པའི་སྤྱི་ཚེས་1ལས་སྤྱི་ལོ་2027སྤྱི་ཟླ་དང་པའི་སྤྱི་ཚེས་31ཚུན་གྱི་ནང་འཁོད་དུས་ཚོད་ཚང་མི་ཚུ་གི་དོན་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་དང་ཐོ་བཀོད་མཛད་ནིའི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bt གི་ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌིའོ་གི་མགྲིན་ཁྱིམ་ཚུ་རང་ལུགས་ཚོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་ཨིན་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲེལ་ལྡན་ལས་སྡེ་ཚུ་གིས་ཐོན་སྐྱེད་ཅན་གྱི་མཉམ་འབྲེལ་ལུ་རྒྱབ་སྐྱོར་འབད་ནི་གི་དོན་ལུ་ཕྱིའི་ཞབས་ཏོག་སྤྲོད་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་9པའི་སྤྱི་ཚེས་10གི་ཕྱི་རུ་ཆུ་ཚོད་3གྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་sherabg@moal.gov.bt དེ་ལས་ཀརྨ་དབང་ཕྱུག@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ད་ནཱ་ནི་བཀྲ་ཤིས་སྒང་དགོན་པ་བཟུམ་ཅིག་འབད་བ་ཅིན་ཏེ་སྐྱབས་རྗེ་ཁྲི་རབས་12པ་ཏེ་རྗེ་ཀུན་དགའ་རྒྱ་མཚོ་གིས་གནམ་ལོ་སྤྱི་ལོ་1768ལུ་ཏེ་ཁོ་ར་གི་གདན་ས་ཕྱག་བཏབ་གནང་ནུག་ཞུ་ནི་ལགས། ཏེ་ཨ་ནི་གདན་ས་ཕྱག་མ་བཏབ་པའི་ཧེ་མ་ལུ་ཏེ་ཁོ་ར་ནཱ་ལས་ཡར་ལུང་ཆུ་ས་ག་ཟེར་མི་ད་ལྟོ་ཡར་དབེན་པའི་རི་ཁྲོད་ཅིག་ཡོདཔ་ལགས། ཏེ་ཨ་ནཱ་ལུ་ཐུགས་དམ་གནང་ཡར་བཞུགས་པ་གིས་ཏེ་ནཱ་གི་གདན་ས་བཅགས་ནི་གི་ལུང་བསྟན་གཟིགས་གནང་སྦེ་ཏེ་ཡར་ལས་སྦེ་ནཱ་བྱོན་སྦེ་ཏེ་དེ་ལས་ནཱ་གི་གདན་ས་ཕྱག་བཏབ་གནང་ནུག་ལགས། ཏེ་སྐྱབས་རྗེ་ཁོ་ར་གིས་བཞེངས་གནང་མི་འདི་ལྷ་ཁང་མར་འོག་ཐོག་ལུ་མགོན་ཁང་ཏེ་ཐོག་ཁ་ལུ་ཏེ་བླ་མ་ཁོ་ར་གི་སྐུ་འབག་ལྷ་ཁང་སྦེ་ཨ་ནི་ལྷ་ཁང་ཐོག་གཉིས་བཞེངས་གནང་ནུག་ཞུ་ནི། ཏེ་ཨ་ནི་ལྷ་ཁང་ཐོག་གཉིས་བཞེངས་ཚར་ཏེ་འབད་ཞིནམ་ལས་ཏེ་སྐྱབས་རྗེ་དགོངས་པ་རྫོགས་སྦེ་ཏེ་དེའི་ཤུལ་མ་གི་ད་རུང་སྐྱབས་རྗེ་རིན་པོ་ཆེ་གི་སྐུ་ཚ་བོ་ཏེ་རྗེ་ངག་དབང་ཆོས་རྒྱལ་ཟེར་བའི་ཁྲི་རབས་19པ་ཏེ་ཨ་ནི་བྱོན་གནང་སྦེ་ཏེ་ཁྲི་རབས་19པ་ངག་དབང་ཆོས་རྒྱལ་གྱི་སྐབས་ལུ་ལྷ་ཁང་ཐོག་གསུམ་པ་འདི་རྡོ་རྗེ་འཆང་གི་ལྷ་ཁང་འདི་དང་རྒྱབ་ཁ་ལུ་གནས་བརྟན་ལྷ་ཁང་ཏེ་ཁོ་ར་གི་གཟིམ་ཅུང་ཏེ་ཨ་ནི་ག་ར་ཚུ་མ་ངག་དབང་ཆོས་རྒྱལ་གྱིས་སྦེ་ཏེ་ལྷ་ཁང་ཐོག་གསུམ་པ་འདི་ཏེ་ག་ར་གསར་སྒྲུབ་ཏེ་ཨ་ནི་ཁོ་གིས་སྦེ་ཨ་ནི་མཛད་གནང་ནུག་ཨིན་མས་ཟེར་ཞུ་དོ་ལགས། ཏེ་ཐོག་གཉིས་པ་ནང་ལུ་ཏེ་ཀུན་དགའ་རྒྱ་མཚོ་གིས་གཙོས་པའི་གི་ཏེ་སྐྱབས་རྗེ་ཁྲི་རབས་ཏེ་བདུན་པ་ཚུན་ཚོད་ཀྱི་ཏེ་ཨ་ནི་ཁོང་ར་གི་ཏེ་སྐུ་འབག་ཏེ་ལྷ་ཁང་ཐོག་གཉིས་པ་ནང་ལུ་ཨ་ནི་བཞུགས་ཏེ་ཡོད་ལགས། ཏེ་ཐོག་གསུམ་པ་ནང་འབད་བ་ཅིན་ཡར་ལུ་རྡོ་རྗེ་འཆང་གི་ལྷ་ཁང་ཨིན་ལགས། ཏེ་ཨ་ནཱ་ལས་སྐྱབས་རྗེ་གི་སྐུ་འབག་སྐྱབས་རྗེ་བཞི་འབདཝ་ད་བསྡོམས་ཀྱི་ནང་ལུ་སྐྱབས་རྗེ་ཀུན་དགའ་རྒྱ་མཚོ་དབུ་ཁྲིད་དེ་སྦེ་ཏེ་སྐྱབས་རྗེ་10བྱོན་གནང་ནུག་ལགས། ཏེ་ད་ལྟོ་སྐྱབས་རྗེ་བཞི་གི་ཏེ་གཟིམ་ཅུང་ར་ནཱ་ཏེ་ཡར་ཡར་མར་རྗེ་འཇིགས་མེད་རྒྱལ་མཚན་དེ་ལས་བཤད་སྒྲུབ་རྗེ་བཤད་སྒྲུབ་འོད་ཟེར་དེ་ལས་རྗེ་དཔལ་ལྡན་སེང་གེ་དེ་ལས་རྗེ་ཡོན་ཏན་དཔལ་བཟང་ཨ་ནི་གསུམ་གྱི་ཏེ་ད་ལྟོ་གཟིམ་ཅུང་ར་ནཱ་བཀྲ་ཤིས་སྒང་དགོན་པ་ལུ་ཏེ་ཨ་ནི་སྦེ་འདུག་ལགས། ནཱ་བཀྲ་ཤིས་སྒང་དགོན་པ་འདི་མ་པ་རྩ་ཆེ་ཏོག་ཏོ་སྦེ་དེ་སྦེ་བརྩི་དགོ་མི་འདི་ཏེ་ང་བཅས་ར་ནཱ་ལུ་ད་སྐྱབས་རྗེ་རིན་པོ་ཆེ་གི་ཡང་མ་ཁྲི་རབས་ད་70ཚུན་ཚོད་འབདཝ་ད་ལུ་ད་ཨ་ནི་ཁྲི་རབས་བྱོན་མི་ནང་ལས་ཏེ་ཁྲི་རབས་12པ་ཏེ་ཀུན་དགའ་རྒྱ་མཚོ་ཁོ་ར་གིས་སྦེ་ཕྱག་བཏབ་གནང་ནུག་ཨིན་མས་པ་ལགས། ཏེ་རྡོ་ཤལ་མ་བཏུབ་བཏུབ་སྦེ་ཏེ་རྡོ་ལེབ་འདི་གནང་ཡི་ཞུ་ནི་ལགས། དེ་ལས་ང་བཅས་ཡར་ལྷ་རྫོང་བཀྲ་ཤིས་སྒང་དགོན་པ་ལུ་ཡར་གྱི་གློག་མེ་འདི་འབད་བ་ཅིན་རྫོང་ཁག་དང་སོ་སོའི་ལྷན་ཁག་མཉམ་རུབ་ཀྱི་ཐོག་ལས་སྦེ་ཡར་གྱི་གློག་མེ་འདི་ཨ་ནི་སྦེ་བཙུགས་གནང་ཡི་ཟེར་ཞུ་དོ་ལགས། དེ་ལས་ཐོག་གཉིས་པ་ནང་བཟུམ་ཅིག་འབད་བ་ཅིན་ཏེ་དེ་ནང་གི་རྣམ་པ་དེ་ལས་ཡར་ལས་མར་གྱི་ཏེ་མཐིལ་གཞི་ཏེ་ཨ་ནི་ཚུ་ག་ར་ཏེ་ད་ཤིང་ཆ་མེདཔ་ཐལ། ཧེ་མ་སྤོས་ཀྱིས་ཟ་སྦེ་ཏེ་ལྟ་བུ་ཐལཝ་ཟ་ཨ་ནི་ལུས་མི་ཆ་ཁྱབ་འདི་ཏེ་དེ་ཚུ་ག་ར་ཏེ་ད་གསརཔ་སྦེ་ར་ཏེ་ཨ་ནི་སྦེ་བཟོ་གནང་ཡི་ཞུ་ནི་ལགས། ཏེ་ཐོག་གསུམ་པ་ནང་བཟུམ་ཅིག་འབད་རུང་ཐོག་གསུམ་པ་ནང་ལས་ཏེ་ཨ་ནི་སྦེ་ད་ཤིང་ཆ་འདི་ཚུ་ཏེ་ལྕམ་དེ་ལས་མཐིལ་གཞི་ཨེན་ཏ་འདི་ཚུ་ག་ར་མེདཔ་འགྱོ་མི་མི་ཚུ་ཨ་ནི་ཚུ་ག་ར་ཏེ་གསརཔ་སྦེ་ཏེ་བཟོ་གནང་ཡི་ཞུ་དོ་ལགས། ནང་ཁོངས་ནང་ཤིང་ཆ་འདི་ཚུ་གསརཔ་སྦེ་བཟོ་སྟེ་འབད་རུང་ད་ད་རེས་ནངས་པ་ང་བཅས་ར་ཨ་ནི་མཇལ་བ་ཅིན་དེ་ལས་ཏེ་ཤིང་ཆ་ག་ནི་ཡང་མ་བཟོཝ་བཟུམ་སྦེ་ར་ཏེ་ཨེམ་པ་གི་སྔར་སྲོལ་ག་རྙིངམ་གི་ཏེ་ཨ་ནི་ལམ་ར་ཨ་ནི་གུ་ཐོག་ཏུ་སྦེ་ར་ཏེ་ཚོན་གྱི་ཁ་དོག་ཨ་ནི་ཚུ་འབད་འབད་རུང་ཏེ་ཉམས་བཅོས་མ་རྐྱབ་བཟུམ་སྦེ་ར་ཏེ་མཐོང་སྦེ་ཏེ་ད་ཨ་ནི་ཚུ་ག་ར་ད་རེས་ནངས་པ་གི་ད་ཏེ་ཁྱད་ཆོས་ཀྱི་ཐོག་ལས་འབད་ཞིནམ་ལས་ཏེ་ཨ་ནི་སྦེ་ཏེ་མ་བཏུབ་སྦེ་མཛད་གནང་ཡི་ཞུ་དོ་ལགས། ཏེ་ཕར་ད་ཨ་ནི་གནས་བརྟན་16གི་ལྷ་ཁང་ནང་བཟུམ་ཅིག་འབད་རུང་ཏེ་ཨ་ནཱ་ལས་ག་ར་ལྕམ་ཏེ་ཅིག་ཕིཊ་18གི་དེ་ར་ཨིན་པས་ལགས། ཏེ་ཨ་ནི་ཚུ་ག་ར་ད་སྤོས་ཀྱིས་ཟ་མེདཔ་ཐལ་ཨ་ནི་ལུས་མི་འདི་ཚུ་ཏེ་འདི་ཚུ་ག་ར་ཏེ་གསརཔ་སྦེ་བཟོ། ཏེ་དེ་ནང་ལས་མཐིལ་གཞི་ཨེན་ཏ་འདི་ཚུ་ཏེ་མཆོད་བཤམ་གྱི་ཡལ་བ་ཨ་ནི་སྦེ་མཆོད་བཤམ་སྤོས་ཀྱིས་ཟ་ཨ་ནི་འབད་མི་འདི་ཚུ་ཏེ་མཆོད་ཁྲི་ཏེ་ཨ་ནི་ཚུ་ག་ར་ཏེ་ད་མ་བཏུབ་སྦེ་ར་ཏེ་ཨ་ནི་གསརཔ་བཟོ་གནང་ཡི་ལགས། ལྷ་ཁང་གི་གསེར་ཏོག་ཏེ་ཧེ་མ་ག་ཡོད་མི་འདི་ར་ཏེ་ཨ་ནི་ཚུ་ད་བཅོ་ཁ་མ་བཏུབ་བཏུབ་སྦེ་རྐྱབ་གནང་སྦེ་ཏེ་གསེར་འདི་ཚུ་བཏོན་ཏེ་གསེར་ཏོག་ཨ་ནི་སྦེ་ཏེ་བཀལ་གནང་ཡི་ཞུ་དོ་ལགས། ཨ་ནི་ཡུམ་རིན་པོ་ཆེ་མོ་ར་གིས་ར་ཨ་ནི་སྦེ་ཏེ་ག་ར་ཕྱག་ལེན་གནང་སྦེ་བཟོ་གནང་ཡི་ཟེར། ཏེ་ད་ལྟོ་གསེར་ཏོག་གི་ལོ་རྒྱུས་སླབ་དོ་ཅིག་ར་བཏང་མི་མེན་ལགས། ང་བཅས་ར་ནཱ་རྐྱངམ་ཅིག་མེན་པར་ཞིནམ་ལས་ཏེ་ཕར་སྤ་རོ་ལུ་ཏེ་གནམ་ལོ་2002ལུ་ཡང་ཏེ་ཕར་སྐྱིད་ཆུ་ཇོ་བོའི་གི་ཏེ་སྐུ་མདུན་གྱི་གསེར་ཏོག་འདི་ཏེ་ག་ར་གསེར་བཏོན་ཏེ་ཏེ་མ་བཏུབ་བཏུབ་སྦེ་ཏེ་ཡུམ་རིན་པོ་ཆེ་གིས་ཨ་ནི་སྦེ་ཏེ་མཛད་གནང་ནུག་ཞུ་དོ་ལགས། ཏེ་དེ་བཟུམ་སྦེ་དེ་ལས་གནམ་ལོ་དུས་ཅི་གནམ་ལོ་2023ལུ་སྤ་རོ་རྫོང་ནང་ལས་ཏེ་གསེར་ཏོག་ཁག་གཉིས་འབད་མི་ཅིག་གསར་སྒྲུབ་གནང་སྦེ་ཏེ་ཨ་ནི་སྦེ་ག་ར་མ་དངུལ་འདི་ཚུ་ག་ར་ཡུམ་རིན་པོ་ཆེ་མོ་ར་གིས་གནང་སྟེ་སྦེ་ཏེ་ཕར་སྤ་རོ་རྫོང་གི་གསེར་ཏོག་ཏེ་ཨ་ནི་སྦེ་བཀལ་གནང་ནུག་ཞུ་དོ་ལགས། ཏེ་དེ་ལས་ང་བཅས་ར་བཀྲ་ཤིས་སྒང་དགོན་པ་གི་ཏེ་གསེར་ཏོག་བཟུམ་ཅིག་འབད་རུང་དུས་ཅི་ཏེ་ཟླཝ་ལྔ་པའི་གི་ཏེ་སྤྲེལ་ཟླ་ཚེས་10དང་འཁྲིལ་སྦེ་རྡོ་རྗེ་སློབ་དཔོན་རིན་པོ་ཆེ་བྱོན་གནང་། ཏེ་སློབ་དཔོན་རིན་པོ་ཆེ་ཁ་ཐུག་ལས་དེ་ལས་ཏེ་མདོ་ལུགས་རབ་གནས་འདི་ཚུ་ག་ར་གནང་སྦེ་ཏེ་རྟགས་དང་རྟེན་འབྲེལ་གནམ་མེད་ས་མེད་ལེགས་ཤོམ་སྦེ་བསྒྲིགས་སྦེ་ཏེ་ང་བཅས་ར་ཆ་ཁྱབ་ལུ་ཏེ་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི་ཨིན་ལགས། གསེར་ཏོག་རབ་གནས་མཛད་པའི་སྐབས་འདི་ལུ་ཡང་ཏེ་ཐུགས་ཀྱི་བརྩེ་བ་གིས་ཏེ་མ་བོར་བར་ཏེ་དགོན་པ་འདི་ནང་ལུ་ཞབས་ཀྱིས་བཅགས་ཏེ་སྦེ་ཏེ་ཡུམ་རིན་པོ་ཆེ་མོ་ར་བྱོན་གནངམ་མ་ཚད་ཏེ་སྲསམོ་བཞི་པདྨ་ལྷ་སྒྲོན་དང་དེ་ལས་ཨ་ཞེ་སྐལ་བཟང་ཏེ་གཞན་ཡང་སྐུ་འཁོར་འདི་ཚུ་ཏེ་དེ་སྦེ་བྱོན་གནང་སྦེ་ཏེ་ཁོང་གིས་གནམ་མེད་ས་མེད་ད་ཐུགས་སྨོན་མ་བཏུབ་བཏུབ་སྦེ་གནང་། ཏེ་ཉིནམ་གཅིག་གི་ལས་རིམ་འདི་ཏེ་གནམ་མེད་ས་མེད་མ་བཏུབ་སྦེ་དེ་སྦེ་བྱོན་ཞུ་དོ་ལགས། ཏེ་ཡར་ལུ་ལས་འགུལ་འགོ་བཙུགསཔ་ད་ང་བཅས་ཟླཝ་18ཀྱི་དོན་ལུ་སྦེ་འགོ་བཙུགས་བཙུགསཔ་ཨིན་ལགས། ཏེ་ལས་འགུལ་འདི་འགོ་བཙུགསཔ་ཅིག་ར་ཏེ་ང་བཅས་ནད་ཡམས་ཀྱི་སྟབས་མ་བདེ་བར་ཏེ་ད་རེས་འབདཝ་ད་ཏེ་ལོ་གསུམ་དེ་ཅིག་ལང་སོ་ཡི་ལགས། ཏེ་ལོ་གསུམ་དེ་ཅིག་ཏེ་ནད་ཡམས་ནང་ལུ་སྟབས་བདེཝ་མ་བདེཝ་ཐོན་ནུག། ཏེ་ལོ་གསུམ་ནང་ལུ་ཏེ་མཇུག་བསྡུ་སྦེ་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། ཡོདཔ་ཅིག་ད་2023འབདཝ་ད་ལུ་ལོ་ངོ་གསུམ་དེ་ཅིག་གི་རིང་ལུ་མ་བཏུབ་བཏུབ་སྦེ་ཏེ་ཨ་ནི་ཉམས་གསོ་མཛད་གནང་ཡི་ཟེར་ཞུ་ནི་ལགས། ཏེ་དེའི་སྐབས་འདི་ལུ་ཏེ་རུང་མར་གཞུང་ལས་དེ་ལས་ང་བཅས་ར་ད་རྫོང་ཁག་ཏེ་རྒེད་འོག་དེ་ལས་ང་བཅས་ར་ནཱ་སློབ་གྲྭ་ཁ་ཐུག་ལས་འབད་རུང་ཏེ་ག་ར་རབ་རུབ་བཏང་སྦེ་ཏེ་མ་འདི་ཏེ་ངོ་མ་འདི་ར་ཏེ་ཡོངས་རིན་པོ་ཆེ་གིས་འགོ་འདྲེན་མཛད་གནང་སྦེ་ཏེ་ད་ག་ར་ཏེ་མ་བཏུབ་བཏུབ་སྦེ་ཨ་ནི་གྲུབ་སོང་མི་འདི་ཏེ་ཡོངས་རིན་པོ་ཆེ་གི་བཀའ་དྲིན་ཨིན་ཟེར་ཞུ་དོ་ལགས། ཏེ་དེ་ལས་ང་བཅས་ར་དབྱིན་ཟླ་10པའི་གི་ཏེ་སྤྱི་ཚེས་9་དེ་ལས་ཏེ་རང་ཟླ་8པའི་གི་25ལུ་དེ་ལས་ཏེ་ང་བཅས་ར་རབ་གནས་འདི་རྡོ་རྗེ་སློབ་དཔོན་རིན་པོ་ཆེ་གི་དབུ་བཞུགས་ཀྱི་ཐོག་ལས་སྦེ་ཏེ་གྲུབ་པ་དང་ཚེ་དཔག་མེད་ཀྱི་ཏེ་གསུང་ཆོག་འདི་ཚུ་གནང་ཡི་ཟེར་ཞུ་ནི་ལགས། གཙུག་ལག་ཁང་འདི་ལ་རབ་ཏུ་གནས་པར་བྱ་ཡི་གང་སུ་ཡང་རུང་། ས་ཕྱོགས་འདི་ན་གནས་པའི་ལྷ་དང་ཀླུ་དང་ལྷ་མ་ཡིན་དང་མི་མཇེད་དང་སྲིན་པོ་དང་ཡི་དྭགས་དང་ཤ་ཟ་དང་འཇིགས་བྱེད་དང་འབྱུང་པོ་དང་ནམ་མཁའ་ལྡིང་དང་མིའམ་ཅི་དང་རིགས་པ་རྣམས་ཀྱང་། དེ་ལས་ད་བཀྲ་ཤིས་མངའ་གསོལ་གྱི་ནང་ལྷོདཔ་ད་ལུ་ཏེ་དེ་ལས་ཏེ་རྒྱལ་ཡུམ་རིན་པོ་ཆེ་ཐུགས་ཀྱི་བརྩེ་བ་གཟིགས་གནང་སྟེ་སྦེ་ཏེ་དེ་ནང་ལུ་ཏེ་ཡུམ་རིན་པོ་ཆེ་ཏེ་ཕྱག་ཕེབས། ཏེ་དེ་བཞིན་དུ་དེ་ལས་ཨ་ཞེ་བསོད་ནམས་ཆོས་སྒྲོན་ཏེ་དེ་ལས་ཨ་ཞེ་པདྨ་ལྷ་སྒྲོན་དེ་ལས་ཨ་ཞེ་སྐལ་བཟང་ཏེ་གཞན་ཡང་སྐུ་འཁོར་ཏེ་དེ་ལས་ང་བཅས་ར་གི་བླམ་ཆོསཔ་ཏེ་ཐད་ཁ་ལས་ཀྱི་ཏེ་མི་སེར་དེ་ལས་ད་ང་བཅས་ར་ནཱ་གི་རྒེད་འོག་རྫོང་ཁག་ཏེ་དེ་ཚུ་ག་ར་གི་མི་སེར་ཚུ་གཅིག་ཁར་འཛོམས་ཏེ་སྦེ་ཏེ་ཨ་ནི་རབ་གནས་ཀྱི་ཏེ་ལས་རིམ་འདི་དེ་སྦེ་བརྩི་སྲུང་ཞུ་ཞུ་ནི་འདི་གིས་ཏེ་གནམ་མེད་ས་མེད་ཏེ་ང་བཅས་ར་སྐལ་བ་བཟང་ཡི་ཟེར་ཞུ་ནི་ལགས། ཏེ་རབ་གནས་ཀྱི་སྐབས་འདི་ལུ་ཏེ་རྟགས་དང་རྟེན་འབྲེལ་འདི་ཚུ་ག་ར་མ་བཏུབ་བཏུབ་སྦེ་བྱུངམ་མ་ཚད་གནམ་གཤིས་གནས་སྟངས་འདི་ཚུ་ག་ཏེ་ལས་འབད་རུང་ཏེ་གནམ་མེད་ས་མེད་ག་ཅི་དེ་ཅིག་ཏེ་ཡ་མཚན་ཆེ་ཏོག་ཏོ་སྦེ་ཨ་ནི་སྦེ་འོངམ་འབད་ནི་འདི་གིས་ཏེ་ད་ང་བཅས་ཀྱིས་དེ་གི་ད་རྟེན་འབྲེལ་ལས་བརྟེན་ཏེ་སྦེ་ཏེ་ཡུམ་རིན་པོ་ཆེ་གི་མཛད་འཕྲིན་འདི་ཚུ་ཏེ་གོང་ནས་གོང་དུ་སྦེ་ཏེ་དེ་སྦེ་འཕེལ་ཚུགས་པའི་གི་ཏེ་རེ་བ་དང་སྨོན་ལམ་ཏེ་ང་བཅས་ཁ་ཐུག་ལས་ཨ་ནི་སྦེ་ཏེ་གཅིག་ཁར་སྦེ་འཛོམས་བཏབ་ཚུགས་ནི་འདི་གིས་ཏེ་གནམ་མེད་ས་མེད་སྐལ་བ་བཟང་ནུག་ཟེར་ཞུ་ནི་ཨིན་ལགས། འགྲོ་བ་སེམས་ཅན་ཐམས་ཅད་ཀྱི་ཕྱག་བགྱིས་ཏེ། མཆོད་པའི་དོན་དུ་སྤྲུལ་པའི་སྤྲུལ་པ་སྐུ་ཡི་མཛད་པ་མངོན་སུམ་དུ་མཛད་པར་གྱུར་ཅིག། བླ་མ་མཉེས་པའི་བཀའ་དྲིན་གྱིས། ཆོས་སྐྱོང་སྲུང་མ་རྣམས་ཀྱི་བཀྲ་ཤིས་ཤོག། ནོར་གྱི་དབང་ཕྱུག་རིན་ཆེན་གཏེར་ཁ་འབྱེད། གནོད་སྦྱིན་ནོར་ཞགས་མང་པོ་ཀུན་གྱིས་མཆོད། བྱང་ཆུབ་སྤྱོད་ཡི་རྒྱལ་པོ་བཟང་པོ་དང་། དངོས་གྲུབ་མཆོག་སྩོལ་རྣམ་པའི་བཀྲ་ཤིས་ཤོག། འཁོར་བ་ཇི་སྲིད་དུ་འགྲོ་བའི་དོན། ཁྱད་པར་ཅན་དུ་འགྲོ་བ་དང་ལྷག་པར་ཡོན་གྱི་བདག་པོ་མི་དབང་རྒྱལ་ཡུམ་རིན་པོ་ཆེ་སྐུ་ཚེ་ཞབས་པད་བརྟན་ཅིང་མཛད་འཕྲིན་ཕྱོགས་བཅུར་རྒྱས་པའི་སླད་དུ་ཡུངས་ཀར་གྱི་རྫས་ཕུལ་བ་ལ་བརྟེན་ནས་བཀྲ་ཤིས་པར་གྱུར། དེ་ལས་ང་བཅས་ར་ཡུམ་རིན་པོ་ཆེ་གིས་ཏེ་ང་བཅས་ར་ད་ནཱ་གི་དགོན་སྡེ་འདི་རྐྱངམ་ཅིག་མེན་པར་ཞིནམ་ལས་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་མཐའ་དབུས་མེད་པའི་གི་ཏེ་ཆོས་སྡེ་ཐེམ་ཐེ་ཁ་ལས་ཕར་ཏེ་མ་བཏུབ་བཏུབ་སྦེ་ཏེ་ད་ཕྱག་ལཱ་དེ་སྦེ་མཛད་གནང་མི་གི་ཏེ་བཀའ་དྲིན་དགའ་ཚོར་བཟུམ་ཅིག་སྦེ་ཏེ་ང་བཅས་ར་ད་ཆོས་སྡེ་གི་ཁ་ཐུག་ལས་འབད་སྦེ་ཏེ་རྡོ་རྗེ་སློབ་དཔོན་རིན་པོ་ཆེ་གིས་ཏེ་ཡུམ་གྱི་སྐུ་གསུང་ཐུགས་ལུ་འགྱུར་བ་ག་ནི་ཡང་མེད་པར་སྦེ་ཏེ་ཇི་སྲིད་ནམ་གནས་ཀྱི་བར་དུ་ལུ་ཏེ་བཞུགས་ཚུགས་པའི་གི་ཏེ་རྟེན་འབྲེལ་ལུ་དམིགས་ཏེ་སྦེ་ཏེ་སྐུ་གསུང་ཐུགས་ཀྱི་མཎྜལ་འདི་ཚུ་ཏེ་ཕུལ་གནང་ཡི་ཟེར་ཞུ་ནི་ཨིན་ལགས། ཏེ་ད་ཡུམ་རིན་པོ་ཆེ་གིས་ཏེ་ཕྱག་ལཱ་ཏེ་ནེ་མཛད་གནངམ་མ་ཚད་ཏེ་ལྷག་པར་དུ་ག་ད་ང་བཅས་ནཱ་ལཱ་འབད་མི་ཏེ་ད་ལགས་ང་ར་ལས་འགོ་བཙུགས་ཏེ་སྦེ་ནཱ་གི་ལྷ་ཁང་ཉམས་བཅོས་ནང་ལུ་ཏེ་འབྲེལ་གཏོགས་མེན་པར་ཡོད་རིགས་ཡོད་ཚད་ཏེ་རྒེད་འོག་རྫོང་ཁག་འདི་ཚུ་ག་ར་ལུ་དེ་ལས་ལས་བྱེད་པ་མི་མང་ཧེང་དེམ་ལུ་ཏེ་གསོལ་རས་འདི་ཚུ་འབོར་ཆེ་ཏོག་ཏོ་སྦེ་ཏེ་མ་ཏོག་ཏོ་སྦེ་དེ་སྦེ་གནང་ཡི་ཟེར་ཞུ་དོ་ལགས། ཏེ་ངོ་མ་ར་ཨིན་པ་ཅིན་འདི་ད་དེ་བཟུམ་སྦེ་གསོལ་རས་འདི་ཏེ་ང་བཅས་ལུ་གནང་ནི་མེན་པར་ཞིནམ་ལས་ང་བཅས་རའི་ཁ་ཐུག་ལས་ཏེ་ག་དེ་དེ་སྦེ་སོ་སོ་ཏེ་ཕར་ཕྱག་ཞུ་ནི་གི་ཏེ་མེན་པས། ཨིན་ས་ཅི་རུང་ཡུམ་རིན་པོ་ཆེ་ཁ་ཐུག་ལས་ཏེ་ང་བཅས་ག་ར་ལུ་ཏེ་ད་གསོལ་རས་འདི་ཚུ་ཏེ་ཨ་ནི་མ་ཏོག་ཏོ་སྦེ་ཏེ་གནང་ཡི་ཟེར་ཞུ་ནི་ཨིན་ལགས། ཏེ་ང་ར་བཟུམ་ཅིག་འབད་རུང་ར་ཏེ་ལས་འགུལ་འདི་ནང་ལུ་ཏེ་ལས་འགུལ་འཛིན་སྐྱོང་པ་སྦེ་ཕྱག་ཞུ་ནི་ཐོབ་མི་འདི་ལུ་གནམ་མེད་ས་མེད་སྐལ་བ་བཟང་ནུག་ཟེར་ཞུ་ནི་ཨིན་ལགས། ཏེ་ལོ་ངོ་གསུམ་དེ་ཅིག་གི་རིང་ལུ་ཏེ་ཨ་ནི་སྦེ་ཏེ་ལྷ་ཁང་འདི་ད་སྔར་སྲོལ་གྱི་ལམ་ལུགས་ག་རྙིངམ་གུ་སྦེ་བཞག་སྟེ་སྦེ་མ་ཏོག་ཏོ་སྦེ་ཏེ་ཨ་ནི་ཉམས་གསོ་མཛད་གནང་ཡི་ཟེར་ཞུ་ནི་ཨིན་ལགས། ཏེ་ད་ག་ར་ཏེ་མ་ཏོག་ཏོ་སྦེ་ཨ་ནི་འགྲོ་ཚུགས་མི་འདི་ཏེ་ཡུམ་རིན་པོ་ཆེ་གི་བཀའ་དྲིན་ཨིན་ཟེར་ཞུ་དོ་ལགས། ཏེ་དེ་འབདཝ་ལས་བརྟེན་ཏེ་སྦེ་ད་ང་བཅས་ར་ཆ་ཁྱབ་ཀྱིས་ཏེ་དུས་ནམ་ར་འབད་རུང་ཏེ་ང་བཅས་ར་ཆོས་སྡེ་ཡོངས་ཀྱི་ཁ་ཐུག་ལས་ཏེ་ཡུམ་རིན་པོ་ཆེ་གི་སྐུ་གསུང་ཐུགས་ལུ་ཏེ་འགྱུར་བ་ག་ནི་ཡང་མེད་པར་སྦེ་ཏེ་ཡུན་རིང་དུ་གནས་བཅུག་ཟེར་གྱི་ཏེ་ང་བཅས་ར་ཁ་ཐུག་ལས་ད་བཀའ་དྲིན་དགེ་སྦྱོང་ལས་འགོ་བཙུགས་ཏེ་ཏེ་བདེ་གཤེགས་འབུམ་སྡེ་ག་ཅི་ར་བཏང་སྟེ་སྦེ་འབད་རུང་ཏེ་ང་བཅས་ར་ད་འབྲུག་རྒྱལ་ཁབ་ནང་ལུ་ཏེ་མི་དབང་སྐུ་འཁོར་ལྷན་རྒྱས་ཏེ་རྒྱལ་བློན་འབངས་གསུམ་ག་ར་ལུ་ཏེ་ཇི་སྲིད་ནམ་གནས་ཀྱི་བར་དུ་བསྟན་པ་འདི་ཏེ་ཡུན་རིང་དུ་གནས་བཅུག་ཟེར་སྨོན་ལམ་འདི་ཏེ་ང་བཅས་ར་ཆོས་སྡེ་ཁ་ཐུག་ལས་ཏེ་བཏབ་བཏབ་ས་ར་སྡོད་འོང་ཟེར་དེ་སྦེ་ཞུ་ནི་ཨིན། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲེལ་ལྡན་ལས་སྡེ་ཚུ་གིས་ཐོན་སྐྱེད་ཅན་གྱི་མཉམ་འབྲེལ་ལུ་རྒྱབ་སྐྱོར་འབད་ནི་གི་དོན་ལུ་ཕྱིའི་ཞབས་ཏོག་སྤྲོད་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་9པའི་སྤྱི་ཚེས་10ལས་ཕྱི་རུ་ཆུ་ཚོད་3གྱི་ནང་ཁར་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་ཤེས་རབ་G@moal.gov.bt དེ་ལས་ཀརྨ་དབང་ཕྱུག@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌིའོ་གི་སྒྲིང་ཁྱིམ་ཚུ་རང་ལུགས་ཚོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཨིན། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། དགེ་ལེགས་ཕུག་དྲན་ཤེས་ཁྲོམ་ཁར་སྤྱི་ཟླ་11པའི་སྤྱི་ཚེས་1ལུ་མཆོད་རྟེན་108བཞེངས་ནི་གི་དོན་ལུ་ཁས་བླངས་ཐོག་ལས་ཐོ་བཀོད་ཚུ་འབད་ཚུགས་ཟེར་ཨིན་མས། དང་འདོད་ཡོད་མི་ཚུ་གིས་https://sites.google.com/view/gmc-project108གི་ཐོག་ལས་ཐོ་བཀོད་འབད་གནང་ཟེར་ཨིནམ་ད་བཅའ་མར་གཏོགས་མི་ཚུ་གིས་ཉེན་སྲུང་དང་སྲུང་སྐྱོབ་སྐྱེལ་འདྲེན་དང་གཞན་མི་ལས་རིམ་གྱི་བཅའ་སྒྲིག་འབད་ཐབས་ལུ་ག་ར་གིས་ངེས་པར་དུ་ཐོ་བཀོད་འབད་དགོཔ་དང་དེ་མིན་ལས་འགུལ་གྱི་དོན་ལུ་དྲན་ཤེས་ཁྲོམ་ཁར་བྱིན་འབྲེལ་འཐབ་མི་བཅུག་ཟེར་ཨིན་མས། ཐོ་བཀོད་འདི་སྤྱི་ཟླ་9པའི་སྤྱི་ཚེས་30གི་ནང་འཁོད་འབད་དགོཔ་ད་ག་ར་གིས་བྱ་སྟབས་བདེ་ཏོག་ཏོ་འོང་ཐབས་ལུ་གོང་གི་ཚེས་གྲངས་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་བཟུམ་སྦེ་ཧེ་མ་ལས་ཐོ་བཀོད་འབད་དེ་ཡོད་མི་ཚུ་གིས་ད་རེས་རིམ་ལུགས་གསརཔ་གི་ཐོག་ལས་བསྐྱར་ཞིབ་དང་དེ་མཐུན་དེ་ལས་ཐོ་བཀོད་ཁ་གསལ་ཚུ་གཏན་འཁེལ་བཟོ་གནང་ཟེར་ཨིན་མས། སྐྱེལ་འདྲེན་གྱི་ཞབས་ཏོག་ཁས་བླངས་པ་ཚུ་འཛོམས་ས་ལས་རིམ་དངོས་གཞི་གི་སྐོར་ལས་མཇུག་འབྲེལ་དུ་གསལ་བསྒྲགས་འབད་འོང་ཟེར་ཨིན་མས། ག་ར་གིས་དེ་མཐུན་སྙན་ཞུ་ཁྱབ་བསྒྲགས་སྐད་ཆ་གནས་ཚུལ་ཚུ་ཤེས་ཐབས་ལུ་དུས་དང་དུས་སུ་ཐོ་བཀོད་རིམ་ལུགས་འདི་ལག་ལེན་འཐབ་གནང་ཟེར་ཨིནམ་མ་ཚད་གོང་ལུ་ཞུ་དོ་བཟུམ་སྐྱེལ་འདྲེན་སྡོད་གནས་ཉེན་སྲུང་དང་གཞན་མི་ལས་རིམ་ཚུ་ཐོགས་ཆགས་མེདཔ་སྦེ་འགོ་འདྲེན་འཐབ་ནི་གི་དོན་ལུ་ཐོ་བཀོད་ཁ་གསལ་ཚུ་ངེས་ཏིག་བཟོ་དགོ་ཟེར་ཨིན་མས། ཁས་བླངས་ཀྱི་ཐོ་བཀོད་སྐོར་ལས་ཁ་གསལ་སྦེ་མཁྱེན་ཐབས་ལུ་འཆི་མེད་ལྷ་མོ་དང་གཅིག་ཁར་17617837དང་པྲ་ཎི་ཏཱ་ག་ལེ་དང་གཅིག་ཁར་77858031། རེཤ་མ་རའི་དང་གཅིག་ཁར་17535752། ཕྱོགས་ལས་རྣམ་རྒྱལ་དང་གཅིག་ཁར་17329984དང་ཡང་ན་cnamgyal@gmc.bt། བསོད་ནམས་ཚེ་དབང་དང་གཅིག་ཁར་179008817 ཡང་ན་stsewang@gmc.bt། མགོན་པོ་བསྟན་འཛིན་དང་གཅིག་ཁར་17111666 ཡང་ན་gtenzin@gmc.bt། ཀརྨ་བསྟན་འཛིན་དང་གཅིག་ཁར་176620027དང་ཀརྨ་བསྟན་འཛིན@gmc.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལས་འགུལ་ཚོགས་ཆུང་གིས་ཁས་བླངས་པ་རེ་རེ་བཞིན་དུ་ལུ་ངལ་རངས་དང་དགའ་ཚོར་ཡོད་ཟེར་ཨིནམ་ད་མི་དབང་མངའ་བདག་རིན་པོ་ཆེ་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཉིནམ་གཅིག་ལུ་རྒྱལ་རབས་ཅན་གྱི་མཆོད་རྟེན་108བཞེངས་ནི་ནང་ལུ་འབྲེལ་གཏོགས་འབད་གནང་ཟེར་ཨིན་མས། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་7ལས་15ཚུན་ངོ་སྤྲོད་སློབ་སྦྱོང་ལས་རིམ་སྡེ་ཚན་ཁག་གསུམ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ སློབ་སྦྱོང་ལས་རིམ་འདི་ཡང་དམིགས་བསལ་དུ་ཁག་འབགཔ་ཚུ་གིས་ཧེ་མའི་ལོ་ནང་ལུ་ངོ་སྤྲོད་སློབ་སྦྱོང་ནང་ལུ་བཅའ་མར་གཏོགས་མ་ཚུགས་མི་ཚུ་གི་དོན་ལུ་དང་ཕྱོགས་མཐའམ་སྤྱི་ཟླ་དགུ་པའི་སྤྱི་ཚེས་1ལས་སྤྱི་ལོ་2027སྤྱི་ཟླ་དང་པའི་སྤྱི་ཚེས་31ཚུན་གྱི་ནང་འཁོད་དུས་ཚོད་ཚང་མི་ཚུ་གི་དོན་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་དང་ཐོ་བཀོད་མཛད་ནིའི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bt གི་ནང་ལུ་གཟིགས་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་ཐིམ་ཕུག་ལྕང་རྒེད་འོག་ལྷ་རྫོང་ཕན་བདེ་ཁ་དགོན་པ་ལུ་བརྩེ་གཟིམ་སྐུ་བགྲེས་སློབ་བཙན་རྒྱལ་དབུ་བཞུགས་ཀྱི་ཐོག་རང་ཟླ་7པའི་ཚེས་10ལས་མ་ཎི་དུང་སྒྲུབ་གནང་ནི་ཨིནམ་ད་ཚེས་14ལས་15ཚུན་ཕན་བདེ་མཆོད་པའི་འཆམ་མཇལ་ཁ་གནང་ནི་ཨིནམ་ལས་ཐུགས་སྨོན་གནང་བར་བྱོན་གནང་ཟེར་དགོན་པའི་བླམ་གིས་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན། གཞུང་གིས་ལྟ་བཤལ་དང་འབྲེལ་བའི་གི་གཞི་རྟེན་མཐུན་རྐྱེན་འདི་ཚུ་ཡར་དྲག་བཏང་སྦེ་ག་ར་འདུག། རྒྱལ་ཁབ་ནང་ཚོང་ལཱ་འབད་མི་འདི་ཚུ་གིས་སྐྱིན་འགྲུལ་ལེན་པའི་གི་སྐབས་ལུ་གཏའ་མ་བཙུགས་དགོ་མི་དང་སྐྱིན་མཐོ་སུ་སྦེ་ཡོད་མི་ལས་བརྟེན་ཏེ་སྦེ་མ་དངུལ་མ་ཐོབ་པའི་དཀའ་ངལ་འདི་ཚུ་ཐོན་ཏེ་ར་ཡོདཔ་ཨིན་པས། ད་ནཱ་ལས་མར་གནས་ཚུལ་འདི་ཚུ་ཁ་གསལ་ཏེ་གི་སྦེ་རྒྱང་བསྒྲགས་ཞུ་གེ། འབྲུག་ལུ་ལྟ་བཤལ་གྱི་གྱངས་ཁ་འདི་ཡར་སེང་འགྱོ་དོ་ཡོད་དེ་འབད་རུང་ཏེ་ལྟ་བཤལ་འོང་ས་གི་ས་གོ་འདི་ཚུ་ནང་ལུ་གཞི་རྟེན་མཐུན་རྐྱེན་འདི་ཚུ་ལངམ་སྦེ་མེདཔ་ཨིན་པས། ཏེ་དེ་གིས་སྦེ་དཀའ་ངལ་འདི་སེལ་ནི་གི་དོན་ལུ་སྦེ་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་སྦེ་ཏེ་ཆབ་གསང་འདི་ཚུ་རྐྱབ་ནི་དང་ཉམས་བཅོས་འབད་ནི་དེ་ལས་འཁོར་ལམ་འདི་ཚུ་བདའ་སྟེ་གི་སྦེ་མཐུན་རྐྱེན་འདི་ཚུ་བཙུགས་ནི་གི་ནང་ལུ་དངུལ་ཀྲམ་ས་ཡ་11་བགོ་བཀྲམ་འབད་དེ་སྦེ་འདུག། ཏེ་གནད་དོན་འདི་ཡང་ད་རེས་ཀྱི་ཟླཝ་ནང་ལུ་གནས་ཚུལ་ཞལ་འཛོམས་ཚོགས་པའི་སྐབས་ལུ་བཤད་དེ་སྦེ་ཡོདཔ་ཨིན་པས། ལྟ་བཤལཔ་ཚུ་གི་དོན་ལས་ཆབ་གསང་གི་མཐུན་རྐྱེན་ཚུ་གཙང་སྦྲ་དང་ལྡནམ་སྦེ་དགོཔ་འདི་ཁག་ཆེ་ཤོས་ཅིག་ཨིན་མས། ཨིན་རུང་ལྟ་བཤལ་ལམ་སྟོན་པ་ཚུ་དང་འཁྲིལཝ་ད་ས་གོ་ལ་ལུ་ཅིག་ནང་གཞི་རྟེན་མཐུན་རྐྱེན་ཚུ་ལངམ་སྦེ་མེདཔ་ལས་ལྟ་བཤལཔ་ཚུ་ལུ་སྟབས་མ་བདེཝ་ཐོནམ་མས་ཟེར་བཤད་ཅི། ང་བཅས་ཡར་སྟག་ཚང་ལུ་མགྱོནམ་འགྲོ་འགྲུལ་འབད་སྦེ་འགྱོ་བའི་སྐབས་འདི་ལུ་ད་ཆབ་གསང་ཅིག་ཨ་ཙི་ཙི་ལེགས་ཤོམ་ཅིག་མེད་པའི་གི་གནས་སྟངས་ཅིག་མཇལ་ཡི་ཟེར་ཞུ་ནི་ལགས། རེ་ཚེ་སྐབས་ཤོག་ཀོ་མི་འོང་མས། ཆུ་མི་འོང་མས། སོ་ཨ་ནི་བཟུམ་མའི་གི་དཀའ་ངལ་ཅིག་འགྱོཝ་མས་ལགས། ད་ཨ་ནི་ཅིག་ལེགས་ཤོམ་སྦེ་བདག་འཛིན་འཐབ་སྦེ་ཞིནམ་སྦེ་འབད་བ་ཅིན་ཏེ་ག་ར་ལུ་ཡར་འགྱོ་མི་དང་དེ་ལས་ཆབ་གསང་འབད་མི་ཚུ་ལུ་ག་ར་ལུ་སྟབས་བདེ་ཟེར་ཞུ་ནི་ལགས། ཏེ་ང་བཅས་ར་ནཱ་མགྱོནམ་དང་གཅིག་ཁར་ནཱ་ལས་ཁྲོམ་ཁ་ནང་ལས་ཕར་ཨ་ནི་སྦེ་བཤལ་འོང་པའི་སྐབས་སུ་ད་ཆབ་གསང་མི་མང་གི་ཆབ་གསང་ལེགས་ཤོམ་ཅིག་མེད་པའི་སྒང་ལས་ཏེ་ཐབས་ར་མེད་པར་ནཱ་ཏེ་ལག་བཟོ་ཚོང་ཁང་དང་དེ་ནང་ལུ་ཀེ་ཕེ་དེ་ལས་ཟ་ཁང་ཚུ་ནང་ལས་ཕར་ཏེ་དེ་ནང་ལུ་འཁྱིད་དོ་ཟེར་ཞུ་ནི་ལགས། ཏེ་དེ་ནང་ལུ་ཨ་ཙི་ཅིག་མི་མང་གི་ཆབ་གསང་དང་མགྱོནམ་ཚུ་ལག་ལེན་འཐབ་བཏུབ་པའི་ཆབ་གསང་ཨ་ཙི་ཅིག་ཧིང་སངས་ས་སྦེ་ཡོད་པ་ཅིན་ཏེ་ང་བཅས་འབད་རུང་མགྱོནམ་གྱི་གདོང་ཨ་ཙི་གཙང་ལམ་ལམ་སྦེ་ཆབ་གསང་ཧིང་སངས་ས་འདུག་ཟེར་བའི་སྒང་ལས་ཨ་ཙི་ང་བཅས་སེམས་དགའ་ཡི་ཟེར་ཞུ་ནི་ལགས། ལྷན་ཁག་འདི་གིས་དངུལ་ཀྲམ་ས་ཡ་11་བགོ་བཀྲམ་འབད་མི་དང་གཅིག་ཁར་ལྟ་བཤལ་ལས་ཁུངས་ཀྱིས་ལྟ་བཤལ་གཞི་བསྐྱེད་ཀྱི་འོག་ལུ་ལྟ་བཤལ་དང་འབྲེལ་བའི་མཐུན་རྐྱེན་གཞི་བཙུགས་ཀྱི་ལས་རིམ་ཅིག་འགོ་བཙུགས་ཏེ་ཡོདཔ་ཨིན་མས། ཏེ་ལས་རིམ་འདི་ལས་བརྟེན་ལྟ་བཤལ་གྱི་ས་གོ་དང་གཞི་རྟེན་མཐུན་རྐྱེན་ཚུ་གནས་ཚད་དང་ལྡནམ་སྦེ་བཟོ་ནི་གི་དམིགས་གཏད་བསྐྱེདཔ་ཨིན་མས། གནས་ཚུལ་ཞལ་འཛོམས་ཚོགས་པའི་སྐབས་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ཧེ་མའི་དྲུང་ཆེན་གྱིས་མོ་རའི་གནས་ཡུན་འདི་མཇུག་མ་བསྡུ་ཅིག་ཁར་བཤད་མི་ནང་ཐབས་ལམ་འདི་གིས་གཞུང་གི་ལས་སྡེ་དང་ལྟ་བཤལ་དེ་ལས་ཚོགས་པ་དང་ཚོང་ལཱ་འབད་མི་དེ་བཟུམ་སྦེ་ས་གནས་ཀྱི་མི་སྡེ་ཚུ་གི་ནང་འཁོད་མཉམ་འབྲེལ་ཚུ་འབད་ནི་ནང་ཕན་ཐོགས་ཟེར་ཨིན་མས། ད་རུང་ལྷན་ཁག་གི་ཧོངས་ལས་གཞི་རྟེན་མཐུན་རྐྱེན་ཚུ་ཡར་དྲག་གཏང་ནི་གི་དོན་ལས་འོས་འབབ་དང་འཁྲིལ་ཏེ་སྒེར་གྱི་མ་རྩ་གཞི་བཙུགས་འབད་ནི་ནང་ཡང་སེམས་ཤུགས་བྱིན་དོ་ཟེར་བཤད་ཅི། ཏེ་ད་ལྟོ་ཚུན་ཚོད་གཞུང་གིས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ཆབ་གསང་100་ལྷགཔ་ཅིག་རྐྱབ་སྟེ་འདུག། ཨིན་རུང་ཧེ་མའི་དྲུང་ཆེན་གྱིས་བཤད་མི་ནང་སྟབས་མ་བདེཝ་ཚུ་བཤད་མི་དང་བསྟུན་དེ་དང་དེ་ཚུ་ལུ་མཐུན་རྐྱེན་ཐེབས་ཚུ་དགོཔ་ཡོད་མེད་ཀྱི་ཐད་ཁར་བརྟག་ཞིབ་ཚུ་འབད་དོ་ཟེར་ཨིན་མས། དེ་གིས་སྦེ་བརྟག་ཞིབ་ཀྱི་སྙན་ཞུ་དང་འཁྲིལ་ཏེ་མཐུན་རྐྱེན་བཙུགས་དགོཔ་ཡོད་མི་ཚུ་ནང་དཀའ་ངལ་ཚུ་སེལ་ཏེ་ར་ཡོདཔ་ཨིན་མས། མ་གཞི་གཞི་རྟེན་མཐུན་རྐྱེན་ཚུ་བཙུགས་མི་དེ་གིས་ལྟ་བཤལཔ་ཚུ་ལུ་ཉམས་མྱོང་ཡར་དྲག་གཏང་ནི་ནང་ཕན་ཐོགས་ནི་ཨིན་རུང་མཐུན་རྐྱེན་ཚུ་གནས་ཚད་དང་ལྡན་པའི་ཁར་གཙང་སྦྲ་དང་ལྡནམ་སྦེ་བཞག་དགོཔ་དེ་ཡང་ཁག་ཆེ་ཤོས་ཅིག་ཨིན་མས། དེ་གིས་སྦེ་གཞི་རྟེན་མཐུན་རྐྱེན་དང་འབྲེལ་བའི་འགན་ཁུར་ཚུ་འབག་ནི་ནང་གཞུང་གི་ལས་སྡེ་དང་ས་གནས་ཀྱི་བདག་སྐྱོང་དེ་ལས་ལྟ་བཤལ་གྱི་ཚོང་ལཱ་འབད་མི་དང་མི་སྡེ་ཚུ་གིས་མཉམ་འབྲེལ་འབད་བའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་དང་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ཏེ་ད་ལྟོ་ཚུན་ཚོད་ཁས་བླངས་ཀྱི་ཞབས་ཏོག་འདི་ཐེངས་དྲུག་འགོ་འདྲེན་འཐབ་སྟེ་སྦེ་ཡོདཔ་ཨིན་པས། ཏེ་དེ་བཟུམ་སྦེ་ར་ད་རེས་ཀྱི་ཁས་བླངས་ཀྱི་ཞབས་ཏོག་ཐེངས་བདུན་པ་དེ་འགོ་འདྲེན་འཐབ་ནི་ཨིན་མི་དང་བསྟུན་ཏེ་སྦེ་ཁས་བླངས་པ་འདི་ཚུ་གིས་སླབ་མི་ནང་ལུ་ལས་རིམ་གྱི་སྐབས་ལུ་ཏེ་བཟའ་འཐུང་དང་བཞེས་སྒོའི་རིགས་འདི་ཚུ་ཁོང་ར་གིས་ར་འབག་འོང་ནི་སྦེ་ཏེ་སླབ་དོ་ཡོདཔ་ཨིན་པས། ཏེ་དེ་གིས་སྦེ་དགེ་ལེགས་ཕུག་དྲན་ཤེས་ཁྲོམ་གྱིས་ཉི་མའི་ལྟོ་གི་དོན་ལུ་བཏང་མི་གི་འགྲོ་སོང་འདི་ཚུ་གཞན་མི་ཁག་ཆེ་བའི་གི་ལས་འགུལ་འདི་ཚུ་གི་དོན་ལུ་བཏང་ནི་ནང་ལུ་ཕན་ཐོགས་བྱུང་ཟེར་ཨིན་པས། དགེ་ལེགས་ཕུག་ཁྲོམ་ཁར་འབད་བ་ཅིན་ཁས་བླངས་ཀྱི་ཐོག་ལས་ཞབས་ཏོག་ཞུ་མི་འདི་ལེ་ཤ་སྦེ་འོང་དོ་ཡོདཔ་ཨིན་མས། ཏེ་འདས་པའི་ཁས་བླངས་ཞབས་ཏོག་གི་ལས་རིམ་ཐེངས་དྲུག་པ་ཚུན་རྒྱལ་ཁབ་ཀྱི་ས་གནས་ཁག་ལས་མི་སྟོང་ཕྲག་ལས་བཅད་མི་ཚུ་གིས་དྲན་ཤེས་ཁྲོམ་འདི་ཁར་ཞབས་ཏོག་ཚུ་ཞུ་བར་འོང་ཡོདཔ་ཨིན། འདི་གི་ནང་ལས་ཐེངས་གཅིག་གི་སྐབས་ལུ་མི་སྟོང་ཕྲག་17་དེ་ཅིག་འོང་མི་འདི་མཐོ་ཤོས་ཅིག་ཨིན་མས། དེ་སྒང་ཞབས་ཏོག་ཞུ་བར་འོང་མི་ཚུ་ལུ་ཉི་མའི་ལྟོ་ཁ་འདི་ཡང་གནང་སྲོལ་ཡོདཔ་ཨིན། ཨིན་རུང་ད་རེས་ཁོང་ཁས་བླངས་པ་ཚུ་གིས་བཤད་མི་ནང་ཁས་བླངས་ཀྱི་ཐོག་ལས་ཞབས་ཏོག་ཞུ་མི་འདི་ལེ་ཤ་སྦེ་ཐོན་མི་དང་བསྟུན་བཟའ་ནི་འཐུང་ནི་ཚུ་གི་དོན་ལུ་འགྲོ་སོང་ཡང་ཅིག་དྲག་སྦེ་ར་གནས་ནི་མས་ཟེར་ཨིན་མས། དེ་འབད་ནི་འདི་གིས་ཉི་མའི་ལྟོ་འདི་ཁོང་ར་གིས་ར་གྲ་སྒྲིག་འབད་ཚུགས་ཟེར་ཨིན་མས། ང་བཅས་བོ་ལན་ཊིར་འོངམ་ད་ལུ་ག་ར་གི་སེམས་ཀྱི་གཏིང་ལས་ར་ང་བཅས་བོ་ལན་ཊིར་འབདཝ་ད་ལུ་འདི་ ནཱ་ལྷོདཔ་ད་ལུ་ཏེ་ལཱནཆ་འདི་གཞུང་གིས་པྲོ་བའིཌ་མ་འབད་རུང་བཏུབ་པས་ལགས། ག་ཅི་སྨོ་ཟེར་བ་ཅིན་གཞུང་གིས་པྲོ་བའིཌ་འབདཝ་ད་ལུ་ལགས་ལ་ལུ་ཅིག་མང་སུ་ཅིག་ར་ཝེསཊ་འགྱོ་ས་ཐོན་ཡི་ལགས། ང་ར་འབད་བ་ཅིན་ཏེ་རང་རང་སོ་སོ་གི་ལཱནཆ་རང་གིས་ར་འབག་སྦེ་འབད་བ་ཅིན་ཝེསཊ་མི་འགྱོ་ནི་མས་ལགས། ཨ་ནི་ཅིག་འབདཝ་ད་གནམ་མེད་ས་མེད་ལེགས་ཤོམ་ཅིག་མས་ལགས། དེ་འབདཝ་ད་ལུ་ཨ་ནི་བ་ཇེཊ་འདི་གིས་གཞུང་གིས་ང་བཅས་ཀྱི་ཨ་ནི་བོ་ལན་ཊིར་ནང་ལཱནཆ་གནང་མི་བ་ཇེཊ་འདི་གིས་རུང་ཨ་ནི་འདི་བ་ཇེཊ་འདི་སོ་སོ་ཕིལཌ་ནང་ལེགས་ཤོམ་སྦེ་ཡུསི་འབད་ཚུགས་པ་ཅིན་ཨ་ནི་གནམ་མེད་ས་མེད་བཀའ་དྲིན་ཆེ་ནི་མས་ལགས། ཏེ་ནཱ་ལས་ཕར་འདི་ཏེ་ཉིནམ་འདི་ལྟོཝ་མེདཔ་སྦེ་ཏེ་ཞབས་ཏོག་ཞུ་དགོ་པས་འབད་བ་ཅིན་ཏེ་དང་འདོད་ཀྱི་ལས་ར་གཞུང་ལུ་ཞབས་ཏོག་རང་གིས་ར་ལྟོ་བྱིནམ་སྦེ་འབད་བ་ཅིན་ཏེ་དེ་བཟུམ་མི་དྲག་ག་ཟེར་ང་གི་བསམ་འཆར་ཨིན་ལགས། ཏེ་ད་རུང་ར་ཏེ་འདྲ་མི་འདྲ་ལེ་ཤ་ཐོན། ཏེ་ང་གི་རེ་བ་འབད་བ་ཅིན་ཏེ་མིང་གཏམ་ཞབས་ཏོག་ཨིན་པས། ལུས་ངག་ཡིད་གསུམ་གྱི་ཐོག་ལས་ག་ཅི་ར་འབད་རུང་ཏེ་ཕྱག་ཞུ་བ་ཅིན་ཏེ་མི་དྲག་ག་ཟེར་དེ་སྦེ་མནོ་བསམ་བཏང་ཡི་ཟེར་ཞུ་ནི་ལགས། ཏེ་དགེ་ལེགས་ཕུག་ཁྲོམ་ཚོགས་དབང་འཛིན་གྱིས་བཤད་མི་ནང་དེ་བཟུམ་མའི་བསམ་འཆར་ཚུ་ཧེ་མ་ཡང་བཀོད་མི་ཐོན་མི་དང་བསྟུན་ད་རེས་ཀྱི་སྐོར་ཐེངས་ནང་ཉིན་མའི་ལྟོ་འདི་མེདཔ་སྦེ་གྲོས་ཐག་ཆོད་ནུག། མི་ཚུ་གིས་ལོག་ཅི་ར་ང་བཅས་ལུ་ག་ཅི་གསུང་ནི་འདུག་ག་ཟེར་བ་ཅིན་ད་དེ་སྦེ་ལྟོ་བྱིན་མི་ཟེར་འབད་མི་དགོ་པས་ཟེར། ཏེ་ལྟོ་འབད་རུང་ཁོང་ར་ནཱ་ཁྲོམ་ཁ་ལས་ཟ་ཁང་ནང་ལས་ཉོ་ཟ་རུང་བཏུབ་པས། ཏེ་མང་ཤོས་ནཱ་ཁོང་ར་གི་ངོ་ཤེས་མི་ཁྱིམ་ནང་ལས་ཕར་སྡོད་མི་འདུག། ཏེ་ཨ་ནི་སྦེ་སློབ་གྲྭ་ཚུ་ནང་ལས་ཕར་སྡོད་མི་ཚུ་ཁོང་ར་ལུ་ལྟོ་འབད་ཟ་ནི་གི་ཅ་ཆས་འབག་འོང་སྟེ་ཁོང་ར་གིས་འབད་དེ་ཁོང་ར་གིས་བྱིན་ཏེ་གིས་སྦེ་ལཱ་འབད་ས་གི་ས་གོ་ནང་འོང་སྦེ་འབག་བཏུབ་པས། ཏེ་ལོག་ཅི་ར་དེ་སྦེ་སླབ་ཐོན་འོངམ་ལས་བརྟེན་ཏེ་གིས་སྦེ་ད་རེས་ལས་འགོ་བཙུགས་ད་ལས་ཕར་ང་བཅས་ཀྱིས་ད་མི་མང་གི་ད་ལྟོ་འདི་མ་བྱིན་ནི་སྦེ་ཨ་ནི་སྦེ་བཞག་ཡི་ཟེར་ཞུ་ནི་ཨིན། དེ་མ་ཚད་ད་རེས་ཀྱི་ཞབས་ཏོག་ལས་རིམ་འདི་དགེ་ལེགས་ཕུག་ཁྲོམ་གྱི་ས་གནས་ཚུ་ནང་འགོ་འདྲེན་འཐབ་ནི་ཨིནམ་ལས་ཚོང་ཁང་ཚུ་ནང་ལས་ཉོ་ཚོང་འཐབ་ནི་འདི་ཡང་སྟབས་བདེ་ནི་ཨིན་མས། ད་རེས་ཀྱི་ཞབས་ཏོག་གི་ལཱ་འབད་ས་གི་ས་གོ་འདི་མང་ཤོས་ང་བཅས་ར་ནཱ་དགེ་ལེགས་ཕུག་ཁྲོམ་གྱི་ནང་ན་དང་ཁྲོམ་གྱི་ཉེ་འདབས་ཀྱི་ས་གོ་ཚུ་ནང་འབདཝ་ལས་བརྟེན་ཏེ་གིས་སྦེ་དང་པ་ནཱ་ཁྲོམ་ཁར་འོང་སྦེ་ཟ་ཁང་མ་བཏུབ་བཏུབ་སྦེ་ཡོད། ཨ་ནཱ་ལས་ཕར་བྱོན་སྦེ་བཞེས་རུང་བཏུབ་ལགས། ཏེ་དེ་སྦེ་མེན་ཏེ་ར་འབད་རུང་ང་བཅས་ཀྱི་ད་ཞབས་ཏོག་གི་ལཱ་འབད་ས་གི་ས་གོ་ཚུ་ནང་ལས་ཕར་ད་ཟ་ཁང་ཚུ་དང་ཏེ་རུང་ནཱ་ལུ་ཟ་ཁང་གི་ལཱ་འབད་མི་ཚུ་གཅིག་ཁར་བློ་སླབ་ཞིནམ་ད་ཏེ་གོང་ཚད་ཉུང་དྲགས་སྦེ་དེ་སྦེ་བློ་སླབ་སྦེ་སྒྲིག་སྒྲིགཔ་ནང་སྒྲིག་ཞིནམ་ད་ས་གོ་ཐེམ་ཐད་ཁར་ལས་ཕར་དེ་བཟུམ་ལྟོ་འདི་ཚུ་ད་ཉོ་ཟ་ས་གི་ས་གོ་ང་བཅས་ཀྱིས་དེ་སྦེ་བཟོ་སྦེ་ཕུལ་འོང་ཟེར་ཞུ་ནི་ཨིན་ལགས། ཏེ་ཁས་བླངས་ཞབས་ཏོག་གི་ལས་རིམ་ཐེངས་བདུན་པ་འདི་སྤྱི་ཟླ་འདི་གི་སྤྱི་ཚེས་28ལས་30ཚུན་འགོ་འདྲེན་འཐབ་ནི་ཨིན་མས། དེ་སྒང་ས་གཞི་གོང་འཕེལ་དང་རང་བཞིན་གནས་སྟངས་ཉམས་སྲུང་དང་ཡར་དྲག་དེ་བཟུམ་སྦེ་ར་འཁོར་ལམ་ལེགས་བཅོས་དང་གཞན་མི་ལཱ་ཚུ་ཡང་འགོ་འདྲེན་འཐབ་ནི་ཨིན་མས། ཏེ་ལཱ་འདི་ཚུ་ཡང་མཆོད་རྟེན་108 བཞེངས་ནི་ཨིན་མི་ས་ཁོངས་ནང་དང་དགེ་ལེགས་ཕུག་གི་ཁྲོམ་རྙིངམ་དེ་ལས་ད་རེས་ཡོད་པའི་གནམ་གྲུ་ཐང་གི་ཉེ་འདབས་དང་གཞན་མི་ས་ཁོངས་ཚུ་ནང་ཡང་འགོ་འདྲེན་འཐབ་ནི་ཨིན་མས། འདི་གི་དོན་ལས་བཅའ་མར་གཏོགས་ཏེ་ཡོད་མི་ཚུ་གིས་གཞུང་འབྲེལ་གྱི་ཡོངས་འབྲེལ་བརྒྱུད་དེ་སྤྱི་ཟླ་འདི་གི་སྤྱི་ཚེས་25གི་ནང་འཁོད་ཐོ་བཀོད་འབད་དགོཔ་དང་ཐོ་བཀོད་འདི་མི་ངོ་རྐྱང་སྡེ་ཚན་སྦེ་འོང་མི་ག་ར་གིས་ར་འབད་དགོ་ནི་ཨིན་མས། དེ་མ་ཚད་ཞབས་ཏོག་ཞུ་བར་འོང་པའི་སྐབས་ལུ་ཐུགས་ཁར་བསྣམས་ཏེ་འབག་འོང་དགོཔ་ཚུ་ཡང་ཕྱག་སྒ་དང་ཉིང་དུག་ཆུའི་དམ་སྦྱིས་དང་སྟ་རི་ཏོག་ཙེ་བཟུམ་མའི་ཉེར་མཁོ་བའི་ཅ་ཆས་ཚུ་བསྣམས་བྱོན་དགོཔ་དང་ཁག་ཆེ་ཤོས་ཅིག་འདི་ཉིན་མའི་ལྟོ་འདི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་དང་པ་སངས་རྡོ་རྗེ་གི་སྙན་ཞུ་འདི་པ་སངས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ལུ་དངུལ་འབྲེལ་གྱི་ཞབས་ཏོག་འདི་ཚུ་སྟབས་བདེ་ཏོག་ཏོ་སྦེ་དུས་ཚོད་ཁར་ལུ་ཐོབ་མ་ཚུགས་མི་ལུ་བརྟེན་ཏེ་སྦེ་ཚོང་ལཱ་གོང་འཕེལ་ནང་ལུ་ཐོ་སྦོམ་ར་ཕོག་སྟེ་སྦེ་ཡོདཔ་ཨིན་པས། ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་ལུ་འཁྲིལ་འགྱོ་བ་ཅིན་ཏེ་གཏའ་མ་བཙུགས་དགོ་མི་དང་སྐྱེད་མཐོ་སུ་སྦེ་ཡོད་མི་དེ་ལས་དངུལ་འབྲེལ་གྱི་ཞབས་ཏོག་འདི་ཚུ་ཚད་ཅིག་ལས་བརྒལ་ཏེ་སྦེ་མེད་མི་ལས་བརྟེན་ཏེ་གིས་སྦེ་ཚོང་ལཱ་རྒྱ་སྐྱེད་བཏང་ནི་ནང་ལུ་ཐོ་སྦོམ་ར་ཕོག་དོ་ཡོདཔ་སྦེ་བཀོད་ནུག། ཚོང་ལཱ་འབད་ནི་གི་སེམས་ཡོད་མི་ཚུ་གིས་ཚོང་ལཱ་འདི་འཇམ་ཏོང་ཏོ་ཅིག་སྦེ་འགོ་བཙུགས་མི་ཚུགས་དོ་ཡོདཔ་ཨིན་མས། དེ་ཡང་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་བཀོད་མི་ནང་གཏའ་མ་བཙུགས་དགོ་མི་དེ་གིས་ཚོང་ལཱ་འབད་ནི་འདི་གདོང་ལེན་ཅན་ཅིག་སྦེ་ཡང་ཐོན་དོ་ཡོདཔ་སྦེ་བཀོད་དེ་འདུག། དེ་འབད་ནི་དེ་གིས་དངུལ་ཁང་ཚུ་ནང་ལས་སྐྱིན་འགྲུལ་ལེན་ནི་དང་དངུལ་འབྲེལ་ཞབས་ཏོག་ཚུ་གི་དོན་ལས་རྒྱུ་དངོས་ཚུ་གཏའ་མ་བཙུགས་དགོ་མི་དེ་གིས་ན་གཞོན་ཚོང་ལཱ་འབད་དེ་ཡོད་མི་ཚུ་ལུ་གདོང་ལེན་བྱུང་དོ་ཡོདཔ་ཨིན་མས། ང་བཅས་ད་མཐའ་ཟུར་ལས་འབད་ནི་དེ་གིས་ད་ག་ཅི་ཅིག་ཨིན་ན་ཅིག་ལེན་ཏེ་འབད་རུང་ཨ་ཙི་ཙི་ད་གི་ཕ་གི་ལེནཌ་གི་པ་རའིསི་དང་འཁྲིལ་བཅུག་མས་སྨོ། ད་ཨ་ནི་འབདཝ་ད་ད་གི་ང་བཅས་ཕར་མཐའ་ཟུར་གྱི་མི་གིས་ད་སྐབས་ཅིག་ད་ཞུ་མ་པ་ད་ལྟོ་གཞུང་གིས་ད་ལྟོ་ཚུན་ཚོད་རྒྱབ་སྐྱོར་འབད་དེ་ར་ཨིན་ཏེ་འབད་རུང་ད་རུང་ང་བཅས་སྨོ་ལགས་ད་ཨ་ཙི་ཙི་ཕ་གི་ད་ཅིག་ད་ནཱ་གི་བཟུམ་ར་ཕུལ་ཚུགས་པ་ཅིན་ཏེ་ཨ་ཙི་བཀའ་དྲིན་ཆེ་ཟེར་སྨོ་ལགས། དེ་མ་ཚད་ཚོང་ལཱ་འབད་མི་ཅིག་གིས་ངོ་མ་སྟོན་པར་སྦེ་སླབ་མི་ནང་སྐྱིན་འགྲུལ་དེ་གི་དོན་ལུ་དངུལ་འབྲེལ་བཙུགས་སྡེ་ཚུ་གིས་ས་གི་ཞིབ་དཔྱད་ཚུ་ཡང་འབད་དོ་ཡོད་མི་དེ་གིས་ཞབས་ཏོག་ཧྲིལ་བུམ་སྦེ་ཐོབ་མི་ཚུགས་དོ་ཡོདཔ་ཨིན་མས། བེངཀ་གི་འདི་ད་སི་ཊཱཊ་ཨཔ་ ཆུང་ཀུ་འདི་ཚུ་ལུ་འདི་མ་པ་ར་རྒྱབ་སྐྱོར་མེད་པས་ཟེར་ཞུ་དོ་ལགས། ག་ཅི་ཟེར་བ་ཅིན་ཁོང་གིས་འདི་ད་རྒྱབ་སྐྱོར་ག་ཅི་བཟུམ་ལུ་འབད་འོང་ལགས་ཟེར་བ་ཅིན་འདི་ཧེ་མ་ལས་ར་རོགས་མི་ཌི་ཡམ་ཨེན་ཊར་པ་རའིཛ་ལོ་དེ་ལས་ཨ་ནི་ལཱརཇ་ཨེན་ཊར་པ་རའིཛ་འདི་ཚུ་འགྱོ་མི་ལགས། ག་ཅི་ཟེར་བ་ཅིན་ཁོང་ལུ་འདི་འབད་རུང་ར་ཕར་ལས་ཡར་བཏབ་ཚུགས་པའི་གི་ཨ་ནི་དམིགས་གཏད་མེད་པས་ལགས། ཁོང་གིས་འདི་ཨ་ནི་གིས་འབདཝ་ད་ལུ་ཁོང་གི་ཁ་ཐུག་ལས་འདི་རོགས་ས་དང་ཁྱིམ་དང་ཨ་ནི་ཀོ་ལེ་ཊ་རལ་ཟེར་མི་འདི་ཚུ་སེ་ཀུ་རི་ཊི་འདི་ཚུ་བཙུགས་ཚུགས་ནི་དེ་གིས་ལགས། དེ་མ་ཚད་སྙན་ཞུ་དེ་དང་འཁྲིལ་བ་ཅིན་གཏའ་མ་བཙུགས་དགོ་པའི་ལམ་ལུགས་དེ་གིས་ཧེ་མ་ལས་གཞི་བཙུགས་འབད་དེ་ཡོད་པའི་ཚོང་ལཱ་ཚུ་ལུ་ཡང་སྟབས་མ་བདེཝ་ཚུ་ཐོན་དོ་ཡོདཔ་ཨིན་མས། དེ་ཡང་ཚོང་ལཱ་གི་དོན་ལས་ལས་མི་དང་རྒྱུ་ཆ་དེ་ལས་ཉིན་ལྟར་གྱི་ཟས་སོང་བཟུམ་མའི་མཐུན་རྐྱེན་འཛིན་སྐྱོང་འཐབ་ནི་ནང་ཡང་ཐོ་ཕོག་དོ་ཡོདཔ་སྦེ་བཀོད་དེ་འདུག། ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་བཀོད་མི་ནང་ལམ་ལུགས་དེ་ལས་བརྟེན་ཚོང་ལཱའི་འོང་འབབ་དང་རྒྱ་སྐྱེད་འབད་ནིའི་དོན་ལུ་དགོ་པའི་དངུལ་འབྲེལ་གྱི་གདོང་ལེན་ཚུ་ཡང་སྦོམ་སྦེ་ར་བྱུང་འོང་ཟེར་ཨིན་མས། དེ་བཟུམ་སྦེ་ར་དངུལ་བསྐྱི་བའི་སྐབས་ལུ་འབད་རུང་ཡང་གདོང་ལེན་ཚུ་བྱུང་དོ་ཡོདཔ་ཨིན་མས། དེ་ཡང་སྙན་ཞུ་དེ་དང་འཁྲིལ་བ་ཅིན་དངུལ་བསྐྱི་བའི་སྐབས་སྐྱེད་བརྒྱ་ཆ་7་དང་15་གི་བར་ན་བྱིན་དགོཔ་སྦེ་བཀོད་དེ་ཡོདཔ་ད་དེ་ཡང་སྐྱེད་མཐོ་སུ་སྦེ་ཡོད་མི་དེ་གིས་འོང་འབབ་དང་མ་རྩ་གཞི་བཙུགས་འབད་ནི་དེ་བཟུམ་སྦེ་ར་ཚོང་ལཱ་རྒྱ་སྐྱེད་བཏང་ནི་དང་ལཱ་གཡོག་གི་གོ་སྐབས་ཚུ་བཟོ་ནི་ནང་གདོང་ལེན་ཚུ་བྱུང་དོ་ཡོདཔ་ཨིན་མས། དེ་འབད་ནི་དེ་གིས་སྙན་ཞུ་དེ་གིས་འབད་བ་ཅིན་གཏའ་མའི་དོན་ལུ་ས་དང་སྒྲིང་ཁྱིམ་ཞིབ་དཔྱད་ཚུ་ཡང་གཅིག་མཚུངས་སྦེ་འབད་མི་དེ་གིས་བརྟག་ཞིབ་འོས་འབབ་དང་ལྡན་ཏོག་ཏོ་སྦེ་འོང་ནི་ཨིན་པའི་རྒྱབ་སྣོན་ཚུ་ཡང་འབད་དེ་འདུག། དེ་མ་ཚད་གཞུང་དང་སྒེར་གཞུང་དངུལ་ལས་དབང་འཛིན་གྱིས་ར་འབད་རུང་སྐྱེད་ཀྱི་ཚད་གཞི་གཞི་བཀོད་ཀྱི་ཐད་ཁར་ཡང་བསྐྱར་ཞིབ་འབད་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། ལྷག་པར་དུ་གཏའ་མ་གི་དོན་ལུ་ས་བཟུམ་མའི་རྒྱུ་དངོས་ལས་ལྷག་སྟེ་གཞན་མི་ཐབས་ལམ་ཚུ་ཡང་བལྟ་དགོ་པའི་རྒྱབ་སྣོན་ཚུ་འབད་དེ་འདུག། དེ་མ་ཚད་གནམ་བྱཱར་གྱི་ཚོགས་ཐེངས་སྐབས་ལུ་སྤྱི་ཚོགས་ཀྱིས་དངུལ་རྩིས་ལྷན་ཁག་དང་སྒེར་གཞུང་དངུལ་ལས་དབང་འཛིན་ལུ་སྐྱེད་ཀྱི་ཚད་གཞི་ཉུང་སུ་བཟོ་ནི་གི་ཐབས་ལམ་ཚུ་བལྟ་དགོ་པའི་བཀོད་རྒྱ་གནང་ཡོདཔ་ཨིན་མས། ཏེ་སྒེར་གཞུང་དངུལ་ལས་དབང་འཛིན་དང་ལྷན་ཁག་གཉིས་ཀྱིས་མཉམ་འབྲེལ་གྱིས་དང་ལེན་བསྐྱར་ཞིབ་ཅིག་ཡང་དཔལ་འབྱོར་དང་དངུལ་རྩིས་ཚོགས་ཆུང་ལུ་ཕུལ་ནུག། ད་རུང་དངུལ་ཁང་ལྟེ་བ་གིས་ཤུལ་མའི་ཟླཝ་ནང་ལས་བསྟར་སྤྱོད་འབད་ནི་ཨིན་མི་བསྐྱར་ཞིབ་འབད་དེ་ཡོད་པའི་སྐྱེད་ཀྱི་ཚད་གཞི་བརྒྱ་ཆ་5.72ལས་5.37ལུ་མར་ཕབ་འབད་དེ་ཡོད་པའི་གནས་ཚུལ་གསར་བཏོན་ཅིག་ཡང་ད་རེས་ཀྱི་ཟླཝ་འགོ་བཙུགས་ཁམས་ལུ་བཏང་ཡོདཔ་ཨིན། དེ་མ་ཚད་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་འབད་བ་ཅིན་བསྐྱར་ཞིབ་འབད་དེ་ཡོད་པའི་སྐྱེད་ཀྱི་ཚད་གཞི་དེ་དངུལ་འབྲེལ་གཙུག་སྡེ་ཚུ་གིས་བསྟར་སྤྱོད་འབད་མ་འབད་ཀྱི་ཐད་ཁར་ལྟ་རྟོག་ཚུ་ཡང་འབད་འོང་ཟེར་ཨིན་མས། ཏེ་དངུལ་ཁང་ལྟེ་བ་གིས་སྐྱེད་ཀྱི་ཚད་གཞི་དེ་ཡང་ཟླཝ་དྲུག་གི་ནང་འཁོད་བསྐྱར་ཞིབ་འབད་དོ་ཡོདཔ་ཨིན་མས། ཏེ་འབྲུག་གི་སྒེར་སྡེ་ཚུ་གིས་དཔལ་འབྱོར་ལུ་ཕན་ཐབས་འབད་ནིའི་དོན་ལས་མ་རྩ་གཞི་བཙུགས་འབད་ནིའི་གོ་སྐབས་རྐྱངམ་ཅིག་མེན་པར་དངུལ་འབྲེལ་གྱི་ཞབས་ཏོག་ཚུ་ཡང་སྟབས་བདེ་ཏོག་ཏོ་སྦེ་འོང་དགོཔ་འདི་ཁག་ཆེ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཕྲིན་ལས་ནོར་བུ་དང་གཅིག་ཁར་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཆུ་ཁ་རྫོང་ཁག་བྱ་མཆོག་རྒེད་འོག་གི་ནང་ལུ་ཁྱིམ་གུང་པ་100ལས་བཅད་མི་དེ་ཚུ་གིས་ཐོག་ཚད་གསུམ་འབད་མི་གི་ལྷ་ཁང་ཅིག་བཞེངས་མི་ག་ཡོད་མི་དེ་གྲུབ་ནི་གུ་ལྷོད་དེ་འདུག། དེ་ཡང་ད་རེས་ལྷ་ཁང་དེ་བཞེངས་ནི་གི་ལཱ་དེ་ཚུ་བརྒྱ་ཆ་90དེ་ཅིག་མཇུག་བསྡུ་སྟེ་སྦེ་ལྷོདཔ་ཨིན་པས། ཏེ་ལྷ་ཁང་དེ་ཧེ་མ་གི་ལྷ་ཁང་རྙིངམ་གི་ཚབ་སྦེ་འོང་ནི་ཨིནམ་ལས་བརྟེན་ཏེ་སྦེ་མི་སྡེ་ནང་ལུ་ཕན་སྦོམ་ར་ཐོགས་ཚུགས་པའི་རེ་བ་འདུག། རྒེད་འོག་དེ་ནང་གི་མི་སེར་ཚུ་གིས་ལོ་ལེ་ཤ་ཅིག་གི་རིང་བྱ་མཆོག་མི་སྡེ་ལྷ་ཁང་དེ་ཆོས་དང་ལམ་སྲོལ་གྱི་ལྟེ་བ་ཅིག་སྦེ་ལག་ལེན་འཐབ་སྟེ་སྡོད་ནུག། ཨིན་རུང་ཧེ་མའི་ལོ་ཚུ་ནང་ལས་ལྷ་ཁང་གི་གནས་སྟངས་དེ་སྐྱོ་སུ་ཐལ་ཏེ་ཡོད་པའི་ཁར་ས་ཡོམ་ཚུ་རྐྱབ་མི་ལས་བརྟེན་གྱང་ཚུ་གུ་ལུ་འགག་འགྲམ་ཚུ་ཕོག་སྟེ་ཡོདཔ་ཨིན་མས། དེ་མ་ཚད་ལྷ་ཁང་གི་ས་གོ་དེ་ཆུང་ཀུ་ཅིག་ལས་བརྒལ་མེདཔ་ལས་རྒེད་འོག་དགེ་རྩ་དང་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་པའི་སྐབས་མི་མ་ཤོང་པའི་དཀའ་ངལ་ཐོན་ཏེ་འདུག། ཕྱག་དང་མཆོད་པ་ཕུལ་ནི་འདི་ཚུ་ལུ་ཨ་ཙི་ཅིག་དཀའ་ངལ་ཡོད་ནི་འདི་གིས་ཏེ་དེ་ལས་མ་དངུལ་འདི་ཚུ་ཏེ་ཕར་དང་ཚུར་ལས་ཚུར་ཏེ་ང་བཅས་འདི་ད་ལྟོ་ནཱ་ལྷ་ཁང་གསརཔ་ཏེ་ད་རིས་གསརཔ་བཞེངས་དགོ་མི་འདི་ཏེ་གཙོ་བོ་ར་ཨ་ནི་སྟབས་གཅིག་ཨིན། དེ་གི་གུ་ལུ་དེ་ལས་ཉམས་གསོ་ཅིག་ཞུ་སོང་སྦེ་སྦེ་ན་ནིང་གཞེས་ནིང་ཚར་གཉིས་དེ་ཅིག་ས་ཡོམ་འདི་གིས་ཏེ་ལྷ་ཁང་འདི་ག་ར་ཨ་ནི་སྦེ་འགག་འགྲམ་ཐོན། ཨིན་རུང་ད་རིས་ལྷ་ཁང་རྙིངམ་གི་རྩ་བར་ར་ལྷ་ཁང་གསརཔ་ཅིག་བཞེངས་དོ་ཡོདཔ་ཨིན་མས། ཏེ་ལས་འགུལ་འདི་གི་དོན་ལས་དངུལ་ཀྲམ་ས་ཡ་40ལྷགཔ་ཅིག་གནས་ནི་ཨིནམ་ད་དེ་ཡང་རྒེད་འོག་དང་ས་གནས་ཀྱི་མི་སེར་དེ་ལས་ཆུ་ཁ་གློག་མེ་ལས་འགུལ་ཚུ་གིས་ཞལ་འདེབས་སྦེ་ཕུལ་ནུག། ད་དང་པ་གི་ལྷ་ཁང་འདི་ཨ་ཙི་ཅིག་ཏེ་ད་སྤུ་ཡང་ཆུང་སུ་ཅིག་སྦེ། དེ་ལས་ལྷ་ཁང་ནང་ལུ་ཏེ་ད་ང་བཅས་ར་མི་སེར་གྱི་ཏེ་ད་དགེ་བ་དགེ་རྩ་རེ་དྲིལ་བུམ་ནི་རེ་ཨ་ནི་བཟུམ་འབདཝ་ད་ལུ་ཏེ་ད་ལྷ་ཁང་འདི་ཨ་ཙི་ཅིག་གནམ་མེད་ས་མེད་ཏེ་ས་གོ་ཡང་ཆུང་དྲགས་ཨིན་ས་ཏེ་ལྷ་ཁང་འདི་ཏེ་དང་ཕུ་ལས་ལྷ་ཁང་ཅིག་སྦེ་ཏེ་ཉམས་བཅོས་གནམ་མེད་ས་མེད་ཉམས་བཅོས་ཚུ་ཨ་ནི་ང་བཅས་ར་མི་སེར་གྱི་བསམ་འཆར་སྦེ་ར་ཨ་ནི་ཡོད་ལགས། ད་ལྷ་ཁང་འདི་ནམ་འགྲུབ་ན་ཟེར་མནོ། ཏེ་ང་བཅས་ར་གནམ་མེད་ས་མེད་ཏེ་ང་བཅས་ར་གི་ཐོག་ལས་ང་བཅས་ར་གི་མི་སེར་གྱི་ཁ་ཐུག་ལས་ཏེ་ད་ཅི་ཚུགས་གང་ཚུགས་ར་ད་ལྷ་ཁང་འདི་ད་འགྲུབ་ཚར་ཞིནམ་ལས་ཏེ་ང་བཅས་ར་མི་སེར་ལུ་གནམ་མེད་ས་མེད་ཕན་ཐོགས་སྦོམ་འོང་ཟེར་མནོ་ཡི། དང་ལྷ་ཁང་ནང་ལུ་ཏེ་མི་འཛོམས་པའི་སྐབས་ལུ་མི་མ་ཤོང་མི་གི་དཀའ་ངལ། གཉིས་པ་ཟེརཝ་ད་ཏེ་ལྷ་ཁང་འདི་ས་ཡོམ་གྱིས་སྦེ་རྐྱེན་སྦོམ་ར་ཐོན་མི་འབདཝ་ད་ཏེ་ལྷ་ཁང་འདི་གི་ནང་ན་ཟེར་ནང་འཁོད་ལུ་ སྐུ་རྟེན་གསུང་རྟེན་ལས་ང་བཅས་ར་མི་ཚུ་གནམ་མེད་ས་མེད་རྐྱེན་ངན་དང་ཏེ་འདི་ཚུ་ཐོན་ནི་གི་ཉེན་ཁ་སྦོམ་ར་ཡོདཔ་ལས་བརྟེན་ལྷ་ཁང་འདི་གསར་བཞེངས་རྐྱབ་ནི་འདི་གིས་མི་སེར་ལུ་གནམ་མེད་ས་མེད་ཕན་སྦོམ་ཐོགས་ནི་མས་ཟེར་ཞུ་ནི་ལགས། ཏེ་ལྷ་ཁང་རྙིངམ་འདི་དུས་རབས་17པའི་ནང་བཞེངས་ཡོདཔ་སྦེ་ཡིད་ཆེས་བསྐྱེདཔ་ཨིན་མས། དེ་ཡང་ས་གནས་ཀྱི་བྱུང་རབས་དང་འཁྲིལཝ་ད་ལྷ་ཁང་འདི་ད་རེས་ཡོད་པའི་ས་གོ་གི་གདོང་ཕྱོགས་ལུ་སྒང་ཏོག་ཅིག་གུ་ལུ་ཆགས་ཡོདཔ་སྦེ་ཨིན་མས། ཨ་ཕ་སྒང་འདི་གུ་ཨིན་མས་ལགས། ལྷ་ཁང་རྙིངམ་འདི་འབད་བ་ཅིན་ཏེ་ཕར་ལས་ལྷ་ཁང་འདི་མི་ཤུལ་ཅིག་སྦེ་སྦེ་ཏེ་ད་ལྟོ་ནཱ་གསུང་དང་འདི་ཚུ་ཏེ་ཀིརྟི་འདི་ཚུ་མེད་མི་འདི་ཏེ་ཨ་ནི་མས་ལགས། ང་བཅས་ཀྱི་རྟེན་གྱི་གཙོ་བོ་འདི་ཕུརཔ་ཨིན་ལགས། ཏེ་ཕུརཔ་འདི་ཏེ་ང་བཅས་ཀྱི་ནཱ་གཡུས་ཁ་ལས་ཏེ་མཚམས་མེ་ཏོག་དཔལ་བཟང་ཟེར་མི་ཅིག་ཏེ་ནཱ་ལས་ཁམས་སངས་འགྱོ་ནི་འབདཝ་ད་ཏེ་ང་བཅས་ཀྱི་ཨ་ནི་ཕུརཔ་འདི་ཏེ་ད་ལྟོ་ནཱ་ལྷ་ཁང་རྙིངམ་ཡོད་ས་གི་ས་གོ་ནང་ཏེ་ཕུརཔ་འདི་ཨ་ནཱ་བཞུགས་ནི་འདི་གིས་ཏེ་དེ་ལས་མི་སེར་འདི་ཚུ་གིས་ཏེ་ད་སྨོན་ལམ་ཅིག་བཏབ་སྦེ་སྦེ་ཏེ་གདན་ས་འདི་ནཱ་བཅག་དགོ་ནི་འོང་མས་ཟེར་སྦེ་སྦེ། ལྷ་ཁང་གསརཔ་བཞེངས་ནི་གི་ལཱ་ཚུ་ཡང་ལོ་བཞི་ལྷགཔ་ཅིག་གི་ཧེ་མ་ལས་འགོ་བཙུགས་མི་དང་བསྟུན་ཤུལ་མའི་ཟླཝ་དག་པ་ཅིག་ནང་བཞེངས་ཚར་བའི་རེ་བ་བསྐྱེདཔ་ཨིན་མས། ཏེ་ལྷ་ཁང་འདི་ལས་བརྟེན་རྒེད་འོག་འདི་ནང་མི་རབས་ལས་མི་རབས་བརྒྱུད་དེ་དགེ་བ་དགེ་རྩ་ཚུ་སྒྲུབ་ནི་དང་ཆོས་ཕྱོགས་ཀྱི་ལས་རིམ་ཚུ་འགོ་འདྲེན་འཐབ་ནི་ནང་ཕན་སྦོམ་སྦེ་ར་ཐོགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བཀྲ་ཤིས་སྒང་རྫོང་ཁག་ཕོངས་མེད་རྒེད་འོག་འདེམ་མཁར་གཡུས་ཚན་གྱི་ནང་ལས་སྐྱེས་ལོ་52ལང་མི་གི་ནོར་བུ་རྒྱལ་མཚན་གྱིས་སྐྱེ་ལྡན་མེ་རླུང་ལས་ཐོན་པའི་གི་ཕྱགས་སྙིགས་འདི་ཚུ་ལས་བརྟེན་ཏེ་སྦེ་འོང་འབབ་དུམ་གྲ་རེ་བཟོ་ཚུགས་པའི་གི་ཐབས་ལམ་ཚུ་སྟོན་ཏེ་སྦེ་འདུག། དེ་ཡང་ཁོ་གིས་ར་རོ་འདི་ཚུ་ལུད་བཟོ་ཞིནམ་ལས་ཚོང་འབྲེལ་འཐབ་དོ་ཡོདཔ་ཨིན་པས། ནོར་བུ་རྒྱལ་མཚན་དང་ཁོ་རའི་ཨམ་སྲུ་གཉིས་ཀྱིས་ལོ་ངོ་བཞི་དེ་ཅིག་གི་རིང་སྐྱེ་ལྡན་མེ་རླུང་འདི་ལག་ལེན་འཐབ་ཡོདཔ་ཨིན་མས། དེ་གི་དོན་ལུ་ལུད་དང་གཞན་མི་རང་བཞིན་གྱི་རྫས་སྦྱོར་ཚུ་ལག་ལེན་འཐབ་སྟེ་ཁྱིམ་ནང་བཞེས་སྒོ་འབད་ནི་ལུ་ལྷན་ཐབས་སྦོམ་སྦེ་ར་འབད་དོ་ཡོདཔ་ཨིན་མས། ཨིན་རུང་དུས་ཅི་ལོ་འགོ་བཙུགས་ཁམས་ཅིག་ལས་སྐྱེ་ལྡན་མེ་རླུང་ལས་ཐོན་མི་ཕྱགས་སྙིགས་ཚུ་གིས་བའི་ཨོ་སི་ལ་རི་ཟེར་མི་རང་བཞིན་གྱི་ལུད་ཚུ་བཟོ་ནི་འགོ་བཙུགས་ནུག། ཏེ་ཨ་ནི་བའི་ཨོ་སི་ལ་རི་ཟེར་མི་དེ་ཡང་དུང་ཕྱུར་གཅིག་བརྒྱུད་དེ་བཙག་དོ་ཡོདཔ་ད་དེ་ཚུ་བདུན་ཕྲག་གཅིག་དེ་ཅིག་གི་རིང་ལུ་ཉི་མའི་ནང་སྐམ་བཞག་དོ་ཡོདཔ་ཨིན་མས། དེ་ལས་ལེགས་ཤོམ་སྦེ་སྐམ་པའི་ཤུལ་ལུ་ཕྱི་སེལ་རྐྱབ་སྟེ་བཙོང་ནིའི་དོན་ལས་སྒམ་རྐྱབ་དོ་ཡོདཔ་ཨིན་མས། ཡུ་རི་ཡ་ཟེར་མི་འདི་ཨ་ནི་རྒྱ་གར་ལས་ཉོ་མི་ལུད་འདི་ཏེ་ང་བཅས་གོང་ཡང་མངམ་ཨིན་པས། དེ་འབདཝ་ད་རང་གི་ནང་འབྲེལ་འབདཝ་ད་ཏི་རུ་ཡང་ཕྱི་ཁར་མངམ་འགྱོ་མི་ཟེར་མནོ་བསམ་བཏང་སྟེ་ཏེ་ང་བཅས་ར་ཏེ་ནོར་གྱི་ལུད་འདི་ཨ་ནི་སྦེ་རང་ཏེ་བཀོ་བཏང་མི། ཏེ་ང་བཅས་ནཱ་ཨ་ནི་བཟུམ་སྦེ་སི་ལ་རི་གི་ལུད་བཟོ་ཞིནམ་ལས་ཏེ་མེ་ཏོག་ནང་བླུག་རུང་བཏུབ་པས། ཚོད་བསྲེ་ལྡུམ་ར་ནང་བླུག་རུང་བཏུབ་པས། ཏེ་ཡུདཔ་ཅིག་ཤུལ་ལས་ཤུལ་ལས་ལེགས་ཤོམ་རང་འགྱོ་བ་ཅིན་ཏེ་ང་བཅས་ནཱ་ཨ་རིང་ནང་ཡང་ཏེ་ཨ་ནི་བཟུམ་བླུག་ནི་གི་རེ་བ་དང་རེ་ཆེ་ཡོད་ཟེར་ཞུ་ནི། ཁོ་གིས་ཐོན་ཤུགས་སྒམ་རེ་ལུ་དངུལ་ཀྲམ་100རེ་སྦེ་བཀྲ་ཤིས་སྒང་རྫོང་ཁག་ནང་འཁོད་ལུ་ཚོང་འབྲེལ་འཐབ་དོ་ཡོདཔ་ཨིན་མས། དེ་མ་ཚད་ཁོ་གིས་ཐོན་ཤུགས་འདི་མེ་རག་གི་ས་གནས་ཤེལ་གཏེར་མི་ལུ་སྦེ་འགོ་འདྲེན་འཐབ་མི་དུས་ཅི་གི་ལོའི་ཨེ་ཏོ་མེ་ཏོག་བདུན་ཕྲག་གི་སྐབས་ལུ་ཡང་གསལ་སྟོན་འབད་ནུག། ད་ལྟོ་ང་བཅས་འགོ་དང་པ་འབད་ནི་དེ་གིས་གནམ་མེད་ས་མེད་ཨ་ནི་ཡོངས་གྲགས་སྦེ་དར་ཁྱབ་སྦེ་མ་འགྱོ་ནི་འབདཝ་ལགས། ཏེ་ཤུལ་ལས་གོ་ལེ་གོ་ལེ་སྦེ་ཏེ་དང་པ་ར་ང་བཅས་ནཱ་རྒེད་འོག་ནང་ས་ཚིགས་བཟུམ་ཅིག་བཀལ། ཏེ་རྒེད་འོག་ནང་ལས་ཏེ་ཕར་རྫོང་ཁག་བཟུམ་ཅིག་བཀལ། རྫོང་ཁག་ལས་ཏེ་ཕར་ཏེ་ནཱ་ལུང་ཕྱོགས་བཟུམ་ཅིག་བཀལ་འབད་བ་ཅིན་ཏེ་རོགས་ཀྱིས་ཉོ་མི་མངམ་རེ་ཐོན་པ་ཅིན་ཏེ་ང་བཅས་ཏེ་རྒྱ་སྦོམ་སྦེ་ར་འབད་ནི་གི་རེ་བ་རེ་ཆེ་ཟེར་ཞུ་ནི། དེ་ལུ་རྫོང་ཁག་སྒོ་ནོར་འགོ་དཔོན་གྱིས་སླབ་མི་ནང་ཨ་ནི་ལུད་ལས་བརྟེན་ས་བཅུད་བཏང་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན་མས། ཏེ་ཨ་ནི་ལུད་འདི་གཞན་མི་སྤྱིར་བཏང་གི་ལུད་བཟུམ་དང་ཕྱདཔ་ད་རྫས་སྦྱོར་ཚུ་ཡང་དེ་ཅིག་ར་མེདཔ་མ་ཚད་དྲིམ་ཡང་དེ་ཅིག་ར་མི་མནམ་དོ་ཡོདཔ་ལས་ཐོག་ཚུ་ལུ་ཡང་ཁེ་ཕན་སྦོམ་ར་ཡོདཔ་ཨིན་མས། དེ་མ་ཚད་བཀྲ་ཤིས་སྒང་རྫོང་ཁག་གིས་རང་བཞིན་གྱི་ལུད་རྒྱ་ཆེ་སུ་སྦེ་བཟོ་ནི་ནང་ཡང་གཙོ་བོ་བཏོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཅིག་ཞུ་བ་ཅིན། གཞུང་གིས་ལྟ་བཤལ་དང་འབྲེལ་བའི་གི་གཞི་རྟེན་མཐུན་རྐྱེན་འདི་ཚུ་ཡར་དྲག་བཏང་སྦེ་ག་ར་འདུག། རྒྱལ་ཁབ་ནང་ལུ་ཚོང་ལཱ་འབད་མི་འདི་ཚུ་གིས་སྐྱིན་འགྲུལ་ལེན་པའི་གི་སྐབས་ལུ་གཏའ་མ་བཙུགས་དགོ་མི་དང་ཏེ་སྐྱེད་མཐོ་སུ་སྦེ་ཡོད་མི་ལས་བརྟེན་ཏེ་སྦེ་མ་དངུལ་མ་ཐོབ་པའི་དཀའ་ངལ་འདི་ཚུ་ཐོན་ཏེ་ར་ཡོདཔ་ཨིན་པས། ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཨིན་མི་གི་སྔོན་བརྡ་ཡང་འབད་དེ་སྦེ་འདུག། ད་གཟའ་སྐར་འཕྲོད་སྦྱོར་དེ་ཞུ་བ་ཅིན་ཏེ་ནངས་པ་རང་ཟླ་བདུན་པའི་གི་ཚེས་10གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་ ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་པའི་གི་ཏེ་ཀླུ་མཆོད་ནི་དང་ཀླུ་གཏོར་བཏང་ནི་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གོང་མའི་ཞབས་ས་ལུ་བཅར་ནི་དང་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་བདུན་པའི་གི་ཚེས་11་གཟའ་ཟླཝ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་བརྟེན་ཏེ་སྦེ་ཚེ་ཆོག་གནང་ནི་དང་ཚེ་དབང་ཞུ་ནི་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་ཀླུ་མཆོད་ནི་དང་ཏེ་ཀླུ་ཡི་བུམ་གཏེར་འདི་ཚུ་བཙུགས་ནི་ཀླུ་བསང་བཏང་ནི་དེ་ལས་ཁྱིམ་གསར་པའི་ནང་ལུ་འཛུལ་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་གོང་མའི་ཞབས་ས་ལུ་བཅར་ནི་དང་ཞིང་ཁ་ལུ་སོན་བཏབ་ནི་སྨན་སྦྱོར་ནི་དང་བཏོན་ནི་ཟེར་ལེགས་ཤོམ་འདུག། ཨིན་རུང་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་དང་མགྱོནམ་སྐྱེལ་ལེན་འབད་ནི་དེ་ལས་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། གནས་ཚུལ་གནམ་བཟང་ངན་གཟའ་སྐར་འཕྲོད་སྦྱོར་ག་ར་དེམ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། དེ་ནང་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་ཞིནམ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་ར་གཟིགས་བཀའ་དྲིན་བསྐྱང་གནང་། བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་འབྲེལ་ལྡན་ལས་སྡེ་ཚུ་གིས་ཐོན་སྐྱེད་ཅན་གྱི་མཉམ་འབྲེལ་ལུ་རྒྱབ་སྐྱོར་འབད་ནི་གི་དོན་ལུ་ཕྱིའི་ཞབས་ཏོག་སྤྲོད་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་ཨིན་མས། གྲོས་འཆར་ཡི་གུ་ཚུ་སྤྱི་ཟླ་9་པའི་སྤྱི་ཚེས་10་གྱི་ཕྱི་རུ་ཆུ་ཚོད་3་གྱི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.moal.gov.bt ནང་ལུ་གཟིགས་ནི་དང་ཡང་ཅིན་གློག་འཕྲིན་ཁ་བྱང་sherabg@moal.gov.bt དེ་ལས་ཀརྨ་དབང་ཕྱུག@moal.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌིའོ་གི་སྒྲིང་ཁྱིམ་ཚུ་རང་ལུགས་ཚོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་8་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2322600་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8་པའི་སྤྱི་ཚེས་15་ལས་30་ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། དགེ་ལེགས་ཕུག་དྲན་ཤེས་ཁྲོམ་ཁར་སྤྱི་ཟླ་11་པའི་སྤྱི་ཚེས་1་ལུ་མཆོད་རྟེན་108་བཞེངས་ནི་གི་དོན་ལུ་ཁས་བླངས་ཐོག་ལས་ཐོ་བཀོད་ཚུ་འབད་ཚུགས་ཟེར་ཨིན་མས། དང་འདོད་ཡོད་མི་ཚུ་གིས་https://sites.google.com/view/gmc-project108་གི་ཐོག་ལས་ཐོ་བཀོད་འབད་གནང་ཟེར་ཨིནམ་ད་བཅའ་མར་གཏོགས་མི་ཚུ་གིས་ཉེན་སྲུང་དང་སྲུང་སྐྱོབ་སྐྱེལ་འདྲེན་དང་གཞན་མི་ལས་རིམ་གྱི་བཅའ་སྒྲིག་འབད་ཐབས་ལུ་ག་ར་གིས་ངེས་པར་དུ་ཐོ་བཀོད་འབད་དགོཔ་ད་དེ་མིན་ལས་འགུལ་གྱི་དོན་ལུ་དྲན་ཤེས་ཁྲོམ་ཁར་བྱིན་འབྲེལ་འཐབ་མི་བཅུག་ཟེར་ཨིན་མས། ཐོ་བཀོད་འདི་སྤྱི་ཟླ་9་པའི་སྤྱི་ཚེས་30་གི་ནང་འཁོད་འབད་དགོཔ་ད་ག་ར་གིས་བྱ་སྟབས་བདེ་ཏོག་ཏོ་འོང་ཐབས་ལུ་གོང་འཁོད་ཚེས་གྲངས་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་བཟུམ་སྦེ་ཧེ་མ་ལས་ཐོ་བཀོད་འབད་དེ་ཡོད་མི་ཚུ་གིས་ད་རེས་རིམ་ལུགས་གསརཔ་གི་ཐོག་ལས་བསྐྱར་ཞིབ་དང་དུས་མཐུན་དེ་ལས་ཐོ་བཀོད་ཁ་གསལ་ཚུ་གཏན་འཁེལ་བཟོ་གནང་ཟེར་ཨིན་མས། སྐྱེལ་འདྲེན་གྱི་ཞབས་ཏོག་ཁས་བླངས་པ་ཚུ་འཛོམས་ས་ལས་རིམ་དངོས་གཞི་གི་སྐོར་ལས་གཞུང་འབྲེལ་དུ་གསལ་བསྒྲགས་འབད་འོང་ཟེར་ཨིན་མས། ག་ར་གིས་དུས་མཐུན་སྙན་ཞུ་ཁྱབ་བསྒྲགས་སྐད་ཆ་གནས་ཚུལ་ཚུ་ཤེས་ཐབས་ལུ་དུས་དང་དུས་སུ་ཐོ་བཀོད་རིམ་ལུགས་འདི་ལག་ལེན་འཐབ་གནང་ཟེར་ཨིནམ་མ་ཚད་གོང་ལུ་ཞུ་དོ་བཟུམ་སྐྱེལ་འདྲེན་སྡོད་གནས་ཉེན་སྲུང་དང་གཞན་མི་ལས་རིམ་ཚུ་ཐོགས་ཆགས་མེདཔ་སྦེ་འགོ་འདྲེན་འཐབ་ནི་གི་དོན་ལུ་ཐོ་བཀོད་ཁ་གསལ་ཚུ་ངེས་ཏིག་བཟོ་དགོ་ཟེར་ཨིན་མས། ཁས་བླངས་ཀྱི་ཐོ་བཀོད་སྐོར་ལས་ཁ་གསལ་སྦེ་མཁྱེན་ཐབས་ལུ་འཆི་མེད་ལྷམོ་དང་གཅིག་ཁར་17617837་དང་ པྲ་ནི་ཏ་ག་ལེ་དང་གཅིག་ཁར་77858031། རེཤ་མ་རའི་དང་གཅིག་ཁར་17535752། ཕྱོགས་ལས་རྣམ་རྒྱལ་དང་གཅིག་ཁར་17329984དང་ཡང་ན་cnamgyal@gmc.bt། བསོད་ནམས་ཚེ་དབང་དང་གཅིག་ཁར་179008817ཡང་ན་stsewang@gmc.bt། མགོན་པོ་བསྟན་འཛིན་དང་གཅིག་ཁར17111666ཡང་ན་gtenzin@gmc.bt། ཀརྨ་བསྟན་འཛིན་དང་གཅིག་ཁར་176620027དང་ཀརྨ་tenzin@gmc.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལས་འགུལ་ཚོགས་ཆུང་གིས་ཁས་བླངས་པ་རེ་རེ་བཞིན་དུ་ལུ་ངལ་རངས་དང་དགའ་ཚོར་ཡོད་ཟེར་ཨིནམ་ད་མི་དབང་མངའ་བདག་རིན་པོ་ཆེ་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཉིནམ་གཅིག་ལུ་རྒྱལ་རབས་ཅན་གྱི་མཆོད་རྟེན་108བཞེངས་ནི་ནང་ལུ་འབྲེལ་གཏོགས་འབད་གནང་ཟེར་ཨིན་མས། རིག་གསར་བཛྲ་ཇེ་ཝི་གིས་གསལ་བསྒྲགས་འབད་མི་ནང་མི་སྟོབས་གཙོ་འཛིན་འགོ་དཔོན་དང་འཛིན་སྐྱོང་པ་གཉིས་དེ་ལས་དངུལ་རྩིས་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཨིན་མས། སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་གློག་འཕྲིན་ཁ་བྱང་recruit.rvjv@gmail.com ནང་ལུ་བཏང་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་7ལས་15ཚུན་ངོ་སྤྲོད་སློབ་སྦྱོང་ལས་རིམ་སྡེ་ཚན་ཁག་གསུམ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་སློབ་སྦྱོང་ལས་རིམ་འདི་ཡང་དམིགས་བསལ་དུ་ཁག་འབགཔ་ཚུ་གིས་ཧེ་མའི་ལོ་ནང་ལུ་ངོ་སྤྲོད་སློབ་སྦྱོང་ནང་ལུ་བཅའ་མར་གཏོགས་མ་ཚུགས་མི་ཚུ་གི་དོན་ལུ་དང་ཆོག་ཐམ་སྤྱི་ཟླ་9པའི་སྤྱི་ཚེས་1ལས་སྤྱི་ལོ་2027སྤྱི་ཟླ་དང་པའི་སྤྱི་ཚེས་31ཚུན་གྱི་ནང་འཁོད་དུས་ཚོད་ཚང་མི་ཚུ་གི་དོན་ལུ་སྦེ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་དང་ཐོ་བཀོད་མཛད་ནིའི་དོན་ལུ་ཡོངས་འབྲེལ་འཆར་སྒོ་www.bcta.gov.bt གི་ནང་ལུ་གཟིགས་གནང་ཟེར་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་ཐིམ་ཕུག་ལྕང་རྒེད་འོག་ལྷ་རྫོང་ཕན་བདེ་ཁ་དགོན་པ་ལུ་བརྩེ་སེམས་སྐུ་བགྲེས་སློབ་བཙན་རྒྱལ་དབུ་བཞུགས་ཀྱི་ཐོག་རང་ཟླ་བདུན་པའི་ཚེས་10ལས་མ་ཎི་དུང་སྒྲུབ་གནང་ནི་ཨིནམ་ད་ཚེས་14ལས་15ཚུན་ཕན་བདེ་མཆོད་པའི་འཆམ་མཇལ་ཁ་གནང་ནི་ཨིནམ་ལས་ཐུགས་སྨོན་གནང་བར་བྱོན་གནང་ཟེར་དགོན་པའི་བླམ་གིས་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྐུ་གཟུགས་བཟང་པོ། ད་ང་བཅས་རྒྱང་བསྒྲགས་ཁྲི་ཁང་ནང་ལས་ཏེ་དམིགས་བསལ་གྱི་ལས་རིམ་ཅིག་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ག་ར་ལུ་ཏེ་དང་པ་ར་ཏེ་ཚེ་དབང་གི་ཁ་ཐུག་ལས་སྦེ་ཏེ་རྒྱང་བསྒྲགས་ཁྲི་ཁང་ནང་ལཱ་འབད་མི་ཚུ་ག་རའི་ཁ་ཐུག་ལས་ང་གིས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ། ད་ད་རིས་ཀྱི་ཏེ་ང་བཅས་ཀྱི་དམིགས་བསལ་གྱི་ལས་རིམ་ཟེར་ཞུ་མི་འདི་ག་ཅི་སྨོ་ཟེར་བ་ཅིན་རྒྱལ་འཛིན་རྒན་ཤོས་ཚོགས་པ་ཟེར་བཟོ་སྟེ་གིས་སྦེ་ཏེ་ང་བཅས་ར་གཞུང་གི་གྲོསཔ་དཔོན་ཁག་གྲོསཔ་དེ་བཟུམ་སྦེ་ར་ང་བཅས་ར་ཏེ་གཡུས་ཁ་ལས་ཕར་སྡོད་མི་གི་མི་ནགཔ་རྒན་རྒས་འདི་ཚུ་ཨིན་དེ་སྦེ་ཞུ་རུང་ད་ཨ་ནི་ཚོགས་པ་ནང་ལུ་འཛུལ་ཞུགས་འབད་ཞིནམ་ལས་སྦེ་ཏེ་ཚོགས་པ་གི་ཁ་ཐུག་ལས་རྒྱབ་སྐྱོར་དང་ལམ་ལུགས་འདི་ཚུ་ག་དེ་སྦེ་ཡོད་ག་ལོག་ཤུལ་ལས་རང་གི་ཏེ་མ་འོངས་པ་འདི་ག་དེ་སྦེ་སྒྲིང་སྒྲིང་བཟོ་ནི་ཨིན་ན་ཏེ་འདི་གུ་ལུ་ཏེ་ང་བཅས་ར་ཕྱག་ལཱ་འདི་ཚུ་རྩ་འགེངས་ཏེ་གནང་བའི་བསྒང་འདུག་ཟེར་ཞུ་ནི། ཨ་ནི་འབདཝ་ད་ལུ་ད་རེས་ད་ང་བཅས་ར་དོན་ཚན་འདི་གི་ཐོག་ལུ་གྲོས་བསྡུར་འབད་ནི་གི་དོན་ལུ་ང་དང་གཅིག་ཁར་ལུ་ཏེ་སྐུ་མགྲོན་གཉིས་ནཱ་བྱོན་ཏེ་ཡོད་ལགས། ད་ངེའི་རྩ་བར་བཞུགས་ཏེ་ཡོད་མི་འདི་ཏེ་མོ་རའི་མཚན་འདི་འབད་བ་ཅིན་ཚེ་དབང་བཀྲ་ཤིས་ཞུ་ཡི། ཏེ་མོ་ར་ཏེ་ད་རེས་འབདཝ་ད་ལུ་ཏེ་ང་བཅས་ར་རྒྱལ་འཛིན་རྒན་ཤོས་ཚོགས་པ་གི་འཐུས་མི་སྦེ་ཏེ་ཕྱག་ཞུ་སྟེ་གིས་སྦེ་ཡོད་ཟེར་ཞུ་ནི། དེ་བཟུམ་སྦེ་ར་ངེའི་རྩ་བར་བཞུགས་ཏེ་ཡོད་མི་འདི་རྡོ་རྗེ་ནོར་བུ་ལགས། ཏེ་ཁོ་ར་བཟུམ་ཅིག་འབད་དེ་འབད་ཞུ་རུང་ད་ང་བཅས་ར་གཞུང་གྲོསཔ་ཅིག་དེ་ནང་གཉིས་ལས་ཏེ་ཧེ་མ་ལས་གོ་གནས་དང་ཕྱག་འགན་མ་ཧེ་བཟུམ་ཅིག་བཞེས་ཏེ་ནཱ་ཏེ་ར་མཁྱེནམ་ལས་བརྟེན་ཏེ་གིས་སྦེ་ཏེ་ད་རེས་ཁོང་གཉིས་ང་བཅས་ཀྱི་ཏེ་ནཱ་སྐུ་མགྲོན་སྦེ་བཞུགས་ཏེ་ཡོད། ད་རེས་ནཱ་གཉིས་ཁ་ཐུག་ལས་ཏེ་ང་བཅས་ལུ་དུས་ཚོད་བཏོན་བྱོན་གནང་མི་འདི་ལུ་དགའ་ཚོར་ཅིག་བཀའ་དྲིན་ཆེ་ཟེར་ཞུ་གེ་ལགས། དང་པ་ར་ཨ་ནི་ཅིག་ཞུ་ད་གེ་ལགས། ད་ང་བཅས་ར་དམིགས་བསལ་གྱིས་ཏེ་ད་རེས་ང་བཅས་རྒྱལ་འཛིན་རྒན་ཤོས་ཚོགས་པ་ཟེར་གཞི་བཙུགས་གནང་དགོ་མི་གི་དམིགས་ཡུལ་ཅིག་མདོར་བསྡུས་ཅིག་གསུང་ཚུགས་པ་ཅིན་ལགས། ལགས་སོ་ལགས། དང་པ་ར་ང་བཅས་ད་འབྲུག་རྒྱང་བསྒྲགས་ཁྲི་ཁང་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་སྦེ། ང་བཅས་རྒྱལ་འཛིན་རྒན་ཤོས་ཚོགས་པ་ཏེ་འབྲུག་ལུང་པ་གི་རྒན་ཤོས་ཚུ་གི་དོན་ལས་ཏེ་གསལ་བཤད་ཅིག་ཞུ་ནི་གི་གོ་སྐབས་ཐོབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་རྒྱལ་འཛིན་རྒན་ཤོས་ཚོགས་པ་ ནམ་འགོ་བཙུགས་ཡོད་ཟེར་བ་ཅིན་ད་གནམ་ལོ་2011དབྱིན་ཟླ་དང་པའི་གི་དབྱིན་ཚེས་7ལུ་མི་དབང་མངའ་བདག་རིན་པོ་ཆེ་གིས་གསེར་ཁྲི་གསར་པ་ལས་མར་བཀའ་ཅིག་གནང་ནུག་ལགས། ཁོང་འབྲུག་གི་དཔོན་ཁག་བགྲེསཔ་དེ་ལས་འགོ་ཁྲིདཔ་ཏེ་རྒན་ཤོས་ཁོང་18འདི་ནུག། ཁོང་18ལུ་ཏེ་ད་རྒྱལ་འཛིན་རྒན་ཤོས་ཚོགས་པ་ཅིག་འགོ་བཙུགས་ནི་གི་གསེར་ཁྲི་གསར་པ་ལས་བཀའ་ཅིག་གནང་ནུག། ཏེ་ཨ་ནི་གི་ཏེ་ད་ཨ་ནི་གི་ད་དྲངས་ཏེ་སྦེ་ཁྱེད་2011དབྱིན་ཟླ་2པའི་གི་དབྱིན་ཚེས་21ལུ་རྒྱལ་འཛིན་རྒན་ཤོས་ཚོགས་པ་ཚོགས་ཏེ་སྦེ་ཁོང་18ཏེ་འཐུས་མི་སྦེ་ཏེ་གསེར་ཁྲི་གསར་པ་ལས་བཀའ་གནང་དོ་བཟུམ་སྦེ་ཁོང་18འཐུས་མི་སྦེ་ཏེ་རྒྱལ་འཛིན་རྒན་ཤོས་ཚོགས་པ་བཟོ་ནུག། ད་ཨ་ནི་དམིགས་ཡུལ་འབད་བ་ཅིན་ཏེ་ཞབས་མངའ་བདག་རིན་པོ་ཆེ་གི་གསེར་ཁྲི་གསར་པ་ལས་དམིགས་ཡུལ་འདི་ག་ཅི་སྨོ་ཟེར་བ་ཅིན་ད་རྒན་ཤོས་འབྲུག་གི་རྒན་ཤོས་འདི་ཚུ་ད་གཞུང་གཡོགཔ་ཨིན་རུང་འདྲ་ཏེ་མི་སེར་མི་ནགཔ་ཨིན་རུང་འདྲ་རྒན་ཤོས་ཚོགས་པ་འདི་ཚུ་ཉམས་མྱོང་ཡང་ཡོད། མང་ཤོས་ཅིག་ལུ་སྦྱོང་བརྡར་ཡང་ཡོད། ཏེ་ཁོང་གི་ཉམས་མྱོང་དང་སྦྱོང་བརྡར་འདི་ཏེ་ཡར་ཏེ་རྒན་གྱི་ཇོ་བོ་ཅིག་ཏེ་སྒེའུ་ཁུང་ནང་ལུ་ད་ཁྱིམ་གྱི་སྒེའུ་ཁུང་ནང་ལུ་སྡོད་ནི་མེན་པར་འབད་ཞིནམ་ད་ཁོང་གི་ཉམས་མྱོང་དང་སྦྱོང་བརྡར་མར་སྤྱོད་ནི་གི་ད་ཨ་ནི་འབད་ནི་འདི་གིས་ཏེ་ཁོང་ཆ་ཁྱབ་ཏེ་ད་ཨ་ནི་ཁོང་ཏེ་རྒན་གྱི་ཇོ་རུ་ར་ཁོང་ར་ལྕོགས་མེད་ཅིག་ལཱ་འབད་ད་པ་ཅིན་ཏེ་དེ་ལས་ཨིན་སི་ཊི་ཊུ་ཤ་ནཱལ་མེ་མོ་རི་ཟེར་ཏེ་གཙུག་སྡེ་དྲན་ཤེས་ཟེར་བ་ལགས། ཏེ་ཁོང་ཆ་ཁྱབ་གཙུག་སྡེ་དྲན་ཤེས་ཨིན། ཏེ་ཁོང་གི་ཉམས་མྱོང་དང་སྦྱོང་བརྡར་འདི་མར་སྤྱོད་དགོ། སྤྱོད་ད་པ་ཅིན་ཁོང་ལཱ་འབད་ལཱ་འབད་ད་པ་ཅིན་ང་བཅས་དཔལ་འབྱོར་གནས་སྟངས་ཇི་ཌི་པི་ལུ་ཕན་ནི་མས་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ད་ཏེ་མི་དབང་མངའ་བདག་རིན་པོ་ཆེ་གི་གསེར་ཁྲི་གསར་པ་ལས་འབད་བ་ཅིན་ཏེ་ཁོང་རྒན་ཤོས་འདི་ཚུ་ཏེ་ད་སི་ཀུལ་ནང་ལས་ཕར་འགྱོ། སློབ་གྲྭ་ནང་ལས་ཕར་དེ་ལས་ཏེ་གཞན་གཙུག་སྡེ་ཨ་ནཱ་ལས་ཕར་འགྱོ་སྟེ་སྦེ་ཏེ་རང་རང་སོ་གི་ཉམས་མྱོང་དང་སྦྱོང་བརྡར་ཁྲིད་དེ་སྦེ་ཏེ་ཁོང་གིས་ཏེ་གསུང་བཤད་ཅིག་གནང་པ་ཅིན་ཟེར། ཏེ་ཨ་ནི་ཏེ་ཕ་འབད་མི་འདི་བུ་གིས་ཤེས། ད་ཨ་ནི་སྦེ་ཏེ་མཐུན་ལམ་ཚུགས་ཏོག་ཏོ་འོང་ནི་མས་ཟེར། ཏེ་ཨ་ནི་གིས་སྦེ་ཏེ་ཞབས་མངའ་བདག་རིན་པོ་ཆེ་ནང་ལས་ཏེ་གསེར་ཁྲི་གསར་པ་ལས་ར་ཐོན་ནུག་ཟེར་ཞུ་ནི་ཨིན་ལགས། ལགས་ལགས་བཀའ་དྲིན་ཆེ་ལགས། ལགས་ཨམ་ཚང་ལགས་ཨ་ནི་ཞུ་ད་གེ་ལགས། ད་ད་ལྟོ་ནཱ་ང་བཅས་ར་རྒན་ཤོས་ཀྱིས་གསུངས་དོ་བཟུམ་ཨིན་པས། ད་ང་བཅས་ཧེ་མ་ལས་ཡོད་མི་གི་ཉམས་མྱོང་འདི་ཚུ་ཏེ་ན་གཞོན་འདི་ཚུ་ལུ་སྤེལ་ཚུགས་ནི་དང་རང་གིས་ཤེས་ཡོན་མ་ཧེ་བཟུམ་ཅིག་སྦྱང་སྟེ་གི་སྦེ་འབད་མི་ཚུ་ཏེ་ང་བཅས་ནཱ་ལས་ཕར་ཏེ་ད་རང་སོ་གི་གཙུག་སྡེ་ནང་ལས་ཕར་ཏེ་རང་དང་འབྲེལ་བ་ཡོད་པའི་གི་ལས་ཁུངས་དང་ལྷན་ཁག་ནང་ལས་ཕར་རང་གིས་སྤེལ་ཚུགས་ནི་མས་པ་ལགས། ཨ་ནི་འབདཝ་ད་ལུ་ད་ད་རེས་ནཱ་འཐུས་མི་སྦེ་འཛུལ་ཞུགས་འབད་དེ་གི་སྦེ་འབདཝ་ད་ལུ་ཨ་ནི་ག་དེམ་ཅིག་ཁག་ཆེ་ཨིན་ན། དེ་ལས་བརྟེན་ཏེ་གི་སྦེ་ཏེ་ད་འཐུས་མི་སྦེ་འཛུལ་ཞུགས་འབད་ཞིནམ་ལས་སྦེ་ཏེ་ང་བཅས་ར་གི་ཤེས་མི་གི་ཤེས་ཡོན་འདི་ཚུ་སྤེལ་ནི་ནང་ལུ་ཁེ་ཕན་ཅིག་ག་དེ་སྦེ་ཡོདཔ་ཨིན་ན། ད་ང་བཅས་ར་མི་གི་ངོས་ལེན་ཅིག་ག་དེ་སྦེ་ཐོབ་པས་ག་ཨ་ནི་ཅིག་ལགས། ཏེ་མ་པ་ཚོགས་ར Royal Society for Senior Citizens གུ་སྦེ་ང་བཅས་ཀྱི་ཕན་ཐོགས་འདི་ཨ་ནི་གུ་གཞི་བཞག་སྟེ་སྦེ་ཞུ་བ་ཅིན་ད་ག་ཅི་སྨོ་ཟེར་བ་ཅིན་ང་བཅས་ཡོན་ཏན་ཧབ་ཡོན་ཏན་ཐོབ་ཚར་ཚརཝ་ཉམས་མྱོང་ཡོད་མི་ཁྱད་ཆོས་ཡོད་མི་འདི་ཚུ་གིས་སྦེ་ཞབས་ཀྱིས་བཀའ་གནང་ཞིནམ་ལས་འགོ་བཙུགས་ནུག་སྨོ་ལགས། ཨ་ནི་འགོ་བཙུགས་པའི་མཐའ་མ་ལུ་ང་བཅས་ཀྱི་ད་རྒན་ཤོས་འདི་ཚུ་ལུ་ང་བཅས་རའི་རྒྱལ་ཁབ་ནང་ལུ་ཧེ་མ་འབད་བ་ཅིན་ཕ་དང་བུ་ཟེར་སླབ་མས་སྨོ་ལགས། ཨ་ནི་སྦེ་འབདཝ་འབད་ནི་འདི་གིས་ད་ང་བཅས་ཀྱི་ཨེཇ་ཀེར་དང་ཨ་ནི་བཟུམ་རྒན་ཤོས་ཀྱི་དོན་ལས་བདག་འཛིན་འབད་ནི་གི་ད་ལྟོ་ལག་ལེན་གནམ་མེད་ས་མེད་མིན་འདུག་པ་ལགས། ག་ནི་སྲིད་བྱུས་ར་འབད་རུང་ག་ཅི་མིན་ནུག། ད་ང་བཅས་འོང་དེ་ལས་སྦོམ་ཤོས་ཅིག་ར་ང་བཅས་ཀྱི་National Policy for Senior Citizens ཟེར་ཨ་ནི་ཅིག་ང་བཅས་ཀྱིས་ཨུ་ཚུགས་བཏང་སྟེ་སྦེ་རྩ་འགེངས་ཏེ་སྦེ་དེ་ནང་ལཱ་འབད་དེ་ཨ་ནི་འདི་ང་བཅས་ཀྱི་ད་ཧེ་མ་གི་གཞུང་འདི་གི་སྐབས་ལུ་ར་ང་བཅས་ཀྱིས་དེ་ནེམ་འཆར་གཞི་གྲུབ་ཅི་ལགས། ཏེ་འཆར་གཞི་གྲུབ་པ་ཧ་ཚུན་ཚོད་མི་ད་ད་ལྟོ་ཨིམ་པི་ལི་མེན་ཊེ་ཤཱན་གུ་ལྷོདཔ་ད་ཐད་ཕར་ལཱ་འདི་འབད་ནི་གུ་ལྷོདཔ་ད་འབདན་ཏེ་ད་ལྟོ་ཁུ་སིམ་སི་ཡར་སོང་སྟེ་ཏེ་ད་ཡར་ཚོགས་སྡེ་ནང་ལས་ཕར་ཡང་ད་དེ་གི་གསུང་གྲོས་ཅིག་གནང་དགོཔ་མི་ག། ད་ང་བཅས་ཀྱིས་ཁྲིམས་སྦེ་ར་བཟོ་དགོཔ་ཅིག་འདུག་ཟེར་མནོ་ཨ་ནེམ་ཅིག་མནོ་བསམ་བཏངམ་མས། ཏེ་ཨ་ནི་ཚུ་ད་ཨ་ནི་གི་སྦེ་ཁེ་ཕན་འདི་ཨ་ནི་བཟུམ་འདུག་པ། ཏེ་ལགས་ང་བཅས་ར་རྒན་ཤོས་ཙང་ཙང་ར་རྒན་ཤོས་ཚུ་གིས་རྒན་ཤོས་ཚུ་ལུ་ཆ་རོགས་འབད་ཚུགས་པས་པ་ཏེ་སྨོ་ཤིག་ལགས། སོ་ཨ་ནི་འདི་ཁག་ཆེ་བས། དེ་ལས་གཅིག་འདི་ང་བཅས་ར་གི་ན་ཟུག་འདི་ང་བཅས་ར་ཤེས་ནི་འདི་གིས་ད་ང་བཅས་ཀྱིས་སྦེ་ཨ་ནི་ཀེར་གི་ཝར་ཊེ་ནིང་ཟེར་ཕར་སི་པེ་ཤལ་ད་ང་བཅས་ར་ཆ་ཁྱབ་འདི་ད་ལྟོ་འདི་ཨ་ཙི་བཏུབ་པས། ཏེ་ལ་ལུ་འདི་མལ་ཆ་ནང་སྦེ་ལུས། ལྟ་མི་ག་ཡང་མེད། ཕར་གཡུས་ཚན་ནང་ལས་ཕར་འབད་མི་ཚུ་ལུ་གནམ་མེད་ས་མེད་དཀའ་ངལ་འདུག་པ་ལགས། ཨ་ནི་ཚུ་གི་དོན་ལས་ད་ ཕར་ག་ཅི་ལོ་ལྟ་བྱིན་མི། ཉིནམ་ཕར་ཞག་སྡོད་དེ་མེན་པར་ད་ཨ་ལུ་གིས་ལྟ་ནི་མིན་འདུག་པ། དེ་ལས་ནཱ་གིས་གསུང་དོ་བཟུམ་སྦེ་ད་དུས་ཚོད་བཞུགས་སོ་ནུག་སྨོ་ལགས། ད་ཕེ་མི་ལི་ག་ར་ནང་གི་མི་འདི་ཚུ་ག་ར་ཁྱིམ་གཅིག་ནང་མི་སྡོད་པས་པ་ཏེ། ཏེ་ཨ་ནི་འབདཝ་ད་ཕེ་མི་ལི་ཆུང་ཀུ་སྦེ་འབད་བའི་སྒང་ལས་ཕམ་འདི་ལྟ་དགོ་པས། རང་གིས་གཡོག་ཅིག་འབད་དགོ་པས། ཨ་ལུ་གི་ཟས་སོགས་བཏང་དགོཔ་ཅིག་འབདཝ་ད་བུ་ཚུ་ཡང་ལཱ་ཁག་བཏངམ་མས་སྨོ་ཤིག་ལགས། ཨ་ནི་འབདཝ་ད་ད་ལས་ང་བཅས་ར་གི་ཕ་དང་བུ་གི་ཨ་ནི་གཅིག་གཅིག་ལུ་གཅེས་ནི་དང་ད་ང་བཅས་ར་གི་དམ་ཚིག་དང་ཨ་ནི་ཚུ་གནམ་མེད་ས་མེད་དེ་ལུ་གནོད་པ་རྒྱག་ས་འདུག་པ་ལགས། སོ་ཨ་ནི་གིས་སྦེ་ད་ང་བཅས་ཀྱིས་ཨ་ནི་བཟུམ་ཀེར་གི་ཝིང་གི་ཊེ་ནིང་ཅིག་འགོ་བཙུགས། ད་ལྟོ་ནཱ་ཐིམ་ཕུག་ལས་སྦེ་པའི་ལོཊ་འབད་དོ་ལགས། ཐིམ་ཕུག་ལས་སྦེ་པའི་ལོཊ་འབད་དེ། How many we have here? I forgot the numbers. Caregivers ཧ་ལམ་ཅིག་ཡོད་ལགས། ང་བཅས་ཀྱིས་ཊེ་ནིང་འབད་དེ། ཏེ་ཨ་ནི་བཟུམ་སྦེ་འབད་ཚུགསཔ་རྒྱག་ས་འདུག། ཨ་ནི་འདི་ག་ར་ང་བཅས་ར་གི་ཉམས་མྱོང་དེ་ལས་དེ་གུ་གནས་སྐབས་ཅིག་བསྐྱལ་ཚུགས་པའི་གི་རྟགས་ཨིན་ཟེར་ཞུ་ནི། ཅིག་ཨ་ནི་ཅིག་ནཱ་ལུ་ཅིག་ཞུ་ད་གེ་ལགས། ད་ང་བཅས་ད་ལྟོ་མ་པ་ཨིན་ནི་འདི་ང་བཅས་ར་རྒྱལ་འཛིན་རྒན་གཞོན་ཚོགས་པ་གི་ཁ་ཐུག་ལས་ད་ཕྱག་ལཱ་མང་སུ་མཛད་དོ་མས། ད་ང་བཅས་ནཱ་གཡུས་ནང་ལས་དགོངསམ་ཞུ་ཨ་ནི་སྦེ་འབདཝ་ད་ལུ་ད་ནཱ་ཡང་ཚོགས་པ་གི་འཐུས་མི་ཨིན་པས། ད་འདི་ཚོགས་པ་ནང་ལུ་འཛུལ་ཞུགས་མ་འབད་བ་ཅིན་ན་གཡུས་ནང་ལས་དགོངསམ་ཞུ་བ་ཅིན་ཚར་གཅིག་ད་ཨ་ནི་རང་ལཱ་གཡོག་འདི་ཚུ་མེད། ཏེ་ལཱ་གཡོག་ནང་ལས་དགོངསམ་ཞུ་ཚར། དེ་ལས་ཚོགས་པ་དང་འདི་ཚུ་མ་གཞན་མི་ལཱ་ནང་ལུ་མ་འཛུལ་འབདཝ་ད་ལུ་ཚོར་བ་ཅིག་ག་དེ་སྦེ་འོང་ནི་འདུག་ལགས། མི་གི་མཐོང་སྣང་ཅིག་ག་དེ་སྦེ་འདུག་ལགས། ད་ང་བཅས་ར་གཞན་མི་ན་གཞོན་འདི་ཚུ་གི་ཁ་ཐུག་ལས་ད་ཁོ་དགོངསམ་ཞུ་ཡི། ད་ཁོ་དགོངསམ་མ་ཞུ་བའི་གྲངས་སུ་ཡི་ཟེར་ཨ་ནི་བཟུམ་སྦེ་བརྩི་མཐོང་བསྐྱེད་མི་ཐོནམ་མས་ག་ལགས། ག་དེ་སྦེ་འདུག་ལགས། དེ་ཚུ་ཅིག། ད་ནཱ་གི་དྲི་བ་གི་ལན་འདི་ད་ང་འདི་གནམ་ལོ་2017 དབྱིན་ཟླ་དྲུག་པའི་གི་ནང་ལུ་དབྱིན་ཟླ་བདུན་པའི་དབྱིན་ཚེས་1་ལས་དགོངསམ་ཞུ་ཡི་པ་ལགས། གདོང་སང་རྩིས་གསར་ལས་འགུལ་ལས་ལས་འཛིན་ལས་དགོངསམ་ཞུ་ཡི། དགོངསམ་ཞུ་སྟེ་སྦེ་ཕར་དགེ་ལེགས་ཕུག་ལུ་ང་ར་གི་ཁྱིམ་ནང་ལྷོད། དེ་ནངས་པ་ལས་ང་ར་གིས་ལཱ་འགོ་བཙུགས་ཡི་ལགས། ང་ར་གིས་ལཱ་བཙུགས་ད་ང་ར་གི་ལཱ་འདི་དོན་ཅིག་ར་ད་དགོངསམ་ཞུ་ཅི། ཏེ་ས་གཏེར་དང་འཕྲུལ་ཁང་ལས་ཕར་སྟབས་མ་བདེཝ་ལེ་ཤ་འདུག། ཨ་ནི་འདི་ཚུ་སྟབས་མ་བདེཝ་འདི་ཏེ་འཇམ་ཏོང་ཏོ་སྦེ་སེལ་དགོ་པས། ང་ར་གི་ཉམས་མྱོང་དང་སྦྱོང་བརྡར་འཁྲིལ་ཏེ་སྦེ་སེལ་དགོ་པས་ཟེར་སླབ་སྦེ་ང་ཉིནམ་གཅིག་ཡང་ཆུ་ཊི་མ་སྡོད་ལགས། ད་ལྟོ་ཡང་ལཱ་འབད་བའི་སྒང་ར་ཨིན། ཏེ་ནཱ་གིས་གསུངས་མི་ཉམས་མྱོང་དང་དགོངསམ་ཞུ་ཅི། དེ་གི་འདི་གི་ཉམས་མྱོང་ང་ལུ་མེད། དེ་སྦེ་ཨིན་ཟེར་ཅི་རུང་ཏེ་ངེ་གི་ཆ་རོགས་ལེ་ཤ་ཡོད། དགོངསམ་ཞུ་སྟེ་ལཱ་མེད་པ་ཏེ་ད་ལཱ་མེད། དེ་ལས་གནམ་མེད་ས་མེད་ཨོམ་ངལ་འབྲལ་མི་ཚུགས་པས་ཟེར། ཏེ་ལ་ལུ་གིས་ད་ཡིག་ཚང་ནང་འགྱོ་དགོ་པས་ཟེར། ཏེ་གོ་ཡང་གྱོན་ཤོར་མས་ལགས། ཡིག་ཚང་ནང་འགྱོ་ནི་གི་ད་དུས་ཚོད་རན་ཡི་ཟེར་གོ་ཡང་གྱོནམ་མས་ཟེར། ཏེ་ལ་ལུ་གིས་གི་གུ་ནང་ག་དེམ་ཅིག་ད་ཊི་ཝི་བལྟ་སྡོད་ནི་ཟེར། ག་དེམ་ཅིག་མ་ཎི་བགྱང་སྡོད་ནི་ཟེར། ཏེ་གནམ་མེད་ས་མེད་ཨོམ་ངལ་ཏེ་སྦེ་ཏེ་ཨ་ནི་སྦེ་སྡོད་མི་གི་ཆ་རོགས་འདི་ཚུ་ལུ་དྲི་བལྟཝ་ད་ལུ་ཨ་ནི་སྦེ་ཤར་ནུག། ཏེ་ལ་ལུ་འདི་ད་ཁྱིམ་གྱི་སྒེའུ་ཁུང་ནང་སྡོད་དེ་ཐུན་བཏང་སྦེ་སྦེ་ཏེ་སྤུན་འདི་ཚུ་ཡང་ལཱ་འབད་མ་བཏུབ་པའི་ལོ་རྒྱུས་འདུག་ལགས། ཏེ་རོགས་ཀྱི་ཉམས་མྱོང་ཨིན། ང་ར་གི་ཉམས་མྱོང་འདི་མེད་ལགས། ལགས་ལགས་ལགས། བཀའ་དྲིན་ཆེ་ལགས། ཨམ་ཚང་ལུ་ཨ་ནི་ཞུ་ད་གེ་ལགས། ད་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ད་ལྟོ་ནཱ་ང་བཅས་རྡོ་རྗེ་ནོར་བུ་ཚང་གིས་གསུངས་དོ་བཟུམ་སྦེ་ཨིན་པས། ད་ང་བཅས་ཆ་རོགས་ཚུ་ལ་ལུ་ཅིག་ཏེ་ད་ང་གཡོག་ནང་ལས་དགོངསམ་ཞུ་ཡི། ད་ངེའི་སྐལཝ་འདི་ཕྱག་ཞུ་ཚར་ཡི། ད་ང་ཕྱག་མི་ཞུ་ཟེར། ད་ང་མ་ཎི་བགྱང་ཨ་ནི་སྦེ་སྡོད་ནི་ཟེར་ཨ་ནི་བཟུམ་གྱི་ཐུགས་བཞེད་གནང་སྦེ་འབད་མི་བཞུགས་མི་འདུག་ག་ལགས། ཨ་ནི་འདི་འབད་བ་ཅིན་ད་རང་དང་རོགས་གཉིས་ཆ་ར་ཁེ་ཕན་ཅིག་ག་དེ་སྦེ་འོང་ཚུགས་ག་ཟེར། ད་ལྟོ་ཚུན་ཚོད་གཞུང་གི་ཟད་འགྲོ་མ་ཧེ་བཟུམ་ཅིག་དང་ལཱ་གི་ཉམས་མྱོང་མ་ཧེ་བཟུམ་ཅིག་ཡོད་མི་འདི་འཕྲོ་བརླག་འགྱོ་དོ་བཟུམ་སྦེ་ཚོར་ནི་མེན་མེན་ན་ལགས། ག་དེ་སྦེ་འདུག་ལགས། དེ་ཅིག། དེ་འདི་སླབ་མི་ཤེས་ལགས། མི་རང་རང་སོ་སོ་དང་འཁྲིལ་ཏེ་ཡང་འོང་། ཅིག་འདི་ང་བལྟ་བ་ཅིན་ད་ང་འབད་དགོཔ་འབད་ཚར་ཡི། ད་ང་མེད་པས། ད་འབདན་སྐྱིད་པོ་བཏང་ནི་ཟེར་མནོ་མི་འདི་ཚུ་དེ་རུང་ལེགས་ཤོམ་སྦེ་པི་རི་པེར་འབད་མི་ཚུ་ཨིན་ལགས། རང་གི་ཁྱིམ་ཅིག་སྒྲུབ། རང་གི་འོང་འབབ་ཅིག་སྒྲུབ་སྨོ་ལགས། ཏེ་དེ་འབདཝ་ད་ཨ་ནི་སྦེ་མི་རྒྱགས་ཚར་བ་དེ་ལགས་ང་བཅས་ར་རྒྱལ་ཁབ་ནང་། ཨ་ནི་ཚུ་སྦེ་གནམ་མེད་ས་མེད་དཀའཝ་སྤྱད་དོ་ཟེར་ཞུ་ནི། ད་ང་གིས་ད་ཅི་ཞུ་དོ་བཟུམ་སྦེ་ཕམ་དང་བུ་གཞི་གི་བར་ན་གི་བརྩེ་བ་འདི་ཚུ་གནམ་མེད་ས་མེད་ཉམས་འགྱོ་དོ་ཟེར་མི་འདི་ཨ་ནི་འབད་དོ་བ་ལགས། ཏེ་རང་གི་དོན་ལས་སྒྲུབ་མ་ཤེས། དེ་ལས་ཨ་ལུ་ཡང་ད་རེས་ནངས་པ་ཏེ་ཨིན་ཕི་ལེ་ཤཱན་འདི་གིས་སྦེ་ང་བཅས་གོང་ཚད་ཚུ་ཅ་ལ་གོང་ཚད་ག་དེ་སྦེ་ཡར་འགྱོཝ་མས་སྨོ་ལགས། ཐོབ་ནི་ཚད་ཅིག་ལས་བརྒལ་མེད། དེ་ཕར་ད་རེས་ནངས་པ་ཨ་ལུ་ཚུ་ད་ང་བཅས་ཨིན་ཊར་ནེཊ་གི་ཐོག་ལས་སྦེ་ང་བཅས་ར་རྒྱལ་ཁབ་ནང་མེད་རུང་ཕར་ཕྱི་རྒྱལ་ལས་ཕར་རུང་ཨེཌ་ཝཱནསི་རྒྱལ་ཁབ་ནང་མཐོང་ཚརཝ་སྦེ། ཇེ་ཀེཊ་ཅིག་འབད་བ་ཅིན་50000་གི་དགོ་ལོ། ལྷམ་2000་གི་ལྷམ་དགོ་ཟེར། ཕམ་འདི་ནཱ་ར་ཉལཝ་མས་པ་ལགས། ཏེ་དེ་ལས་རྒས་ཤོས་འདི་གིས་བལྟ་དགོཔ་འདི་སྦེ་འབདཝ་ད་ལུ་ཏེ་ཨ་ནི་གིས་སྦེ་ད་ང་བཅས་ཀྱི་རྒས་ཤོས་མང་ཤོས་ཅིག་ལུ་ཝར་བཱལ་ཨ་བིའུསི། ཕི་ཟི་ཀཱལ་ཨ་བིའུསི་སྨོ་ལགས། རྡུང་བཟོ་འབད་ནི། ཁ་གིས་རྩུབ་དྲགས་སླབ་ནི། ཨ་ནི་བཟུམ་མའི་ལེ་ཤ་དཔེ་ལེ་ཤ་འདུག་ལགས། ཨ་ནི་འབདཝ་ད་སུ་ད་འདི་ང་བཅས་རའི་གནས་སྟངས་དང་འཁྲིལཝ་ད་ར་ ཨ་ནེ་སྦེ་སྡོད་མི་འདི་དཀོན་སུ་ཅིག་འོང་ཟེར་མནོཝ་མས་ལགས། ད་རེས་ཚོགས་པ་ནང་ལུ་འཐུས་མི་སྦེ་འཛུལ་ཞུགས་འབད་དེ་ག་དེམ་ཅིག་ཡོད་ག། ཨ་ནི་བཟུམ་གྱི་གནས་སྟངས་སྟབས་མ་བདེ་བའི་གནས་སྟངས་འདི་ཚུ་ཐོན་ཏེ་འདུག་ག་ལགས། ག་དེ་སྦེ་འདུག་ལགས་ང་བཅས་ར་ནཱ་རྒྱལ་ཁབ་ནང་ལུ་ལགས། ད་ཡིད་སྡུག་ནི་འདི་འཇགས་སེ་འདུག་ལགས། ད་ཨ་ནི་བཟུམ་ལོ་རྒྱུས་སླབ་པ་ཅིན་ད་ད་ར་ང་ངུ་ཡང་ངུ། ཏེ་ང་ག་ཅི་ལོ་ང་ར་ཨ་ནི་བཟུམ་ལེ་ཤ་ང་ར་གིས་མཐོང་ཅི་སྨོ་ལགས། ད་དཔེ་གཞན་ག་ལུ་ཡང་འབད་མ་དགོ་པས། ང་རའི་གི་ཨའི་she's 91། ད་ལོ་91འགྱོཝ་མས། ང་བཅས་སྤུན་ཆ་འཇགས་སེ་ཡོད་ལགས། ང་བཅས་ག་ར་གིས་མོ་ལུ་གཅེས། དེ་ར་འབད་རུང་ང་བཅས་ག་ར་གིས་ད་ཊརན་བའི་ཊརན་སྦེ་ང་བཅས་ར་ས་གོ་ས་ཡི་ས་ཡི་སྦེ་བཞག། ཏེ་དེ་ལས་དོ་རུང་ང་བཅས་ལཱ་མང་སྦེ་སྒང་ལས་མོ་བཞེས་སྒོ་མང་ཤོས་ར་མོ་ར་རྐྱངམ་ཅིག་སྦེ་ཟ་བས་ཏེ་སྨོ་ཤིག་ལགས། ད་ཨ་ནི་འབདཝ་ད་ག་དེ་སྦེ་ཚོར་སྣང་ག་ཅི་བཟུམ་འོང་ནི་མས་སྨོ་ཤིག་ལགས། ཨ་ནི་བཟུམ་ད་ང་རའི་ཁྱིམ་ནང་ལས་སྦེ་འགོ་བཙུགས་ཏེ་ང་བཅས་ད་སྐྱིད་སྡུག་ཅན་འདི་མེད། ཕམ་དྲིན་ཆེ་དེ་ལས་ཡོན་ཏན་ཅན་ཅིག་གཞུང་དྲིན་ཆེ། ལའིཕ་ནང་ཨོ་ཏོ་ཏོ་སྦེ་ར་འབད་ཡི་ཟེར་ཞུ་ནི། ཨ་ནི་འབདཝ་ད་དེ་ར་འབད་རུང་ཨ་ནེ་སྦེ་སྐྱིད་སྡུག་མྱོངམ་མས་ཏེ་ལགས། ཏེ་ད་ག་ནི་མེད་མི་ཚུ་འདི་ཏེ་ག་དེ་ཅིག་སྡུག་བསྔལ་མྱོང་ནི་མས། ང་ཕར་ད་ལྟོ་ང་ར་པར་སོ་ནལ་ལི་ང་ར་ཀོརཊ་ཀེསི་རྐྱབ་སྟེ་ལོ་བརྒྱད་ཀོརཊ་ཀེསི་རྐྱབ་ཅི་ལགས། ཏེ་ཨ་ནི་སྒང་ལུ་ཕར་ཀོརཊ་ཀྱི་ཕྱི་ཁ་ལུ་ཀེསི་བཟོ་ནི་མེདཔ་ཅིག་ལོ་རྒྱུས་གོཝ་མས་ཏེ། བུ་ཚ་གིས་ཕམ་རྡུང་བཟོ་འབདཝ་པོ་རོ་པར་ཊི་གི་དོན་ལས་སྨོ་ལགས། ཨ་ནི་བཟུམ་སྦེ་རྔམ་ཏོག་ཏོ་འཇགས་སེ་འདུག་ཟེར་ཞུ་ནི། ཏེ་ང་ར་འདི་མྱོང་མ་མྱོང་མ་མྱོང་སྟེ་འབད་རུང་རང་གིས་མཐོངམ་མས་པ་དེ་ལས་འཇགས་སེ། དོ་ཟེར་ཨ་ནི་ཞུ་ད་གེ་ལགས། ད་ང་བཅས་རྒན་གཞོན་ཚོགས་པ་ནང་ལུ་ད་མ་པ་སྐྱིད་སྡུག་ཡོདཔ་ག་ར་གིས་མཁྱེན་གསལ་མས། ད་ང་བཅས་ར་མི་གིས་ད་འདི་ནང་ལུ་འཛུལ་ཞུགས་འབད་དགོཔ་འདྲཝ་ཅིག་འབད་བ་ཅིན་ཁྱད་ཆོས་ཚང་དགོཔ་ཀྲའི་ཊི་རི་ཡ་ཚང་དགོཔ་ག་ཅི་ཡོད་ག། ད་ག་ར་འབད་རུང་འཛུལ་ད་ཆོག་པས་ན་ལོ་འབད་བ་ཅིན་ལོ་ག་དེམ་ཅིག་ལས་ད་ཚོགས་པ་གི་གྲངས་སུ་བཅའ་མར་གཏོགས་དགོ་པས་ན། ཨ་ནི་ཅིག་འདི་འཛུལ་ཐངས་ཀྱི་རིམ་པ་ཅིག་ག་དེ་སྦེ་ཡོད་ལགས། ལགས་སོ་ལགས། ད་ལོ་60ལས་ཡར་ད་རྒན་ཤོས་ཀྱི་གྲངས་སུ་ཨིན་ལགས། ཏེ་རོགས་རྒྱལ་སྤྱི་གི་འབད་བ་ཅིན་65ཨིན་མས་པ། ང་བཅས་ནཱ་འབད་བ་ཅིན་60ལས་ཡར་ད་ང་བཅས་སྲིད་བྱུས་ལམ་ལུགས་དང་འཁྲིལ་ཏེ་60ལས་ཡར་ད་ཨིན། ཏེ་དེ་འབདཝ་ད་ང་བཅས་ཀྱི་ཨ་ནི་ད་ང་བཅས་ཀྱི་མི་ངོམ་འདི་ནང་ལུ་འཐུས་མི་གཉིས་སྦེ་ཡོད་པས་ལགས། ཏེ་འདི་རྒྱབ་སྐྱོར་འབད་མི་འཐུས་མི་ཅིག་འདི་ལུ་ཏེ་ལོ་ཚེས་གྲངས་མེད་ལགས། ཏེ་དེ་ལས་འཐུས་མི་སྦེ་འབད་བ་ཅིན་ཏེ་ལོ་55ལས་ཡར་ད་འདི་ད་60ལས་ཡར་ད་སྦེ། ཏེ་དེ་ལས་ད་ཨ་ནི་རྒྱབ་སྐྱོར་འབད་མི་ཀོན་ཊི་བིའུ་ཊིང་མེམ་བར་ཟེར་ཅིག་འདི་ག་ཡང་འབད་ཆོག་ལགས། འབྲུག་མི་ཕྱི་ཁ་གི་མི་ཡང་འབད་ཆོག་ལགས་ང་བཅས་དང་། ཏེ་དེ་ལས་སི་ནི་ཡར་སི་ཊི་ཛེན་ངོ་མ་ར་འབད་བ་ཅིན་60ལས་ཡར་ད་ལགས། ཏེ་དེ་ལས་འདི་ནང་ལུ་འཐུས་མི་ཏེ་འཐུས་མི་འདི་ཚུ་ཏེ་དམངས་གཙོའི་ལམ་ལུགས་དང་འཁྲིལ་ཏེ་སྦེ་ཏེ་ད་རུང་ཡོངས་ཁྱབ་ཀྱི་ཞལ་འཛོམས་ནང་འཐུས་མི་དགུ་དེ་ཅིག་འཐུ་ཡི། ཏེ་འཐུས་མི་དགུ་ནང་ལས་དེ་ལས་ཏེ་ཞལ་འཛོམས་ཚོགསཔ་ད་ཏེ་ཁྲི་འཛིན་ཅིག་འཐུ། ཁྲི་འཛིན་འོག་མ་ཅིག་འཐུ། ཏེ་ཨ་ནི་སྦེ་ཡོད་ཡོད་ཟེར་ཞུ་ནི་ཨིན་ལགས། ཏེ་ད་ང་བཅས་ཧེ་མ་འབད་བ་ཅིན་200ལྷགཔ་ཅིག་སྡོད་ཅི། ཏེ་ད་300ང་བཅས་ཀྱི་སྐྱེ་ཚོགས་མདོ་ཆེན་གྱི་400དེ་ཅིག་གྱངས་ཁ་རྫོགས་ནུག་འཐུས་མི་ལགས་འདི་ནང་ལུ་མེམ་བར། ཏེ་ད་མང་ཤོས་ཏེ་ང་འབད་བ་ཅིན་བརྒྱ་ཆ་ལས་50དེ་ཅིག་རེ་མས། ཏེ་གཞན་འདི་ཚུ་འདི་ནང་ལུ་འཛུལ་ཞུགས་འབད་ན་ཏེ་ག་སྨོ་ཟེར་བ་ཅིན་ཁོང་ནཱ་འཛུལ་བ་ཅིན་དེ་ལས་འཐུས་ཀྱི་སྦེ་ད་ལོ་ལྟར་གྱི་འཐུས་ཏེ་1800ལས་སྤྲོད་མི་དགོ་ལགས། ཏེ་ཚར་གཅིག་འཛུལཝ་ད་འགོ་དང་པ་འཐུས་ཅིག་ཨ་ནི་ལས་སྤྲོད་མི་དགོ། ཏེ་ལོ་ལྟར་བཞིན་དུ་1800། ཏེ་ཨ་ནི་གི་འཐུས་ཀྱི་མ་དངུལ་འབོར་ཆེ་ཏོག་ཏོ་སྦེ་དེ་ལས་ཡིག་ཚང་ཅིག་བཙུགས། དེ་ལས་ཏེ་འདི་ནང་ལུ་ལས་རོགས་པ་ཅིག་ཏེ་ཨ་ནི་སྐྱེ་ཚོགས་མདོ་ཆེན་ཅིག་ཁོང་ལུ་དངུལ་ཕོགས་ལེགས་ཤོམ་བྱིན་པ་ཅིན་ཏེ་ང་བཅས་ཀྱི་རྒྱལ་འཛིན་རྒན་གཞོན་ཚོགས་པ་གི་རྒན་ཤོས་འདི་ཚུ་གི་ཕྱག་ལཱ་ལེགས་ཤོམ་སྦེ་གནང་ཚུགས་ནི་ཡོད་པ་ལགས། གནང་ཚུགས་ནི་མས། ཨ་ནི་འབདཝ་ད་ཏེ་རྒྱལ་འཛིན་རྒན་གཞོན་ཚོགས་པ་འདི་སྒྲིང་སྒྲིང་འགྱོ་ནི་མས། ཏེ་ཡར་བཞུགས་ཏེ་ལེགས་ཤོམ་སྦེ་བཞུགས། ཏེ་ད་ལམ་ལུགས་ཚུ་ལེགས་ཤོམ་སྦེ་བཟོ་སྟེ་བཞུགས། ཏེ་འབད་བ་ཅིན་ཡར་ལས་རོགས་གོངམ་གིས་འབད་རུང་ཏེ་ནང་མི་འདི་ཚུ་འབད་རུང་ཏེ་ལས་ཁུངས་སྒེར་སྡེ་ཏེ་གཞུང་གི་ལས་ཁུངས་ལས་འཛིན་ལས་སྡེ་འདི་ཚུ་གིས་ལེགས་ཤོམ་སྦེ་སེལ་འོང་ཟེར། ལགས། ཨ་ནི་ཏེ་ཨ་ནི་འཐུས་མི་གི་འདི་སྐོར་ལས་ཨ་ནི་ཨིན་ལགས། ལགས་ལགས། ལགས་སོ། འཐུས་མི་ནང་འཛུལ་ཞུགས་འབད་ཞིནམ་ད་ང་བཅས་ལ་ལུ་ཅིག་གིས་མི་མཁྱེན་དོ་འོང་མས་ལགས། མི་ནགཔ་འདི་ཚུ་ད་ང་བཅས་གཞུང་གཡོགཔ་བགྲེསཔ་ཚུ་ར་འབད་ནི་འདི་ག་ར་ད་ཕྱག་དཔེ་གཟིགས་གཟིགསཔ་ཙང་ཙང་འབད་ནི་འདི་མཁྱེན་དོ་འོང་ལགས། ད་ང་བཅས་མི་ནགཔ་རྒན་རྒས་ད་ཧ་ལམ་ལོ་60ལང་མི་ཨ་ནི་ཚུ་འདི་ཚུ་གིས་ཨ་ནི་བཟུམ་གྱི་དང་ཚོགས་པ་ཡོད་ག་མེད་ག་མི་ཤེས་དོ་འོང་། ཡོད་དེ་འབད་ཟེར་རུང་འདི་ནང་འཛུལ་ཞུགས་ག་དེ་འབད་ནི་ཨིན་ན་འདི་གི་ལམ་ལུགས་མི་ཤེས་དོ་འོང་། འཛུལ་ཞུགས་འབད་དེ་འབད་རུང་འདི་འཛུལ་ཞུགས་འབད་ཞིནམ་འདི་ལས་བརྟེན་ཏེ་གིས་སྦེ་རང་བཟུམ་ཅིག་ཕར་འཐུས་སྤྲོད་དེ་གིས་སྦེ་འཛུལ་ཞུགས་འབད་ཞིནམ་རང་ལུ་ཁེ་ཕན་ཅིག་ག་དེ་སྦེ་ཡོད་ག། དེ་གིས་ཏེ་ཁོང་ལུ་རྒྱབ་སྐྱོར་ག་དེ་སྦེ་གནང་དོ་ག། འདི་ཚུ་ཡང་མི་མཁྱེན་དོ་འོང་མས་ལགས། འདི་ཚུ་ཅིག་ག་དེ་སྦེ་ཡོད་ག། ནཱ་ནི་ག་གིས་གསུང་རེ་བཏུབ་ལགས། ནཱ་གིས་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་གསུངས་ཡི་ཟེར་ནི། ག་ཅི་སྨོ་ཟེར་བ་ཅིན་ཧེ་མ་ང་ར་དེ་སྦེ་མནོ་ཡི་པ། ཏེ་ད་ཕར་འདི་ནང་ལུ་མེམ་བར་སྦེ་འཛུལ་བ་ཅིན་ཁེ་ཕན་ཡོདཔ་འདྲས་ཟེར་སྨོ་ལགས། རང་མེམ་བར་ཌའི་རེཀཊ་ཀོན་ཊི་བིའུ་ཊིང་མེམ་བར་ལུ་ཏེ་ཁེ་ཕན་ཌའི་རེཀཊ་སྦེ་ཏེ་ཡོད་ར་མེད་ཟེར་ཞུ་ནི། ད་སྤྱིར་བཏང་གི་དོན་ལས་ལཱ་འབད་ཞོར་ཁར་རང་ཡང་རྒས་ཤོས་གྲངས་སུ་ཚུདཔ་ད་ཏེ་ཕན་པ་ཨ་ཙི་ཡོད་མ་ཤེས། ཏེ་མང་ཤོས་ར་ད་ལྟོ་ང་བཅས་འཐུས་མི་སྦེ་འཛུལ་མི་ཚུ་ང་བཅས་ར་གི་ཧོངས་ཏོ་ལས་འཐུས་ཅིག་སྤྲོད་སྨོ་ལགས། ཏེ་ཨ་ནི་འདི་གིས་སྦེ་ལཱ་འབད་དེ་སྦེ་ཕར་ཨ་ནི་རྒྱབ་སྐྱོར་འབད་བྱིན་མི་ལགས། ཨ་ནི་རྒྱབ་སྐྱོར་མེད་མི་འདི་ཚུ་མི་རྒན་གྱི་རྒྱབ་སྐྱོར་མ་ཐོབ་མི་ཚུ་ལུ་ལགས། མ་ཐོབ་མི་ཚུ། འབྲུག་གཞུང་གི་མི་སྡེ་ལས་ཚོགས་ཀྱི་ཡིག་ཚང་ཅིག་བཙུགས་ཡོད་པ་ལགས། ཏེ་འཛིན་སྐྱོང་འབད་ནི་གི་དོན་ལས་མི་སྡེ་ལས་ཚོགས་ཀྱི་བཅའ་ཁྲིམས་དང་འཁྲིལ་ཏེ་འབདཝ་ད་ཏེ་ང་བཅས་ཀྱི་མི་སྡེ་ལས་ཚོགས་ཀྱི་ཚོགས་པ་ཁག་གཉིས་སྦེ་ཡོད་པས་ལགས། ཏེ་ཁག་གཅིག་འདི་རང་ནང་ན་ལུ་ཕན་ནི་གི་Mutual Benefit Organizations། ཏེ་ཏི་རུ་བསྡུ་སྟེ་སྦེ་རང་གི་ཕྱག་ལཱ་རང་གི་འཆར་གཞི་འདི་བརྩམ། ཏེ་དེ་ལས་ཏེ་རང་ལུ་ཁེ་ཕན། ཏེ་Mutual Benefit Organizations། ཏེ་གཞན་མི་འདི་ཏེ་ཏི་རུ་བསྡུ་མ་དངུལ་ཕར་ལས་ཚུར་ཚུར་ལས་ཚུར་སྦེ་སྤྱིར་བཏང་ལུ་ཕན་ནི་གི་ལགས། Public Benefit Organizations, PBOs ཁག་གཉིས་སྦེ་ཡོད་པས་ལགས། ཏེ་ང་བཅས་རྒྱལ་འཛིན་རྒན་ཤོས་ཚོགས་པ་འདི་རྒྱལ་འཛིན་རྒན་ཤོས་ཚོགས་པ་འདི་PBO ཨིན་ལགས། Public Benefit Organization། ཏེ་པབ་ལིཀ་བེ་ནི་ཕིཊ་ད་ང་བཅས་ར་ད་ང་བཅས་ཀྱི་ཕྱོགས་ནང་ལས་འབད་རུང་ཏེ་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་དོན་ལུ་ཟེར་སྨོ་ལགས། རང་གི་དོན་ལུ་རྐྱངམ་ཅིག་མེན་པར་ལགས། ཏེ་ཆ་མཉམ་གྱི་དོན་ལུ་མནོ་བསམ་བཏང་བ་ཅིན་ཏེ་རང་ལུ་དགེ་བ་དང་ག་ར་རང་ལུ་འོང་ནི་མས་པ་ལགས། རང་ལུ་ད་ལྟོ་མ་འོང་རུང་ཏེ་མི་ཐུབ་གསུམ་མི་འགྱོཝ་ད་ལུ་འོང་ནི་མས་པ། ཨ་ནི་འབད་ནི་འདི་གིས་ང་བཅས་འདི་པབ་ལིཀ་བེ་ནི་ཕིཊ་ཨོར་ག་ནའི་ཟེ་ཤཱན་ཨིན། ཏི་རུ་བསྡུ་སྟེ་སྦེ་ཏེ་ང་བཅས་ཆ་མཉམ་ལུ་ཕན་མི་གི་ད་འཐུས་མི་འདི་ཚུ་ལུ་ཕན་མི་གཞན་ཏེ་ཨ་ནི་ད་མི་སེར་འདི་ཚུ་ཏེ་རོགས་ལ་ལུ་གིས་ཤེས་མི་ཚུ་འོང་མི་ཤེས་འོང་། ཤེས་རུང་ར་ཏི་རུ་མ་ཐོན་མི་འོང་། ཏི་རུ་མ་ཐོན་མི་སྦེ་ག་དེམ་ཅིག་སྦེ་ཁོང་གིས་ཏེ་ཁོང་གིས་ངེས་ཏེ་འགྱོ་མ་ཚུགསཔ་འབད་བ་ཅིན་ཏེ་ང་བཅས་ལུ་འཆར་གཞི་ལམ་ལུགས་ཚུ་ཏེ་ཆ་རོགས་འབད་ནི་གི་ལེའུ་ལེ་ཤ་སྒྲིག་སྟེ་ཡོད། འཆར་གཞི་ལེ་ཤ་བཏོན་ཏེ་ཡོད། ལ་ལུ་ལཱ་འབད་དེ་ར་ཡོད། མ་དངུལ་དང་འཁྲིལ་ཏེ་ཐོབ་མི་དང་འཁྲིལ་ཏེ་ལ་ལུ་འབད་སྒང་ཡོད། དོ་རུང་མ་འོངས་པ་ལུ་འབད་ནི་གི་འཆར་གཞི་ཡོད་ལགས་ང་བཅས། ལགས་ལགས་བཀའ་དྲིན་ཆེ། ལགས་ད་སྤྱིར་བཏང་གི་དྲི་བ་ཅིག་སྦེ་ཞུ་གེ་ལགས། ད་ང་བཅས་རྒན་ཤོས་ཚོགས་པ་གི་ལོ་རྒྱུས་ལེ་ཤ་ཐོན་འབདཝ་ད་ལུ་ད་ཕྱི་རྒྱལ་ཁབ་བཟུམ་སྦེ་ང་བཅས་ར་ནང་ལུ་ད་ཨོལ་ཨེཇ་ད་མི་རྒན་རྒས་ཚུ་གི་ཏེ་རྒན་ཤོས་འདི་ཚུ་སྡོད་ས་གི་ཁྱིམ་འདི་ཚུ་རྐྱབ་ནི་དང་ཨ་ནི་བཟུམ་གྱི་འདི་ཚུ་དེ་ལས་ང་བཅས་ར་ན་གཞོན་ཚུ་གིས་འབད་རུང་ཏེ་རང་གི་ཕམ་རྒན་རྒས་ཐལཝ་ཅིག་ཨ་ནི་ཁྱིམ་ཚུ་ནང་བསྐྱལ་བཞག་སྦེ་ཨ་ནི་བཟུམ་གྱི་ཚོགས་པའི་ཁ་ཐུག་ལས་འདི་བཟུམ་གྱི་འཆར་གཞི་ལས་རིམ་འདི་མེད་ག་ལགས། ག་དེ་སྦེ་ཡོད་ལགས། དེ་ཚུ་ཅིག་ལགས། ད་རྒན་རྒས་གོ་མ་ཆོདཔ་འདི་ཚུ་གཅིག་ཁར་སྤུངས་བཞག་ནི་གི་ལགས། ད་འཆར་གཞི་ཡོད་ཟེར་འདི་ཞུ་ནི་མེད། དེ་འབདཝ་ད་གནས་སྟངས་དང་འཁྲིལ་ཏེ་བལྟ་དགོ་པས་ལགས། ཅིག་འདི་ང་བཅས་ར་པརེཀ་ཊི་ཀཱལ་འབད་ནི་འདི་ཁག་ཆེ། སླབ་ད་འདི་ཏེ་བུ་ཚ་གིས་ཕམ་བལྟ་ཟེར་མི་འདི་ཏེ་དགའ་ཡོད་པ་ལགས། ད་ང་བཅས་ར་གི་གནས་སྟངས་ར་འགྱུར་སོང་འདི་གིས་ང་ཞུ་དོ་བཟུམ་སྦེ་བུ་ཚ་གིས་ཕམ་བལྟ་དགོ་མནོ་སྟེ་འབད་རུང་དུས་ཚོད་མི་ཐོབ། ཁྱིམ་ནང་ལུ་མི་ཉུང་དྲགས་སྦེ་དེ་སྒང་འབདན་ཏེ་ཁྱིམ་ནང་མི་ག་ར་ཁྱིམ་གཅིག་ནང་སྡོདཔ་ད་ཏེ་གཅིག་མེད་རུང་གཅིག་ཏེ་སྡོདཔ་མས་པ། ཏེ་ད་མ་ཨ་ནི་འབདན་འདི་གིས་དཀའ་ངལ་གནམ་མེད་ས་མེད་སྦེ་འོང་པ་ལགས། དེ་ལས་ང་བཅས་རའི་གི་ཕུཌ་འདི་ཐོན་སྐྱེད་འདི་རང་གིས་ར་བཟོཝ་མས་སྨོ་ལགས། མང་ཤོས་ར་ཕཱམ་ནང་དེ་སྒང་ང་བཅས་ཝི་ལེཇ་ནང་སྡོད་སྦེ་ཨེག་རི་ཀལ་ཅར་འབད་དེ། ཏེ་ད་ལྟོ་ནངས་པ་ད་རེས་ནངས་པ་དེ་སྦེ་མེན་མས། ཏོ་ལོབ་ཚེས་གཅིག་གུ་བཀལ་ཏེ་སྦེ་འབད་མི་འཇགས་ས་འདུག། ཨ་ནི་འབདཝ་ད་ལུ་པྲེ་ཤར་འདི་གིས་སྦེ་ལགས། ཨི་ཀོ་ནོ་མིག་པྲེ་ཤར་འདི་གིས་སྦེ་ཨ་ནི་བཟུམ་ཏེ་ཨི་ཤུ་འདྲཝ་མ་འདྲཝ་ལེ་ཤ་ཐོནམ་མས་པ། ཏེ་ནི་ཨོལ་པི་པཱལ་གྱི་དོན་ལས། ཨ་ནི་འབད་ནི་འདི་གིས་ང་བཅས་ར་གིས་གནམ་མེད་ས་མེད་ཨ་ནི་ག་ཡང་ཨ་ནི་ཟེར་མནོ་ནི་མེན་པར་ད་ལྟོ་དུས་འདི་ག་ཅི་ཨིན་ན། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་ད་དང་ཕུ་གི་འདི་ལམ་ལུགས་སྲོལ་ར་བཤལ་ཏེ་བཞག་ནི་ཟེར་སླབ་པ་ཅིན་ང་བཅས་ར་ཨ་ལོ་ལུ་ཡང་མི་བཏུབ་པས་པ། ཏེ་ད་བུ་ཚ་ལུ་ཕམ་བཟུམ་ཅིག་གཅེས་མི་ག་ཡོད་ལགས། ཏེ་ང་བཅས་ར་བུ་ཚ་ལུ་གཅེསཔ་འདྲཝ་ཅིག་འབད་བ་ཅིན་བུ་ཚ་ལུ་ང་བཅས་ཀྱིས་ཚད་མེད་པའི་གི་པྲེ་ཤར་བཀལ་ནི་འདི་ང་བཅས་ར་གིས་འབད་རུང་དེ་གི་པི་ལེ་ནིང་འབད་དེ་སྦེ་སྡོད་མི་དགོ་པས་ར་འབད་དགོ། ད་རེས་ནངས་པ་ཕམ་མང་ཤོས་ཀྱིས་ཨིན་ཌི་པེན་ཌེནཊ་སྦེ་ར་སྡོད་ནི་གི་མནོ་བསམ་བཏངམ་མས་པ་ལགས། རང་དབང་སྦེ་ར་སྡོད་ནི་གི། ཨ་ནི་བཟུམ་འབད་དེ་འབདཝ་ད་དེ་འབདཝ་ད་ལོན་ལི་ནེསི་འདི་ད་ལྟོ་ང་བཅས་ར་ནཱ་རྒན་ཤོས་ལེ་ཤ་མཆོད་རྟེན་རྩ་བ་ལས་ཕར་བཞུགས་མི་འདི་ཚུ་ཏེ་ག་ར་ཀམ་པ་ནི་མེད་པར་ལོན་ལི་ཐལ་ཏེ་སྨོ་ལགས། གནམ་མེད་ས་མེད་ཨོམ་ཉལ་དེ་ལས་སྟོང་ཧ་ཧ་འབད་དེ་སྦེ་འཛོམས་མས། ཏེ་ཁོང་ར་གཅིག་གཅིག་བཤད་ཐོག་བཏང་། ཏེ་ཨ་ནི་བཟུམ་འབདཝ་ད་ལོན་ལི་ནེསི་ཟེར་ན་སོ་བིག་ཨི་ཤུ་འདུག་པ་ལགས། ང་བཅས་ར་སྟོང་ཧ་ཧ་འབད་ནི་འདི། ཨ་ནི་འབདཝ་ད་ང་བཅས་ཀྱི་ཧོངས་ལས་ད་དང་ཅ་ཨེན་སི་གི་ཨ་ནི་ཨོ་ཀེསི་གུ་རུབ་དང་མཉམ་གཅིག་ང་བཅས་ཌའི་ལོག་ཅིག་འབད་ཡི་སྨོ་ལགས། ཨིན་རུང་ག་ཅི་ལོ་ག་ཅི་ཨིན་ཕ་ར་སི་ཊག་ཅར་ཨོལཌ་པི་པཱལ་གྱི་དེ་ནི་ཨ་ནི་གི་སྐོར་ལས་ལོ་རྒྱུས་སླབ་དོ་འབདཝ་ད་ང་བཅས་ཀྱིས་ཞུ་ཡི་པ། ཨ་ནི་ཀོ་མིའུ་ནི་ཊི་ལི་ཝིང་འདི་ང་བཅས་ར་ག་དེ་སྦེ་སླབ་ཨིན་ན་ད་གཅིག་ཁར་འཛོམས་ཏེ་སྦེ་རྒན་ཤོས་ག་ར་གཅིག་ཁར་ས་གོ་གཅིག་ནང་སྦེ་གཞིས་ཆགས་ཏེ་སྦེ་འབད་ཚུགས་པ་ཅིན་གཅིག་འདི་ང་བཅས་ཀྱི་གུང་སྟོང་ད་ལྟོ་འཇགས་ས་ཡོད་པ་སྨོ་ལགས། གཡུས་ཁ་ལས་ཕར་ ད་གཡུས་ཁ་ལུ་འདི་ད་གཞོནམ་ཚུ་གིས་འདི་སྡོད་དགོ་མིན་ནུག་པ། ཏེ་གོ་སྐབས་ཡང་མིན་འདུག། ང་བཅས་རྒན་ཤོས་ཚུ་འདི་སྐྱིད་སྐྱིད་ཏོང་ཏོ་སྦེ་ཏེ་ཐོག་ཁ་ལས་ཕར་རང་བཞིན་གནས་སྟངས་འདི་ཚུ་ཧོ་རི་རི་སྦེ་ཡོད་པ་ཅིན་དགའ་བས་ཏེ་སྨོ་ཤིག་ལགས། ཨ་ནི་འབདཝ་ད་ང་བཅས་ཀྱིས་འདི་སྡོད་ཚུགས་པས་པ། དེ་འབདཝ་ད་ཨ་ནཱ་ལུ་ཀོ་མིའུ་ནི་ཊི་སྦེ་སྡོད་དེ་འབད་བ་ཅིན་ང་བཅས་སྟོང་ཧ་ཧ་ཡང་མེད་པས། དེ་ལས་གཞུང་གི་ཧོངས་ཏོ་ལས་འབད་རུང་ཡང་ད་ང་བཅས་ཀྱི་ཧེལཐ་ཀྱི་ཕེ་སི་ལི་ཊི་འབད་རུང་སྨོ་ཤིག་ལགས། BHU ཅིག་བཙུགས་ཏེ་འབད་རུང་ཀེར་གི་བིང་གི་སེན་ཊར་ཅིག་བཙུགས་ཏེ་འབད་རུང་ཀོ་མིའུ་ནི་ཊི་སྦེ་འབད་བའི་སྒང་ལས་ཨ་ནི་ཀོ་མིའུ་ནི་ཊི་ཅིག་ལུ་ཆ་སོ་སོ་གི་ས་གོ་ཅིག་གིས་མི་དགོ་པས་པ་ཏེ་སྨོ་ཤིག་ལགས། ཁ་ཐོར་ཏེ་འབད་བ་ཅིན་ལཱ་ཁག་འདུག་པ་ཏེ་བཀྲམ་སྤེལ་འབད་སོ་སོ། ཨ་ནི་འབདཝ་ད་ཨ་ནི་བཟུམ་ཚུ་ཡང་ང་བཅས་ཀྱིས་ལོ་རྒྱུས་ཞུ་སྟེ་ཡོད། ཏེ་ཨ་ནི་འདི་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་མནོཝ་མས་ལགས། ཏེ་བུ་གཞི་འདི་ཚུ་ཏེ་ཁོང་ར་ཆད་པ་འོང་ནི་ཏེ་ལགས། ཊའིམ་ཊུ་ཊའིམ་བཀོ་བཞག་ཟེར་མེན་པ་ཏེ། ལགས་ལགས། ད་ང་བཅས་ཨ་ནི་ད་ལ་ལུ་ཅིག་ཨ་ནི་བཟུམ་འབད་ནི་ཟེར་རྣམ་རྟོག་ལང་མི་དང་ཨ་ནི་བཟུམ་སྦེ་ཐོནམ་མས་པ་ལགས། ད་ཨ་ནི་འབདཝ་ད་ད་རེས་ནངས་པ་གི་དུས་འགྱུར་བ་འགྱོ་སྦེ་འབདཝ་ད་ལུ་དགོཔ་ཅིག་ལས་འབདན་དགོ་པའི་ཁག་ཆེ། ཅིག་ལས་འབདན་ང་བཅས་ར་ཝའི་ད་ཕྱི་གླིང་པའི་ལུགས་སྲོལ་བཟུམ་སྦེ་ད་ང་བཅས་འབྲུག་པ་གིས་ཨ་ནི་སྦེ་འབད་ནི་ཨིན་ན་ཟེར་བའི་གི་རྣམ་རྟོག་ལང་མི་ད་ཁྱོད་ར་དགོངསམ་ཞུ་མི་ནང་དུ་ལོ་རྒྱུས་རེ་ཐོན་ནི་མེད་ག་ལགས་ཏེ། ཨ་ནི་ནཱ་མེ་རིང་ཞུ་མི་འདི་རྒྱབ་རྐྱབ་དགོ་པ་ཅིན་ལགས། ཏེ་ང་བཅས་རྒན་ཤོས་ཏེ་ཁོང་ད་སྟབས་བདེ་ར་མ་བདེ་མི་འདི་ཚུ་གི་དོན་ལས་རོགས་མི་དབང་མངའ་བདག་རིན་པོ་ཆེ་སྐུ་དྲིན་ཆེ་སྟེ་མར་ཝང་སི་ཚུ་ནང་འདུག་པ་ལགས། རྒན་ཤོས་ཚུ་སྡོད་ནི་གི། དེ་ལས་རོགས་དགེ་སློང་གྲྭ་ཚང་ནང་གི་གྲྭ་རྒན་ཚུ་བཞུགས་ནི་གི་དོན་ལས་ཕར་གླིང་མུ་ཁ་འདུག། མེདཔ་འདི་མེན་མས་པ་ལགས། ད་སྐྱིད་སྡུག་འདི་རོགས་མི་དབང་མངའ་བདག་རིན་པོ་ཆེ་དབང་ས་ཨིན། སྐྱིད་སྡུག་འདི། ཏེ་ང་བཅས་ཁ་ཐུག་ལས་འདི་ད་རྒན་ཤོས་འདི་ཚུ་གི་ཁྱིམ་རྐྱབ་སྦེ་ནཱ་བཞག་ནི་གི་འཆར་གཞི་འདི་མེད་ལགས། ང་བཅས་ལུ་ད་ཁོང་ལུ་ག་དེ་དྲག་དྲག་རྒྱབ་སྐྱོར་འབད་ནི་མ་གཏོགས་ཅིག་ཏེ་ད་ཨ་ནི་ནཱ་གིས་གསུངས་མི་གི་འཆར་གཞི་འདི་ང་བཅས་ལུ་མེད། ཏེ་ད་ཁོང་ཁྱིམ་ནང་ལུ་སྟབས་མ་བདེ་བ་ཅིན་ང་བཅས་ཨ་ནི་རྒན་ཤོས་བལྟ་མི་འདི་ཚུ་གིས་སྦྱང་བ་སྦྱོང་བརྡར་འབད་དེ་སྦེ་ཁོང་ཨ་ནི་བཙུགས། ཨ་ནི་འབད་ནི་གི་ད་ལྟོ་ཨ་ནེམ་ཅིག་མ་གཏོགས་ཅིག་དེ་ལས་ཕར་ནཱ་ལས་ཞུ་དོ་བཟུམ་སྦེ་གཡུས་ཁ་ལས་ཕར་ད་ཁྱིམ་སྟོངམ་ཡོད་གོང་དུ་ཡོད། ཨ་ནི་འབད་བ་ཅིན་ནི་ནཱ་བཞག། ཏེ་ཁོང་ར་གཡུས་ཁར་ཏེ་འདི་མོ་འབད་ཐག་རིང་ས་འབད་བ་ཅིན་ཏེ་ང་བཅས་ཀྱི་ཕམ་རྒན་རྒས་འདི་ཚུ་གིས་སྡོད་བཏུབ་ག་མི་བཏུབ་ག། དེ་ལས་ཏེ་ མ་པ་རང་རང་ལས་ཅིག་འདི་འབད་རུང་ལགས། གནས་སྐབས་ད་འདི་ཙམ་ཅིག་ཟེར་མེན་པ་ལགས། ཏེ་གནས་སྐབས་ཅིག་མས། ལགས་ལགས། གནས་སྟངས་དང་འཁྲིལ་ཅི་འཁྲིལ་ཅི། ལགས། ང་བཅས་ཀྱི་ད་དུས་ཚོད་ཀྱི་འགྱུར་བ་དང་འཁྲིལ་ཏེ་གིས་སྦེ་ལགས། ལགས། ད་ཧ་ལམ་ང་བཅས་ད་ལྟོ་འདི་ནང་ལས་རིམ་ཕུལ་ནི་གི་དུས་ཚོད་དེ་ཅིག་སྦེ་ཚང་མས། ཨ་ནི་འབདཝ་ད་ལུ་ང་གི་ཁ་ཐུག་ལས་ད་ངེ་གི་དྲི་བ་དང་མ་ཚད་ང་བཅས་ར་གི་ད་ལས་ཚོགས་ཀྱི་མི་སྡེ་ལས་ཚོགས་ཀྱི་སྐོར་ལས་ཧ་གོ་དགོཔ་དང་ང་བཅས་ར་ན་གཞོན་འདི་ཚུ་གིས་ཧ་གོ་དགོཔ་ཏེ་ང་བཅས་ར་རྒན་ཤོས་ཚུ་གིས་ཧ་གོ་དགོཔ་གསུང་ནི་རེ་ཡོད་པ་ཅིན་སྐར་མ་གཉིས་དེ་རེ་གོ་སྐབས་ཕུལ་གེ་ལགས། ལགས། ད་ལྟོ་ང་ཨ་ཙི་ཙི་ཨ་ནི་དྲག་ཤོས་ཀྱི་ཞུ་མི་ནང་ལུ་ཨ་ཙི་ཙི་ཆེ་སི་ཟེར་ནི་ག་ཅི་སྨོ་ཟེར་ཅིན་ད་ Royal Society for Senior Citizens འདི་རྒན་ཤོས་དགོངས་ཞུ་ཚོགས་པ་འདི་ང་བཅས་ཁྱིམ་འདི་རྐྱབ་མི་ཚུགས་ཟེར་སླབ་དོ་བཟུམ་སྦེ་ཨ་ཙི་གོཝ་མས་པ། ད་དེ་སྦེ་ཟེར་ང་བཅས་ར་གི་མ་དངུལ་ཡོད་མི་འདི་གིས་འབད་མ་ཚུགས་པས། ཤུལ་ལས་འབད་ཚུགསཔ་ཅིག་ཡོད་འདི་ཏེ་ why not སྨོ་ཤིག་ལགས། དེ་འབདཝ་ད་ད་ལྟོ་འདི་ང་བཅས་ཀྱིས་གཞན་ག་ཅི་འབད་དོ་ཟེར་བ་ཅིན་ for example ཏཱ་ར་ཡ་ན་སྨོ་ཤིག་ལགས། ཏཱ་ར་ཡ་ན་གི་ཁྱིམ་འདི་ཚུ་རྐྱབ་དོ་མེན་ན་ལགས། ཁོང་དང་མཉམ་གཅིག་ང་བཅས་ཀོ་ལེ་བོ་རེ་ཤཱན་འབད་སྨོ་ལགས། ད་རྒན་ཤོས་ཚུ་གི་དགོཔ་ཨ་ནི་སྦེ་འདུག་ཟེར། དེ་བཟུམ་སྦེ་ Disabled Persons Organization DPO ཨ་ནི་ DPO འདི་ཚུ་དང་མཉམ་གཅིག་མཉམ་སྦེ་ད་མང་ཤོས་ར་ཌི་སེ་བཱལ་དང་སི་ནི་ཡར་སི་ཊི་ཛེནསི་གཅིག་ཁར་ས་ཅིག་ཡར་འགྱོཝ་མས་པ། ཨོལ་འགྱོ་འགྱོ་ཌི་སེ་བཱལ་འགྱོཝ་མས་པ་ཏེ་ལགས། སོ་ཨ་ནི་བཟུམ་འབདཝ་ད་ཁོང་གི་དགོཔ་ག་ཅི་འདུག་ག་ཟེར་རུང་འབད་མི་ཡོད་མི་ཚུ་ལུ་ང་བཅས་ཀྱིས་དེ་ནང་ལུ་ང་བཅས་ཀྱིས་ག་ཅི་ལོ་ལགས་འཆར་གཞི་འདི་ཚུ་དེ་ནང་ལུ་ཚུད་ཚུགས་པས་སྨོ་ཤིག་ལགས། ཡ་ཨ་ནི་ཅིག་འདི་ཨ་ནི་ཞུ་ནི། དེ་ལས་ང་བཅས་ཀྱིས་ད་ཅིག་འདི་ད་གཞུང་གི་ཧོངས་ལས་སྲིད་བྱུས་འདི་སྒྲིང་སྒྲིང་དགོ་པས་སྨོ་ཤིག་ལགས། སྲིད་བྱུས་ལམ་ལུགས་འདི་སྒྲིང་སྒྲིང་དགོ་པ་ཅིན་ད་ང་བཅས་ཀྱི་ཚོགས་པ་འདི་ནང་ལས་ཨ་ནི་འདི་ང་བཅས་ཀྱི་སི་ཊོང་པོའིནཊ་འདི་ཨ་ནི་སྦེ་འདུག་པ་ཏེ་ལགས། ག་ར་གནས་སྐབས་ཡོད་མི་ཉམས་མྱོང་ཡོད་མི་ཡོན་ཏན་ཡོད་མི་ཙང་ཙང་ཨིན། ང་བཅས་ཀྱིས་སྦེ་ལམ་ལུགས་འདི་ཚུ་སྤུས་ཚད་སྦེ་སྒྲུབ། དེ་ལས་ཡར་ཞུ་ད་དྲག་ཤོས་གསུང་དོ་བཟུམ་སྦེ་ཞུ་ནི་ཡོད་རུང་ལེགས་ཤོམ་སྦེ་ཞུ། ཡར་ལས་སྙན་གསན་མི་འདི་ཚུ་ལུ་ཡང་རུང་ཧ་གོ་སྦེ་དེ་ལས་ཕན་ཐོགས་པའི་གི་འཆར་གཞི་ཚུ་ཡར་བཙུགས་སྦེ་འབད་བ་ཅིན་ཏེ་དེ་ལས་ང་བཅས་ར་ནཱ་གྲུབ་འབྲས་ཐོན་ནི་གི་གནམ་མེད་ས་མེད་གོ་སྐབས་ལེགས་ཤོམ་འདུག་པ་ལགས། ལགས་ལགས་ལགས་ལགས། མཇུག་ར་ནཱ། ལགས་ལགས། ད་ང་བཅས་འབྲུག་གི་རྒན་ཤོས་འདི་ཚུ་ག་ར་ཏེ་རང་གི་ལྕོགས་མེད་ཀྱི་ཕྱག་ལཱ་འདི་གནང་ར་གནང་དགོ་ཟེར་ཞུ་ནི་ཨིན་ལགས། ཏེ་ཕྱག་ལཱ་གནངམ་འདྲཝ་ཅིག་འབད་བ་ཅིན་ཏེ་ད་ཨོསི་ཊྲེ་ལི་ཡ་འགྱོ་མི་ད་ཡོདཔ་ཅིག་བརྒྱ་ཆ་ལས་10དེ་ཅིག་ཐོནམ་མས། ཏེ་ཨ་ནི་འདི་ཚུ་གི་ས་མ་ང་བཅས་ག་དེ་དྲག་དྲག་རྩ་འགེངས་པ་ཅིན་ལགས། ཏེ་ཨ་ནི་ཇི་ཌི་པི་དཔལ་འབྱོར་གནས་སྟངས་ནང་འདི་ནང་ལུ་ཕན་རླབས་འབྱུང་ནི་མས་པ་ལགས། ད་ཨ་ནི་གི་ཕྱག་ལཱ་ཅིག་གནང་དགོ་པས་ཟེར་ཞུ་ནི་ཨིན། ད་ལྟོ་ང་བཅས་འབྲུག་ལུང་པ་ལུ་ག་ཏེ་མེད་མི་གི་ལམ་ལུགས་སྲོལ་འདི་ང་བཅས་འབྲུག་ལུ་ཡོད། ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར་མི་ག་ཅི་ GNA ཟེར་མི་ང་བཅས་ནཱ་འབྲུག་ལུ་ཡོད། དེ་ལས་ང་བཅས་ནཱ་ལུ་ཀར་བོན་ནེ་གེ་ཊིབ་བཙོག་རླུང་དེ་མ་ཐོནམ་མ་ཚད་ གནམ་མེད་ས་མེད་འདི་ནང་ལུ་ཏེ་བཙོག་རླུང་གི་ཀར་བོན་ནེ་གེ་ཊིབ་ཟེར་ཅིག་ལྷན་ཐབས་འོང་ལགས། བརྒྱ་ཆ་ལས་6.5 དེ་ཅིག་ཉུང་ཤོས་ར་ཨ་ནེམ་ཅིག་འདུག། ཏེ་ཨ་ནེམ་ཅིག་ཤོང་ནི་མས་པ་ལགས་བཙོག་རླུང་། ཏེ་ཨ་ནི་སྦེ་འདུག། ཏེ་ཨ་ནི་གིས་འབད་ནི་འདི་གིས་ཏེ་ད་ང་བཅས་ཀྱི་འབྲུག་གི་རྒན་ཤོས་འདི་ཚུ་ད་གཞན་རོགས་མེ་ཆེན་ནང་ཏེ་ནཱ་དེ་སྦེ་ཡོད་མི་འདི་ཚུ་ཏེ་ཁྱད་མིན་ནུག། གཞན་ག་ར་སྒྲིང་སྒྲིང་ཡོད་མི་མང་ཤོས་ཅིག་ར་ང་མཐོང་ཅི་ལགས། ག་ར་ད་འབདན་གིན་གིན་ཏེ་སྒྲིང་སྒྲིང་སྦེ་སྡོད་དགོ། ཏེ་ཨ་ལོ་བུ་ཚ་ཚུ་ལུ་གྱོང་བཀལ་ནི་མི་འོང་ཟེར་སླབ་མི་ཙང་ཙང་མས་ལགས། ཏེ་ག་ར་སྒྲིང་སྒྲིང་འདུག། ཏེ་ཨ་ནི་འདི་ཚུ་ལུ་ཏེ་ད་སྦྱང་བ་དང་སྦྱོང་བརྡར་ཏེ་ད་བཅོས་མའི་རིག་པ་གི་སྦྱོང་བརྡར་རེབ་ཅིན་ད་ཨ་ནི་ག་ཅི་སྨོ་ཟེར་བ་ཅིན་ད་འབྲུག་གི་རྒན་ཤོས་ཀྱི་སྲིད་བྱུས་ལམ་ལུགས་2023 ནི་རྩ་ཚན་དོན་ཚན་བདུན་མ་ནང་ག་ར་འདུག་པ་ལགས། རྒན་ཤོས་ཚོགས་པ་ལུ་ཨ་ནི་སྦེ་གཞུང་གིས་སྦྱང་བ་དང་སྦྱོང་བརྡར་བྱིན་དགོ་པས། དེ་ལས་ཁོང་ར་ཨ་ནི་ཞལ་འཛོམས་འབདཝ་ད་ལུ་ཁོང་ར་གི་ལྕོགས་གྲུབ་ཡོན་ཏན་དང་ཉམས་མྱོང་འཁྲིལ་ཏེ་སྦེ་ཁོང་ཆ་ཁྱབ་འབོ་ནི་གི་ཨ་ནི་འདི་ཚུ་ནང་བཅའ་མར་གཏོགས་བཅུག་པ་ཅིན་ཏེ་ད་གཞུང་སྒེར་ཆ་མཉམ་གྱི་ཁ་ཐུག་ལས་ཨ་ནི་མཛད་པ་ཅིན་མཛད་གནང་པ་ཅིན་བཀའ་དྲིན་ཆེ་ནི་ཟེར་ཞུ་ནི་ཨིན་ལགས། དེ་ལས་འབྲུག་གི་གཞོནམ་འདི་ཚུ་ག་ར་ལུ་ལགས། ད་རྒན་གྱིས་ཐལཝ་ད་ག་དེ་འབད་ན་ག་དེ་སྦེ་སྡོད་ན་ལཱ་ག་ཅི་འབད་ན་ཏེ་གཡོག་ནང་འཛུལ་བའི་ནམ་དུས་ལས་ར་ཏེ་དཔའ་བཅམ་དགོ་པས་ལགས། འཆར་གཞི་སྒྲིག་དགོ་པས། མནོ་བསམ་བཏང་དགོ་པས། ཤུལ་ལས་དགོངསམ་ཞུ་ཅི་ང་ག་ཅི་འབད་ན་ཟེར་མནོ་བསམ་བཏང་དགོ་པས་ལགས། ཏེ་ང་བཅས་ཨ་ནི་བཟུམ་སླབ་ནི་མེད་པར་སྦེ་ད་རེས་ནངས་པ་ཨ་ཙི་ལཱ་ཁག་བཏང་དོ་ལགས། ག་ར་མེན། རེ་རེ་གཉིས་གཉིས་ལཱ་ཁག་བཏང་དོ། ཏེ་རོགས་མ་ད་ཡོད་མི་འདི་ཚུ་ཏེ་ག་ཅི་ལཱ་ཁག་བཏང་ནི། ཏེ་ཕམ་ལ་ལུ་ཅིག་སྐྱོ་སི་སི་སྦེ་འདུག་ལགས། ད་དཔེ་འབད་བ་ཅིན་ཕོ་དང་མོ་ཨ་རྒས་དང་ཨང་རྒས་ཀྱིས་ཁྱིམ་རྐྱབ་ནུག། ཁྱིམ་ཐོག་གསུམ་དེ་ཅིག་ཁྱིམ་རྐྱབ་ཚརཝ་ཅིག་བུམོ་དང་རྨགཔ་གིས་ཕར་ཟུར་ཁར་བཏོན་བཞག་སྦེ་སྦེ། ཏེ་དེ་ལས་ཁོང་མི་སླབ་པས་ལགས། སླབ་ད་པ་ཅིན་དོ་རུང་ང་བཅས་ནཱ་འབྲུག་ལུ་ཁྲིམས་དམ་ནམ་ཡོད་ནི་འདི་གིས་ངེའི་ཨ་ལུ་ལུ་ག་ཅི་འབད་འོང་ག་ཟེར། ཡང་ཅིན་ཕྱི་ཁར་ལོ་རྒྱུས་ཕྱི་ཁར་ཐོན་པ་ཅིན་བློ་མི་བཙོང་ག་ཟེར། ཏེ་དེ་ལས་ཁུ་སིམ་སིམ་སྦེ་སྦེ་སྟབས་མ་བདེཝ་ལེ་ཤ་ར་འབག་སྟེ་འདུག། ཨ་ནི་འདི་ཚུ་ཡང་ད་ཨ་ནི་འགན་ཁུར་འདི་ང་བཅས་རྒྱལ་སྤྱིའི་རྒན་གསོ་ཚོགས་པ་ལུ་ཕོག་ནི་བཟུམ་ཅིག་འདུག་ལགས། ཨ་ནི་ཞུ་ནི་ཨིན། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རེས་ནཱ་ང་བཅས་ར་རྒྱལ་འཛིན་རྒན་གསོ་ཚོགས་པའི་ཁ་ཐུག་ལས་འཐུས་མི་གཉིས་བྱོན་ཏེ་གིས་སྦེ་ཏེ་ནཱ་ང་བཅས་ར་ཚོགས་པ་གི་དམིགས་ཡུལ་དང་དམིགས་གཏད་འདི་ཚུ་ག་ཅི་ཨིན་ན་དེ་གཞི་བཙུགས་འབད་དགོ་པའི་ཁུངས་དང་དགོས་པ་དེ་ནང་ད་ང་བཅས་ར་འཛུལ་ཞུགས་འབདཝ་ར་ཞུ་བ་ཅིན་དེ་ལས་ཕྱག་ལཱ་ག་དེ་སྦེ་གནང་ནི་དང་ཁེ་ཕན་ག་ཅི་ཡོད་ག་འདི་གསུང་གནང་མི་ལུ་བཀའ་དྲིན་ཆེ་ཞུ་ནི། ཏེ་ད་རེས་ཀྱི་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཞུ་གེ། ཏེ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན། ཏེ་ལོག་ཤུལ་ལས་ཏེ་ཨ་ནི་དང་རིགས་འབྲེལ་བའི་གི་ལས་རིམ་འདི་ཚུ་ང་བཅས་ཀྱིས་འཕྲོ་མཐུད་དེ་ར་ཕུལ། དེའི་སྐབས་ལུ་ཡང་ཏེ་སྐུ་གཟུགས་བཟང་པོ་བཞེས་གེ། ད་རེས་ཀྱི་ལས་རིམ་གཟིགས་གནང་མི་ལུ་ད་རུང་ཚར་གཅིག་བཀའ་དྲིན་ཆེ་ཞུ་གེ་ལགས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་སྣ་ཚུ་འབད་མེད་ལྷུན་གྱིས་གྲུབ་ཐབས་ལུ་དམིགས་ཏེ་ཐིམ་ཕུག་ལྕང་རྒེད་འོག་ལྷ་རྫོང་ཕན་བདེ་ཁང་རྒན་པ་ལུ་བརྩེ་སེམས་སྐུ་བགྲེས་སློབ་བཙན་རྒྱལ་དབུ་བཞུགས་ཀྱི་ཐོག་རང་ཟླ་བདུན་པའི་ཚེས་10ལས་མ་ཎི་དུང་སྒྲུབ་གནང་ནི་ཨིནམ་ད་ཚེས་14ལས་15ཚུན་ཕན་བདེ་མཆོད་པའི་འཆམ་མཇལ་ཁ་གནང་ནི་ཨིནམ་ལས་ཐུགས་སྨོན་གནང་བར་བྱོན་གནང་ཟེར་དགོན་པའི་བླམ་གིས་ཞུ་བ་འབདཝ་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་ཁར་སྤྱི་ཟླ་11པའི་སྤྱི་ཚེས་1ལུ་མཆོད་རྟེན་108བཞེངས་ནི་གི་དོན་ལུ་ཁས་བླངས་ཐོག་ལས་ཐོ་བཀོད་ཚུ་འབད་ཚུགས་ཟེར་ཨིན་མས། དང་འདོད་ཡོད་མི་ཚུ་གིས་https://sites.google.com/view/gmc-project108གི་ཐོག་ལས་ཐོ་བཀོད་འབད་གནང་ཟེར་ཨིནམ་ད་བཅའ་མར་གཏོགས་མི་ཚུ་གིས་ཉེན་སྲུང་དང་སྲུང་སྐྱོབ་སྐྱེལ་འདྲེན་དང་གཞན་མི་ལས་རིམ་གྱི་བཅའ་སྒྲིག་འབད་ཐབས་ལུ་ག་ར་གིས་ངེས་པར་དུ་ཐོ་བཀོད་འབད་དགོཔ་ད་དེ་མིན་ལས་འགུལ་གྱི་དོན་ལུ་དྲན་ཤེས་ཁྲོམ་ཁར་བྱིན་འབྲེལ་འཐབ་མི་བཅུག་ཟེར་ཨིན་མས། ཐོ་བཀོད་འདི་སྤྱི་ཟླ་དགུ་པའི་སྤྱི་ཚེས་30གི་ནང་འཁོད་འབད་དགོཔ་ད་ག་ར་གིས་བྱ་སྟབས་བདེ་ཏོག་ཏོ་འོང་ཐབས་ལུ་གོང་འཁོད་ཚེས་གྲངས་ནང་འཁོད་ཐོ་བཀོད་འབད་གནང་ཟེར་ཨིན་མས། དེ་བཟུམ་སྦེ་ཧེ་མ་ལས་ཐོ་བཀོད་འབད་དེ་ཡོད་མི་ཚུ་གིས་ད་རེས་རིམ་ལུགས་གསརཔ་གི་ཐོག་ལས་བསྐྱར་ཞིབ་དང་དུས་མཐུན་དེ་ལས་ཐོ་བཀོད་ཁ་གསལ་ཚུ་གཏན་འཁེལ་བཟོ་གནང་ཟེར་ཨིན་མས། སྐྱེལ་འདྲེན་གྱི་ཞབས་ཏོག་ཁས་བླངས་པ་ཚུ་འཛོམས་ས་ལས་རིམ་དངོས་གཞི་གི་སྐོར་ལས་གཞུང་འབྲེལ་དུ་གསལ་བསྒྲགས་འབད་འོང་ཟེར་ཨིན་མས། ག་ར་གིས་དུས་མཐུན་སྙན་ཞུ་ཁྱབ་བསྒྲགས་སྐད་ཆ་གནས་ཚུལ་ཚུ་ཤེས་ཐབས་ལུ་དུས་དང་དུས་སུ་ཐོ་བཀོད་རིམ་ལུགས་འདི་ལག་ལེན་འཐབ་གནང་ཟེར་ཨིནམ་མ་ཚད་གོང་ལུ་ཞུ་དོ་བཟུམ་སྐྱེལ་འདྲེན་སྡོད་གནས་ཉེན་སྲུང་དང་གཞན་མི་ལས་རིམ་ཚུ་ཐོགས་ཆགས་མེདཔ་སྦེ་འགོ་འདྲེན་འཐབ་ནི་གི་དོན་ལུ་ཐོ་བཀོད་ཁ་གསལ་ཚུ་ངེས་ཏིག་བཟོ་དགོ་ཟེར་ཨིན་མས། ཁས་བླངས་ཀྱི་ཐོ་བཀོད་སྐོར་ལས་ཁ་གསལ་སྦེ་མཁྱེན་ཐབས་ལུ་འཆི་མེད་ལྷ་མོ་དང་གཅིག་ཁར་17617837དང་པྲ་ནི་ཏ་ག་ལེ་དང་གཅིག་ཁར་77858031། རེཤ་མ་རའི་དང་གཅིག་ཁར་17535752། ཕྱོགས་ལས་རྣམ་རྒྱལ་དང་གཅིག་ཁར་17329984དང་ཡང་ན་cnamgyal@gmc.bt། བསོད་ནམས་ཚེ་དབང་དང་གཅིག་ཁར་179-8817 ཡང་ན་stshewang@gmc.bt། རྒན་པོ་བསྟན་འཛིན་དང་གཅིག་ཁར་17111666 ཡང་ན་gtenzin@gmc.bt། ཀརྨ་བསྟན་འཛིན་དང་གཅིག་ཁར་1766-27 དང་ཀརྨ་tenzin@gmc.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལས་འགུལ་ཚོགས་ཆུང་གིས་ཁས་བླངས་པ་རེ་རེ་བཞིན་དུ་ལུ་ངལ་རངས་དང་དགའ་ཚོར་ཡོད་ཟེར་ཨིནམ་ད་མི་དབང་མངའ་བདག་རིན་པོ་ཆེ་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཉིནམ་གཅིག་ལུ་རྒྱལ་རབས་ཅན་གྱི་མཆོད་རྟེན་108བཞེངས་ནི་ནང་ལུ་འབྲེལ་གཏོགས་འབད་གནང་ཟེར་ཨིན་མས། Kuzuzangpo, welcome to BBS News. I'm Sonam Pem. These are the headlines. Government steps up efforts to improve tourist facilities. And collateral requirement and high interest rates continue to limit business access to finance. Now the details. Tourism in Bhutan is growing, but basic facilities at tourist destinations have not always kept pace. To address this gap, the Ministry of Industry, Commerce and Employment has allocated 11 million ngultrum for the construction and maintenance of toilets and roadside amenities. The ministry shared this during the Meet the Press session earlier this month. For tourists, finding a clean and accessible toilet may seem like a basic necessity, but tour guides say some destinations still lack adequate facilities, turning simple stops into an inconvenience for visitors. ང་བཅས་ཡར་སྟག་ཚང་ལུ་འགྱོཝ། Even when we take tourists to Taktsang Monastery, we often notice that the toilet facilities need improvement. At times, there is no toilet paper or water available. If these basic facilities are improved and properly maintained, I think it would make the hike more comfortable and pleasant for everyone. ག་ར་ལུ་སྟབས་བདེ་ཟེར་ཞུ་ནི་ལགས། ཏེ་ང་བཅས་ར་ནཱ་མགྱོནམ་དང་གཅིག་ཁར་ནཱ་ལས་ཁྲོམ་ཁ་ནང་ལུ། I feel the public toilets currently available are not quite adequate for the tourists. When we come into town, we often have to ask handicraft shops or go to the cafes and restaurants just to use the toilet. If there were clean and well-maintained public toilets that meet the needs of our tourists, it would make things much more convenient for both visitors and guides. འདུག་ཟེར་བའི་སྒང་ལས་ཨ་ཙི་ང་བཅས་སེམས་དགའ་ཡི་ཟེར་ཞུ་ནི་ལགས། Along with the ministry's 11 million ngultrum allocated to improve tourism infrastructure, the Department of Tourism has introduced the Tourism Minimum Facilities Initiative, or TMFI, under the ལྟ་བཤལ framework. The initiative aims to set minimum standards for facilities at tourist destinations. During the Meet the Press session, the former Secretary of the Ministry of Industry, Commerce and Employment, shortly before completing her tenure, said the initiative will also strengthen coordination among government agencies, tourism associations, businesses and local communities. What this will bring about is to, across the country, have the minimum tourism facilities in terms of accessibility, in terms of cleanliness, in terms of even including toilet facilities. So what this will do is not only the department of ministry or the government alone provides the toilet facilities, but also bringing on board all the stakeholders. We are also encouraging investment by the private sector where possible. The government has so far developed more than 100 toilets across the country. However, the former secretary said the need for additional facilities is assessed regularly as gaps emerge. This is something that we cannot address overnight. It's an evolving thing. Every time we see something is not there, we always reach out and make sure that this, you know, the gaps are being addressed. In terms of whether we are assessing where the, you know, the facilities are required, definitely. While establishing minimum standards and building more facilities may help improve visitor experience, providing them is only part of the challenge. Keeping them clean, functional, and properly maintained will be equally important. With government agencies, local administrations, tourism businesses, and communities expected to share responsibility, the success of the initiative will ultimately depend not just on how many facilities are built, but on whether they are clean, functional, and available when visitors need them. With additional information from Karma Samten Wangda, this is Sonam Yuden for BBS News. For thousands who have joined GMC's voluntary engagement program, service has always been about giving. Now, as the seventh round approaches, volunteers are suggesting that they can take care of their own meals too, allowing GMC to save resources that would otherwise go towards providing lunch. Voluntary engagement has become a familiar sight in Gelephu, bringing citizens together to contribute their time and labor towards the development of GMC. Across the first six rounds, thousands of people have come together for various activities, from cleaning and landscaping to other works supporting the development of the city. And the response has been growing, with the highest turnout so far reaching around 17,000 people in a single round. Lunch has traditionally been provided as part of the program, but with thousands taking part, volunteers say providing meals requires considerable resources, and they believe they can manage their own food. ང་བཅས་བོ་ལན་ཊི་ཡར་འོངམ་ད་ལུ་ག་ར་གི་སེམས་ཀྱི་གཏིང་ལས་ར་ང་བཅས་བོ་ལན་ཊི་ཡར། When we come to volunteer here, I feel there is no need for providing free lunch. It is a financial burden and also a wastage of food. We can bring our own packed lunches or have it in restaurants and shops. The budget can instead be used for other important matters concerning GMC. ཏེ་ནཱ་ལས་ཕར་འདི་ཏེ་ཉིནམ་འདི་སྟོབས་མེདཔ་སྦེ་ཏེ་ཞབས་If we want to serve our nation and the vision of His Majesty the King, we better bring our own food from home. What we do during volunteer work is ཞབས་ཏོག, and it should be done wholeheartedly without expecting anything in return. མིང་གཏམ་ཞབས་ཏོག་ཨིན་པས། ལུས་ངག་ཡིད་གསུམ་གྱི་ཐོག་ལས་ག་ཅི་ར་འབད་རུང་ཏེ། GMC says it has received similar feedback from volunteers and has decided to do away with free lunch for this round. Looking at the amount of feedback that we are receiving, we have decided that from here on, because people tell us that they don't even need lunch and that lunch can be done away because a lot of resources needs to be pulled into providing thousands of people lunch during the voluntary engagement program. So, considering the feedback that we get from people, we have done away with the public lunch that will be served during the voluntary engagement program. Doing away with the meal provision, however, does not mean volunteers will be left without food. Most activities in the seventh round will take place in and around Gelephu town, giving participants several options to manage their meals. A lot of the activities that will happen during the seventh round of voluntary engagement program will happen inside the town and on the town, Gelephu town periphery. So we'll have a lot of restaurants here in Gelephu that will serve lunch during the 3-day program. And of course, at the sites, we'll also put in affordable places where people can go and buy lunch. So that's what's been considered so far. The seventh round of voluntary engagement will be held from August 28 to 30. The focus will be on landscape development and environmental enhancement, including soft landscaping, clearing invasive species, clearing and leveling road shoulders, and general cleaning. Works will be carried out at the 108 Shetes site, Gelephu Old Town, the existing airport road, and other locations across Gelephu. Those wishing to participate must register online through the official volunteer portal by August 25. Registration is mandatory for both individuals and groups. Volunteers should also come prepared with work boots or gumboots, gloves, a raincoat, water bottle, insect repellent, and basic tools such as a spade, pickaxe, rake, and sickle or knife. And this time, they can add one more item to the list, their own lunch. For Pasang Dorji and Karma Wangdi in Gelephu, this is Deki Lhazom for BBS News. Access to affordable and timely finance continues to be one of the constraints limiting the growth of businesses in the country. The business regulatory review by the Bhutan Chamber of Commerce and Industry says that restrictive collateral requirements, high lending rates, and limited financing are making it difficult for businesses to start, expand, and remain competitive. For aspiring entrepreneurs, having a viable business idea is not enough to secure a loan. The Bhutan Chamber of Commerce and Industry says that the requirement of collateral to access credit is a bottleneck for the business sector. This means land and property often become prerequisites for accessing finance, creating what the report describes as a collateral trap for young entrepreneurs and startups without substantial fixed assets. Young entrepreneur, brilliant idea with the good business ideas, you know, like they come up, but he lacks of access to finance. And while availing the finance from the bank, you need a collateral, particularly in the urban. If you don't have, it becomes very difficult. As we are from a remote area, it is challenging for us to get sufficient loans because the amount depends on the value of our collateral, which is very low. The government has supported us so far, and we hope that we can get the same amount of loan as those who have collateral in urban areas. An entrepreneur who requested anonymity says financial institutions often use conservative land valuations during loan assessments, which reduce the borrowing capacity of businesses. བེངཀ་གིས་འདི་ད་སི་ཊཱཊ་ཨཔ་ཆུང་ཀུ་འདི་ཚུ་ལུ་འདི་མ། Banks do not support small startups at all. They mainly support medium and large enterprises because they look at their capacity to repay loans. These enterprises can also provide lands and buildings as collaterals. ཀོ་ལེ་ཊ་རལ་འདི་ཚུ་སེ་ཀུ་རི་ཊི་འདི་ཚུ་བཙུགས་ཚུགས་ནི་འདི་གིས་ལགས། The problem also extends to established businesses. According to the report, the collateral requirement affects access to overdraft facilities, which businesses rely on to manage working capital and day-to-day expenses. BCCI says this can leave businesses struggling with liquidity even when they need funds to expand or respond to unexpected financial demands. The cost of borrowing is another concern. The report puts lending rates between 7 and 15%, saying high interest rates eat into business profits and leave less money for reinvestment, expansion, and job creation. The report recommends using a common land and building valuation as a baseline for collateral valuation to ensure more realistic assessments. BCCI recommends that the government and the Royal Monetary Authority review the minimum lending rate framework to ease access to credit while maintaining banks' financial viability. It also recommends moving beyond fixed asset collateral towards lending based on factors such as inventory, cash flow, credit history, turnover, and confirmed business orders. During the summer session, Parliament directed the Finance Ministry and the Royal Monetary Authority to explore ways to reduce lending rates and make credit more affordable. Following the directive, the Ministry and the Central Bank have submitted a joint action taken report to the Economic and Finance Committee of the House. The Central Bank also issued a news release earlier this month, revising the single minimum lending rate from 5.72% to 5.37%, which comes into effect from next month. The Economic and Finance Committee says it will follow up with the financial institutions to monitor if the revised minimum lending rate is being implemented. The central bank reviews the minimum lending rate every 6 months. For Bhutan's private sector to drive economic growth, businesses need not only the opportunities to invest, but also the financial capacity to take those opportunities forward. With camera person Thinley Norbu, this is Kezang Chopel for BBS News. A three-story temple taking shape in Chhukha's Gyabcho Gewog is the result of a community effort involving hundreds of households and more than 40 million ngultrum in investment. With construction now 90% complete, the temple is set to replace an aging structure that has struggled to accommodate the community. For years, the Gyabcho Community Temple has served as spiritual and cultural hub for the people of the Gewog. However, the old temple has deteriorated over the years. The earthquakes have left cracks on the wall. Its limited space has also made it difficult to accommodate people during religious events and funeral rites. ཕྱག་དང་མཆོད་པ་ཕུལ་ནི་འདི་ཚུ་ལུ་ཨ་ཙི་ཅིག་དཀའ་ངལ་ཡོད་ནི་འདི་གིས། In the past, it has been inconvenient because of the limited space. Moreover, the condition of the temple has deteriorated over the years. The earthquakes have made the situation worse and many cracks have developed on the walls. ད་གཉིས་འདི་ཅིག་ས་ཡོམ་འདི་གིས་ཏེ་ལྷ་ཁང་འདི་ག་ར་ཨ་ནི་སྦེ་འགག་འགྲམ་ཐོན། Now, the community is building a three-story temple next to the old one. The project has cost more than 40 million ngultrum, with contributions from the Gewog, residents, and Chhukha Hydropower Corporation. ད་དང་པ་གི་ལྷ་ཁང་འདི་ཨ་ཙི་ཅིག་ཏེ་ད་སྤུ་ཡང་ཆུང་སུ་ཅིག་སྦེ། The old temple was small and congested, especially when funeral rites and other religion events were organized here. Since it is an old temple, its condition has also deteriorated over the years. We are eagerly waiting and excited for the new temple to be completed because it is really going to benefit the people. ང་བཅས་ར་གནམ་མེད་ས་མེད་ཏེ་ང་བཅས་ར་གི་ཐོག་ལས་ང་བཅས་ར་གི་མི་སེར་གྱི་ཁ་ཐུག་ལས་ཏེ་ད་ཅི་ཚུ་གང་ཚུ་ར་ There was also a challenge with accommodation when people gathered for events. Secondly, the temple was badly damaged by earthquakes. This posed serious risks not only to the relics, but also to people visiting the temple. Therefore, the construction of the new temple will greatly benefit the community. The old temple is believed to have been established in the 17th century. According to locals, the temple was initially located on a mountain opposite its present location. ཨ་ཕ་སྒང་འདི་གུ་མེན་ལགས། ལྷ་ཁང་རྙིངམ་འདི་འབད་བ་ཅིན་ཏེ་ཕར་ལས་ལྷ་ཁང་། Initially, the temple is said to have been located on the mountain opposite to its current location. According to history, a fire destroyed the structure, which is why we do not have many scriptures today. However, the main relic, known as a Phup, is said to have flown to this location, where it was found by a hermit known as Tsam Meto Peza. A temple was then built here. མི་སེར་འདི་ཚུ་གིས་ཏེ་ད་སྨོན་ལམ་ཅིག་བཏབ་སྦེ་སྦེ་ཏེ་གདན་ས་འདི་ནཱ་བཅག་དགོ་ནི་འོང་མས་ཟེར་སྦེ་སྦེ། Construction of the new temple began more than 4 years ago. The works are expected to be finished within the next few months. For the people of Jabcho, the new temple is expected to serve the people for generations to come. It is expected to provide a safer and more spacious place for religious ceremonies, funeral rites, and community gatherings, while preserving the spiritual significance of the site for generations to come. For Kinley Dem in Chhukha, Tashi Dekar, BBS News. From cow dung to biogas and now to organic fertilizer. In Demkhar village in Phongme, Trashigang, 52-year-old Norbu Gyaltshen is finding another use for the waste from his biogas plant. The waste is now being processed, packed and sold as bio-slurry fertilizer. Norbu Gyaltshen and his wife have been using biogas for almost 4 years. They feed cow dung to a digester, which produces gas for cooking in their kitchen. However, the process leaves another useful product, bio-slurry. Since the beginning of this year, the couple has been processing slurry produced into fertilizer. The slurry flows out through a pipeline and is filtered to separate the solid material. The solid slurry is then dried in the sun for about a week. Once dry, it is pounded into smaller particles and packed for sale. ཡུ་རི་ཡ་ཟེར་མི་འདི་ཨ་ནི་རྒྱ་གར་ལས་ཉོ་མི་ལུད་འདི་ཏེ་ང་བཅས་གོང་ཡང་མ་སྨིན་པས། I started producing biofertilizer because imported fertilizers such as urea are expensive. When we import, our currency flows out of the country. I also wanted to make use of my bio-slurry, which was previously kept underutilized. We can use the fertilizer for flowers and kitchen gardens, and if it works well, we are planning to apply it to our paddy fields as well. ཏེ་ཡིབ་ཅིག་ཤུལ་ལས་ཤུལ་ལས་ལེགས་ཤོམ་ར་འགྱོ་ད་པ་ཅིན་ཏེ་ང་བཅས་ནཱ་ཨ་རིང་ནང་ཡང་ཏེ་ཨ་ནི་བཟུམ་བླུག་ནི་གི་རེ་བ་དང་རེ་ཆེ་ཡོད་ཟེར་ཞུ་ནི། He sells the packed fertilizer within Trashigang for 100 ngultrum a packet. He also showcased the fertilizer at the Rhododendron Flower Festival in Shetemi, Merak earlier this year. ད་ལྟོ་ང་བཅས་འགོ་དང་པ་འབད་ནི་དེ་གིས་གནམ་མེད་ས་མེད་ཨ་ནི་ཡོངས་གྲགས་ Since I started processing it recently, not many people know about my product. I hope people in the Gewog will come to know, followed by people in the district and the region. If the demand increases, I plan to expand my production. སྦོམ་སྦེ་ར་འབད་ནི་གི་རེ་བ་རེ་ཆེ་ཟེར་ཞུ་ནི། The district livestock officer says bioslurry can provide nutrients to the soil and improve soil structure. Unlike raw cow dung, properly digested bioslurry has fewer pathogens and less odor while making better use of the nutrients left after biogas production. Trashigang is now also working towards large-scale biofertilizer production. For Sonam Dargay in Trashigang, Kezang Chophel for BBS News. A reminder of the headlines. Government steps up efforts to improve tourist facilities. And collateral requirement and high interest rates continue to limit business access to finance. In the weather forecast, mostly cloudy to cloudy weather with light rainfall is expected across the country, with moderate rainfall likely over isolated southern regions during the next 24 hours. The weather on Sunday and Monday will likely remain cloudy with light to moderate rainfall expected across the country and heavy rainfall likely over isolated southern region. Thunderstorms accompanied by lightning are likely over isolated parts of the country during this period. That wraps up this bulletin. Keep following bbs.bt or our social media handles for more updates. Thank you for watching. The Bhutan Broadcasting Service would like to invite sealed quotations from eligible contractors for the traditional painting works at TV and radio building. Tender documents must be submitted within 8th September 2026 before 10:30 a.m. and it will be opened on the same day at 11 a.m. For further clarification, contact procurement section at 02-322-600 during office hours or visit www.bbs.bt. The R&R Jobs Office under the Ministry of Agriculture and Livestock thereby invites expression of interest from eligible consulting firm as external service provider to provide productive partnerships under the R&R Jobs Project. Detailed terms of reference is available on www.moal.gov.bt. Expression of interest needs to be submitted either through email or in person or by mail within 10th September 2026 before 3 p.m. For more details, please contact Sherab Gyaltshen, Project Manager, PMU at sherabg@moal.gov.bt or Karma Wangchuk, Partnership Coordinator, karmawangchuk@moal.gov.bt. The Rigsar Vajra JV announces vacancy for the post of CHRO, two managers and CFO. Interested candidates fulfilling the required criteria may submit your CV with a short note on your relevant projects to recruit.rvjv@gmail.com. The 108 Stupa project in JMC announces about the registration of volunteers for the raising of 108 chortens on November 1, 2026 in Gelephu Mindfulness City. The 108 Chorten Organizing Committee is pleased to announce that volunteers registration for the raising of 108 chortens on November 1, 2026 in JMC is now officially open. In addition, a number of volunteers programs and activities will be organized in the lead up to the main event on November 1, 2026. Details of this program will be announced separately as has been done previously. All individuals wishing to participate in this auspicious and historic occasions are kindly requested to take note of the following. One, new registration platform. A new volunteer registration platform has been established. All participants are requested to complete their registration through the official Project 108 platform, https://sites.google.com/view/JMC-project108. Two, mandatory registration. Registration is mandatory for all individuals wishing to participate in the program. For security, safety, transportation, and logistic purposes, individuals who have not completed the registration process will not be permitted to travel to JMC for the event. The volunteer registration will remain open until September 30, 2026. All volunteers are kindly requested to complete their registration on or before the deadline to facilitate timely planning and logistic arrangements for the event. Three, previous registrant. Individuals who have already registered through the previous registration platforms are also required to access the new platform and review, update, and confirm their registration details. Four, event and transportation information in JMC. Detailed information regarding transportation arrangement, designated assembly point, reporting time, program schedules, and other logistic arrangement will be made available through the official volunteer registration platform. Five, regular updates. All registered volunteers are requested to check the registration platform regularly for the latest updates, instructions, announcements, and official notice relating to the event. Six, accuracy of registration details. Volunteers are kindly requested to ensure that all information provided during registration is complete, accurate, and up to date to facilitate effective planning and smooth coordination of transportation, accommodation, security, and other logistics. Seven, coordination and contact point. The following officials may be contacted for any matters pertaining to the registration of volunteers for 108 Chortens program. They will be available to provide information and assistance regarding the registration process, volunteers' requirements, and other related query. Miss Chimi Lhamo at 17617837, Miss Pranita Galle at 77858031, Miss Reshma Rai at 17535752, Mister Chole Namgyal at 17329984, or email at cnamgyal@jmc.bt, Mister Sonam Tshewang at 17908817, or email at sttshewang@jmc.bt, Mister Gempo Tenzin at 17111666 or gtenzin@jmc.bt, Mister Karma Tenzin at 17662027 or email at karmatenzin@jmc.bt. The Bhutan Broadcasting Service is pleased to invite sealed quotations from eligible firms for the supply of broadcast equipment and other accessories. The complete set of bidding documents can be purchased from the procurement section during working hours. The bids must be submitted within 8th of September 2026 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may also log on to our website at www.bbs.bt. The Bhutan Construction and Transport Authority will be conducting 2 days refresher course in three batches from 7th to 15th of September 2026 for those contractors whose BCTA certificate is expiring from September 1, 2026 to January 31, 2027, and those who missed the earlier course may also register. For more details and registration, please visit www.bcta.gov.bt. Thinking about upgrading your smartphone? This is your chance to get more for less. The Honor Saving Season is here with special discounts on Honor smartphones. Enjoy premium design, powerful performance, and stunning cameras, now available at even better prices. Visit your nearest TashiCell customer care center or Honor retailer nationwide and find the Honor that's right for you. Honor Saving Season, upgrade to more. Offer valid from 15th to 30th August 2026. Prices are exclusive of 5% GST. Kuzuzangpo and welcome to the current affairs. I'm Samten Dolkar. Bhutan has long been considered a young nation. Policies, investments, and development programs have largely been focused on children and youth. But now a demographic transition is underway. People are living longer, families are getting smaller, and many young Bhutanese are moving away and migrating overseas. UNFPA reported that by 2027, next year, 7.4% of Bhutan's total population will have senior citizens who are 65 years and above. By 2047, the number is going to be doubled. So where does Bhutan stand? Are we as a community prepared? Are our policies keeping pace? And most importantly, are we listening to the experiences and wisdom of our senior citizen? So today we ask this very important question that concerns every Bhutanese family. Is Bhutan ready for an aging population? And to discuss about this, we have with us two wonderful guests who have kindly agreed to represent the senior citizens and who are also the board members of the Royal Society for Senior Citizens. Okay, so thank you to both of you for joining us in this program. Now, before we begin our discussion, could the two of you please introduce yourself and tell us your background, including your age, if you don't mind, and your years in public service and what you do currently? My name is Dorji Norbu. I stay in Gelephu GMC. And first of all, I would like to thank BBS for giving us opportunity to at least narrate something on senior citizens. And I was appointed in Ministry of Trade Industry way back in 1984. From there, I was transferred to Penden Cement and then to Dungsam Cement Project, and after that to Gypsum, coal mines, rock project, and again back to Penden Cement for the augmentation, and Dungsam, I was there for two times, right from the beginning of exploration days till completion of the plant. I am 68 years old officially, now going to 69. Thank you. Yes. What about you? I'm very happy BBS is doing something about our preparedness for aging. Because aging is inevitable, no? But looking at our current scenario, we seem to be a little unprepared for this, and I'm so glad we get this opportunity to highlight some of the issues, and then hopefully there'll be, གདོང་ལེན་འབད་ནི་གི, there'll be a lot of things that will happen. So ང་རའི་སྐོར་ལས་ཞུ་བ་ཅིན, I think everything about me is a little colorful, in the sense, not in terms of color, but variety ནང་ལུ. Starting from my name, which is a man's name, Tshewang Tashi སྨོ་ལགས. And probably the only woman in Bhutan who's called Tshewang Tashi. And then in terms of my career also, I have worked in the government, particularly the Ministry of Finance, for 25 years. And then I left government to set up Bhutan Kyinyam Party, so I'm one of the co-founders. And then moved on to the World Bank. So international organization ནང་ལུ, government ནང་ལུ, politics ནང་ལུ, and then later བློ་ལྡན་ཕའུན་ཌེ་ཤཱན་གྱི་ཨེག་ཛི་ཀིའུ་ཊིབ་ཌའི་རེག་ཊར་སྦེ་སྡོད་ཡི་པ་ལགས། So I've been in the civil society area also. Probably the only thing I haven't done is business ལགས། So ཨ་ནི་ཚུ་ནང་ལས་གནམ་མེད་ས་མེད་ཉམས་མྱོང་ཡང་ལེ་ཤ་ཐོབ་ཅི, a lot of experience in that area. Now that, you know, you are 68 year old Dorji Norbu, what does this stage, or how does this stage have changed you since you are a senior citizen yourself? ལགས་ལགས། First of all, I would like to narrate a brief on our Royal Society of Senior Citizen. Two of us are board member in Royal Society of Senior Citizen. On 7th January 2011, there was an order from the throne to 18 senior government officials and also private senior citizens. There was an order from the king to form an association, and on 21st February, the Royal Society of Senior Citizens was formed. And the vision from the throne was that senior citizens should not get melted away in the corners after getting retired. They are supposed to be institutional memories, full of experiences, so that they can plow back in the form of advices. Now, after I retired from Dungsam Cement Corporation Limited, I did not stay even one day. The next day, I had been going around in mines, quarries, factories to see the troubles. For me, I still feel that I'm an engineer, although I'm old, and I can go around. I'm busy right from morning till evening, and sometimes I forget to eat also because I'm so busy, and I love to be busy. Otherwise, I feel that I might get, you know, I might be in the corner seeing television and get melted away, and the nuts and bolts of the bones and muscles will not move. So I'm happy to be a senior citizen, and I'm happy to go around and be a part-time consulting engineer by using my long years of experience. So you're very much occupied right now. Yes, I'm very much occupied, and I would like to see my senior citizen friends in Bhutan to be busy like me, so that their aging will not be fast, I feel. That's my feeling. I'm not an expert, but, and I feel that they should, as far as possible, as per their capability, possibility, they should work so that it will help to the country's economy and it will help to the GDP of the country. If we talk about when I was young, during our time we used to view 47 and above as old, and now I am, like, almost 60. Next year I'll reach 60. I realize mentally, physically, I'm very fit, no la. So I feel that now that with this realization that we need to review how we look at senior citizens, that 60 internationally also and even in Bhutan has become true, that people easily live up to 90, so 60 has become the new middle age. So I realize ང་ར་ང་ར་ཚོར་བ་ལ, for example, like, I did desu training. I served during the first lockdown also, patrolling for 9 hours. འབད་ཚུགས་པས་ལགས། In fact, I'm fitter than when I was in my 30s. So I think now it's important for people like us to also talk about the capabilities of senior citizens, their potential. ཨ་ནི་ཚུ་ང་ར་གི, from my own experience, I'm able to relate ལགས། I always jokingly say, when I was in my 30s, I couldn't do one push-up. Now I can do 30 push-ups easily. And it's no longer about looking good ལགས. But if you want to have a good quality old age, then fitness is very important ཟེར. People are living longer and families are getting smaller. So, do you think that Bhutan is ready for aging population? So now, when it comes to whether we are ready or not, I would like to give a brief background on the statistics of the conditions of senior citizens. As per the National Statistical Bureau of Bhutan, 2017, studied by them, financed by UNDP, the conditions of the senior citizens are bit, what need little bit of attention. Now it says that the 13% of the senior citizens are neglected by the society. 42% of the senior citizens are neglected by the children. And 26% of senior citizens are not sufficient they are suffering from food insufficiency. Then there are about 30% who do not have a proper roof over their head. And 15% of them are debt ridden. And 18% of them have fear of hunger. And 71% of them are afraid of die. And 5% of them are abused, physically abused. Now it doesn't, maybe inside, outside. So then comes the 2% of the senior citizens are staying in lhakhangs, maybe in the kitchens and nearby. Then 6.2% of senior citizens are childless. Maybe they do not have issues, or they are left by the children, or children went far away and they are left alone. Then 3% of the senior citizens live alone in their houses. And 95.8% of the senior citizens are not covered by pension, are not covered. And 24% of the senior citizens live purely on remittance from overseas or from abroad. So I would like to sum up with this, and then it is, the statistics speaks of that. That was in 2017, and today is 2026. 9 years after, hopefully all these are improved. And some of the statistics like staying in lhakhang, childless, live alone, no pension, they have recent ones and taken from the newspapers. So now we can, I have only this much to say when it comes to the situation and conditions of senior citizens. I think for that, it shouldn't be a blame game also, but because we are an emotional society, no, very linked with our families, cultural roots. So somehow that seems to have become an impediment. Today, I know a lot of people in the policy level, they talk about how we cannot shift aged care to making it like private venture or, you know, outside the family. So ནི་མེན་ཕ་དང་བ་བུ་ཟེར་ཨ་ནི་སྦེ་མ་པ་ལས་ར kids should look after their parents ཟེར་སླབ་མས་པ་ལགས། But if you look at our own reality, times have changed. The circumstances have changed ལགས. And exactly like you said, there are less children, much like younger population. ཡོད་མི་འདི་ཚུ, there's a whole urbanization because of, you know, earning གི, what you know, requirements. So when that happens, families are now breaking up into smaller, smaller portions ལགས. And it's quite irrational to say now kids have to look after parents because if ཧེ་མ་འབད་བ་ཅིན, during the olden times, it was perfect because everyone lived in one house, the whole family. So for the elderly care, there was always someone or the other, no, in the house. But now since families are so broken up, parents have actually started becoming a burden for the children. It's changed the whole dynamics of the relationship between parents and children ལགས. And parents also, and like Tasho was mentioning, all the physical and the verbal abuses, it's all coming from that ལགས, because children are also under pressure, no ལགས? They have a very busy life, no spare time or energy to look after the parents. And much as they love them, it becomes, let's say, like, I think it's better to face reality. ཨ་ནི་གུ་བལྟ་བ་ཅིན, we're not prepared at all ཟེར་ཞུ་ནི། We're not prepared at all because we're still trying to cling to those old ideas. But those old ideas don't work anymore, even though it sounds good ལགས. So I think we have to arrive at a, like Bhutan, we always talk about balance. I think we have to arrive at a balance. Yes. So when we talk about preparedness, yes, for an aging population, what does that really mean? I mean, is it simply about, for example, covering a senior citizen under pension? Or this should go beyond something such, I mean, something other than the pension? Now, pension, of course, if they have not contributed in pension, there is no question of getting pension. But then, from the royal government side, if there are some respite for them in the form of some support, financial support, and then and main thing we have to talk of their living conditions. Can they afford to live? Then some subsidies on their house rents, or construct some. There are a lot of gungtongs, and some of the government quarters are empty. If they can be accommodated in this, then it becomes affordable. Then we have to see accessibility of the senior citizens to the houses they stay. They share on the ground floor, no staircase, no steps. And then there has to be railings. So these are accessibility. And if they have gate, then if the gates are, I mean, some automatic device are installed to open the gate, to open the door, to open the windows. Then when it comes to availability, I already said that some of the gungtongs, some of the, and on top of that, if the government and the companies, private and government companies combine, and if they divert some of their corporate social responsibility budget to the senior citizens to have some sort of some roof over their head. And then when it comes to their rations, either they should be made to work in some gardens for at least to, as I said, when they produce something from the garden, then they can either have themselves or sell. Again, it adds on to the GDP. So if these are done, then I think there will be a very good, healthy aging for the senior citizens. And then, of course, those who are bedridden, government is now, senior citizens are taken care of with training of geriatric care, and then the government is coming with a lot of health measures from the health ministry. Okay. So do you have any other approach that you might want to suggest? ཞབས་ཀྱིས་གསུངས་དོ་བཟུམ་སྦེ་འབད་ཚུགསཔ་དང་མ་ཚུགསཔ་གི་ཁྱད་པར་མེན། འབད་དགོ་མནོ་དང་མ་མནོ་གི་ཨིན། འབད་དགོ་མནོ་བ་ཅིན་there are so many innovative ways in which we can sustainably cater to the needs of senior citizens. This poverty has become a big issue, but most of mental stress འདི་མས་ལགས་ང་བཅས། Mental distress through physical abuse and verbal abuse. So 71% they all suffering from this mental distress. And then abuse, neglect, health gaps, loneliness, no la. We have the memorial chorten here. This speaks volumes la. How many old people congregate there, mo la. Not because they come strictly to pray, they can do that in their chapels also, mo la, མཆོད་བཤམ་ནང་ལུ། But because of loneliness, they want company. So ཨ་ནི་བཟུམ་འབདཝ་ད there are so many things, even the way we view our seniors is, radically speaking, most of us think, oh, as you age, you reach a certain age, མ་ཎི་བགྱང་སྦེ་སྡོད་དགོ་ཟེར་སྨོ, in one corner, and you should be satisfied with that. But I would say, like, if people in their 70s can date, and especially widowers, more like divorcees, and form partnerships, then of course, like Tasha was saying, in the gungtongs we can have community living, more like community living is something that can really resolve a lot of issues, you know, especially reinvigorating these gungtongs, the empty villages. These elderly people like peace, no, and quiet. So urban area is not really good thing for us. And then if you live in communities, what happens is it becomes feasible to also provide the facilities. Health གི་འབད་རུང་, དེ་ལས་ཨ་ནི་མེན་ཊལ་གྱི་ག་ཅི་ལོ་སཔོརཊ་དེ་ཚུ། All this, it becomes much easier, more organized. So there are a lot of things we can do. We can even look at the way, because when you talk about shelter is one big issue in two ways. One is about the type of infrastructure we have. It's not age friendly at all. And then the other one is not having at all, mostly. So it becomes very expensive to own a home. So home ownership, if a lot of things can be done, especially if you invest as you're young, no la. In Singapore, they have the HLDP flats where people pay rent, but it's not rent actually, it's payment towards the flat. So by the time they're old and they actually own the flats, no la. So things like that can be worked out. And so solution, there are many solutions la. We have National Policy of Senior Citizens of Bhutan, yes, 2023. And as per that, the clause number 7.5.1, senior citizens are considered as productive citizens. So we have to engage them in the GDP. Then clause 7.5.4 states that government can think of some old age allowances for those who cannot work and for those who do not have income. Then clause 7.6.2 states that the wisdom of senior citizens, there's, as I said, their institutional memories. They are expert in their own field with having long years of experience, donkey's years of experience. So they can be engaged in some meetings and then like that. And to plow back, they can plow back their long years of experience for productive means. 7.8.1 also says that senior citizens should be given digital literacy. Now comes AI, so that they are independent and they can do something through that. And clause 7.91 says that senior citizens can be associated with research and development. If they can attend 2-3 hours per day, so they can be of big help, like what is done in India and abroad. I have seen, I have been to some of the places. And one thing I would like to say that senior citizens are not given bank loans. They should be given bank loans if they have means to pay the EMI. And then another thing I found was senior citizens are given driving license only for 1 year. If they are capable, if they are fit, irrespective of what age, they will be driving without, I mean, they need not have drivers. They should be given more than 1 year, 5 years or 10 years, not 1 year. Every year making driving licenses, I found it a bit of a harassment for the senior citizen. One, if they have to renew their driving licenses every year, if they are, I mean, if they are not fit, the eyesight or body, there's something different. Now the senior citizens are keeping fit more so because they know that they are getting old and they have to remain fit. And due to that, if you pass one senior citizen of 71, if you pass through one app, then their age may come to 59 or 60. So which means they are really fit. And if they are fit, then why not engage them so that they'll also contribute to the GDP of the country? So let's go back to the national policy that you mentioned. So many clauses that actually is a very senior citizen friendly. But the question here is, do you think that aging has received enough attention in our, you know, national planning and policy making? So when it comes to the answer, let me go through the midpoint. I would like to say that we have to, now Royal Society of Senior Citizens, represent the senior citizens of Bhutan. And we have to convince the authorities and the donors or whoever. And then we will have a lot of attention to the senior citizens, which nowadays I feel lacking a bit. So one thing is we have to put forward our request, our plans, and we have to convince the authorities. And if the authorities do not consider for the sake of senior citizens, then we should consider that we are not able to convince them or so otherwise. So it will come. Only the crying baby gets the milk. Yes. Now, just add, okay, that, right, bit, because during the previous government's time, this national policy for senior citizens was approved. But since then, it's been totally silent, mepate. So I feel now maybe, you know, if just a policy is not enough, then we might have to really now work towards getting it legislated and passed in the parliament. So there are a lot of things that I think the Royal Society for Senior Citizens have to do yet. We are doing whatever we can, but there's a lot of scope for government and CSO partnerships where funds are also available, which can be done very sustainably. Now, madam, since we are still talking about the policy, what do you think is the biggest gap in Bhutan's current preparation towards aging population? Because, like I said earlier, by 2047, we are expecting the senior citizens, 65 years and above, to be more than 13%. It's huge in comparison to what it is right now. For me, I would say it's the thinking. Because especially like 60 plus, which you are considered a retiree, even from jobs, from politics, you know. Active life ནང་ལས, the way we do things, we shift them out, we isolate them for no reason. And look at myself, I'm almost 60 and I'm very, very active mentally and physically. So we can still contribute, and I find so sad, especially now that there's an exodus of youth going abroad more. Now we can man this ship. We can. But we're not, we're seen as, okay, you have done your part, no more, ཟེར་སླབ་དོ་བཟུམ་སྦེ, whereas we can still contribute so much. And I feel so sad that we're always looking for manpower resources, and the senior citizens are just there, ready to contribute, no la. But so the integration needs to be done. We need to look at what really consists of senior citizens, and life needs to be made easier. Not just the preparation that they, I really don't see anything at all. And if there's one thing that you cannot escape in life once you're born, death, sure, mo la. But aging, if you live till, you know, ripe old age, aging is inevitable for all of us. So we better be prepared la. We really need to, especially for a country that expounds GNH. I think it's inexcusable that we have nothing prepared for us, very tiny population. Right. Okay, wonderful insight. We will take a short news break. So stay with us. We will be back right after this. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Today, my dog made me happy. When I woke up early in the morning, my dog was by my side. He was trying to wake me up, so that made me happy. My butter chicken made me happy since after a long time. It turned to the best and it was so yummy. The customer was so happy that it makes me happy. So in the morning, my wife cooked aludam and puri breakfast for me. So that's my favorite dish. She also made me a cup of coffee. So that made me really happy. My cat is very playful, and every morning I play with her. That's make me happy. Recently, I have composed my own songs and it is released yesterday la. And I've gone in my social media and I saw many viewers and likes and shares in my social account la. And that makes me really happy today la. Kuzuzangpo, welcome to BBS News. I'm Sonam Pem. These are the headlines. Government steps up efforts to improve tourist facilities. And collateral requirement and high interest rates continue to limit business access to finance. Now the details. Tourism in Bhutan is growing, but basic facilities at tourist destinations have not always kept pace. To address this gap, the Ministry of Industry, Commerce and Employment has allocated 11 million ngultrum for the construction and maintenance of toilets and roadside amenities. The ministry shared this during the Meet the Press session earlier this month. For tourists, finding a clean and accessible toilet may seem like a basic necessity, but tour guides say some destinations still lack adequate facilities, turning simple stops into an inconvenience for visitors. ང་བཅས་ཡར་སྟག་ཚང་ལུ་འགྱོཝ། Even when we take tourists to Taktsang Monastery, we often notice that the toilet facilities need improvement. At times, there is no toilet paper or water available. If these basic facilities are improved and properly maintained, I think it would make the hike more comfortable and pleasant for everyone. ག་ར་ལུ་སྟབས་བདེ་ཟེར་ཞུ་ནི་ལགས། ཏེ་ང་བཅས་ར་ནཱ་འགྱོཝ་ད་ཅིག་ཁར་ནཱ་ལས་ཁྲོམ་ཁ་ནང་ལུ། I feel the public toilets currently available are not quite adequate for the tourists. When we come into town, we often have to ask handicraft shops or go to the cafes and restaurants just to use the toilet. If there were clean and well-maintained public toilets that meet the needs of our tourists, it would make things much more convenient for both visitors and guides. འདུག་ཟེར་ག་ལགས། ཨ་ཙི་ཨ་ཙི་ང་བཅས་སེམས་དགའ་ཡི་ཟེར་ཞུ་ནི་ལགས། Along with the ministry's 11 million ngultrum allocated to improve tourism infrastructure, the Department of Tourism has introduced the Tourism Minimum Facilities Initiative, or TMFI, under the ལྟ་བཤལ framework. The initiative aims to set minimum standards for facilities at tourist destinations. During the Meet the Press session, the former secretary of the Ministry of Industry, Commerce and Employment, shortly before completing her tenure, said the initiative will also strengthen coordination among government agencies, tourism associations, businesses and local communities. What this will bring about is to, across the country, have the minimum tourism facilities in terms of accessibility, in terms of cleanliness, in terms of even including toilet facilities. So what this will do is not only the department of ministry or the government alone provides the toilet facilities, but also bringing on board all the stakeholders. We are also encouraging investment by the private sector where possible. The government has so far developed more than 100 toilets across the country. However, the former secretary said the need for additional facilities is assessed regularly as gaps emerge. This is something that we cannot address overnight. It's an evolving thing. Every time we see something is not there, we always reach out and make sure that this, you know, the gaps are being addressed. In terms of whether we are assessing where the, you know, the facilities are required, definitely. While establishing minimum standards and building more facilities may help improve visitor experience, providing them is only part of the challenge. Keeping them clean, functional, and properly maintained will be equally important. With government agencies, local administrations, tourism businesses, and communities expected to share responsibility, the success of the initiative will ultimately depend not just on how many facilities are built, but on whether they are clean, functional, and available when visitors need them. With additional information from Karma Samten Wangda, this is Sonam Yuden for BBS News. For thousands who have joined GMC's voluntary engagement program, service has always been about giving. Now, as the seventh round approaches, volunteers are suggesting that they can take care of their own meals too, allowing GMC to save resources that would otherwise go towards providing lunch. Voluntary engagement has become a familiar sight in Gelephu, bringing citizens together to contribute their time and labor towards the development of GMC. Across the first six rounds, thousands of people have come together for various activities, from cleaning and landscaping to other works supporting the development of the city. And the response has been growing, with the highest turnout so far reaching around 17,000 people in a single round. Lunch has traditionally been provided as part of the program, but with thousands taking part, volunteers say providing meals requires considerable resources and they believe they can manage their own food. ཅིག་བོ་ལན་ཊི་ཡར་འོངམ་ད་ལུ་ག་ར་གི་སེམས་ཀྱི་གཏིང་ལས་ར་ང་བཅས་བོ་ལན་ཊི་ཡར། When we come to volunteer here, I feel there is no need for providing free lunch. It is a financial burden and also a wastage of food. We can bring our own packed lunches or have it in restaurants and shops. The budget can instead be used for other important matters concerning GMC. If we want to serve our nation and the vision of His Majesty the King, we better bring our own food from home. What we do during volunteer work is ཞབས་ཏོག, and it should be done wholeheartedly without expecting anything in return. མིང་གཏམ་ཞབས་ཏོག་ཨིན་པས། ལུས་ངག་ཡིད་གསུམ་གྱི་ཐོག་ལས་ག་ཅི་ར་འབད་རུང་ཏེ། GMC says it has received similar feedback from volunteers and has decided to do away with free lunch for this round. Looking at the amount of feedback that we are receiving, we have decided that from here on, because people tell us that they don't even need lunch, and that lunch can be done away because a lot of resources needs to be pulled into providing thousands of people lunch during the voluntary engagement program. So, considering the feedback that we get from people, we have done away with the public lunch that will be served during the voluntary engagement program. Doing away with the meal provision, however, does not mean volunteers will be left without food. Most activities in the seventh round will take place in and around Gelephu town, giving participants several options to manage their meals. A lot of the activities that will happen during the seventh round of voluntary engagement program will happen inside the town and on the town, Gelephu town periphery. So we'll have a lot of restaurants here in Gelephu that will serve lunch during the three-day program. And of course, at the sites, we'll also put in affordable places where people can go and buy lunch. So that's what's been considered so far. The seventh round of voluntary engagement will be held from August 28 to 30. The focus will be on landscape development and environmental enhancement, including soft landscaping, clearing invasive species, clearing and leveling road shoulders, and general cleaning. Works will be carried out at the 108 Chortens site, Gelephu Old Town, the existing airport road, and other locations across Gelephu. Those wishing to participate must register online through the official volunteer portal by August 25. Registration is mandatory for both individuals and groups. Volunteers should also come prepared with work boots or gumboots, gloves, a raincoat, water bottle, insect repellent, and basic tools such as a spade, pickaxe, rake, and sickle or knife. And this time, they can add one more item to the list, their own lunch. For Pasang Dorji and Karma Wangdi in Gelephu, this is Deki Lhazom for BBS News. Access to affordable and timely finance continues to be one of the constraints limiting the growth of businesses in the country. The business regulatory review by the Bhutan Chamber of Commerce and Industry says that restrictive collateral requirements, high lending rates, and limited financing are making it difficult for businesses to start, expand, and remain competitive. For aspiring entrepreneurs, having a viable business idea is not enough to secure a loan. The Bhutan Chamber of Commerce and Industry says that the requirement of collateral to access credit is a bottleneck for the business sector. This means land and property often become prerequisites for accessing finance, creating what the report describes as a collateral trap for young entrepreneurs and startups without substantial fixed assets. In young entrepreneur, brilliant idea with the good business ideas, you know, like they come up, but he lacks of access to finance. And while availing the finance from the bank, you need a collateral, particularly in the urban. If you don't have, it becomes very difficult. As we are from a remote area, it is challenging for us to get sufficient loans because the amount depends on the value of our collateral, which is very low. The government has supported us so far, and we hope that we can get the same amount of loan as those who have collateral in urban areas. An entrepreneur who requested anonymity says financial institutions often use conservative land valuations during loan assessments, which reduce the borrowing capacity of businesses. བེངཀ་གིས་འདི་ད་སི་ཊཱཊ་ཨཔ་ཆུང་ཀུ་འདི་ཚུ་ལུ་འདི་མ། Banks do not support small startups at all. They mainly support medium and large enterprises because they look at their capacity to repay loans. These enterprises can also provide lands and buildings as collaterals. ཀོ་ལེ་ཊ་རལ་ཟེར་མི་འདི་ཚུ་སེ་ཀུ་རི་ཊི་འདི་ཚུ་སོ་སོ་ནི་འདི་གིས་ལགས། The problem also extends to established businesses. According to the report, the collateral requirement affects access to overdraft facilities, which businesses rely on to manage working capital and day-to-day expenses. BCCI says this can leave businesses struggling with liquidity even when they need funds to expand or respond to unexpected financial demands. The cost of borrowing is another concern. The report puts lending rates between 7 and 15%, saying high interest rates eat into business profits and leave less money for reinvestment, expansion, and job creation. The report recommends using a common land and building valuation as a baseline for collateral valuation to ensure more realistic assessments. BCCI recommends that the government and the Royal Monetary Authority review the minimum lending rate framework to ease access to credit while maintaining banks' financial viability. It also recommends moving beyond fixed asset collateral towards lending based on factors such as inventory, cash flow, credit history, turnover, and confirmed business orders. During the summer session, Parliament directed the Finance Ministry and the Royal Monetary Authority to explore ways to reduce lending rates and make credit more affordable. Following the directive, the ministry and the central bank have submitted a joint action taken report to the Economic and Finance Committee of the House. The central bank also issued a news release earlier this month, revising the single minimum lending rate from 5.72% to 5.37%, which comes into effect from next month. The Economic and Finance Committee says it will follow up with the financial institutions to monitor if the revised minimum lending rate is being implemented. The central bank reviews the minimum lending rate every 6 months. For Bhutan's private sector to drive economic growth, businesses need not only the opportunities to invest, but also the financial capacity to take those opportunities forward. With camera person Thinley Norbu, this is Kezang Chopel for BBS News. A three-story temple taking shape in Chhukha's Jabcho Gewog is the result of a community effort involving hundreds of households and more than 40 million ngultrum in investment. With construction now 90% complete, the temple is set to replace an aging structure that has struggled to accommodate the community. For years, the Japcho Community Temple has served as spiritual and cultural hub for the people of the Gewog. However, the old temple has deteriorated over the years. The earthquakes have left cracks on the wall. Its limited space has also made it difficult to accommodate people during religious events and funeral rites. ཕྱག་དང་མཆོད་པ་ཕུལ་ནི་འདི་ཚུ་ལུ་ཨ་ཙི་ཅིག་དཀའ་ངལ་ཡོད་ནི་འདི་གིས། In the past, it has been inconvenient because of the limited space. Moreover, the condition of the temple has deteriorated over the years. The earthquakes have made the situation worse and many cracks have developed on the walls. ཚར་གཉིས་དེ་ཅིག་ས་ཡོམ་འདི་གིས་ཏེ་ལྷ་ཁང་འདི་ག་ར་ཨ་ནི་སྦེ་ག་དམ་ཐོན། Now, the community is building a three-story temple next to the old one. The project has cost more than 40 million ngultrum, with contributions from the Gewog, residents and Chhukha Hydropower Corporation. ད་དང་པོ་གི་ལྷ་ཁང་འདི་ཨ་ཙི་ཅིག་ཏེ་ད་སྤུ་ཡང་ཆུང་སུ་ཅིག་སྦེ། The old temple was small and congested, especially when funeral rites and other religion events were organized here. Since it is an old temple, its condition has also deteriorated over the years. We are eagerly waiting and excited for the new temple to be completed because it is really going to benefit the people. ང་བཅས་ར་གནམ་མེད་ས་མེད་ཏེ་ང་བཅས་ར་གི་ཐོག་ལས་ང་བཅས་ར་གི་མི་སེར་གྱི་ཁ་ཐུག་ལས་ཏེ་ད་ཅི་ཚུ་གང་ཚུ་ར་ There was also a challenge with accommodation when people gathered for events. Secondly, the temple was badly damaged by earthquakes. This posed serious risks not only to the relics, but also to people visiting the temple. Therefore, the construction of the new temple will greatly benefit the community. The old temple is believed to have been established in the 17th century. According to locals, the temple was initially located on a mountain opposite its present location. ཨ་ཕ་སྒང་འདི་གུ་ཨིན་མས་ལགས། ལྷ་ཁང་རྙིངམ་འདི་འབད་བ་ཅིན་ཏེ་ཕར་ལས་ལྷ་ཁང་། Initially, the temple is said to have been located on the mountain opposite to its current location. According to history, a fire destroyed the structure, which is why we do not have many scriptures today. However, the main relic, known as a Phup, is said to have flown to this location, where it was found by a hermit known as Tsam Meto Peza. A temple was then built here. དེ་ལས་མི་སེར་འདི་ཚུ་གིས་ཏེ་ད་སྨོན་ལམ་ཅིག་བཏབ་སྦེ་སྦེ་ཏེ་གདན་ས་འདི་ནཱ་བཅག་དགོ་ནི་འོང་མས་ཟེར་སྦེ་སྦེ། Construction of the new temple began more than 4 years ago. The works are expected to be finished within the next few months. For the people of Japcho, the new temple is expected to serve the people for generations to come. It is expected to provide a safer and more spacious place for religious ceremonies, funeral rites, and community gatherings, while preserving the spiritual significance of the site for generations to come. For Kinley Dem in Chhukha, Tashi Dekar, BBS News. From cow dung to biogas and now to organic fertilizer. In Demkhar village in Phongme, Trashigang, 52-year-old Norbu Gyaltshen is finding another use for the waste from his biogas plant. The waste is now being processed, packed and sold as bioslurry fertilizer. Norbu Gyaltshen and his wife have been using biogas for almost 4 years. They feed cow dung to a digester, which produces gas for cooking in their kitchen. However, the process leaves another useful product, bioslurry. Since the beginning of this year, the couple has been processing slurry produced into fertilizer. The slurry flows out through a pipeline and is filtered to separate the solid material. The solid slurry is then dried in the sun for about a week. Once dry, it is pounded into smaller particles and packed for sale. ཡུ་རི་ཡ་ཟེར་མི་འདི་ཨ་ནི་རྒྱ་གར་ལས་ཉོ་མི་ལུད་འདི་ཏེ་ང་བཅས་གོང་ཡང་མ་སྨིན་པས། I started producing biofertilizer because imported fertilizers such as urea are expensive. When we import, our currency flows out of the country. I also wanted to make use of my bioslurry, which was previously kept underutilized. We can use the fertilizer for flowers and kitchen gardens, and if it works well, we are planning to apply it to our paddy fields as well. ཏེ་ཡིབ་ཅིག་ཤུལ་ལས་ཤུལ་ལས་ལེགས་ཤོམ་ར་འགྱོ་བ་ཅིན་ཏེ་ང་བཅས་ནཱ་ཨ་རིང་ནང་ཡང་ཏེ་ཨ་ནི་བཟུམ་བླུག་ནི་གི་རེ་བ་དང་རེ་ཆེ་ཡོད་ཟེར་ཞུ་ནི། He sells the packed fertilizer within Trashigang for 100 ngultrum a packet. He also showcased the fertilizer at the Rhododendron Flower Festival in Shetemi, Merak, earlier this year. ད་ལྟོ་ང་བཅས་འགོ་དང་པ་འབད་ནི་དེ་གིས་གནམ་མེད་ས་མེད་ཨ་ནི་ཡོངས་གྲགས་ Since I started processing it recently, not many people know about my product. I hope people in the Gewog will come to know, followed by people in the district and the region. If the demand increases, I plan to expand my production. སྦོམ་སྦེ་ར་འབད་ནི་གི་རེ་བ་རེ་ཆེ་ཟེར་ཞུ་ནི། The district livestock officer says bioslurry can provide nutrients to the soil and improve soil structure. Unlike raw cow dung, properly digested bioslurry has fewer pathogens and less odor while making better use of the nutrients left after biogas production. Trashigang is now also working towards large-scale biofertilizer production. For Sonam Dargay in Trashigang, Kezang Chophel for BBS News. A reminder of the headlines. Government steps up efforts to improve tourist facilities. And collateral requirement and high interest rates continue to limit business access to finance. In the weather forecast, mostly cloudy to cloudy weather with light rainfall is expected across the country, with moderate rainfall likely over isolated southern regions during the next 24 hours. The weather on Sunday and Monday will likely remain cloudy with light to moderate rainfall expected across the country and heavy rainfall likely over isolated southern region. Thunderstorms accompanied by lightning are likely over isolated parts of the country during this period. That wraps up this bulletin. Keep following bbs.bt or our social media handles for more updates. Thank you for watching. The Bhutan Broadcasting Service would like to invite sealed quotations from eligible contractors for the traditional painting works at TV and radio building. Tender documents must be submitted within 8th September 2026 before 10:30 a.m. and it will be opened on the same day at 11 a.m. For further clarification, contact procurement section at 02-322-600 during office hours or visit www.bbs.bt. The R&R Jobs Office under the Ministry of Agriculture and Livestock thereby invites expression of interest from eligible consulting firm as external service provider to provide productive partnerships under the R&R Jobs Project. Detailed terms of reference is available on www.moal.gov.bt. Expression of interest needs to be submitted either through email or in person or by mail within 10th September 2026 before 3 p.m. For more details, please contact Sherab Gyaltshen, Project Manager, PMU at sherabg@moal.gov.bt or Karma Wangchuk, Partnership Coordinator, karmawangchuk@moal.gov.bt. The Rigsar Vajra JV announces vacancy for the post of CHRO, two managers and CFO. Interested candidates fulfilling the required criteria may submit your CV with a short note on your relevant projects to recruit.rvjv@gmail.com. The 108 Stupa project in GMC announces about the registration of volunteers for the raising of 108 chortens on November 1, 2026 in Gelephu Mindfulness City. The 108 Chorten Organizing Committee is pleased to announce that volunteers registration for the raising of 108 Chortens on November 1, 2026 in GMC is now officially open. In addition, a number of volunteers programs and activities will be organized in the lead up to the main event on November 1, 2026. Details of this program will be announced separately as has been done previously. All individuals wishing to participate in this auspicious and historic occasions are kindly requested to take note of the following. One, new registration platform. A new volunteer registration platform has been established. All participants are requested to complete their registration through the official Project 108 platform, https://sites.google.com/view/GMC-project108. Two, mandatory registration. Registration is mandatory for all individuals wishing to participate in the program. For security, safety, transportation, and logistic purposes, individuals who have not completed the registration process will not be permitted to travel to GMC for the event. The volunteer registration will remain open until September 30, 2026. All volunteers are kindly requested to complete their registration on or before the deadline to facilitate timely planning and logistic arrangements for the event. Three, previous registrant. Individuals who have already registered through the previous registration platforms are also required to access the new platform and review, update, and confirm their registration details. Four, event and transportation information in GMC. Detailed information regarding transportation arrangement, designated assembly point, reporting time, program schedules, and other logistic arrangement will be made available through the official volunteer registration platform. Five, regular updates. All registered volunteers are requested to check the registration platform regularly for the latest updates, instructions, announcements, and official notice relating to the event. Six, accuracy of registration details. Volunteers are kindly requested to ensure that all information provided during registration is complete, accurate, and up to date to facilitate effective planning and smooth coordination of transportation, accommodation, security, and other logistics. Seven, coordination and contact point. The following officials may be contacted for any matters pertaining to the registration of volunteers for 108 Chortens program. They will be available to provide information and assistance regarding the registration process, volunteers' requirements, and other related query. Miss Chimi Lhamo at 17617837, Miss Pranita Gale at 77858031, Miss Reshma Rai at 17535752, Mister Chole Namgyal at 17329984, or email at cnamgyal@gmc.bt, Mister Sonam Tshewang at 17908817, or email at sttshewang@gmc.bt, Mister Gempo Tenzin at 17111666 or gtenzin@gmc.bt, Mister Karma Tenzin at 17662027 or email at karmatenzin@gmc.bt. The Bhutan Broadcasting Service is pleased to invite sealed quotations from eligible firms for the supply of broadcast equipment and other accessories. The complete set of bidding documents can be purchased from the procurement section during working hours. The bids must be submitted within 8th of September 2026 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may also log on to our website at www.bbs.bt. The Bhutan Construction and Transport Authority will be conducting 2 days refresher course in three batches from 7th to 15th of September 2026 for those contractors whose BCTA certificate is expiring from September 1, 2026 to January 31, 2027, and those who missed the earlier course may also register. For more details and registration, please visit www.bcta.gov.bt. Thinking about upgrading your smartphone? This is your chance. to get more for less. The Honor Saving Season is here with special discounts on Honor smartphones. Enjoy premium design, powerful performance, and stunning cameras, now available at even better prices. Visit your nearest TashiCell customer care center or Honor retailer nationwide and find the Honor that's right for you. Honor Saving Season, upgrade to more. Offer valid from 15th to 30th August 2026. Prices are exclusive of 5% GST. Welcome back. We are in this conversation asking if Bhutan is ready for an aging population, and we have two wonderful guests with me. Now, so in continuation to the conversation earlier, we have been talking about how there still is so much to be done for senior citizens. But the question again here is, who should ultimately bear the responsibility for caring for older people? Is it the families? Is it the communities, the government, or the combination of all these that should come together and care for our senior citizens? So, according to me, all whatever you said, the government is responsible, the civil society organization is responsible, like the Royal Society for Senior Citizens, and then as per our religion, even the community, the neighborhoods also should be responsible, because when he or she was young, definitely he or she would have helped the neighbors. So when they are old, just neglecting is not good. And mainly, I think the household, whoever is there in the house, they are also responsible to some extent, and their responsibility will vary. When it comes to three square meals, then the household. When it comes to going out, traveling, and like Nepal has 50% discount on government logistic infrastructures, like the buses and the taxi, government vehicles, 50% reduction. We don't have. So like that, and it seems all are responsible, according to me. Yeah, I will just add, I think Tasha said it all. So it should be everybody's responsible, but especially, like I said, the mindset, even for the elderly, to change their own mindset and not think, "Okay, I am the parent, my children have to look after me." But if you really care for your children, to also plan your old age, no la, so that you don't become a burden. Keeping fit is one. Making sure you're economically independent is another one. And those are two areas that we can really work on, sir, no, ma'am. Now, there's always this debate between, you know, people our age, for example, mid-age people, and that, you know, in fact, Bhutan, a lot of us are asking why Bhutan doesn't have an aged care facilities. What do you think, as a senior citizen, about this system that should be in place? Because there are some really good practices in Western country where, you know, there's this aged care facility, parents are put up there, and children, they have to have certain numbers of visit to fulfill in order to, you know, put their parents in the aged care facility, or the parents will somehow have to avail for leave at some point, you know, while they're still staying at the aged care center. So what do you think about Bhutan if we have such kind of system in the near future? Strictly Western, they not necessary to copy that, because Western society, mostly, I would say, by the time the children are 18, they're thrown out of the house more. So the parents also already, they're equipped from the beginning. They will plan for their old age, the children do the same. So, but then in our society, ང་བཅས, there's a lulling effect because of all the peace and the GNH philosophy, and then we, especially when we have such benign kings, no la. So this Kidu culture, this sort of lulls us into being really idealistic and still trying to think the traditional way. And like I said, times have changed, people have evolved, circumstances have changed. So to face reality, if we do that, then I think we can. Probably that's why we are, say, behind, no la, in terms of aged care. ལགས་ལགས། Aged care facilities we do have under the advice of His Majesty the King and under the royal patron of རྒྱལ་ཡུམ. There's one home in Wang Sisina, and there is the old age home for the monks in Limuka. So it is there. These are there. Now, when it comes to the age old hostel, I'm personally not in favor, because when I was in Cologne, Bonn in Germany, I had a driver of 73 years old. He came from age old hostel because he didn't like it. He was all the time remembering of his grandsons. And likewise, and there were in the old age home, there were people who could not afford medical bills, so they came out and started working as per their ability and capability. So here in Bhutan, we are, you know, GNH country, and if you have one community center for the old age in the same village, that's a different thing. Now, in the far off place, if you have a old age home, and then maybe some couples would like to take their old parent or parents to old age. But then I don't think at this time our seniors are ready to stay quite aloof into the place where their children are not there, is not their village, their community is not there, the surrounding environment is not theirs. So again, if they are not happy, then it goes against our religion. So that's why some affordability, accessibility, availability within the community, if it is there, then when it comes to age old hostel, I'm personally not in favor of. And we have to now, by 2047, as you say, 13.4% above the age of 60, there will be 118,000 minimum senior citizens. And now at present, our median age is equivalent to world's median age of 30. By 2047, is going to shoot up to 40. That means 50% of the population will be above 40, and only 50% of the population will be below 40. So we have to be prepared for that. We have to be ready for that. And for this, I think the main reason to put forward, submit, lies on Royal Society of Senior Citizens. Okay, since we are talking about preparedness again, and Madam, you also mentioned about how this also falls on an individual to really prepare for your aging. So, having worked within the government organization, where do you think the responsibility for an aging population should sit? Perhaps we can talk about at what age do you really have to think about, "Oh, I have to prepare for my aging"? རབ་དཔེ་ར་འབད་བ་ཅིན་now the best is if you can start preparing when you're very active, no la, for yourself. So especially not to be a burden. And a lot of this abuse happens because you become a burden. And so age ཟེར་འདི་ད་ཐད་རི་བ་རི་སླབ་མི་ཤེས་པས, but I think there are a lot of things come together. If you, you know, have measures, awareness created, then measures for the people to stay healthy, your usefulness can extend up to 70, 80, you know. So it's very subjective. And given modern health facilities supplemented by our traditional hospitals more, people will live long la. So I think this is not, I cannot have a definite answer to this. Yes. For the aging, you have to start Nowadays, the generation will have to start from the day you work. You have to prepare for the aging. And we were not given that advice. So we are in trouble. Not we means not all. Some of us are in trouble because we are not prepared for that. We had a notion that forever we'll be like that, you know, and sitting on the chair, giving advices, orders, of course, drawing maps, this, that, and then that sort of mentality. So you have to start preparing from the age of 40. And when it comes to then afterwards, otherwise, so many are burden to the families. That's why the emotional abuse, the physical abuse sometimes. And physical abuse, I think, happens in two ways. One, the parents are not, they cannot give anything to the children. The other one, they have a huge, so that the child or the son or daughter starts asking huge amount, and they do not want to part as per their will and wish, then also the abuse starts. So with all this, whatever we are having experiences, I think if the younger ones like you can follow our advice and prepare from now onwards. So what does that preparation includes? Is it the saving? Investment, I would say, because saving, when you look at especially Bhutan's trend of high inflation, inflationary trend, the real value of money actually goes down. Exactly why, you know, even pensioners, the pension maybe they forget. Actually, there should be a universal allowance or a pension for everybody. But even the pensioners, now what they draw, no, like, it's already very little, but in these modern times, it'll get you nothing, no security at all. So my advice would be invest well, make sure when you're old, you are sufficiently covered. Yes. Now, okay, yes. I think not as, I won't say savings, because savings is money in the form in the bank and money block, interest lost. So I would say invest. Like we have tokenization in GMC. It's a very good investment. Not only our generation, our second generation, third generation, all will be enjoying the tokenization, the dividend from the tokenization. And instead of accumulating wealth in the house and money in the bank, I would say invest and then get the returns in the form of dividends, bonuses every year, so that it is not lucrative enough on your lives. At the same time, you can have a peaceful stay, peaceful aging, go around for pilgrimage, go to sightseeing, holidays, this, that. So I think that's what I feel. Now I cannot go back to the age of 30. So now what I feel is I should have done this. Yes. So I'm 31, so I'll gladly take these advices from the two of you. You're just 1 year above the median. Some people say 31. Bhutan's median age is 31. Some record is 31. So you're in the medium age. Good. Let's say you're meeting a government policy makers right now. If you were advising the government today, what are the three things? I wanted to say one thing, but what are the three things you would want Bhutan to start doing immediately to prepare for an aging population? Number one, engage the senior citizens who are fit enough so that they add up to the GDP. Then as I said, 95.4% those are not getting pension. Some sort of monetary benefits wherein NGOs, the government companies, private companies, we should not leave solely to the government. And government all will pool the resources and start paying so that they'll have a dignified aging and dignified fag end of the life. Number two. Number three will be, and those who do not have roof over their head, as I suggested, some leftover quarters, some of the government quarters which are empty, schools, no enrollment, because our birth rate from, and we require 2.1, it has fallen down to 1.7. Some even said 1.5 also. So because of that, the primary schools are becoming empty. In all these things, if they are rehabilitated, they'll be in their own village, at least they're in their own dzongkhags. So these are the three. Do you have any other suggestion to make? I'll take the liberty of stepping into Hindi. Yes, Himalaya, there was a movie also on that, Roti, Kapra aur Makaan, no? So it's about food, shelter and clothing, meba. Now, clothing, I don't think is a big issue. But food and shelter, yes, like Dasho said, is still very important. But added to that is mental well-being. No la, mental well-being has become a big issue. So these are three broad areas where I feel the government needs to focus. But having said that, I know what happens in Bhutan. Usually, whenever we propose things, the government's reply is always, "Oh, no funds, no funds, no." That's always. But there are, if they will care to consult, you know, a lot of people, there are a lot of innovative ways in which we can fulfill these needs without having to really, you know, resort to funding only. For example, housing subsidies can be done. And especially, like, that time I forgot to say this, but it's important that when we talk about housing facility, the government thinks, "Oh, a huge house, expensive structure." Old people need maybe just two rooms, and we don't want stairs la. So, you know, it's just two rooms, one floor. And then if you think innovatively about construction material, it can be very, very cheaply done. So housing can become affordable. So there are a lot of solutions like this, which I don't think we'll be able to cover in this interview. And what about digitalization as That is so important la, because, like Dasho said, there's so much wisdom and experience that the elders have. But right now, I think the impediment usually is fitting into the active life, even though mentally you are active, and especially management, because we've managed so many tricky issues personally and in the workplace. The management, we're really, really, I think, top creme de la creme, you know, the top tier. But then because AI and all came later, like for me, for example, when I already joined, job nung join bad ཞིནམ་ལས་རྐྱངམ་ཅིག་computer ལྷབ་ཅི་པ། And so AI now, if you don't keep up with times, you fall behind inadvertently, no? So I think efforts need to be made where the seniors can be trained in these new technology, and so that we are able to utilize our wisdom and experience optimally. Now, if Bhutan does nothing differently in the next, there's nothing as such right now, but if it doesn't do anything for the next 10 to 20 years, or let's say by 2047, as we discussed, the numbers, 113,000 people. What do you think could be the biggest challenge our senior citizens could face? Then the whatever percentage I told in the beginning, that will keep on increasing, number one. Number two, there will be, I think, all those who are lucky enough to survive, they'll have problem in the living standard problem will be there. There will be a lot of problems. And when it comes to digitalization, now if there are some seniors, when I go around in the villages, I found some seniors, they have the mobile, but they forgot medicine in the morning, they forgot to take the blood pressure medicine in the afternoon, or daily they have to take one, they forgot. Some medicines are prescribed by the health assistant, they forgot. So if they are digitally literate, basic, then there can be some information, some alert from the phone that yes, there is a ring, I should take medicine. So, and some of the senior citizens in the town, if they are digitally literate, they can attend the meeting. They can attend the meeting from the house and give their views. So, if nothing happens, if nothing is done, then we are heading for a problem. But on the other hand, again, what gives you the confidence, madam, that Bhutan can successfully manage an aging population in the next 10 to 20 years? Not particularly aging also, but Bhutan, if you look at it, you know, it's such a small country with such a small population, and when you say you cannot manage that, that's impossible. Especially because of our smallness, it's an advantage. We can manage this easily. Now, a final question to both of you. Perhaps you could talk about the message to policymakers and to younger Bhutanese who will, you know, eventually become a senior citizens of tomorrow. To the policymakers, please think of the senior citizens, and if you live longer, you'll be one of them. And what we have expressed, please think very hard, and then now we need ounce of work, not tons of talks. To the juniors, there was no, maybe our seniors were not that educated, literate. That's why we did not get adequate advices. Now, my advice to the juniors is, please prepare for the aging right from now, because of the royal government of Bhutan under the two kings, we are happy. We have here in Bhutan, which no countries in other world, other part of the world have, like GNH, nowhere. Then carbon negative, nowhere, negative of about 6.5 million tons negative, nowhere in the world. So why can't we have something? We need not copy things outside. We can only study about things outside and have our own, which is not there in other places in the world. So my advice to the policy makers is, please act. And for the juniors, please prepare for the, now I think Gen Z is there, millennial, Gen Z, now Gen Alpha is coming, and your time Gen Beta, then Gen Gamma will come. So my advice. Thank you. Yes, what about you? So I would actually say, like, I hope you're not cursed by aging if you don't make the right policies now. And that doesn't mean we are shifting the, you know, onus specifically on the government. But if you want solutions at the national level to work, yes, there are CSOs, there are individuals, but we can only do so much, no, no. At a national level, the government has to take a lead. And so, if you work in partnership and in tandem with individuals and CSOs, I don't think it'll be an issue. So please make policies, because I have seen, I've worked 25 years in the government, and I've seen officers during my time, policymakers, I was one myself, who made policies when they were comfortable in their jobs, and after getting out of the job and facing, you know, the private sector or realities of life, then they complain about the same policies that they helped put in place, no la. So let you not have that regret sessioning. Right, okay. So, you know, I always tell this to my friends and people around me that growing old is a blessing. Today, I think I need to change my statement a little. Growing old with dignity and certain sort of independence is a blessing. And I thank you, thank both of you for coming in this conversation and giving us a wonderful insights. Thank you so much, sir. Thank you. Yes. The Bhutan Broadcasting Service would like to invite sealed quotations from eligible contractors for the traditional painting works at TV and radio building. Tender documents must be submitted within 8th September 2026 before 10:30 a.m. and it will be opened on the same day at 11 a.m. For further clarification, contact procurement section at 02-322-600 during office hours or visit www.bbs.bt. The R&R Jobs Office under the Ministry of Agriculture and Livestock thereby invites expression of interest from eligible consulting firm as external service provider to provide productive partnerships under the R&R Jobs Project. Detailed terms of reference is available on www.moal.gov.bt. Expression of interest needs to be submitted either through email or in person or by mail within 10th September 2026 before 3 p.m. For more details, please contact Sherab Gyaltshen, Project Manager, PMU at sherabg@moal.gov.bt or Karma Wangchuk, Partnership Coordinator, karmawangchuk@moal.gov.bt. The Rigsar Vajra JV announces vacancy for the post of CHRO, two managers and CFO. Interested candidates fulfilling the required criteria may submit your CV with a short note on your relevant projects to recruit.rvjv@gmail.com. The 108 Stupa project in JMC announces about the registration of volunteers for the raising of 108 chortens on November 1, 2026 in Gelephu Mindfulness City. The 108 Chorten Organizing Committee is pleased to announce that volunteers registration for the raising of 108 chortens on November 1, 2026 in JMC is now officially open. In addition, a number of volunteers programs and activities will be organized in the lead up to the main event on November 1, 2026. Details of this program will be announced separately as has been done previously. All individuals wishing to participate in this auspicious and historic occasions are kindly requested to take note of the following. One, new registration platform. A new volunteer registration platform has been established. All participants are requested to complete their registration through the official Project 108 platform, https://sites.google.com/view/jmc-project108. Two, mandatory registration. Registration is mandatory for all individuals wishing to participate in the program. For security, safety, transportation, and logistic purposes, individuals who have not completed the registration process will not be permitted to travel to JMC for the event. The volunteer registration will remain open until September 30, 2026. All volunteers are kindly requested to complete their registration on or before the deadline to facilitate timely planning and logistic arrangements for the event. Three, previous registrant. Individuals who have already registered through the previous registration platforms are also required to access the new platform and review, update, and confirm their registration details. Four, event and transportation information in JMC. Detailed information regarding transportation arrangement, designated assembly point, reporting time, program schedules, and other logistic arrangement will be made available through the official volunteer registration platform. Five, regular updates. All registered volunteers are requested to check the registration platform regularly for the latest updates, instructions, announcements, and official notice relating to the event. Six, accuracy of registration details. Volunteers are kindly requested to ensure that all information provided during registration is complete, accurate, and up to date to facilitate effective planning and smooth coordination of transportation, accommodation, security, and other logistics. Seven, coordination and contact point. The following officials may be contacted for any matters pertaining to the registration of volunteers for 108 Chortens program. They will be available to provide information and assistance regarding the registration process, volunteers' requirements, and other related query. Miss Chimi Lhamo at 17617837, Miss Pranita Galle at 77858031, Miss Reshma Rai at 17535752, Mister Chole Namgyal at 17329984, or email at cnamgyal@gmc.bt, Mister Sonam Tshewang at 17908817, or email at stchewang@gmc.bt, Mister Gempo Tenzin at 17111666 or gtenzin@gmc.bt, Mister Karma Tenzin at 17662027 or email at karmatenzin@gmc.bt. The Bhutan Broadcasting Service is pleased to invite sealed quotations from eligible firms for the supply of broadcast equipment and other accessories. The complete set of bidding documents can be purchased from the procurement section during working hours. The bids must be submitted within 8th of September 2026 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02-322-600 during office hours, or you may also log on to our website at www.bbs.bt. The Bhutan Construction and Transport Authority will be conducting 2 days refresher course in three batches from 7th to 15th of September 2026 for those contractors whose BCTA certificate is expiring from September 1, 2026 to January 31, 2027, and those who missed the earlier course may also register. For more details and registration, please visit www.bcta.gov.bt. Thinking about upgrading your smartphone? This is your chance to get more for less. The Honor Savings Season is here with special discounts on Honor smartphones. Enjoy premium design, powerful performance, and stunning cameras, now available at even better prices. Visit your nearest TashiCell customer care center or Honor retailer nationwide and find the Honor that's right for you. Honor Savings Season, upgrade to more. Offer valid from 15th to 30th August 2026. Prices are exclusive of 5% GST.